ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་ནང་ལུ་དང་པ་ར་ཏེ་གནས་ཚུལ་གཙོ་དོན་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་མ་ནངས་པ་དང་གནངས་ཚེ་གཞི་རྩའི་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་རྒྱང་བསྒྲགས་ཞུ། དེ་ལས་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ཏེ་དེ་གི་ཤུལ་ལས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ད་རིས་ལ་ཡ་ལུ་སྦེ་བསྟན་འཛིན་ཆོས་འཕེལ་འདི་མགར་ས་རྫོང་བདག་གསརཔ་སྦེ་བསྐོ་བཞག་གནང་ཡི། ཏེ་ཁོ་གིས་ད་རིས་ཀྱི་གོ་གནས་འདི་མ་ཞུ་བའི་ཧེ་མ་ལུ་མགར་ས་རྫོང་བདག་གི་ངོ་ཚབ་སྦེ་ཕྱག་ཞུ་ནུག། ཏེ་ད་རིས་མི་དབང་མཆོག་གིས་ལ་ཡ་ལུ་རྒྱལ་འཛིན་ལྷ་ཁང་གི་དགའ་སྟོན་བརྩི་སྲུང་ཞུ་ས་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། མཁས་མཆོག་ཚུ་དང་འཁྲིལ་འདྲཝ་ཅིག་འབད་བ་ཅིན་ཁྱིམ་དྲོད་བཏང་ནི་གི་མཐུན་རྐྱེན་བཙུགས་མི་འདི་གིས་ཏེ་ཐབ་ཤིང་དང་ས་སྣུམ་དེ་ལས་གློག་མེ་སྤྱོད་ནི་འདི་མར་ཕབ་འབད་ཚུགས་དོ་ཡོདཔ་ཨིན་པས། ཏེ་འབྲུག་ལུ་ཁྱིམ་དང་སྒྲིང་ཁྱིམ་དེ་ཚུ་ནང་ལས་ཕར་ལུ་དྲོད་བཏང་ནི་གི་མཐུན་རྐྱེན་བཙུགས་ནི་འདི་འཕྲུལ་རིག་གི་ཐབས་ལམ་གསརཔ་ཅིག་སྦེ་ཐོན་ཏེ་འདུག། དེ་འབདཝ་ལས་བརྟེན་ཏེ་སྦེ་རྒྱལ་ཁབ་ནང་ལུ་ཐབས་ལམ་དང་འཕྲུལ་རིག་འདི་གོང་འཕེལ་བཏང་ནི་གི་དོན་ལུ་སྦེ་བུམ་ཐང་ལུ་ཡོད་པའི་གི་ཆུ་མིག་འཕྲུལ་རིག་སྦྱོང་བརྡར་སྤེལ་ཁང་གིས་བར་སྐབས་ཅིག་ཁར་ལུ་ཏེ་འབྲུག་པའི་གི་ཁྱིམ་དྲོད་བཏང་ནི་གི་བཟོ་བཀོད་ཅིག་རྐྱབ་སྟེ་སྦེ་ཡོདཔ་ཨིན་པས། ཏེ་དངུལ་ཀྲམ་ས་ཡ་གསུམ་གནས་པའི་གི་ཏེ་བཟོ་བཀོད་འདི་ཡང་ཧེ་མ་གི་བདུན་ཕྲག་ནང་ལུ་ལ་ཡ་དྲུང་ཆེན་གྱིས་སྒོ་འབྱེད་འབད་ནུག། ནང་ན་ལུ་ང་བཅས་ཀྱི་ཨིན་སུ་ལེ་ཤཱན་ཡང་ལགས་ང་བཅས་ཀྱི་ནང་ན་ལུ་ཕོར་ལེ་ཡརསི་ལགས། སི་ལིང་གི་སའིཌ་ནང་ལུ་ཕོར་ལེ་ཡརསི། མར་གྱི་ཝོལ་གྱི་སའིཌ་ནང་ལུ་ང་བཅས་ཕོར་ལེ་ཡརསི་ལགས། སོ་ནང་ན་འཛུལཝ་ད་ལུ་ང་བཅས་ཀྱི་ཉིནམ་འབད་བ་ཅིན་གྱང་རེ་བུ་ག་རེ་ཕུ་མ་དགོཔ་སྦེ་ལགས། ཨ་ནི་སྦེ་ང་བཅས་ཀྱི་ཨ་ནི་ནང་ན་གི་ཨ་ནི་ཚ་ཏོག་ཏོ་སྦེ་བཟོ་སྟེ་ཨིན་ཟེར་ཞུ་ནི་ལགས། ང་བཅས་ཀྱི་ཨ་ནི་ཨིན་སུ་ལེ་ཤཱན་སེ་ར་མིག་ཕའི་བར་ཨིན་སུ་ལེ་ཤཱན་ཟེར་མི་ཅིག་མར་ལས་ནང་འདྲེན་འབད་སྦེ་བཙུགས་ཡི་ལགས། ང་བཅས་ཀྱི་ཕོར་ལེ་ཡརསི་ལགས། ཨིན་སུ་ལེ་ཤཱན་འདི་བཙུགས་ཚར་ཞིནམ་ལས་ཕྱི་ཁ་ལས་ད་རུང་ཨ་ནི་ཁ་ཤ་ཅིག་གིས་སྤུབ་སྦེ་དེ་ལས་ཕྱི་ཁ་ལས་བ་ཀལ་རྐྱབ་སྦེ་ཌི་ཛའིན་འབད་རུང་དེ་ལས་ཨ་ནི་པི་ལེ་ནིང་འདི་ཚུ་ག་ར་མར་ཕྱི་རྒྱལ་ལས་འོང་མི་མཱསི་ཊར་ཨེགསི་པརཊ་ཟེར་གཉིས་འོང་ཡི་ལགས། ཅེཀ་རི་པབ་ལིཀ་ལས། ནང་ལུ་ཨ་ནི་ཊི་ཊེག་གི་ནང་ལུ་སི་ཊཱཕ་གཉིས་ལགས། ཤིང་བཟོ་དང་རྡོ་བཟོ་གི་ནང་ལུ་ང་བཅས་སློབ་དཔོན་གཉིས་ཁོང་གི་ཀའུན་ཊར་པཱརཊ་སྦེ་གཅིག་ཁར་སྦེ་བསྡོམས་སྦེ་ང་བཅས་ཀྱིས་ལཱ་འབད་ཡི་ཟེར་ཞུ་ནི་ལགས། ནང་ན་གི་ཨ་ནི་བུ་ག་རི་ཚར་གཅིག་ཕུ་ད་ལུ་བུ་ག་རི་གི་འབྲེལ་གྱིས་སྦེ་ལགས་ག་ར་ནང་ན་གི་ཨ་ནི་ས་གོ་འདི་ཚུ་ག་ར་འབྲེལ་བཏགས་སྦེ་གནམ་མེད་ས་མེད་ཅིག་ཕུ་མ་དགོ་པས། དེ་ལས་ཤིང་འདི་ཚུ་ཡང་མ་རྫོགས་པས། གནམ་མེད་ས་མེད་ང་བཅས་ཀྱིས་གནམ་མེད་ས་མེད་ཨེཌ་ཝན་ཊེཇ་ཡོད་ཟེར་ཞུ་ནི་ལགས། ད་ཚར་གཅིག་ང་བཅས་ཨ་ནི་རྐྱབ་ཚར་ཞིནམ་ལས་འདི་ཤུལ་ལས་འདི་ཏི་རུ་འདི་མངམ་འགྱོ་ནི་མེདཔ་སྦེ་ཨེ་ནར་ཇི་ཨི་ཕི་ཤེན་སི་སླབ་མི་འདི་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་མི་འདི་ཚུ་གིས་མངམ་ར་གསུངས་དེས་ལགས། ད་རྐྱབ་ད་ལུ་ང་བཅས་ཀྱི་མ་དངུལ་འདི་ཡར་ད་འདུག་རྐྱབ་མི་ཚུགས་པས་ཟེར། ད་ང་བཅས་ཀྱིས་ད་འབུམ་30་འགྱོ་དགོ་པའི་ཁུངས་འདི་ལགས་ཡུ་རོབ་ལས་མཁས་མཆོག་གིས་འདི་ག་ར་རོགས་ཨ་ནི་ཨིན་ཌི་ཡ་ཡུ་རོབ་ནང་ལས་ང་བཅས་ཅ་ལ་འདི་ཚུ་ལེན་སྦེ་འབག་འོང་ཡི་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་མངམ་ར་ཟད་འགྲོ་འགྱོ་མི་འདི་ཨ་ནི་ལགས། ང་བཅས་ནང་འཁོད་ནང་གི་ཡོད་མི་གི་ཅ་ལ་དཔེར་ན་འབད་བ་ཅིན་ང་བཅས་ཀྱིས་སྨོ་ལགས་རྒྱ་གི་སྲུང་མ་འདི་ཚུ་བར་ན་བཙུགས་སྦེ་ཨ་ནི་འབད་དེ་འབད་རུང་ཨ་ནི་གིས་ཡང་ང་བཅས་ཀྱིས་བཏུབ་ཟེར་ཨ་ནི་སྦེ་སླབ་དེས་ཟེར་ཞུ་ནི་སྦེ་ལགས་མཁས་མཆོག་གིས། དེ་ལས་མཁྱེན་པ་ཤིང་གི་ དེ་ལས་ང་བཅས་ཀྱི་སྡོང་པོ་ཤིང་གི་འདབ་མ་འདི་ཚུ་ཨ་ནི་བཙུགས་སྦེ་ནང་ཁོག་ནང་འབད་བ་ཅིན་འདི་ང་བཅས་གོང་ཚད་འབད་རུང་མར་ཕབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་སུ་ལེ་ཤཱན་ནང་ཁོག་ནང་བཙུགསཔ་ད་ལུ་ལགས་ལྕགས་ཉོ་སྦེ་ཏེ་ཕེ་རེམ་བཟོ་སྦེ་ཨ་ནི་བཙུགས་ལགས། ཨ་ནི་འབདཝ་ད་ལུ་ང་བཅས་གོང་ཚད་ཨ་ཙི་ཡར་འགྱོ་མི་ཅིག་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཤིང་གི་ལྕངམ་འདི་ཚུ་ལགས་ཨ་ནི་གིས་བཟོ་སྦེ་བཙུགས་རུང་ར་བཏུབ་ཟེར་ཞུ་ནི་སྦེ་ཨིན་ལགས། སོ་སོ་གི་ཨ་ནི་ཅ་ལ་འདི་ཚུ་གི་ཨ་ནི་ཨི་ཊ་དང་རྡོ་གི་ནང་ཁོག་ནང་ང་བཅས་ཀྱིས་ད་རུང་ར་ཨ་ནི་ཨིན་སུ་ལེ་ཤཱན་འདི་ཚུ་བཙུགས་སྦེ་ཨ་ནི་བཟུམ་འབད་ཚུགས་པ་ཅིན་ཨ་ནི་བ་མངམ་ཤིང་བ་འདི་ཨ་ནི་བ་མངམ་ཚ་ཏོག་ཏོ་འོང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ང་བཅས་ཀྱི་ད་བཟོ་རིག་སྤེལ་ཁང་ནང་རྐྱངམ་ཅིག་མེན་པར་ལགས་ང་བཅས་ཀྱི་གཡུས་ཁ་ལས་མཐའ་ཟུར་ལས་ཕར་བྱང་རྩེ་ས་གོ་ནང་ག་ར་སྤེལ་ནི་གི་སེམས་ཡོད་ཟེར་ཞུ་ནི་སྦེ་ཨིན་ལགས། བསམ་རྩེ་རྟ་སྡིངས་རྒེད་འོག་པ་ན་བ་རི་ལུ་ཁྱིམ་ཐོག་འབད་མི་ཅིག་ཏེ་ཁྱིམ་ཐོག་གཅིག་འབད་མི་ཅིག་མེ་གིས་འཚིག་པའི་གི་རྐྱེན་ངན་འདི་ནང་ལུ་དངུལ་ཀྲམ་ས་ཡ་གཅིག་གནས་པའི་གི་རྒྱུ་ཅ་ལ་ཚུ་ག་ར་འཚིག་ཡོདཔ་ཨིན་པས། ཏེ་མེ་རྐྱེན་འདི་ཡང་པ་ན་བ་རི་གསོ་བའི་གི་གཞི་རྟེན་ལྟེ་བའི་གི་ཉེ་འདབས་ལུ་ཁ་ཙ་ཕྱི་རུ་ཆུ་ཚོད་9་དེ་ཅིག་ཁར་ལུ་བྱུང་ནུག། ཁྱིམ་འདི་གི་ཇོ་བདག་འདི་ཏེ་བྱོག་ཐལ་ཏེ་སྦེ་ལྷོད་རུང་མོ་ར་ཁྱིམ་འདི་ནང་ལུ་བཟའ་ཆས་ཀྱི་ཚོང་ཁང་ཅིག་བཙུགས་ཏེ་སྦེ་ཡོདཔ་ལས་ཡུདཔ་ཅིག་མོ་ར་གི་ཏེ་ཚོང་ཆས་འདི་དང་ཏི་རུ་འདི་ཚུ་ག་ར་འཚིག་སོཔ་ཨིན་པས། ཏེ་མེ་འདི་ཡང་ཏེ་བསམ་རྩེ་གི་ཁྲིམས་སྲུང་འགག་པ་གིས་ཕུན་ཚོགས་གླིང་ཁྲིམས་སྲུང་མི་སེར་སྡེ་ཚན་དང་ས་གནས་ཀྱི་འགོ་དཔོན་ཚུ་ལས་རྒྱབ་སྐྱོར་ལེན་ཏེ་གིས་སྦེ་དྲོ་པ་ཆུ་ཚོད་2་དེ་ཅིག་ཁར་ལུ་ཏེ་བསད་ཚུགས་ཏེ་སྦེ་ལྷོདཔ་ཨིན་པས། མེ་རྐྱེན་འདི་ག་ཅི་ལས་བརྟེན་ཏེ་སྦེ་བྱུང་བྱུངམ་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པས། གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་ཐེངས་13་པའི་དེ་ནང་ལས་ཏེ་རཏྣ་སྡེ་ཚན་གྱིས་རྒྱལ་ཁ་ཐོབ་ཅི། ཏེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་སྟེ་སྦེ་ཡོད་མི་གི་མཐའ་དཔྱད་འགྲན་བསྡུར་དེ་ནང་ལུ་སྡེ་ཚན་འདི་གིས་ལ་ཡ་གི་སྡེ་ཚན་འདི་ཕམ་བཏང་ཡོདཔ་ཨིན་པས། ཏེ་རྒྱལ་ཁ་ཐོབ་མི་འདི་ཚུ་ལུ་གསོལ་རས་སྦེ་རིང་ཚད་ཨིན་ཅི་12་འབད་མི་གི་བསྟན་པའི་གི་སྐུ་འདྲ་རེ་བྱིན་ཏེ་སྦེ་ལྷོདཔ་ད་ཨང་གཉིས་པ་ཐོན་མི་ཚུ་ལུ་ཨིན་ཅི་9་འབད་མི་གི་ཏེ་བསྟན་པའི་གི་སྐུ་འདྲ་རེ་བྱིན་ནུག། ཏེ་ད་རེས་ཀྱི་འགྲན་བསྡུར་དེ་ནང་ལུ་རྒྱལ་ཁབ་ནང་འཁོད་ལས་སྡེ་ཚན་20་ལྷགཔ་ཅིག་གིས་གྲལ་ཁར་གཏོགས་ཏེ་སྦེ་ལྷོདཔ་ཨིན་པས། ཏེ་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་ཡང་མི་དབང་མངའ་བདག་རིན་པོ་ཆེ་གསེར་ཁྲི་མངའ་གསོལ་ཞུ་བའི་གི་དུས་སྟོན་བརྩི་སྲུང་ཞུ་ཐབས་ལུ་འགོ་དང་པ་ར་སྤྱི་ལོ་2008་ལུ་འགོ་འདྲེན་འཐབ་ཡོདཔ་ཨིན་པས། རྒྱ་ནག་ལུ་ཞི་ཅིན་ཕིང་འདི་ལོག་སྟེ་ར་ཏེ་གནས་ཡུན་གསུམ་པའི་གི་དོན་ལུ་རྒྱལ་ཁབ་ཀྱི་འགོ་ཁྲིདཔ་སྦེ་བཙག་འཐུ་གྲུབ་ནུག། ཏེ་ཞི་ཅིན་ཕིང་འདི་སྤྱི་ལོ་1976་ལུ་གཤགས་མི་གི་མའོ་ཙེ་ཏུང་གི་ཤུལ་ལས་ཏེ་དབང་ཤུགས་ཅན་གྱི་འགོ་ཁྲིདཔ་ཅིག་སྦེ་ཐོན་ཏེ་ཡོདཔ་ཨིན་པས། རྒྱ་ནག་གི་ཀོ་མིའུ་ནིསཊ་ཚོགས་པའི་ཚོགས་ཆུང་གིས་ད་རེས་ཞི་ཅིན་ཕིང་འདི་ལོ་ལྔ་གི་དོན་ལས་ཡོངས་ཁྱབ་དྲུང་ཆེན་སྦེ་བཙག་འཐུ་འབད་དེ་འདུག། དེ་འབདཝ་ལས་ཞི་ཅིན་ཕིང་འདི་གནས་ཡུན་གསུམ་པའི་དོན་ལུ་རྒྱ་ནག་གི་སྲིད་འཛིན་སྦེ་བཙག་འཐུ་འབད་ནི་ཨིནམ་ད་ཁོང་ར་གཞུང་འབྲེལ་དུ་སྲིད་འཛིན་སྦེ་སང་ཕོད་སྤྱི་ཟླ་གསུམ་པའི་ནང་གསལ་བསྒྲགས་འབད་ནི་ཨིན་མས། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ད་རུང་ཀོ་མིའུ་ནིསཊ་ཚོགས་པ་གིས་ཞི་གི་འགོ་ཁྲིད་འབད་དེ་ཡོད་མི་འཐུས་མི་བདུན་ཡོད་པའི་ཚོགས་ཆུང་ཅིག་ཡང་གཞི་བཙུགས་འབད་དེ་འདུག་ཟེར་ཨིན་མས། ཏེ་ཚོགས་ཆུང་དེ་གིས་བཤད་མི་ནང་རྒྱ་ནག་ལུ་དཔལ་འབྱོར་གྱི་གནས་སྟངས་སྐྱོ་དྲགས་འགྱོ་མི་དང་མི་ཚུ་ནད་ཡམས་ཚོད་འཛིན་གྱི་ལམ་ལུགས་ཚུ་ལས་བརྟེན་སྦུག་སྒམ་དགོཔ་ཐོན་མི་དེ་ལས་སྲིད་འཛིན་ཞི་གིས་ར་ཤི་ཡ་གི་སྲིད་འཛིན་པུ་ཊིན་ལུ་རྒྱབ་སྐྱོར་འབད་མི་ལུ་ནུབ་ཕྱོགས་རྒྱལ་ཁབ་ཚུ་གིས་མ་དགའཝ་བསྐྱེད་དེ་མཐུན་ལམ་མེདཔ་སྦེ་བཟོ་མི་དེ་གིས་ཞི་ཅིན་ཕིང་འདི་ལོག་སྟེ་ར་སྲིད་འཛིན་སྦེ་བཙག་འཐུ་འབད་ནི་ལུ་ཐོ་མ་ཕོག་པར་ཡོད་ཟེར་ཨིན་མས། ད་རུང་ཞི་ཅིན་ཕིང་གིས་དམག་སྡེ་ཁྲི་འཛིན་སྦེ་འཕྲོ་མཐུད་དེ་ར་ཕྱག་ཞུ་འོང་ཟེར་གསལ་བསྒྲགས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་མང་ཤོས་ཅིག་ར་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་ལྷོ་དང་ཤར་དེ་ལས་དབུས་ཕྱོགས་ཀྱི་ས་གནས་དེ་ཚུ་ནང་ལས་ཕར་ལུ་ཡང་ཏེ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་གཞན་མི་གི་ས་གནས་དེ་ཚུ་ནང་ལས་ཕར་ལུ་ཡང་ས་སྨུག་ཨ་ཙི་རེ་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་བའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན། ནངས་པ་རང་ཟླ་8་པའི་གི་29་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བཏབ་ནི་དང་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉི་མ་ཆུ་ཚོད་1་དང་སྐར་མ་13་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་8་པའི་གི་གནམ་གང་གཟའ་ལྷགཔ་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་རྟེན་འབྲེལ་བརྩི་ནི་དང་ཁྱིམ་ཐོག་བཀབ་ནི་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ལྷོ་ནུབ་ཁ་ཐུག་དང་ཉི་མ་ཆུ་ཚོད་12་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ལས་གཟའ་སྐར་འཕྲོད་སྦྱོར་དུམ་གྲ་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་འོང་། དེ་ལས་དེ་གི་ཤུལ་ལས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་*23277*དང་3226**ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་བྱ་རྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་བྱ་རྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིསི་ཊེམ་གྱི་དོན་ལུ་maintenance free batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་*23276**དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སོ་ནམ་སློབ་དཔོན་དུས་ཅི་ང་བཅས་ཀྱི་ལོ་ཐོག་ཚུ་ལེགས་ཤོམ་རྩ་ལས་ར་སྐྱེ་མི་བཏུབ་པས་ལགས། ལོ་དག་པ་ཅིག་གི་ཧེ་མ་འབད་བ་ཅིན་ཨེ་མ་དང་ཀེ་བ་ཚུ་ལེགས་ཤོམ་སྦེ་ར་ཚོགསཔ་ཨིན། ནཱ་གིས་ང་བཅས་དཀའ་ངལ་འདི་སེལ་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། སློབ་དཔོན་ནཱ་བྱོན་མི་འདི་ང་བཅས་ལུ་ཆ་རོགས་མཛད་པར་བྱོནམ་མས་ཏེ། ཚ་གྱང་མ་ལང་། ང་བཅས་ཚུ་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་ལཱ་མཉམ་གཅིག་འབད་བ་ཅིན་དཀའ་ངལ་འདི་སེལ་ཚུགས། དེ་འབད་ནི་འདི་གིས་ང་ད་རེས་ནཱ་འོང་ཡི། མ་པ་ཁྱེད་ཀྱི་ལོ་ཐོག་ཚུ་ག་ཅི་སྦེ་ལེགས་ཤོམ་མ་སྐྱེཝ་ཨིན་ན་ཤེས་ཅི་ག། ང་བཅས་ཀྱིས་འདི་མི་ཤེས་པས་ལགས། ང་བཅས་ཀྱི་ལོ་ཐོག་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ལུ་དབྱེ་ཞིབ་འབདཝ་ད་ཁྱེད་ལོ་ཐོག་བཏབ་ས་གི་ས་ནང་ལུ་རླུང་ནའི་ཊོ་ཇེན་ཉུང་སུ་སྦེ་འདུག། དེ་ལས་བརྟེན་ལོ་ཐོག་ལེགས་ཤོམ་སྦེ་སྐྱེ་མ་བཏུབ་ཨིན་པས། འདི་ག་ཅི་ཨིན་ན་སྨོ་ལགས། ཁྱོད་ར་ཚུ་ལེགས་ཤོམ་སྦེ་ཉན་ཤིག། ཁྱེད་ཚུ་གིས་འཇམ་ཏོང་ཏོ་སྦེ་ཧ་གོ་ཚུགས། ལགས་སོ་ལགས། ནའི་ཊོ་ཇེན་འདི་སོ་ནམ་ཞིང་ལཱ་འབད་ས་གི་ས་གུ་ག་ཅི་དེ་ཁག་ཆེ་བའི་ཚོད་རྫས་ཅིག་ཨིན། ས་གཞི་མང་ཤོས་ནང་ར་ནའི་ཊོ་ཇེན་ཉུང་སུ་སྦེ་འོངམ་ཨིན། ལོ་ཐོག་ཚུ་ལེགས་ཤོམ་སྦེ་སྐྱེ་ནི་གི་དོན་ལས་ནའི་ཊོ་ཇེན་འཐེན་ཐབས་འབད་དགོཔ་འདི་ཁག་ཆེ། དེ་ཡང་ལོ་ཐོག་ལུ་ཁག་ཆེ་བའི་ནའི་ཊོ་ཇེན་འཐེན་ཐབས་འབད་ཐངས་ཧམ་པ་གསུམ་ཡོད། དང་པ་ཞིང་ནང་ལས་ཐོན་པའི་ལུད་ནང་ལས། གཉིས་པ་རྫས་ལུད་གཏོར་སྨན་འདི་ཨིན། ཨིན་རུང་དེ་གོང་ཚད་མཐོ་དྲགས་ཨིན། གསུམ་པ་ལོ་ཐོག་སེམས་ཅན་གྱི་རིགས་ཚུ་ཞིང་ནང་བཏབ་པ་ཅིན་ནའི་ཊོ་ཇེན་ས་ནང་བཙུགསཔ་ཨིན། བར་ན་རླུང་ཁམས་ནང་ལུ་80%དེ་ཅིག་ནའི་ཊོ་ཇེན་ཡོད་རུང་རླུང་འདི་ལོ་ཐོག་ཚུ་གིས་འཇམ་ཏོང་ཏོ་སྦེ་ལེན་མི་ཚུགསཔ་ཨིན། ལོ་ཐོག་སེམས་ཅན་གྱི་རིགས་ཚུ་གིས་ས་ནང་ལུ་ཡོད་པའི་ཆག་སྒོ་གི་རྒྱབ་སྐྱོར་འབད་ཐོག་ལས་བར་ན་རླུང་ཁམས་ཀྱི་ནའི་ཊོ་ཇེན་སྐྱེད་སྲིང་ལོ་ཐོག་ཚུ་གིས་ལག་ལེན་འཐབ་ཚུགསཔ་བཟོཝ་ཨིན། སེམས་ཅན་གྱི་རིགས་ས་ཁར་བཏབ་སྟེ་ར་ཏོ་ས་ཡི་འོག་ལུ་འཕེལ་བའི་སྐབས་ས་ནང་ཡོད་པའི་ཆག་སྦུབ་རའི་ཛོ་བི་ཡམ་ཟེར་མི་དེ་གིས་ལོ་ཐོག་གི་ར་ཏོ་ནང་ལུ་ཡོད་པའི་སྤུ་གུ་ནད་འབུ་ཞིནམ་ལས་རྫསཔ་ཆགསཔ་ཨིན། ད་ལས་རྫསཔ་ཚུ་ནའི་ཊོ་ཇེན་བཟོ་ས་གི་འཕྲུལ་ཁང་བཟུམ་ཅིག་ལུ་འགྱུར་ཏེ་བར་ན་རླུང་ཁམས་ཀྱི་ནའི་ཊོ་ཇེན་དེ་སྔོ་ཤིང་ཚུ་གིས་ལག་ལེན་འཐབ་ཚུགསཔ་བཟོཝ་ཨིན། ལོ་ཐོག་སེམས་ཅན་གྱི་རིགས་ཀྱིས་དེ་སྦེ་བཙུགས་པའི་གི་ནའི་ཊོ་ཇེན་དེ་ཡང་ཤུལ་མ་བཏབ་ནི་ཨིན་པའི་གི་ལོ་ཐོག་ཚུ་གི་དོན་ལས་ས་ཡི་ནང་ལུ་ར་ལུསཔ་ཨིན། དེ་འབདཝ་ལས་ལོ་ཐོག་སེམས་ཅན་གྱི་རིགས་ལས་ཐོན་པའི་སྔོ་ཤིང་ཚུ་རྩ་བ་ལས་སྤོ་བཀོ་ནི་དང་མེ་བཏང་ནི་མི་འོང་། སེམས་ཅན་ཚུ་བསྡུ་ཚར་ཞིནམ་ལས་སྔོ་ཤིང་ཡན་ལག་གཞན་ཚུ་ལེགས་ཤོམ་སྦེ་བཏོག་སྟེ་ས་ནང་བླུག་དགོ། དེ་གིས་ས་ཡི་བཅུད་ཡར་སེང་བཏངམ་ཨིན། དེ་འབདཝ་ལས་སེམས་ཅན་གྱི་རིགས་ལོ་ཐོག་གཞན་དང་གཅིག་ཁར་དང་ཡང་ཅིན་ལོ་ཐོག་སོ་བཏབ་འབད་མི་དེ་གིས་བར་ན་རླུང་ཁམས་ཀྱི་ནའི་ཊོ་ཇེན་སྔོ་ཤིང་ཚུ་གིས་ལག་ལེན་འཐབ་ཚུགསཔ་བཟོ་བའི་གི་ཐབས་ལམ་འཇམ་ཏོང་ཏོ་དང་རིན་ཐང་ཆུང་མི་ཅིག་ཨིན། ལོ་ཐོག་སེམས་ཅན་གྱི་རིགས་བཏབ་པའི་ཁེ་ཕན་ཚུ་ཡང་བར་ན་རླུང་ཁམས་ཀྱི་ནའི་ཊོ་ཇེན་ས་ནང་བཙུགསཔ་ལས་ས་ཡི་ཟས་བཅུད་ཡར་དྲག་བཏངམ་ཨིན། དེ་ལས་བརྟེན་ཏེ་རང་བཞིན་ལུད་ཀྱི་ས་བཅུད་ཡར་དྲག་བཏངམ་ཨིན། དེ་མ་ཚད་ལས་མེད་དང་ཟད་འགྲོ་སྐྱེལ་འདྲེན་དང་འབྲེལ་བའི་གི་ལཱ་ཚུ་མར་བབས་འགྱོཝ་ཨིན། སེམས་ཅན་གྱི་རིགས་གོང་ཡང་ལེགས་ཤོམ་ཐོབ་ལས་དཔལ་འབྱོར་གྱི་ཁེ་ཕན་སྦོམ་ཡོད། དེ་དང་འདྲཝ་སྦེ་སེམས་ཅན་གྱི་རིགས་རང་ཟ་བ་ཅིན་ཟས་བཅུད་མངམ་སྦེ་ཐོབ་ཚུགས། སོ་ནམ་པ་ཚུ་གིས་ཡང་ལོ་ཐོག་དེ་ཚུ་བཏབ་སྟེ་ས་བཅུད་ཡར་དྲག་བཏང་ནི་གི་ཐབས་ལམ་འཇམ་ཏོང་ཏོ་འབད་ཚུགས། དེ་འབདཝ་ལས་སོ་ནམ་པ་ཚུ་གིས་ས་བཅུད་ཡར་དྲག་བཏང་ནི་དང་དཔལ་འབྱོར་འོང་འབབ་ཡར་སེང་ད་ལས་རང་བཞིན་གནས་སྟངས་སྲུང་སྐྱོབ་ལུ་དམིགས་ཏེ་ལོ་ཐོག་སེམས་ཅུམ་གྱི་རིགས་ག་དེ་མང་མང་འཛུགས་སྐྱོང་འབད་དགོ། གནམ་མེད་ས་མེད་བཀའ་དྲིན་ཆེ་ལགས། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རིས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་དོར་ཁ་བསྒྱུར་མི་སློབ་དཔོན་བཙན་སྐྱོགས་འོམ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལས། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་གཟའ་ལྷགཔ་གི་ཚེ་ན་གཞོན་སི་ཀའུཊ་24གིས་འབྲུག་རྒྱུན་འགྲུལ་རྨི་ལམ་བདའ་སྟེ་ལམ་འགྲུལ་འབད་མི་ལས་རིམ་མཇུག་བསྡུ་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་། བློན་ཆེན་གྱིས་གསུངས་མི་ནང་སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་འབད་མི་དང་རྒྱལ་ཁབ་ནང་ལྟ་བཤལཔ་ཚུ་འོང་མི་འོང་བཅུག་མི་དེ་གིས་ཕྱི་དངུལ་གསོག་འཇོག་འབད་ནི་ནང་ཕན་ཐོགས་ཏེ་ཡོད་ཟེར། རྒྱལ་ཁབ་ནང་ད་རེས་འགོ་དང་པ་འགོ་འདྲེན་འཐབ་མི་སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ཕོ་སྐྱེས་དང་ཨམ་སྲུའི་དབྱེ་ཁག་གཉིས་ཆ་རའི་ནང་ལས་འབྲུག་པའི་ལུས་རྩལཔ་ཚུ་གིས་ཨང་དང་པ་ཐོན་ཏེ་ཡོདཔ་ཨིན། ན་གཞོན་སི་ཀའུཊ་24གིས་ཧཱ་ལས་བཀྲ་ཤིས་སྒང་ཚུན་ཚོད་འབྲུག་རྒྱུན་འགྲུལ་རྨི་ལམ་བདའ་སྟེ་ཉིནམ་38གྱི་རིང་ལམ་འགྲུལ་འབད་མི་ལས་རིམ་འདི་སྤྱི་ཟླ་འདི་གི་སྤྱི་ཚེས་18ཀྱི་ཚེ་མཇུག་བསྡུ་ཡོདཔ་ཨིན། ཏེ་ལས་རིམ་མཇུག་བསྡུ་བའི་རྟེན་འབྲེལ་ནང་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་ཨ་ཞེ་ཡིད་མཚོ་ལྷ་མོ་གིས་དབུ་བཞུགས་མཛད་གནང་ཡི། ཨ་ནི་སི་ཀའུཊ་ཚུ་གི་རྒྱུན་འགྲུལ་འདི་ཧཱ་ལས་སྤྱི་ཟླ་9པའི་སྤྱི་ཚེས་10གྱི་ཚེ་འགོ་བཙུགས་ཡོདཔ་ཨིན། ཏེ་ཀི་ལོ་མི་ཊར་413ཡོད་མི་ལམ་འདི་རྫོང་ཁག་དགུ་དང་རྒེད་འོག་27དེ་ལས་རྒྱལ་ཡོངས་གླིང་ག་གཉིས་བརྒྱུད་དེ་འགྱོ་དོ་ཡོདཔ་ཨིན་མས། སྡེ་ཚན་འདི་བཀྲ་ཤིས་སྒང་ལུ་ལྷོད་པའི་སྐབས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེའི་རྫོང་ཁག་གི་འགོ་དཔོན་ཚུ་དང་སློབ་གྲྭ་ཁག་གི་སི་ཀའུཊ་གི་འཐུས་མི་ཚུ་གིས་བསུ་བ་འབད་ཡོདཔ་ཨིན། ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་མི་དབང་རྒྱལ་ཚབ་མཆོག་གིས་རྟགས་མ་དང་ལག་ཁྱེར་ཚུ་གནང་ཡི། ཨ་ནི་ལམ་ཁ་ལས་འོང་སྦེ་བལྟཝ་ད་ཨ་ནི་ཤེས་པའི་སྒང་ལས་འདི་ང་བཅས་ཕམ་ཚུ་གནམ་མེད་ས་མེད་དཀའཝ་སྤྱད་ནུག་ལགས། ཏེ་གཉིས་པ་ཟེརཝ་ད་ང་བཅས་ནམ་ཡང་མ་མཐོང་མི་སེམས་ཅན་དེ་ལས་མེ་ཏོག་ཨ་ནི་འདི་ཚུ་ལེ་ཤ་ལྷམ་པ་མ་རུང་ལེ་ཤ་མཐོངམ་མས་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ད་རྒྱང་མཐོང་ནང་ལས་ཕར་བུཀ་ནང་ལས་ཕར་ཙམ་ཅིག་མཐོངམ་མས་ལགས། ཏེ་ང་བཅས་ངོ་མ་ལམ་འགྱོ་ཚལ་མ་ནང་ལས་ཕར་འགྱོ་སྟེ་ཏེ་དངོས་སུ་སྦེ་མཐོངམ་མས་ལགས། གནམ་མེད་ས་མེད་ད་ཚོར་སྣང་མ་འདྲཝ་ཅིག་སྦེ་ར་བྱུངམ་མས་ལགས། ཨུ་ར་གྱེས་ཏེ་གིས་སྦེ་ལགས། ཨ་ནི་ང་བཅས་གྲྭ་ཚང་ཅིག་ལགས། པདྨ་གླིང་པའི་གྲྭ་ཚང་ཅིག་ལགས། ཨ་ནཱ་ལུ་ཏེ་ང་བཅས་ཁོང་འདི་ཚུ་རོགས་ལམ་འདི་ཚུ་ག་ར་འདམ་ས་གི་སྒང་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཨ་ནི་རྡོ་གི་ཏི་འདི་འཐུ་ཞིན་ན་སྦེ་ཏེ་རྡོ་ཨ་ནི་ཆུང་ཀུ་ཆུང་ཀུ་འདུག་པ་ལགས། ཨ་ནི་འཐུ་ཞིན་ན་སྦེ་ཏེ་ང་བཅས་ལམ་འདི་འདམ་ས་མེདཔ་སྦེ་བཟོ་ཡི་ཟེར་ཞུ་ནི་ལགས། ཡར་འཛེག་ནི་མར་སྤོབ་ནི་གནམ་མེད་ས་མེད་འགྱོ་ཐག་ཆོད་འུ་སྡུག་ཐང་ཆད་སྦེ་འབད་བའི་སྐབས་ལུ་ང་བཅས་ཀྱི་སེམས་ཁ་ལུ་འགོ་དང་པ་ར་ག་ཅི་མནོ་དོ་ཟེར་བ་ཅིན་ཨ་ནི་འདི་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་དོན་ཅིག་ཨིན་ཟེར། ཏེ་ང་བཅས་ཀྱིས་འབད་ཚུགས་རུང་ཚུགས་མ་ཚུགས་རུང་མ་ཚུགས་འབད་ཚུགས་ཟེར་མནོ་ཞིན་ན་གདོང་ཁར་ཐོན་ཐོན་མི་ཨ་ནི་འབད་ནི་འདི་སྒྲུབ་ར་སྒྲུབ་དགོ་ཟེར་མི་འདི་མནོ་བསམ་བཏང་ཡི་ལགས། འབྲུག་རྒྱུན་འགྲུལ་རྨི་ལམ་ལོག་སྟེ་གསལ་ནི་དེ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཨིནམ་ད་དེ་ཡང་ཧེ་མ་གཞུང་ལམ་ཟེར་སླབ་མི་དང་ཕུ་གི་ལམ་ཚུ་ལོག་གསལ་ཞིནམ་ལས་རྒྱ་སྐྱེད་བཏང་ནི་གི་དོན་ལུ་ཨིན་མས། ཏེ་རྨི་ལམ་ལོག་སྟེ་གསལ་ནི་ནང་ལུ་བྷུ་ཊཱན་ཀེ་ན་ཌ་གཞི་ཚོགས་དང་གཞི་ཚོགས་འགོ་བཙུགས་མི་གི་འབྲུག་ལྟ་བཤལ་ཚོགས་སྡེ་དང་ཆ་མཉམ་འབྲེལ་འབད་དེ་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རྩི་རང་དང་དར་དཀར་ནང་ལུ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་མི་ལས་འགུལ་ཚུ་གཟིགས་ཞིབ་གནང་པར་བྱོན་ཡོདཔ་མ་ཚད་ད་ལས་ཕར་གྱི་གཞན་མི་ལས་འགུལ་ཚུ་གུ་གསུང་གྲོས་གནང་པར་བྱོན་ནུག། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ལོ་20དེ་ཅིག་གི་ནང་འཁོད་ལུ་རྒྱལ་ཁབ་ཀྱི་གྲོང་གསེབ་གཡུས་ཚན་ཚུ་ནང་ལས་ཕར་འོང་འབབ་ཉུང་སུ་ཡོད་པའི་བཟའ་ཚང་ཚུ་ལུ་མི་ཚེའི་གནས་སྟངས་ཡར་དྲག་བཏང་ནི་ནང་འགན་ཁུར་ལེ་ཤ་ཅིག་ར་འབག་ཡོདཔ་ཨིན་མས། ད་རུང་གཞི་ཚོགས་འདི་གིས་སྤྱི་ལོ་2003ལས་འགོ་བཙུགས་ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་འཁོད་ཀྱི་གཡུས་སྒོ་500ལྷགཔ་ཅིག་ནང་ཁྱིམ་ 2500 ལྷགཔ་ཅིག་གསརཔ་རྐྱབ་སྟེ་འདུག། མནོ་བསམ་འདྲཝ་མ་འདྲཝ་ཅིག་བཏང་ཡི། ཝའི་ད་ང་ག་དེ་སྦེ་ག་རི་ནང་འཛུལ་སྦེ་སྦེ་ག་ར་ཐིམ་ཕུག་ལུ་ང་རའི་གི་སྡོད་ས་དང་ག་ར་བདེ་ཏོག་ཏོ་སྟབས་བདེ་ཏོག་ཏོ་དགའ་ཏོག་ཏོ་སྦེ་ཨ་ནི་གི་ཏེ་ད་ང་བཅས་རྒྱལ་ས་ལྟེ་བ་ལུ་ང་ལོག་འགྱོ་འོང་མས། ད་མི་སེར་ཚུ་ང་ག་དེ་སྦེ་བཀོ་བཞག་ན་ཟེར་སྦེ་སྦེ། ད་ཨ་ནི་འབད་ནི་འདི་གིས་སྦེ་ཏེ་ཏཱ་ར་ཡ་ན་འདི་འབདཝ་ཨིན། ཏཱ་ར་ཡ་ན་གཞི་ཚོགས་ཀྱིས་མཐའ་ཟུར་གྱི་གཡུས་ཚན་ཚུ་ནང་ལས་ཕར་མི་སྡེའི་དཔལ་འབྱོར་གོང་འཕེལ་བཏང་ནི་དང་ལཱ་ཚུ་འབད་ནུག། དེ་ལས་ཏཱ་ར་ཡ་ན་ཚོགས་ཕྲན་གྱིས་ཡང་ཏཱ་ར་ཡ་ན་གཞི་ཚོགས་བཟུམ་སྦེ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ལས་ཕར་འགན་ཁུར་ལྕོགས་ཐེབས་སྦེ་འབག་སྟེ་ལཱ་ཚུ་འབད་དོ་ཡོདཔ་ཨིན། ཏེ་ཁ་ཙ་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རྩི་རང་ལུ་ཏཱ་ར་ཡ་ན་ཚོགས་ཕྲན་གྱི་འཐུས་མི་སློབ་དཔོན་དང་སློབ་ཕྲུག་ཚུ་ལུ་ཚོགས་ཕྲན་འདི་ན་གཞོན་ཚུ་གི་ནང་དུ་ཁས་བླངས་འབད་ནི་ལུ་དམིགས་གཏད་བསྐྱེད་དེ་གཞི་བཙུགས་འབད་ཡི་ཟེར་གསུངས་ནུག། ད་རུང་མི་དབང་རྒྱལ་ཡུམ་གྱིས་སྤུངས་བརྟན་ཆུ་དང་མེནྡྲེ་སྒང་སློབ་གྲྭ་ཆུང་བ་དང་རྩི་རང་ཏེ་སློབ་གྲྭ་ལྟེ་བའི་སློབ་གྲྭ་གསུམ་ཆ་ར་གི་ཚོགས་ཕྲན་ལུ་མ་དངུལ་གྱི་རྒྱབ་སྐྱོར་ཡང་གནང་ནུག། ཁྱེད་རའི་གི་སེམས་ཁ་ལུ་ཏེ་གཅིག་གཅིག་གི་ཆ་རོགས་འབད་ནི་གི་ཁས་བླངས་འབད་ནི་གི་སྙིང་རྗེ་གི་ཁས་བླངས་ཆུང་ཀུ་ཁ་ལས་ར་འགོ་བཙུགས་ནི་གི་འདི་ད་ཨ་ནི་དོན་ཚན་ངོ་མ་འདི་ཨ་ནི་ཨིན། ཨ་ནི་འབདཝ་ད་ཁྱེད་ཀྱིས་ཨ་ནི་ལཱ་འབད་ཐངས་ད་མནོ་བསམ་བཏང་ཐངས་ད་འབདཝ་ད་ལུ་ང་གནམ་མེད་ས་མེད་ཉེ་རང་མེད་ཟེར་སླབ་ནི་ཁྱེད་ལུ། ཚོགས་ཕྲན་གྱི་འཐུས་མི་ཚུ་གིས་མི་སྡེ་ནང་ལས་ཕར་གོ་ལ་གི་རྒྱབ་སྐྱོར་འབད་དགོ་མི་ཚུ་ལུ་གོ་ལ་དང་ཁྱིམ་རྐྱབ་ནི་གི་རྒྱབ་སྐྱོར་དེ་ལས་བཟའ་འཐུང་གི་དཀའ་ངལ་ཡོད་མི་ཚུ་ལུ་རྒྱ་སྐྱེད་ཀྱི་རྒྱབ་སྐྱོར་འབད་ནི་དེ་ལས་སློབ་གྲྭ་འཇའ་ཆི་ཆི་བཟོ་ནི་ནང་བརྩོན་ཤུགས་བསྐྱེད་ནུག། ཏེ་རྩི་རང་ལུ་ཚོགས་ཕྲན་དྲུག་བརྩིས་ཏེ་ད་རེས་རྒྱལ་ཁབ་ནང་ལུ་ཏཱ་ར་ཡ་ན་ཚོགས་ཕྲན་128ཡོདཔ་ད་དེ་ནང་ལུ་སློབ་ཕྲུག་གི་འཐུས་མི་5000ལྷགཔ་ཅིག་འདུག། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་མགར་ས་ལུ་ན་ནང་ལུ་ཆེ་རིམ་གནས་ཚད་ཀྱི་བཀོད་ཁྱབ་བརྡ་སྤྲོད་གནང་ཡོདཔ་ཨིན། ཏེ་བཀོད་ཁྱབ་བརྡ་སྤྲོད་ཀྱི་ལས་རིམ་འདི་ཡང་ལུ་ན་ནང་གི་མི་སྡེ་ཚུ་ལུ་མི་མང་གསོ་བའི་འཕྲོད་བསྟེན་དང་མི་སྡེའི་དཀའ་ངལ་ཚུ་སེལ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནུག། མི་དབང་རྒྱལ་ཡུམ་མཆོག་གི་ཕྱག་ཞུ་སྟེ་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་ཞུ་ཡོདཔ་ཨིན། ཏེ་ཉིནམ་ལྔ་གི་བཀོད་ཁྱབ་བརྡ་སྤྲོད་ཀྱི་ལས་རིམ་འདི་ཡང་གཟའ་པ་སངས་ཀྱི་ཚེ་མཇུག་བསྡུ་གནང་ཡི། མི་དབང་རྒྱལ་ཡུམ་མཆོག་གིས་ད་རེས་ཐང་བཟང་ནང་གི་རྒྱ་སྐྱེད་སློབ་གྲྭ་ནང་ལུ་སྦེ་ལུ་ན་ནང་གི་མི་སེར་ཚུ་ལུ་གསུང་བཤད་ཅིག་གནང་ཡི། དེ་སྒང་མི་དབང་རྒྱལ་ཡུམ་མཆོག་གིས་ཨམ་སྲུ་དང་ཨ་ལུའི་འཕྲོད་བསྟེན་ཡར་དྲག་བཏང་ནི་གི་དོན་ལས་གསོ་བའི་ཞབས་ཏོག་ཚུ་དུས་ཚོད་ཁར་ལག་ལེན་འཐབ་དགོཔ་མ་ཚད་མངལ་སྒོའི་ཀེན་སར་བརྟག་དཔྱད་འབད་དགོཔ་ཁག་ཆེ་བའི་སྐོར་ལས་དང་ལུས་འབྲེལ་ལས་སྤེལ་བའི་ནད་གཞི་ཚུ་བཀག་ནི་དེ་ལས་HIV་ཨེཌསི་དང་ན་གཞོན་དང་འབྲེལ་བའི་དཀའ་ངལ་དེ་བཟུམ་སྦེ་ནང་འཁོད་རྩུབ་སྤྱོད་ཚུ་གི་སྐོར་ལས་གསུངས་གནང་ནུག། ང་ལུ་ན་ནང་ལུ་འོང་དགོ་མི་གནད་དོན་གཙོ་བོ་ར་ཁྱེད་མི་སེར་ཚུ་གི་གསོ་བ་དང་འབྲེལ་བའི་དཀའ་ངལ་ཡོད་མི་ཚུ་གོ་བརྡ་སྤེལ། དེ་ལས་ཁྱེད་མི་སེར་ཚུ་གི་ཉེན་སྲུང་དང་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་དགོཔ་གི་སྐོར་ལས་སླབ་པ་ཨིན། ད་རུང་མི་དབང་རྒྱལ་ཡུམ་མཆོག་གིས་དེ་ཁར་འཛོམས་མི་ས་གནས་ཀྱི་མི་སེར་500ལྷགཔ་ཅིག་ལུ་ལྟོ་ཁ་ཡང་གནང་ནུག། ཏེ་གོ་བརྡའི་ཆ་ཤས་ལས་རིམ་ཅིག་སྦེ་གཤག་བཅོས་འབད་མི་དང་མོ་ནད་ཁྱད་ཆོས་ཚུ་ཡོད་པའི་གསོ་བའི་ལཱ་འབད་མི་སྡེ་ཚན་ཅིག་གིས་ལུ་ན་ནང་གི་མི་སེར་ཚུ་ལུ་གསོ་བའི་བརྟག་དཔྱད་དང་ཀེན་སར་གྱི་བརྟག་དཔྱད་ཚུ་འབད་དེ་སྦེ་འདུག། དེ་ལས་ནདཔ་འཚུབ་འཚུབ་ཅིག་སྦེ་ཡོད་མི་ཚུ་ད་རུང་སྨན་བཅོས་འབད་ནི་གི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བཏང་ནུག། གསོ་བའི་ལྷན་ཁག་དང་ཤེས་རིག་ལྷན་ཁག་དེ་ལས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་འགོ་དཔོན་ཚུ་གིས་འབུ་ནད་ཅན་དང་འབུ་ནད་མེད་པའི་གི་ནད་གཞི་དེ་ལས་ཕོ་མོ་འདྲ་མཉམ་དང་ཨམ་སྲུ་དང་ཨ་ལུའི་དབང་ཆ་དེ་བཟུམ་སྦེ་ནང་འཁོད་རྩུབ་སྤྱོད་བཀག་ནི་དང་སྐྱེ་འབྱུང་འཕྲོད་བསྟེན་དང་སེམས་ཁམས་འཕྲོད་བསྟེན་ཚུ་གི་སྐོར་ལས་གོ་བརྡ་སྤེལ་ཡོདཔ་ཨིན་མས། ཏེ་ནངས་པ་མི་དབང་རྒྱལ་ཡུམ་མཆོག་གིས་ལུ་ན་ནང་ལུ་ཡོད་པའི་སློབ་གྲྭ་ཆུང་བ་གསུམ་གྱི་སློབ་དཔོན་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་ནི་ཨིནམ་ད་དེ་སྒང་མི་དབང་རྒྱལ་ཡུམ་མཆོག་གིས་སློབ་ཕྲུག་དང་ཞི་གཡོགཔ་ཚུ་ལུ་གསོལ་རས་དང་ལྟོ་ཁ་ཚུ་ཡང་གནང་ནི་ཨིན་མས། རྒྱལ་ཡུམ་བློ་གཏད་ཞབས་ཏོག་ཚོགས་པ་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་འབྲུག་ལུ་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་སྐུ་ཚབ་སྦེ་ཕྱག་ཞུ་སྟེ་མི་ལོ་20ལྷགཔ་ཅིག་འགྱོ་དོ་ཡོད་མི་དང་འབྲེལ་མི་དབང་རྒྱལ་ཡུམ་མཆོག་གིས་རྒྱལ་ཁབ་ནང་མི་མང་འཕྲོད་བསྟེན་དང་མི་སྡེའི་དཀའ་ངལ་ཚུ་གི་སྐོར་ལས་གོ་བརྡ་ཚུ་སྤེལ་ནི་ནང་བརྩོན་ཤུགས་བསྐྱེད་གནང་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། ད་རེས་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་ལངམ་སྦེ་ར་ཡོདཔ་ཨིན་མས། ཏེ་གནད་དོན་འདི་ཡང་སྤྱི་ཟླ་འདི་གི་སྤྱི་ཚེས་14ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་ཚད་གཞི་བཟོ་ཡོད་མི་ལས་ཡུ་ཨེསི་ཌོ་ལར་ས་ཡ་200དེ་ཅིག་གི་ཐེབས་ཡོདཔ་སྦེ་གསུངས་གནང་ཡི། བློན་ཆེན་གྱིས་གསུངས་མི་ནང་ད་རེས་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་ཌོ་ལར་ས་ཡ་850ལྷགཔ་ཅིག་ཡོད་ཟེར་ཨིན་མས། འདི་ཡང་ལོ་གཅིག་གི་ནང་ལུ་རྒྱལ་ཁབ་ནང་ཁག་ཆེ་བའི་ཅ་རྣམ་ནང་འདྲེན་འབད་ནི་གི་དོན་ལུ་ཡུ་ཨེསི་ཌོ་ལར་ས་ཡ་660དེ་ཅིག་དགོཔ་ཡོད་མི་དང་འཁྲིལ་ཏེ་ཨིན་པས། དོ་རུང་བློན་ཆེན་གྱིས་ཕྱིའི་དངུལ་འདི་མར་ཕབ་འགྱོ་དོ་ཟེར་ཨིན་རུང་ཕྱིའི་དངུལ་མར་ཕབ་འགྱོ་མི་གི་ཚད་གཞི་འདི་ཉུང་སུ་སོང་ཡོདཔ་སྦེ་གསུངས་ཡི། I'm not saying we are very, very comfortable. ང་བཅས་ལུ་ཕྱི་དངུལ་སྟབས་བདེ་ཏོག་ཏོ་སྦེ་ཡོད་ཟེར་སླབ་པའི་ལོ་རྒྱུས་མེན། ཨིན་རུང་ང་བཅས་ཀྱིས་ཉིནམ་རེ་ཆད་མེདཔ་ལྟ་རྟོག་འབད་དེ་ར་ཡོད། ཏེ་ག་དེམ་ཅིག་སྦེ་ཕྱི་དངུལ་མ་ལངམ་པའི་གནས་སྟངས་སྐྱོ་དྲགས་ར་འགྱོ་བ་ཅིན་ང་བཅས་ཀྱི་ནང་འདྲེན་ནང་ལུ་བཀག་ཆ་དག་པ་ཅིག་འབད་འོང་། ང་བཅས་ཝེ་ཀལ་གུ་རྐྱངམ་ཅིག་ཡོད་ཟེར་ཞུ་ནི་སྦེ། ད་རེས་རྒྱལ་ཁབ་ནང་ལུ་ནད་ཡམས་ཀྱི་སྒྲིག་གཞི་ག་ར་ཡངས་ཆག་བཏང་མི་དེ་གིས་རྒྱལ་ཁབ་ཀྱི་དཔལ་འབྱོར་འདི་ལོག་སྟེ་ར་ཡར་དྲག་འགྱོ་དོ་ཡོདཔ་ཨིན་པས། དོ་རུང་བློན་ཆེན་གྱིས་རྒྱལ་ཁབ་ནང་ལུ་ཕྱིའི་དངུལ་ཚུ་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་དངུལ་བསྐྱི་ནི་དང་གནང་སྦྱིན་ལེན་ནི་དེ་ལས་ཚོང་འབྲེལ་ནང་ལས་ལོག་སྟེ་ར་གསོག་འཇོག་འབད་འོང་ཟེར་གསུངས་ཡི། The second way to have ང་བཅས་ཀྱིས་དངུལ་འབྲེལ་གཙུག་སྡེ་ལེ་ཤ་ཅིག་དང་གཅིག་ཁར་བློ་སླབ་སྟེ་སྦེ་ཡོདཔ་མ་ཚད་རྒྱལ་གཞུང་དངུལ་ལས་དབང་འཛིན་གྱི་རྩིས་ཁྲ་ནང་ལུ་ཕྱི་དངུལ་གསོག་འཇོག་འབད་ནི་དེ་གནང་སྦྱིན་ཚུ་ལུ་བརྟེན་ཏེ་ཨིན། ཨིན་རུང་ད་རེས་འཛམ་གླིང་ནང་ལུ་ར་དངུལ་གྱི་སྟབས་མ་བདེཝ་ཐོན་ཏེ་ཡོདཔ་ལས་གནང་སྦྱིན་ཐེབས་ཐོབ་ཚུགས་པར་ལཱ་ཁག་འདུག། དེ་ལས་གཅིག་འདི་ཚོང་འབྲེལ་འདི་ཨིནམ་ད་དེ་ཡང་ལྟ་བཤལ་འདི་ད་རེས་ལེགས་ཤོམ་སྦེ་ར་འགྱོ་དོ། འོང་ནི་གི་མི་ལོན་ང་བཅས་ཀྱིས་ཨེགསི་པོར་ཊི་འབད་དོ་ལགས། དུས་ཅི་སྤྱི་ཟླ་བདུན་པའི་ནང་བློན་ཆེན་གྱིས་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་ལུ་བྱོན་པའི་སྐབས་ལོ་གཉིས་ཀྱི་ཧེ་མ་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་ཌོ་ལར་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་ཡོད་ས་ལས་ཌོ་ལར་ས་ཡ་850ལུ་མར་ཕབ་སོང་ཡི་ཟེར་གསུངས་ནུག། ད་རུང་བློན་ཆེན་གྱིས་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་བཏང་མ་ཚུགས་པ་ཅིན་ཕྱིའི་དངུལ་གསོག་འཇོག་འདི་ལོ་གཅིག་དང་ཟླཝ་གསུམ་དེ་ཅིག་ལས་བརྒལ་ལང་མི་ཚུགས་ཟེར་ཨིན་པས། གཞུང་གིས་ཕྱིའི་དངུལ་གསོག་འཇོག་འདི་མར་ཕབ་འགྱོ་མི་ལས་བཀག་ནི་གི་དོན་ལུ་དུས་ཅི་སྤྱི་ཟླ་བརྒྱད་པའི་ནང་སྣུམ་འཁོར་ནང་འདྲེན་འཐབ་ནི་གནས་སྐབས་ཅིག་གི་དོན་ལུ་བཀག་ཆ་འབད་དེ་ཡོདཔ་ཨིན། བསམ་དོན་སྒྲོལ་དཀར་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། ལྡོག་ཕྱོགས་ཚོགས་པ་གིས་གཞུང་ལུ་འབྲུག་གོང་འཕེལ་དངུལ་ཁང་ནང་ལས་གྲོང་གསེབ་ཀྱི་སྐྱིན་འགྲུལ་བྱིན་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་འདི་མགྱོགས་སུ་ཅིག་སྦེ་ཡངས་ཆག་གཏང་དགོ་པའི་ཞུ་བ་འབདཝ་ཨིན་མས། ཏེ་ཚོགས་པ་འདི་དང་འཁྲིལཝ་ད་སྐྱིན་འགྲུལ་བཀག་ཆ་འབད་མི་འདི་གིས་རྒྱལ་ཁབ་ནང་གྲོང་གསེབ་ཀྱི་མི་སྡེ་དང་ཚོང་ལཱ་ཆུང་ཀུ་རེ་འབད་མི་ཚུ་ལུ་ཐོ་ཕོག་སྟེ་འདུག་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་འདི་མཐོ་སུ་ཅིག་སྦེ་ཡོདཔ་ལས་དུས་ཅི་སྤྱི་ཟླ་ལྔ་པའི་ནང་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་བཀའ་རྒྱ་ཅིག་བྱིན་མི་དང་བསྟུན་དངུལ་ཁང་འདི་གིས་སྐྱིན་འགྲུལ་ཚུ་བྱིན་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོདཔ་ཨིན། ལྡོག་ཕྱོགས་འགོ་ཁྲིདཔ་གིས་བཀོད་མི་ནང་ཁོ་ར་ཤར་ཕྱོགས་དང་ལྷོ་ཕྱོགས་རྫོང་ཁག་གི་མི་ཚུ་དང་ཕྱད་པའི་སྐབས་མི་ཚུ་གིས་སྐྱིན་འགྲུལ་བྱིན་ནི་ལས་བཀག་ཆ་འབད་མི་འདི་མགྱོགས་སུ་ཅིག་སྦེ་ཡངས་ཆག་གཏང་དགོ་པའི་སྐོར་ལས་བཤད་དེ་ཡོདཔ་ཨིན་མས། སྐྱིན་འགྲུལ་བཀག་དམ་འབད་མི་འདི་གིས་ང་བཅས་ར་རྒྱལ་ཁབ་ཐེ་བའི་མེད་པའི་གི་ཏེ་མི་སེར་ཚུ་ལུ་ཏེ་ལྷག་པར་དུ་ཡང་ང་བཅས་ར་སོ་ནམ་པ་ཚུ་དང་ཚོང་ལས་ཆུང་བ་རྐྱབ་མི་འདི་ཚུ་ལུ་འཚོ་བའི་གནས་སྟངས་ལུ་ར་ཏེ་ཐོ་སྦོམ་སྦེ་ར་ཕོག་ནི་མས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ད་རེས་གཞུང་ལུ་ཞུ་བ་འདི་ག་ཅི་སྨོ་ཟེར་བ་ཅིན་ཏེ་གཞུང་གིས་འདི་འཕྲོ་ལས་ར་ལགས་ཏེ་ག་དེམ་ཅིག་མགྱོགས་མགྱོགས་ལགས་ང་བཅས་ར་འབྲུག་གོང་འཕེལ་དངུལ་ཁང་གི་སྐྱིན་འགྲུལ་འདི་ལོག་སྟེ་བཏང་ནི་ཡོདཔ་ཅིག་གཞུང་གིས་འབར་ཤུགས་འབད་དེ་གིས་སྦེ་ཏེ་བཟོ་དགོ་པའི་གི་ཞུ་བ་ཨིན་ཟེར་ཞུ་ནི། ད་རུང་ཁོ་གིས་བཤད་མི་ནང་ཧེ་མའི་ཚོགས་ཐེངས་ནང་གཞུང་གིས་སྐྱིན་འགྲུལ་བཀག་ཆ་འདི་གནས་སྐབས་ཅིག་གི་དོན་ལུ་འབདཝ་ལས་ཟླཝ་གཉིས་དང་གསུམ་དེ་ཅིག་གི་རྒྱབ་ལས་ལོག་སྟེ་ར་བྱིན་ནི་འགོ་བཙུགས་འོང་ཟེར་བཤད་དེ་ཡོདཔ་ཨིན་མས། ཨིན་རུང་ད་ལྟོའི་བར་ན་ཡང་བཀག་ཆ་འབད་དེ་ར་འདུག་ཟེར་བཤད་ཅི། འདི་དང་གཅིག་ཁར་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་གསུངས་མི་ནང་གནད་དོན་འདི་གི་ཐད་ཁར་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་ལུ་ཡི་གུ་གཉིས་བཏང་སྟེ་ཡོད་ཟེར་ཨིན་མས། ཨིན་རུང་དབང་འཛིན་འདི་གིས་སྐྱིན་འགྲུལ་བཀག་ཆ་འབད་མི་འདི་ཡངས་ཆག་བཏང་ནི་ལུ་ངོས་ལེན་འབད་མ་བཏུབ་པར་འདུག། Not all the loans given by a bank go into any དངུལ་ཁང་ཚུ་ལས་སྐྱིན་འགྲུལ་བྱིན་མི་ག་ར་ལོག་བཏབ་མ་ཚུགསཔ་སྦེ་འགྱོ་ནི་མས། དེ་ཡང་ལས་སྡེ་ལ་ལུ་ཅིག་གིས་ཁེབ་ས་ཚུ་བཟོ་ཚུགས་དོ་ཡོདཔ་ཨིན། ཨིན་རུང་སྐྱིན་འགྲུལ་ལ་ལུ་ཅིག་ལོག་བཏབ་མ་ཚུགསཔ་སྦེ་འགྱོ་དོ་ཡོདཔ་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཚུ་བཀག་ཆ་འབད་རུང་ར་ང་བཅས་ཀྱི་ཁ་ཐུག་ལས་ག་ནི་ཡང་སླབ་མི་ཚུགས། དེ་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ཁས་ལེན་འབད་མ་བཏུབ་པར་ཡོད། ག་ནི་ཞུ་ནི་མེད་ཟེརཝ་ད་ལུ་ཏེ་སེན་ཊྲལ་བེངཀ་གིས་ཞལ་གྱིས་བཞེས་མ་བཏུབ་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་ཆེན་གྱིས་འབད་བ་ཅིན་གནད་དོན་འདི་གི་ཐད་ཁར་རྒྱལ་གཞུང་དངུལ་ལས་དབང་འཛིན་ལུ་དབང་ཚད་ཧྲིལ་བུམ་སྦེ་ཡོད་ཟེར་ཨིན་མས། ཏེ་ན་ཧིང་ལོའི་རྒྱལ་གཞུང་དངུལ་ལས་དབང་འཛིན་གྱི་ལོ་ལྟར་སྙན་ཞུ་དང་འཁྲིལཝ་ད་དངུལ་ཁང་དང་དངུལ་ཁང་མེན་པའི་དངུལ་འབྲེལ་གཙུག་སྡེ་ཚུ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་ཚུ་བལྟ་བའི་སྐབས་དངུལ་ཁང་ཚུ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་བརྒྱ་ཆ་62མ་ལངམ་ཅིག་འབད་ས་ལས་འབྲུག་གོང་འཕེལ་དངུལ་ཁང་ནང་བརྒྱ་ཆ་21ལྷགཔ་ཅིག་ཡོད་མི་འདི་མཐོ་ཤོས་ཅིག་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་དྲག་ཤུགས་དབང་ཆ་དང་འབྲེལ་བའི་རྩོད་གཞི་གུ་ལུ་ཨམ་སྲུ་ཅིག་གིས་གུ་ཐུག་དངུལ་ཀྲམ་སྟོང་ཕྲག་45སྤྲོད་དགོ་པའི་བཀའ་རྒྱ་གནང་ནུག། དེ་ཡང་མོ་གིས་སྲང་མོ་གི་རིམ་ལུགས་ནང་ལས་གློག་བརྙན་གཉིས་ཁྲིམས་དང་མ་འཁྲིལ་བར་ཕབ་ལེན་འབད་བའི་ཤུལ་མ་མི་སྡེ་བརྡ་བརྒྱུད་ཀྱི་སྡེ་ཚན་ཚུ་ནང་བཏང་ནུག་ཟེར་ཨིན་མས། ཨིན་རུང་ས་སྨུག་ལས་སྡེ་གིས་འཁྲུན་ཆོད་གནང་མི་དེ་ལུ་བསམ་པ་མ་རྫོགསཔ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནི་སྦེ་ཡོདཔ་ཨིན་མས། ཁྲིམས་ཀྱི་འདུན་ས་དང་འཁྲིལཝ་ད་ཉེས་འཛུགས་ཕོག་མི་དེ་གིས་ས་སྨུག་གི་རིམ་ལུགས་ནང་ལས་ཕབ་ལེན་འབད་མི་གློག་བརྙན་གཉིས་འཐུས་མི་3000 ཡོད་མི་ཊེ་ལི་གརམ་གྱི་སྡེ་ཚན་ཅིག་ནང་བཏང་ཡོད་པའི་ཁ་གསལ་ཟེར་ཨིན་མས། ཏེ་གློག་བརྙན་ཨ་ཛའི་འདྲེ་འདི་ན་ཧིང་སྤྱི་ཟླ་11པའི་ནང་ལུ་དང་དེའུ་སངས་རྒྱས་ཀྱི་གློག་བརྙན་འདི་དུས་ཅི་སྤྱི་ཟླ་3པའི་ནང་ལུ་སྡེ་ཚན་ནང་བཏང་ཡོདཔ་ཨིན་མས། དེ་ལུ་ས་སྨུག་ལས་སྡེ་གིས་གློག་བརྙན་གཉིས་ཕབ་ལེན་འབད་དེ་མི་མང་ལུ་བཏང་མི་དེ་གིས་ཁོང་ལུ་དངུལ་ཀྲམ་ས་ཡ་གསུམ་མ་ལངམ་ཅིག་གི་རྩིས་རྒུད་ཕོག་ཡོདཔ་སྦེ་བཀོད་ནུག། ཨིན་རུང་འཁྲུན་ཆོད་དང་འཁྲིལཝ་ད་འབྲུག་གི་དྲག་ཤུགས་དབང་ཆའི་བཅའ་ཁྲིམས་ནང་ལུ་ཤེས་གཅིག་མཐོང་གཅིག་དང་ཡང་ན་མནོ་མེད་དྲན་པ་བང་ཡི་གི་ཐོག་ལས་ཁེབ་ས་བཟོ་ནི་གི་དོན་ལུ་བཅའ་ཁྲིམས་དེའི་དགོངས་དོན་ལྟར་སྲུང་སྐྱོབ་འབད་ཡོད་པའི་དབང་ཆ་ཚུ་ལས་འགལ་བ་ཅིན་མི་ངོམ་དེ་ལུ་བཙོན་ཁྲིམས་འབྲུག་གི་ཁྲིམས་གཞུང་ཚུ་དང་འཁྲིལ་ཕོག་ནི་དང་ཡང་ན་ཉེས་ཆད་དངུལ་ཀྲམ་ས་ཡ་གཅིག་དང་ཡང་ན་བཙོན་ཁྲིམས་དང་ཉེས་ཆད་གཉིས་ཆ་ར་ཕོག་ཟེར་ཨིན་མས། ད་རུང་ཉེས་ཆད་ཀྱི་མང་ཉུང་དེ་ཡང་ཁྲིམས་ཀྱི་འདུན་ས་ལས་གཏན་འཁེལ་བཟོ་དགོཔ་མ་ཚད་ཚད་བཟོ་བའི་སྐབས་ལུ་ཁེབ་ས་ག་དེ་ཅིག་བཟོ་ཡོདཔ་ཨིན་ན་དེ་ལུ་གཞི་བཞག་སྟེ་བཟོ་དགོ་ཟེར་བཀོད་དེ་ཡོདཔ་ཨིན་མས། ཨིན་རུང་ཁྲིམས་འདུན་གྱིས་ས་སྨུག་གི་ཁ་ཐུག་ལས་གློག་བརྙན་སྡེ་ཚན་ནང་ལུ་བཏང་བའི་ཤུལ་མི་ག་དེ་ཅིག་གིས་བལྟ་ཡོདཔ་ཨིན་ན་དང་མི་ག་དེ་ཅིག་གིས་ཕར་ཚུར་སྤེལ་ཡོདཔ་ཨིན་ན་ར་ཁུངས་གསལ་རི་རི་ཅིག་བཀོད་མ་ཚུགས་ཟེར་ཨིན་མས། དེ་མ་ཚད་ས་སྨུག་གི་གློག་བརྙན་བཏང་མི་དེ་གིས་ཁེབ་ས་ག་དེ་ཅིག་ཐོབ་ཡོདཔ་ཨིན་ན་ཡང་སྒྲུབ་བྱེད་སྟོན་མ་ཚུགས་ཟེར་བཀོད་ནུག། ཨིན་རུང་ཨམ་སྲུ་དེ་གིས་དྲག་ཤུགས་དབང་ཆའི་བཅའ་ཁྲིམས་ལས་འགལ་ཡོདཔ་ལས་བརྟེན་ཁྲིམས་ཀྱི་འདུན་ས་ལས་རྒུད་འཐུས་དངུལ་ཀྲམ་45000་བཀལ་ནུག། ད་རུང་ས་སྨུག་ལས་སྡེ་གིས་གཞན་མི་ཕོ་སྐྱེས་ཅིག་ལུ་ཡང་དྲག་ཤུགས་དབང་ཆ་གི་གནད་དོན་གུ་ཉེས་འཛུགས་བཀལ་ཡོདཔ་ཨིན་མས། ཏེ་ཁྲིམས་འདུན་དང་འཁྲིལ་བ་ཅིན་ཕོ་སྐྱེས་དེ་གིས་ས་སྨུག་གི་གློག་བརྙན་ཅིག་གི་འཆར་སྒོ་དེ་ཕེསི་བུཀ་དང་ཊེ་ལི་གརམ་གྱི་ཡོངས་འབྲེལ་ནང་ལུ་སྤེལ་བཏང་ནུག་ཟེར་ཨིན་མས། དེ་གིས་སྦེ་ས་སྨུག་གིས་ཁོང་ལུ་དངུལ་ཀྲམ་འབུམ་ལྔ་མ་ལངམ་ཅིག་རྒུད་ཕོག་ཡི་ཟེར་བཀོད་ནུག། ཨིན་རུང་ཁྲིམས་འདུན་གྱིས་ཉེས་པ་ཕོག་མི་ཕོ་སྐྱེས་དེ་ལུ་ས་སྨུག་གིས་ཁོ་ར་གིས་འཛོལ་བ་འབད་ཡོད་མི་ལཱ་དེ་ལུ་བཟོད་གསོལ་འབད་དགོ་པས་སླབ་བཞིན་དུ་ཁོ་གིས་ཡང་བཟོད་གསོལ་འབད་ནུག་ཟེར་ཨིན་མས། དེ་གིས་སྦེ་ཕོ་སྐྱེས་དེ་ལུ་རྒུད་འཐུས་སྤྲོད་མ་དགོཔ་སྦེ་བཀོད་ནུག། ད་རུང་ཁྲིམས་ཀྱི་འདུན་ས་གིས་གཞན་མི་11་ཁར་ཡང་རྩོད་གཞི་ཡོད་མི་ཚུ་ས་སྨུག་གིས་ནང་འགྲིག་རྐྱབ་ནི་སྦེ་ཁ་བཟེད་ཡོད་མི་ལུ་རྩོད་གཞི་དེ་ཕྱིར་བཏོན་འབད་ནུག། ཨིན་རུང་རྩོད་གཞི་གཉིསཔ་དེ་འཆམ་ཁ་བྱུང་མ་ཚུགསཔ་ལས་བརྟེན་ཁྲིམས་ཀྱི་འདུན་ས་ལུ་རྩོད་གཞི་ཕྱེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ད་རེས་ནངས་པའི་དུས་དང་བསྟུན་ཧེ་མའི་ལམ་སྲོལ་རྙིངམ་ཚུ་ཉམས་དོ་ཡོདཔ་ཨིན་མས། ཨིན་རུང་རྒྱལ་ཁབ་ནང་ལམ་སྲོལ་འདི་ཚུ་ཉམས་སྲུང་དང་དར་ཁྱབ་གཏང་ནི་གི་དོན་ལས་ཞི་བའི་མི་སྡེ་ལས་ཚོགས་ཅིག་གིས་རྒྱལ་ཁབ་ནང་ཉམས་ནི་གུ་ཐུག་སྟེ་ཡོད་མི་ལམ་སྲོལ་ཚུ་ད་རེས་ནངས་པའི་དུས་དང་བསྟུན་ཉམས་སྲུང་འབད་དོ་ཡོདཔ་ཨིན་མས། དེ་ཡང་བློ་ལྡན་ཞི་ཚོགས་ཀྱིས་ཞབས་ཁྲ་དང་ཁ་རྒྱུན་བཟུམ་གྱི་འབྲུག་པའི་སྔོན་མའི་གི་ལམ་སྲོལ་10་གློག་བརྙན་བཟོ་སྟེ་འདུག། བློ་ལྡན་ཞི་ཚོགས་ཀྱིས་བཟོ་མི་གློག་བརྙན་ཅིག་གཡག་ལྷ་ཟེར་མི་འདི་ཨིནམ་ད་གློག་བརྙན་འདི་ནང་གཡག་འཚོ་མི་མར་ཕབ་འགྱོ་མི་དང་ཁོང་ལཱ་ཁག་སྡོད་མི་ཚུ་གི་འཚོ་བ་གཙོ་བོ་ཅིག་ཨིན་མི་གཡག་ཚུ་ལུ་སྟབས་མ་བདེཝ་ཐོན་མི་བཅུག་ནི་གི་དོན་ལས་གསོལ་མཆོད་ཕུལ་མི་གི་སྐོར་ལས་ཨིན་མས། ཏེ་གློག་བརྙན་འདི་གཡག་འཚོ་སྡོད་མི་དག་པ་ཅིག་གི་གྲས་ལས་མེམ་དམ་ཆོས་ལགས་ཀྱི་སྐོར་ལས་བཟོ་སྟེ་འདུག། Because of the modernizations and globalizations. གོང་འཕེལ་དང་འགྱུར་བ་ཚུ་ལས་བརྟེན་ལམ་སྲོལ་ཚུ་ཉམས་ནི་གི་ཉེན་ཁ་སྦོམ་ཡོད། དེ་འབདཝ་ལས་ང་བཅས་ཀྱིས་རྒྱལ་ཡོངས་ཀྱི་སྲིད་བྱུས་ཚུ་ངོས་འཛིན་འབད་དེ་སྔོན་མའི་ལམ་སྲོལ་ཚུ་ཉེན་སྲུང་འབད་དགོཔ་འདི་ཁག་ཆེ། ཏེ་འབྲུག་ལུ་ལམ་སྲོལ་མ་འདྲཝ་ལེ་ཤ་ཡོད་རུང་ན་གཞོན་ཚུ་གིས་དང་ཕུའི་ལམ་ལུགས་སྲོལ་ཚུ་ལུ་དང་འདོད་བསྐྱེད་མི་བཏུབ་དོ་ཡོདཔ་ལས་ལམ་སྲོལ་བདག་འཛིན་འཐབ་མི་འདི་རྒན་རྒས་ཚུ་རྐྱངམ་ཅིག་ཨིན་ཟེར་གོ་ཡི། དེ་གིས་སྦེ་མཇུག་ལས་མཇུག་སུ་ལམ་སྲོལ་ཚུ་ཉམས་ནི་གི་ཉེན་ཁ་ཡོད། That the young generations is not interested. དེ་བཟུམ་སྦེ་ད་རུང་རྒྱལ་ཁབ་ནང་ཉམས་ནི་གུ་ཐུག་སྟེ་ཡོད་མི་སྔོན་མའི་གི་ལམ་སྲོལ་ལེ་ཤ་ཅིག་ར་ཡོདཔ་ཨིན་མས། ཏེ་བློ་ལྡན་ཞི་ཚོགས་ནང་ལས་འགོ་དཔོན་ཚུ་གིས་སླབ་མིའི་ནང་མི་ཚུ་གིས་ལམ་སྲོལ་ཚུ་གི་སྐོར་ལས་ཧ་གོ་ཚུགས་པ་ཅིན་མི་ཚུ་གི་ཁྱད་པར་དང་གནས་སྟངས་ཀྱི་སྐོར་ལས་ཡང་ཧ་གོ་ཚུགས་ཟེར་བཤད་ཅི། ཨིན་རུང་ག་དེམ་ཅིག་སྦེ་ལམ་སྲོལ་འདི་ཚུ་མ་གོ་བར་སྟབས་མ་བདེཝ་ཐོན་འོང་ཟེར་ཨིན་མས། ཏེ་གློག་བརྙན་ཚུ་ཡང་བློ་ལྡན་ཞི་ཚོགས་ཀྱིས་ཨེ་ཤི་ཡ་པེ་སི་ཕིག་ནང་ད་རེས་ཀྱི་མི་རབས་ལུ་བརྡ་དོན་འཕྲུལ་རིག་གི་མི་རབས་ཟེར་ཡང་སླབ་དོ་ཡོདཔ་ཨིན་མས། དབང་པོ་སྐྱོན་ཅན་ཚུ་གི་མཉེན་ཆས་སྦྱོང་བརྡར་སྤེལ་ཁང་ནང་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་དེ་ཡང་ཁ་ཙ་འགོ་འཛུགས་འབད་ནུག། ཏེ་སྦྱོང་བརྡར་དེ་ཡང་བརྡ་དོན་འཕྲུལ་རིག་ཁྱད་ཆོས་ཅིག་གི་གྲ་སྒྲིག་འབད་ཚར་ཏེ་ཡོད་ཟེར་བཤད་ཅི། སྟོན་ཐངས་ནི་སོ་སོ་སྦེ་སྟོན་དགོ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་མའུསི་ཀི་ལིཀ་འབད་དེ་སྟོན་ནི་མེད་པ་ནི་ག་ར་ཧོཊ་ཀིས་སྦེ་སྟོན་དགོ་ལགས། ཤོཊ་ཀཊ་ཀིས་གུ། དེ་ལས་ཉེ། ལེགས་ཤོམ་སྦེ་ཏེ་ཤེས་ནི་དེ་ལས་ཕན་ཐོགས་ནི་མས་ཟེར་ཞུ་དོ་ལགས། ཨའི་སི་ཊི་འདི་གནམ་མེད་ས་མེད་ སྤྲོ་བ་ཐོན་མས་ལགས། ཨ་ནི་ནཱ་ཏེ་སྔོན་ཆད་ཀྱི་སྦྱོང་བརྡར་དང་རིགས་བསྒྲེས་ཏེ་གིས་སྦེ་ཏེ་ICT་གི་སྦྱོང་བརྡར་ཅིག་ནཱ་ལུ་ཨ་ནི་སྦེ་ཐོབ་འབདཝ་ད་འདི་གནམ་མེད་ས་མེད་སྤྲོ་བ་འོང་མས་ལགས། ད་སྔོན་ཆད་ལས་བརྟེན་ཏེ་གིས་སྦེ་ཏེ་ག་དེ་ཅིག་སྦེ་ཨ་ནི་སྦེ་གཡོག་ནང་ལུ་གོ་སྐབས་མ་ཐོབ་སྟེ་འབད་རུང་ཏེ་ང་བཅས་གློག་རིག་གི་སྦྱོང་བརྡར་འདི་འབད་བཞག་པ་ཅིན་ཏེ་ཨ་ནི་འདི་ལས་བརྟེན་ཏེ་གིས་གཡོག་ཐོབ་མི་བཟུམ་གྱི་ཚོར་བ་ཅིག་འོང་ཡི་ལགས། ད་བདུན་ཕྲག་རེ་གི་སྦྱོང་བརྡར་འགོ་བརྗོད་འབད་ས་ལུ་སྦྱོང་བརྡར་འབད་མི་ཚུ་གིས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་འབད་ནུག། ཏེ་ད་བདུན་ཕྲག་རེ་གི་སྦྱོང་བརྡར་འདི་ཡང་Society Switzerland Bhutan ཟེར་མི་ཚོགས་པ་དང་Opening Your Heart to Bhutan ཟེར་མི་གྲོགས་རམ་ཚོགས་པ་གིས་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་རྒྱལམོ་གིས་སྙན་ཞུ་འབདཝ་ཨིན། Snowman Race ཟེར་མི་བང་རྒྱུག་ལས་རིམ་ནང་འབྲུག་པའི་བང་རྒྱུག་མི་ཚུ་གིས་ཧ་སུ་ཅིག་སྦེ་མཇུག་བསྡུ་ཚུགས་ཏེ་ཡོདཔ་ད་ལས་རིམ་འདི་གི་གྲུབ་འབྲས་འདི་གཞུང་འབྲེལ་དུ་གཟའ་ལྷགཔ་གི་ཚེ་བུམ་ཐང་ལྕམ་དཀར་ལུ་སྦེ་གསལ་བསྒྲགས་འབད་དེ་ཡོདཔ་ཨིན། བང་རྒྱུག་གི་ལས་རིམ་འདི་ནང་ཕོ་སྐྱེས་དང་ཨམ་སྲུའི་དབྱེ་ཁག་གཉིས་ཆ་རའི་ནང་ལས་ཨང་དང་པ་དང་གཉིས་པ་དེ་ལས་གསུམ་པ་ཆ་མཉམ་ར་འབྲུག་པའི་ལུས་རྩལཔ་ཚུ་གིས་ཐོན་ཡོདཔ་ཨིན་མས། ཏེ་དགའ་བ་བཟང་པོ་གིས་ཉིནམ་ལྔ་གི་བང་རྒྱུག་ལས་རིམ་འདི་དུས་ཡུན་ཆུ་ཚོད་32མ་ལངམ་གཅིག་གི་ནང་འཁོད་མཇུག་བསྡུ་སྟེ་ཨང་དང་པ་ཐོན་ནུག། སྐྱེས་ལོ་28ལང་མི་དགའ་བ་བཟང་པོ་གིས་བང་རྒྱུག་ལས་རིམ་འདི་དུས་ཡུན་ཆུ་ཚོད་31དང་སྐར་མ་53ལྷགཔ་ཅིག་ནང་ལུ་མཇུག་ཚུགས་ཏེ་ཡོདཔ་ད་དེ་ཡང་ཨང་གཉིས་པ་ཐོན་མི་སངས་རྒྱས་དབང་ཕྱུག་ལས་ཡུདཔ་ཅིག་ཆུ་ཚོད་གཉིས་དང་སྐར་མ་25གི་ཧེ་མ་མཇུག་བསྡུ་ཡོདཔ་ཨིན་མས། ཏེ་ཨང་གསུམ་པ་འདི་སངས་རྒྱས་ཀྱིས་ཐོན་ཏེ་ཡོདཔ་ད་ཁོང་གསུམ་ཆ་ར་དམག་སྡེ་ནང་ལས་ཨིན་མས། Even if it's a little hot here, we like your energy, and that has to be the energy. Thank you very much. ཕྱི་ཁ་ལས་འབྱོན་མི་འདི་ཚུ་ག་ར་དྲག་ཤོས་ལས་དྲག་ཤོས་མས་ལགས། ད་ལྟོ་ལུ་ཏེ་ང་བཅས་ཏེ་ཨང་དང་པ་ཐོན་འོང་ཟེར་ཏེ་ང་རེ་བ་མེད་ཟེར་ཞུ་ནི་ལགས། ཨིན་རུང་ཡང་ད་ང་བཅས་ནཱ་འབྲུག་རྒྱལ་ཁབ་ནང་ལས་བཅའ་མར་གཏོགས་མི་འདི་བཙག་འཐུ་གྲུབ་སྦེ་འོངམ་སྦེ་ང་བཅས་ལྔ་འདི་གདམ་འཐུ་འབད་སྦེ་བཅའ་མར་གཏོགས་འབད་ནི་འདི་གིས་ད་ཏེ་ཨང་གསུམ་པ་དང་གཉིས་པ་ནང་འདི་ཐོན་འོང་ཟེར་དེ་སྦེ་མནོ་ཡི་ཟེར་ཞུ་ནི་ལགས། དེ་མ་ཚད་ད་དང་པ་ཐོབ་འདི་གནམ་མེད་ས་མེད་སེམས་དགའ་ཡི་ལགས། ཁྱད་པར་འདི་ད་ང་བཅས་ར་ས་ང་བཅས་ནཱ་གི་འདི་གནམ་མེད་ས་མེད་རླུང་མ་གཅིག་ཁར་ལས་ས་ལ་ལྷོད་པ་ད་གནམ་མེད་ས་མེད་གྱང་ཏེ་ཡར་ས་མཐོ་ས་འབད་ནི་འདི་གིས་ཁོང་འབད་མ་ཚུགས་མི་འདི་ཨ་ནི་མེན་ན་མནོ་བསམ་བཏངམ་མས། དེ་བཟུམ་སྦེ་ཨམ་སྲུའི་དབྱེ་ཁག་ནང་ལས་མགར་ས་རྫོང་ཁག་ལ་ཡ་ལས་ཨིན་མི་ཀརྨ་དབྱངས་སྒྲོན་གྱིས་དུས་ཡུན་ཆུ་ཚོད་48དེ་ཅིག་ནང་ལུ་རྒྱུག་སྟེ་ཨང་དང་པ་ཐོན་ནུག། དེ་ལས་ཀུན་བཟང་ལྷ་མོ་གིས་ཨང་གཉིས་པ་དང་ཨང་གསུམ་པ་འདི་ལྷ་མོ་གིས་ཐོན་ཡོདཔ་ཨིན་མས། Okay, now we'll do a photo session very briefly. ཕཱསཊ་ཊའིམ་རྒྱུག་ད་འདི་ཨམ་ད་བ་ན་ང་ཨིན་པ་ན་རེ་བ་ར་མ་བསྐྱེད་ལགས། ནཱ་ག་དེ་སྦེ་མཐའ་སྐྱེལ་ཚུགས་ཏེ་ནཱ་ལྷོད་འོང་ག་ཟེར་མནོ་བསམ་བཏང་ཡི་ལགས། ཨམ་ང་པ་ན་ར་རེ་བ་མ་བསྐྱེད་ཟེར། ག་དེ་སྦེ་ལྷོད་ཚུགས་ག་ཟེར་མནོ་ཡི་ལགས། ཉིནམ་ལྔ་ཚར་གཅིག་མ་རྒྱུག་པས་ལགས། ཨ་ནི་འབད་ནི་ཕཱསཊ་ཊའིམ་རྒྱུག་ད་ཨ་ཙི་ཅིག་ག་ནམ་ཁ་སི་ལ་ཁ་རྐྱབ་ཅི་ལགས། དེ་ལས་ཡང་ཉིནམ་གཉིས་པ་གསུམ་པ་ནང་ལས་རྒྱུག་ད་འདི་ཡར་ལས་ཐོག་ཁར་ལྷོདཔ་ད་ཨ་ཙི་ཅིག་ལ་ཁ་རྐྱབ་ཅི། བང་རྒྱུག་ནང་ལུ་གྲལ་ཁར་གཏོགས་མི་ག་ར་ལུ་ལག་ཁྱེར་ཚུ་བྱིན་ཏེ་ཡོདཔ་ད་དབྱེ་ཁག་གཉིས་ཆ་ར་གི་ནང་ལས་ཨང་དང་པ་ཐོན་མི་ཚུ་ལུ་དངུལ་ཀྲམ་གྱི་གསོལ་རས་དངུལ་ཀྲམ་འབུམ་གཉིས་གཉིས་རེ་བྱིན་ནུག། དེ་ལས་ཨང་གཉིས་པ་ཐོན་མི་ཚུ་ལུ་དངུལ་ཀྲམ་འབུམ་རེ་དང་ཨང་གསུམ་པ་ཐོན་མི་ཚུ་ལུ་དངུལ་ཀྲམ་སྟོང་ཕྲག་50་རེ་བྱིན་ཡོདཔ་ཨིན་མས། གསོལ་རས་ཀྱི་ལས་རིམ་འདི་མཇུག་བསྡུ་བའི་ཤུལ་མ་བང་རྒྱུག་མི་དང་འགོ་དཔོན་ཚུ་གིས་ལྕམ་མཁར་དང་བདེ་སྐྱིད་གླིང་གི་འཕྲང་ལམ་བདའ་སྟེ་ཤིང་གི་ལྕངམ་ཚུ་བཙུགས་ནུག། We know climate change is happening and is coming in very ང་བཅས་ཀྱིས་གནམ་གཤིས་འགྱུར་བ་འདི་ངེས་སུ་སྦེ་འགྱོ་དོ་ཡོད་པའི་སྐོར་ལས་ལེགས་ཤོམ་སྦེ་ར་ཤེས། དེ་འབདཝ་ལས་ང་བཅས་ཀྱི་ཤུལ་ལས་གནམ་གཤིས་འགྱུར་བའི་ཉེན་ཁ་མ་འབབ་ཀྱི་དོན་ལུ་ད་རེས་ཤིང་ཚུ་བཙུགས་མི་འདི་ཅེ་རི་བཏང་ཚུགས། ཏེ་ཤིང་འདི་གིས་ང་བཅས་ལུ་འབྲས་བུ་ལེགས་ཤོམ་བྱིན་འོང་། To be grown to give us the fruits. That's what we need to do. We have to tell to the next generation. ང་བཅས་ཀྱིས་ཤུལ་མའི་མི་རབས་ཚུ་ལུ་གནམ་གཤིས་འགྱུར་བ་ལས་བརྟེན་པའི་ཉེན་ཁ་ཚུ་གི་སྐོར་ལས་གོ་བ་སྤེལ་དགོཔ་ཁག་ཆེ། ཏེ་ད་རེས་བཙུགས་མི་ཤིང་འདི་ཚུ་མཇུག་ལས་མཇུག་སུ་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་རེ་བ་ཡོད། But also this situation, yeah. ད་རེས་འགོ་དང་པ་འགོ་འདྲེན་འཐབ་མི་སི་ནོ་མེན་རེསི་གི་བང་རྒྱུག་ལས་རིམ་འདི་ཁ་ཙ་མཇུག་བསྡུ་མི་དང་འབྲེལ་བང་རྒྱུག་མི་17གྱིས་ལས་རིམ་འདི་ལེགས་ཤོམ་སྦེ་ར་མཇུག་བསྡུ་ཚུགས་ནུག། འཛམ་གླིང་ནང་ལུ་བང་རྒྱུག་ལས་རིམ་ཁག་ཤོས་ཅིག་ཨིན་མི་འདི་ཡང་གནམ་གཤིས་འགྱུར་བའི་གི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་གིས་འབྲུག་ལྷ་ཡུལ་FCགི་གཙོ་འཛིན་དེ་དང་སྡེ་ཚན་དེའི་རྐང་རྩེདཔ་ཅིག་ལུ་རྐང་རྩེད་འགྲན་བསྡུར་གྱི་སྐབས་བྱ་ངན་དང་རྩུབ་སྤྱོད་ཚུ་འབད་བའི་ཉེས་པ་ལུ་ཉེས་ཁྲིམས་དང་ཉེས་བྱ་ཚུ་བཀལ་ཡོདཔ་ཨིན་མས། དོ་རུང་ཚོགས་ཆུང་གིས་བཀོད་མི་ནང་རྐང་རྩེདཔ་དང་རྩེད་དཔོན་དེ་ལས་འགོ་དཔོན་ཚུ་དང་ལྟདམོ་བལྟ་མི་ཚུ་གི་ཉེན་སྲུང་གི་ཐབས་ལམ་ཚུ་ཡོངས་རྫོགས་སྦེ་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། འབྲུག་ལྷ་ཡུལ་ཨེཕ་སི་གི་གཙོ་འཛིན་ཐུབ་བསྟན་ལུ་རྩུབ་སྤྱོད་འབད་བའི་ཉེས་པ་ལུ་ད་ལས་ཕར་རྩེད་འགྲན་ཁག་བཞི་ནང་གྲལ་ཁར་གཏོགས་མ་ཆོག་པའི་ཁར་མ་དགའཝ་དང་རྩུབ་སྤྱོད་ཀྱི་བརྒྱུད་སྐུལ་འབད་མི་ལུ་ལོ་གཅིག་གི་རིང་ལུ་རྐང་རྩེད་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་མ་ཆོགཔ་སྦེ་ཨིན་མས། དེ་གུ་གཙོ་འཛིན་ཐུབ་བསྟན་གྱིས་འབྲུག་རྐང་རྩེད་ཚོགས་པ་ལུ་ཉེས་བྱ་དངུལ་ཀྲམ་10000ཐམ་ཡང་བཏབ་དགོཔ་སྦེ་ཨིན་མས། ཏེ་སྒྲིག་ཁྲིམས་ཚོགས་ཆུང་གི་སྙན་ཞུ་དང་འཁྲིལཝ་ད་ཧེ་མའི་ཟླཝ་གི་སྤྱི་ཚེས་18ཀྱི་ཚེ་ཐིམ་ཕུ་སི་ཊི་ཨེཕ་སི་དང་འབྲུག་ལྷ་ཡུལ་ཨེཕ་སི་གི་བར་ན་རྩེད་འགྲན་འབད་བའི་སྐབས་དུས་ཡུན་སྐར་མ་87ལངམ་ད་སྡེ་ཚན་གཉིས་ཆ་ར་གི་ནང་ལས་རྐང་རྩེདཔ་རེ་རེ་རྩོད་དཔོན་གྱིས་བཏོན་བཏང་ཡོདཔ་ཨིན་མས། ཏེ་དེ་ཁར་འབྲུག་ལྷ་ཡུལ་ཨེཕ་སི་གི་གཙོ་འཛིན་ཐུབ་བསྟན་གྱིས་འགོ་དཔོན་ཚུ་ལས་གནང་བ་མ་ལེན་པར་ཐང་ནང་འཛུལ་ཞིནམ་ལས་རྩོད་དཔོན་བཞི་པ་དེ་གི་རྐངམ་རྡོག་ཐོ་བླུགས་ཡོདཔ་ད་ད་རུང་བླུགས་པར་འགྱོ་བའི་སྐབས་ཁོ་རའི་སྡེ་ཚན་གྱི་འགོ་དཔོན་ཅིག་དང་བདེ་སྲུངཔ་ཚུ་གིས་བཀག་རྐྱབ་ནུག་ཟེར་ཨིན་མས། དེ་གུ་གཙོ་འཛིན་དེ་ལུ་ཁོང་རྩོད་དཔོན་ཚུ་གི་ཁང་མིག་ནང་ལུ་འཛུལ་མི་ཆོག་ཟེར་ལོག་ཅི་ར་སླབ་སྟེ་འབད་རུང་ཁང་མིག་གི་སྒོ་ཁར་རྩོད་དཔོན་ཚུ་ལུ་སྒུག་སྡོད་དེ་ཡོདཔ་ཨིན་མས། འབྲུག་རྐང་རྩེད་ཚོགས་པའི་སྒྲིག་གཞི་དང་འཁྲིལཝ་ད་རྐང་རྩེད་སྡེ་ཚན་གྱི་གཙོ་འཛིན་ཚུ་རྐང་རྩེད་ཐང་གི་ས་གོ་ལ་ལུ་ཅིག་ནང་ལུ་འཛུལ་མ་ཆོགཔ་སྦེ་ཡོད་རུང་དེ་ཚེ་སྡེ་ཚན་གཉིས་ཆ་ར་གི་གཙོ་འཛིན་ཚུ་ས་གོ་ནང་ལུ་འཛུལ་ནུག་ཟེར་ཨིན་མས། དེ་ལས་འབྲུག་ལྷ་ཡུལ་ཨེཕ་སི་གི་རྐང་རྩེདཔ་རྡོ་རྗེ་མཁའ་འགྲོ་ལུ་རྩུབ་སྤྱོད་འབད་བའི་ཉེས་པ་ལུ་ད་ལས་ཕར་རྩེད་འགྲན་ཁག་གཉིས་རྩེད་མ་ཆོག་པའི་ཁར་ཉེས་བྱ་དངུལ་ཀྲམ་5000ཡང་བཏབ་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་དང་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། སོ་ནམ་དང་ནགས་ཚལ་ལྷན་ཁག་དགེ་ལེགས་ཕུ་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་23ལོའི་དོན་ལུ་ལྷན་ཐབས་མཁོ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སོ་ནམ་དང་ནགས་ཚལ་ལྷན་ཁག་ཡོངས་འབྲེལ་འཆར་སྒོ་www.moaf.gov.bt གི་ཐོག་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཚོང་འབྲེལ་འགོ་དཔོན་གོངམ་ཡོན་ཏན་ཀུ་མར་ཀཕ་ལེ་དང་གཅིག་ཁར་06251008ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་ཐོག་འབྲུག་དབང་རྒྱལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་11པའི་སྤྱི་ཚེས་7ལས་ལྕང་གླིང་མི་ཐང་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་10པའི་སྤྱི་ཚེས་21ལས་སྤྱི་ཟླ་11པའི་སྤྱི་ཚེས་4གི་ཉིནམ་ཆུ་ཚོད་12ཀྱི་ནང་འཁོད་འཛུལ་འཐུས་དངུལ་ཀྲམ་10000སྤྲོད་ཐོག་ལས་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་འབད་བའི་ཉིནམ་མཇུག་གི་ཚེ་གླང་ཇོ་ཕར་ཁ་མདའ་རྩེད་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་ཉིནམ་ཆུ་ཚོད་3དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་02332834དང་1735543ཀླད་ཀོར་1768242 དང་776551117935425གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་འདི་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་འགྱོ་ཞིནམ་ལས་ལོག་ཁྱིམ་ནང་མ་འོང་པར་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666622དང་17736376གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། ཨམ་བཟངམ་ཁྱོད་ཚ་གྱང་ཅིག་ཤུགས་སྦེ་ར་ལང་ལངམ་བཟུམ་འདུག་ས། ག་ཅི་འབད་དཔ་སྨོ། བུང་སྐམ་སི་སི་ཅིག་ཨིན་མས་མེན་ན་ཨཔ་ཀ་རྡོ། ངེའི་ཞིང་ནང་གི་ལོ་ཐོག་ཕྱེད་ཀ་ག་ར་འབུཔ་གིས་མེདཔ་བཏང་སོ་ནུག། ནཱ་ལྟ་ཤིག། ཨ་ནི་འདི་རྩ་མེད་ར་བཟོ་ད་ནུག་ཏེ། ཨིན་པས་ཏེ། དེ་འབདཝ་ད་ཁྱོད་ཀྱིས་གནོད་འབུཔ་དང་ནད་གཞི་བཀག་ཐབས་འབད་ནི་གི་སྐོར་ལས་མི་ཤེས་པོ། ང་གིས་མི་ཤེས་ཏེ། ག་དེ་སྦེ་ར་འབད་དགོཔ་སྨོ། ནད་འབུཔ་མང་བའི་སྐབས་ལུ་སོན་དང་ལྕངམ་ཚུ་བཙུགས་ནི་ལས་འཛེམ་དགོ། ལོ་ཐོག་སྣ་མང་སྦེ་བཙུགས་ཏེ་ལཱ་འབད་དགོ། སྔོ་ཤིང་ཚུ་གི་བར་ན་ས་སྟོང་ལངམ་སྦེ་བཞག་དགོ། ལོ་ཐོག་ཚུ་སོས་སོས་ར་བཏབ་དགོ། ཆུ་ལེགས་ཤོམ་སྦེ་འཛིན་སྐྱོང་འཐབ་སྟེ་ཆུ་ལས་བརྟེན་པའི་ནད་གཞི་བཀག་སྲུང་འབད་དགོ། ནད་གཞི་འཛིན་པའི་སྔོ་ཤིང་ཚུ་གཏན་བཀོ་དགོ། ས་གནས་ཀྱི་གནས་སྟངས་དང་མཐུན་པའི་སྔོ་ཤིང་གི་རིགས་ལག་ལེན་འཐབ་དགོ། ནད་དང་རྐྱེན་ངན་མ་ཞུགས་པའི་སོན་དང་ལྕངམ་ཚུ་ལག་ལེན་འཐབ་དགོ། རང་བཞིན་གྱི་དགྲ་ཚུའི་གནོད་སྐྱོན་ལུ་ཕན་པའི་གནས་སྟངས་ཚུ་གསར་གཏོད་འབད་དགོ། འཕེལ་རྒྱས་རྒྱུན་བརྟན་གྱི་དོན་ལུ་ཁུ་ལུ་འདི་ལངམ་ཅིག་སྦེ་ལག་ལེན་འཐབ་དགོ། ཏེ་རང་བཞིན་གྱི་འབྱུང་ངེས་ཚུ་ཡང་ལག་ལེན་འཐབ་དགོ། ནད་འབུཔ་བཀག་འཛིན་འབད་ནི་གི་དོན་ལུ་རང་བཞིན་གྱི་དགྲ་རིགས་ལག་ལེན་འཐབ་དགོ། དཔེར་ན་ཕན་ཐོགས་ཅན་གྱི་བྱ་ཡི་རིགས་དང་འབབ་ཤེམ་ཨ་ཝ་འབུཔ་ཐོམ་འབུཔ་ཚུ་གིས་འབུཔ་གཞན་མི་ཚུ་བཟའཝ་ཨིན། ཁྱོད་ར་གོང་གི་ཐབས་ལམ་ཚུ་ལག་ལེན་འཐབ་པ་ཅིན་ལོ་ཐོག་གི་ཐོན་སྐྱེད་སྦོམ་བཟོ་ཚུགས། གནམ་མེད་ས་མེད་བཀའ་དྲིན་ཆེ་ཨཔ་ཀ་རྡོ། ད་འབདན་ངེ་གི་ལོ་ཐོག་གནོད་འབུཔ་ཚུ་ལས་བཀག་སྲུང་འབད་ནི་འདི་ཤེས་ཅི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་བཅུད་བསྡུས་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་ལ་ཡ་ལུ་སྦེ་བསྟན་འཛིན་ཆོས་འཕེལ་དེ་མགར་ས་རྫོང་བདག་གསརཔ་སྦེ་བསྐོ་བཞག་གནང་ཡི། བུམ་ཐང་ཆུ་མིག་འཕྲུལ་རིག་སྦྱོང་བརྡར་སྤེལ་ཁང་གིས་འབྲུག་པའི་གི་ཁྱིམ་དྲོད་བཏང་ནི་གི་དཔེ་སྟོན་བཟོ་བཀོད་ཅིག་རྐྱབ་སྟེ་འདུག། དུས་ཅི་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་ནང་ལས་རཏྣ་སྡེ་ཚན་གྱིས་རྒྱལ་ཁ་ཐོབ་ཅི། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ལ་ཡ་ལུ་སྦེ་བསྟན་འཛིན་ཆོས་འཕེལ་དེ་མགར་ས་རྫོང་བདག་གསརཔ་སྦེ་བསྐོ་བཞག་གནང་ཡི། ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་ལུ་མགར་ས་རྫོང་བདག་གི་ངོ་ཚབ་སྦེ་ཕྱག་ཞུ་ནུག། ཏེ་ད་རེས་མི་དབང་མཆོག་གིས་ལ་ཡ་ལུ་རྒྱལ་འཛིན་ལ་ཁའི་དགའ་སྟོན་བརྩི་སྲུང་ཞུ་ས་ལུ་ཏེ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་10པའི་གི་སྤྱི་ཚེས་23དང་24ལུ་འགོ་འདྲེན་འཐབ་སྟེ་ཡོད་པའི་གི་རྒྱལ་འཛིན་ལ་ཁའི་དགའ་སྟོན་ནང་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན། དབུ་བཞུགས་མཛད་གནང་སྟེ་སྦེ་ཡོདཔ་ཨིན། ཏེ་དགའ་སྟོན་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་གཞན་དང་མ་འདྲ་བའི་གི་ལ་གངས་སྲུང་མི་གི་ལམ་སྲོལ་ཁྱད་ཆོས་འདི་ཚུ་གསལ་སྟོན་འབད་ནི་གི་དོན་ལུ་སྦེ་ལོ་ལྟར་གྱི་ལས་རིམ་ཅིག་སྦེ་སྤྱི་ལོ་2016ལུ་འགོ་བཙུགས་གནང་ཡོདཔ་ཨིན་པས། ལ་ཡ་ལུ་སྦེ་འགོ་འདྲེན་འཐབ་མི་དགའ་སྟོན་འདི་ནང་རྫོང་ཁག་10གྱི་ནང་ལས་ལ་གངས་སྲུང་གི་མི་སྡེ་ཚུ་གིས་གྲལ་ཁར་གཏོགས་དོ་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་ཁོང་རའི་གྱོན་ཆས་དང་ཐོན་སྐྱེད་ཚུ་གསལ་སྟོན་འབད་དོ་ཡོདཔ་ཨིན་མས། ཏེ་རྒྱལ་འཛིན་ལ་ཁའི་དགའ་སྟོན་འདི་ཡང་ལ་ཁ་མཐོ་སར་སྡོད་མི་ཚུ་གི་དཔལ་འབྱོར་དང་ཡུན་བརྟན་འཚོ་བའི་གནས་སྟངས་འདི་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ཨིན་མས། དགའ་སྟོན་འདི་ཡང་ལྟ་བཤལཔ་ཚུ་གིས་ལ་ཁ་མཐོ་སའི་འཚོ་བའི་གནས་སྟངས་དང་གྱོན་ཆས་ཚུ་གི་སྐོར་ལས་ཉམས་མྱོང་ལེན་ནི་གི་གོ་སྐབས་ཅིག་ཨིནམ་ད་ལ་གངས་སྲུང་གི་མི་ཚུ་གིས་འབད་བ་ཅིན་རྒྱལ་སྤྱི་དང་ནང་འཁོད་ལྟ་བཤལཔ་ཚུ་བརྒྱུད་དེ་འོང་འབབ་བཟོ་ནི་གི་གོ་སྐབས་ཅིག་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་རྟ་སྡིངས་རྒེད་འོག་པན་བ་རི་ལུ་ཐོག་གཅིག་འབད་མི་གི་ཁྱིམ་ཅིག་མེ་གིས་འཚིག་སྟེ་སྦེ་ཡོད་པའི་རྐྱེན་ངན་འདི་ནང་ལུ་དངུལ་ཀྲམ་ས་ཡ་གཅིག་གནས་པའི་གི་རྒྱུ་དངོས་འདི་ཚུ་འཚིག་སྟེ་སྦེ་ཡོདཔ་ཨིན་པས། ཏེ་རྐྱེན་ངན་འདི་ཡང་པན་བ་རི་གསོ་བའི་གི་གཞི་རྟེན་ལྟེ་བའི་གི་ཉེ་འདབས་ལུ་ཁ་ཙ་ཕྱི་རུ་ཆུ་ཚོད་9དེ་ཅིག་ཁར་ལུ་བྱུང་སྟེ་ཡོདཔ་ཨིན་པས། ཏེ་ཁྱིམ་གྱི་ཇོ་བདག་འདི་བྱོག་ཐལ་ཏེ་སྦེ་ཡོདཔ་ཨིན་རུང་མོ་ར་ཁྱིམ་ནང་ལུ་ཏེ་བཟའ་ཆས་ཀྱི་ཚོང་ཁང་ཅིག་བཙུགས་ཏེ་ཡོདཔ་ལས་བརྟེན་ཏེ་སྦེ་ཡོདཔ་ཅིག་མོ་ར་གི་ཚོང་ཆས་འདི་ཚུ་དང་ཏི་རུ་ཚུ་ག་ར་འཚིག་སྟེ་ཡོདཔ་ཨིན་པས། ཏེ་མེ་འདི་ཡང་བསམ་རྩེ་གི་ཁྲིམས་སྲུང་འགག་པ་གིས་ཕུན་ཚོགས་གླིང་གི་ཁྲིམས་སྲུང་མི་སེར་སྡེ་ཚན་དང་ས་གནས་ཀྱི་འགོ་དཔོན་ཚུ་ལས་རྒྱབ་སྐྱོར་ལེན་ཏེ་གིས་སྦེ་དྲོ་པ་ཆུ་ཚོད་ཕྱེད་དང་གཉིས་དེ་ཅིག་ཁར་ལུ་བསད་ཚུགས་ཏེ་སྦེ་འདུག། ཏེ་མེ་རྐྱེན་འདི་ག་ཅི་ལས་བརྟེན་ཏེ་སྦེ་བྱུང་སྟེ་ཡོདཔ་ཨིན་ན་ད་ལྟོ་ཤེས་མ་ཚུགསཔ་ཨིན་པས། མཁས་མཆོག་ཚུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཁྱིམ་དྲོད་བཏང་ནི་གི་མཐུན་རྐྱེན་བཙུགས་མི་འདི་གིས་ཐབ་ཤིང་དང་ས་སྣུམ་དེ་ལས་གློག་མེ་སྤྱོད་ནི་འདི་མར་ཕབ་འབད་ཚུགས་ཟེར་ཨིན་པས། ཏེ་འབྲུག་ལུ་ཁྱིམ་དང་སྒྲིང་ཁྱིམ་འདི་ཚུ་ནང་ལས་ཕར་ལུ་དྲོད་བཏང་ནི་གི་མཐུན་རྐྱེན་བཙུགས་ནི་གི་འཕྲུལ་རིག་གི་ཐབས་ལམ་གསརཔ་ཅིག་ཐོན་ཏེ་སྦེ་ཡོདཔ་ཨིན་པས། དེ་འབདཝ་ལས་བརྟེན་ཏེ་སྦེ་རྒྱལ་ཁབ་ནང་ལུ་ཐབས་ལམ་དང་འཕྲུལ་རིག་འདི་གོང་འཕེལ་བཏང་ནི་གི་དོན་ལུ་སྦེ་བུམ་ཐང་ལུ་ཡོད་པའི་གི་ཆུ་མིག་འཕྲུལ་རིག་སྦྱོང་བརྡར་སྤེལ་ཁང་གིས་བར་སྐབས་ཅིག་ཁ་ལས་ཏེ་འབྲུག་པའི་གི་ཁྱིམ་དྲོད་བཏང་ནི་གི་དཔེ་སྟོན་བཟོ་བཀོད་ཅིག་རྐྱབ་སྟེ་སྦེ་ཡོདཔ་ཨིན་པས། ཏེ་དངུལ་ཀྲམ་ས་ཡ་གསུམ་གནས་པའི་གི་བཟོ་བཀོད་འདི་ཡང་ཧེ་མ་གི་བདུན་ཕྲག་ནང་ལུ་ལ་ཡུལ་དྲུང་ཆེན་གྱིས་སྒོ་འབྱེད་འབད་ནུག། ནང་ན་ལུ་ང་བཅས་ཀྱི་ཨིན་སུ་ལེ་ཤཱན་ཡང་ལགས་ང་བཅས་ཀྱི་ནང་ན་ལུ་ཕོར་ལེ་ཡརསི་ལགས། སི་ལིང་གི་སའིཌ་ནང་ལུ་ཕོར་ལེ་ཡརསི། མར་གྱི་ཝོལ་གྱི་སའིཌ་ནང་ལུ་ང་བཅས་ཕོར་ལེ་ཡརསི་ལགས། སོ་ནང་ན་འཛུལཝ་ད་ལུ་ང་བཅས་ཀྱིས་ཉིནམ་འབད་བ་ཅིན་གྱང་རོ་བུ་ག་རེ་ཕུ་མ་དགོཔ་སྦེ་ལགས། ཨ་ནི་སྦེ་ང་བཅས་ཀྱིས་ཨ་ནི་ནང་ན་གི་ཨ་ནི་ཚ་ཏོག་ཏོ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ང་བཅས་ཀྱིས་ཨ་ནི་ཨིན་སུ་ལེ་ཤཱན་སེ་ར་མིག་ཕའི་བར་ཨིན་སུ་ལེ་ཤཱན་ཟེར་མི་ཅིག་མར་ལས་ནང་འདྲེན་འབད་སྦེ་བཙུགས་ཡི་ལགས། ང་བཅས་ཀྱིས་ཕོར་ལེ་ཡརསི་ལགས། ཨིན་སུ་ལེ་ཤཱན་འདི་བཙུགས་ཚར་ཞིནམ་ལས་ཕྱི་ཁ་ལས་ད་རུང་ཨ་ནི་ཁ་ཤ་ཅིག་གིས་སྤུབ་སྦེ་དེ་ལས་ཕྱི་ཁ་ལས་བ་ཀལ་རྐྱབ་སྦེ་ཌི་ཛའིན་འབད་རུང་དེ་ལས་ཨ་ནི་པི་ལེ་ནིང་འདི་ཚུ་ག་ར་མར་ཕྱི་རྒྱལ་ལས་འོང་མི་མཱསི་ཊར་ཨེགསི་པརཊ་ཟེར་གཉིས་འོང་ཡི་ལགས། ཅེཀ་རི་པབ་ལིཀ་ལས། ནང་ལུ་ཨ་ནི་ཊི་ཊེག་གི་ནང་ལུ་སི་ཊཱཕ་གཉིས་ལགས། ཤིང་བཟོ་དང་རྡོ་བཟོ་གི་ནང་ལུ་ང་བཅས་སློབ་དཔོན་གཉིས་ཁོང་གི་ཀའུན་ཊར་པཱརཊ་སྦེ་གཅིག་ཁར་སྦེ་བསྡོམས་སྦེ་ང་བཅས་ཀྱིས་ལཱ་འབད་ཡི་ཟེར་ཞུ་ནི་ལགས། ནང་ན་གི་ཨ་ནི་བུ་ག་རི་ཚར་གཅིག་ཕུ་ད་ལུ་བུ་ག་རི་གི་འབྲེལ་གྱིས་སྦེ་ལགས་ག་ར་ནང་ན་གི་ཨ་ནི་ས་གོ་འདི་ཚུ་ག་ར་འབྲེལ་བཏགས་སྦེ་གནམ་མེད་ས་མེད་ཅིག་ཕུ་མ་དགོ་པས། དེ་ལས་ཤིང་འདི་ཚུ་ཡང་མ་རྫོགས་པས། གནམ་མེད་ས་མེད་ང་བཅས་ཀྱིས་གནམ་མེད་ས་མེད་ཨེཌ་ཝན་ཊེཇ་ཡོད་ཟེར་ཞུ་ནི་ལགས། ད་ཚར་གཅིག་ང་བཅས་ཨ་ནི་རྐྱབ་ཚར་ཞིནམ་ལས་འདི་ཤུལ་ལས་འདི་ཏི་རུ་འདི་མངམ་འགྱོ་ནི་མེད་པས། ཨེ་ནར་ཇི་ཨི་ཕི་ཤེན་སི་སླབ་མི་འདི་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་མི་འདི་ཚུ་གིས་མངམ་ར་གསུངས་དེས་ལགས། ད་རྐྱབ་ད་ལུ་ང་བཅས་ཀྱི་མ་དངུལ་འདི་ཡར་ད་འདུག་རྐྱབ་མི་ཚུགས་པས་ཟེར། ད་ང་བཅས་ཀྱིས་ད་འབུམ་30འགྱོ་དགོ་པའི་ཁུངས་འདི་ལགས་ཡུ་རོབ་ལས་མཁས་མཆོག་གིས་འདི་ག་ར་རོགས་ཨ་ནི་ཨིན་ཌི་ཡ་ཡུ་རོབ་ནང་ལས་ང་བཅས་ཅ་ལ་འདི་ཚུ་ལེན་སྦེ་འབག་འོང་ཡི་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་མངམ་ར་ཟད་འགྲོ་འགྱོ་མི་འདི་ཨ་ནི་ལགས། ང་བཅས་ནང་འཁོད་ནང་གི་ཡོད་མི་གི་ཅ་ལ་དཔེར་ན་འབད་བ་ཅིན་ང་བཅས་ཀྱིས་སྨོ་ལགས་དགྲ་གི་སྲུང་མ་འདི་ཚུ་བར་ན་བཙུགས་སྦེ་ཨ་ནི་འབད་དེ་འབད་རུང་ཨ་ནི་གིས་ཡང་ང་བཅས་ཀྱིས་བཏུབ་ཟེར་ཨ་ནི་སྦེ་སླབ་དེས་ཟེར་ཞུ་ནི་མས་ལགས་མཁས་མཆོག་གིས། དེ་ལས་མཁྱེན་པ་ཤིང་གི་དེ་ལས་ང་བཅས་ཀྱི་སྡོང་པོ་ཤིང་གི་འདབ་མ་འདི་ཚུ་ཨ་ནི་བཙུགས་སྦེ་ནང་འཁོད་ནང་འབད་བ་ཅིན་འདི་ང་བཅས་གོང་ཚད་འབད་རུང་མར་ཕབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་སུ་ལེ་ཤཱན་ནང་འཁོད་ནང་བཙུགསཔ་ད་ལུ་ལགས་ཅ་ཉོ་སྦེ་ཏེ་ཕེ་རེམ་བཟོ་སྦེ་ཨ་ནི་བཙུགས་ལགས། ཨ་ནི་འབདཝ་ད་ལུ་ང་བཅས་གོང་ཚད་ཨ་ཙི་ཡར་འགྱོ་མི་ཅིག་འདི་ཨ་ནི་ཟེར་ཞུ་ནི་སྦེ་ཨིན་ལགས། ཤིང་གི་ལྕམ་འདི་ཚུ་ལགས་ཨ་ནི་གིས་བཟོ་སྦེ་བཙུགས་རུང་ར་བཏུབ་ཟེར་ཞུ་ནི་སྦེ་ཨིན་ལགས། སོ་སོ་གི་ཨ་ནི་ཅ་ལ་འདི་ཚུ་གི་ཨ་ནི་ཨི་ཊ་དང་རྡོ་གི་ནང་འཁོད་ནང་ང་བཅས་ཀྱིས་ད་རུང་ར་ཨ་ནི་ཨིན་སུ་ལེ་ཤཱན་འདི་ཚུ་བཙུགས་སྦེ་ཨ་ནི་བཟུམ་འབད་ཚུགས་པ་ཅིན་ཨ་ནི་བ་མངམ་ཤིང་བ་འདི་ཨ་ནི་བ་མངམ་ཚ་ཏོག་ཏོ་འོང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ང་བཅས་ཀྱིས་ད་བཟོ་རིག་སྤེལ་ཁང་ནང་རྐྱངམ་ཅིག་མེན་པར་ལགས་ང་བཅས་ཀྱི་གཡུས་ཁ་ལས་མཐའ་ཟུར་ལས་ཕར་བྱང་རྩེ་ས་གོ་ནང་ག་ར་སྤེལ་ནི་གི་སེམས་ཡོད་ཟེར་ཞུ་ནི་སྦེ་ཨིན་ལགས། གསར་སྤང་རྫོང་ཁག་གསར་སྤང་བྲག་ལུ་སྡོད་མི་འདི་ཚུ་ནང་འཁོད་ཀྱི་འཁོར་ལམ་ཉམས་བཅོས་ཀྱི་ལཱ་འདི་ཚུ་མཇུག་བསྡུ་ནི་ལུ་སྒུག་སྦེ་ག་ར་ཡོདཔ་ཨིན་པས། ཏེ་མི་ཚུ་གིས་སླབ་མི་ནང་ལུ་འཁོར་ལམ་ཉམས་བཅོས་ཀྱི་ལཱ་འདི་ཚུ་ཞག་དུས་ཁ་ལས་ལོ་གཅིག་ལྷགཔ་ཅིག་གི་ཏེ་ཕྱིས་སོང་སྟེ་ཡོདཔ་ཨིན་རུང་མཇུག་བསྡུ་ནི་ར་མིན་འདུག་ཟེར་ཨིན་པས། ཏེ་ཉམས་བཅོས་ཀྱི་ལཱ་གི་ནང་ལུ་ལམ་རྒྱ་སྐྱེད་བཏང་ནི་དང་རྩི་ནག་བཏང་ནི་དེ་ལས་ཆུ་གཡུར་བསལ་ནི་གི་ལཱ་ཚུ་ཚུདཔ་ཨིན་པས། ཀི་ལོ་མི་ཊར་ཕྱེད་དང་བཞི་འབད་མི་ནང་འཁོད་འཁོར་ལམ་གྱི་ལཱ་ཚུ་ཡང་སྤྱི་ལོ་2019ལུ་འགོ་བཙུགས་མི་དང་བསྟུན་ན་ཧིང་མཇུག་བསྡུ་དགོཔ་ཅིག་ཨིན་མས། ཨིན་རུང་ཁག་འབགཔ་དེ་གིས་ཞག་དུས་ཚར་གཉིས་བརྗེ་སོངམ་ལས་ས་གནས་ཀྱི་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཀོན་ཊེཀ་འདི་ག་དེ་སྦེ་ཨིན་ན་ང་བཅས་ཨ་ཙི་ཧ་གོ་མ་ཚུགས་ལགས། ཏེ་ད་ཀོན་ཊེཀ་འདི་ཧེ་མ་སྦོམ་ཅིག་གིས་ལེན་དེ་ལས་གཞན་མི་ལུ་སྤྲོད་གཞན་མི་གིས་ད་རུང་གཞན་མི་ལུ་སྤྲོད་ག་ནི་སྦེ་འབད་དོ་ཡོདཔ་འདྲས་ལགས། ཏེ་ཨ་ནི་འབད་ནི་འདི་ཏེ་ཏི་རུ་མ་དངུལ་འདི་ལེགས་ཤོམ་སྦེ་ཐོབ་མ་ཚུགས་པར་ཁོང་ཨ་ཙི་ཅིག་ཨ་ནི་ལཱ་འདི་ཨ་ནི་སྦེ་ལུས་སོཔ་མེན་ན་ཟེར་ང་བཅས་སེམས་ལུ་ཨ་ནི་སྦེ་ཚོརཝ་མས་ཟེར་ཞུ་ནི་ཨིན། टाइममा नसक्दाखेरि चाहिँ अब हामीलाई बाटोले गर्दा चाहिँ ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པའི་སྒང་ལས་ང་བཅས་ལུ་སྟབས་མ་བདེཝ་ཐོནམ་མས། सजिलो, अलि राम्रो हुन्थ्यो। अब टाइममा चाहिँ सक्दैन रहेछ। ལཱ་འབད་ནི་འགོ་བཙུགས་ཏེ་གི་ཅིག་ལོ་མ་རབས་ཡར་སོ་ཡི་ཟེར་ཞུ་ནི་ལགས། ཨིན་རུང་འདི་ནང་ལུ་ཏེ་ད་ལཱ་ལུ་ཚར་ཡི་ཟེར་མིན་འདུག། ཡང་ཅིན་ད་སྦྱིན་བདག་ར་ག་དེ་སྦེ་འབད་ད་པིན་ན་སྦྱིན་བདག་སོར་ད་པིན་ན་ག་དེ་སྦེ་ཨིན་ན་མི་ཤེས་པས་ཟེར་ཞུ་ནི་ལགས། ཏེ་ད་ང་བཅས་ནཱ་འགྲོ་འགྲུལ་འབད་ད་ང་བཅས་གླ་འཁོར་བཏང་མི་ཅིག་འབདཝ་ད་ལུ་ཏེ་ད་མི་འབག་ཕར་དང་ཚུར་ད་ནདཔ་འདི་ཚུ་འབག་འགྱོཝ་ད་འདི་གནམ་མེད་ས་མེད་དཀའ་ངལ་ཡོད་ལགས་ང་བཅས་ལུ། ད་ག་རི་ཤུགས་སྦེ་འགྱོ་མ་བཏུབ། ག་གིས་ཧ་གོ་ག་སྦེ་ཏེ་ཡང་ཅིན་ཏེ་ཨ་ནི་བཟུམ་སྦེ་ད་ལྟོ་གི་ཨ་ནཱ་གི་ཡོད་མི་བཟུམ་སྦེ་བེསི་པོསཊ་ཅིག་རྐྱབ་སྦེ་འབད་ད་རུང་ཏེ་ཨ་ཙི་ཅིག་སྟབས་བདེ་ཏོག་ཏོ་འདུག། ད་རེས་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་མཇུག་བསྡུ་སྟེ་ཡོདཔ་མ་ཚད་ཆུ་གཡུར་བསལ་ནི་གི་ལཱ་ཚུ་ཡང་ཡོདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན་མས། ཨིན་རུང་ཁག་འབགཔ་དེ་གིས་རྩི་ནག་བཏང་ནི་གི་ལཱ་ཚུ་འགོ་ར་མ་བཙུགས་པར་འདུག། ཏེ་ཁག་འབགཔ་དེ་གིས་སླབ་མི་ནང་ཁོ་གི་ཁ་ཐུག་ལས་ལཱ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་དེ་ཡང་ཧེ་མའི་ལོ་གཉིས་ནང་གསར་སྤང་ལུ་འགྲོ་འགྲུལ་བཀག་དམ་ཚུ་ཡུན་རིངམོ་སྦེ་ར་འབད་ནི་དེ་གིས་ཨིན་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་ནད་ཡམས་ཀྱི་དུས་ཚོད་ཁར་ཁོ་ལུ་ལགཔ་མ་ལང་པའི་དཀའ་ངལ་ཡང་ཐོན་ཡི་ཟེར་ཨིན་མས། ཨིན་རུང་ཁོ་གིས་འབད་བ་ཅིན་ལཱ་ཚུ་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་དངུལ་ཀྲམ་ས་ཡ་16ལྷགཔ་ཅིག་གནས་པའི་ལས་འགུལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་རྒྱ་གར་གཞུང་གིས་འབད་དོ་ཡོདཔ་ཨིན་མས། གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་དུང་དཀར་གླིང་གཡུས་ཚན་གྱི་ནང་ལུ་ཞིང་ཆུ་ཡུར་བ་གཅིག་ལས་བརྒལ་ཏེ་སྦེ་མེད་མི་འདི་དུས་ཅི་ལྕང་ལཱ་རྐྱབ་རན་པའི་གི་དུས་ཚོད་ཁར་ལུ་ཏེ་ས་རུད་དང་ཆུ་རུད་ཀྱིས་སྦེ་ཕྱགས་འབག་ནུག། ཏེ་དེ་གིས་སྦེ་དུས་ཅི་གཡུས་ཚན་དེ་ནང་ལུ་ཏེ་བྱ་གཞི་ཨེ་ཀར་30ལྷགཔ་ཅིག་གི་ནང་ལུ་ལྕང་ལཱ་རྐྱབ་མ་ཚུགས་པར་ས་གཞི་འདི་ཚུ་སྟོངམ་སྦེ་ར་བཞག་དགོཔ་ཐོན་ཏེ་འདུག། དུས་ཅི་ལྕང་ལཱ་རྐྱབ་མི་ཚུ་གི་གྲས་ལས་གཅིག་སྐྱེས་ལོ་72ལང་མི་རྒནམ་ཨིན་མས། དེ་ཡང་དུས་ཅི་ཞིང་ཆུ་ཡུར་བ་ས་རུད་དང་ཆུ་རུད་ཀྱིས་ཕྱགས་འབག་སྟེ་ཆུ་མེད་ནི་དེ་གིས་ཁོང་གིས་བྱ་གཞི་ཨེ་ཀར་3.དེ་ཅིག་ཡོད་མི་ཚུ་ལྕང་ལཱ་རྐྱབ་མ་ཚུགས་པས། ཟླཝ་དག་པ་ཅིག་ལང་པའི་རྒྱ་སྐྱེད་ཡོད་དེ་འབད་རུང་སང་ཕོད་ལས་ག་ཅི་བཟའ་ན་མ་ཤེས། དུས་ཅི་ཞིང་ཆུ་མེད་པར་ལྕང་ལཱ་རྐྱབ་མ་ཚུགས། ཏེ་ཀི་ལོ་མི་ཊར་3འབད་མི་ཞིང་ཆུ་ཡུར་བ་འདི་སྤྱི་ལོ་1980གི་ལོ་གྲངས་ལུ་བཏོན་ཡོདཔ་ཨིན་མས། ཨིན་རུང་དང་ཞག་གནམ་བྱཱར་ཆརཔ་ཤུགས་སྦེ་རྐྱབ་མི་དེ་གིས་ཞིང་ཆུ་ཡུར་བ་མི་ཊར་200ལྷགཔ་ཅིག་ཕྱགས་འབག་ཡོདཔ་ལས་གཡུས་ཚན་འདི་ནང་གི་ཁྱིམ་གུང་པ་15ལྷགཔ་ཅིག་དུས་ཅི་ལྕང་ལཱ་རྐྱབ་མ་ཚུགསཔ་ཨིན་མས། ང་བཅས་ལྕང་ལཱ་གི་དོན་ལས་ལྕངམ་ཚུ་གྲ་སྒྲིག་ཚུད་དེ་ར་ཡོད་རུང་ལྕང་ལཱ་རྐྱབ་རན་པའི་སྒང་ལས་ཞིང་ཆུ་ཡུར་བ་ས་རུད་དང་ཆུ་རུད་ཀྱིས་མེདཔ་བཏང་སྟེ་སྦེ་ཆུ་ལངམ་སྦེ་ཐོབ་མ་ཚུགས། 2 मास हो, त्यहाँबाट पनि अलिअलि आउँछ सर सालमा। ང་བཅས་ཀྱིས་རྡོག་མ་བཙོང་སྟེ་འོང་འབབ་དངུལ་ཀྲམ་སྟོང་ཕྲག་50ལས་90དེ་ཅིག་གི་བར་ན་བཟོ་ཚུགས་ཅི། ཨིན་རུང་བྱ་ལཱ་འདི་ང་བཅས་ཀྱི་དངུལ་ཐོག་གཙོ་བོ་ཅིག་འབད་རུང་དུས་ཅི་ལྕང་ལཱ་འདི་རྐྱབ་མ་ཚུགས། रोप्न सकिनँ। यस्तै नै भयो सर अब। ད་རུང་དང་ཞག་གནམ་བྱཱར་གྱི་ཆརཔ་དེ་གིས་སོར་མ་ཐང་གཡུས་ཚན་ནང་ལུ་ཡང་ཞིང་ཆུ་ཡུར་བ་མེདཔ་བཏང་དཔ་ལས་བྱ་གཞི་ཨེ་ཀར་3ལྷགཔ་ཅིག་ལྕང་ལཱ་རྐྱབ་མ་ཚུགས་པས། ཨིན་རུང་མི་སེར་ཚུ་གིས་ཁོང་གི་ཞིང་ཆུ་ཡུར་བ་ཚུ་རྒེད་འོག་བདག་སྐྱོང་གིས་མགྱོགས་སུ་ཅིག་སྦེ་ཉམས་བཅོས་འབད་བྱིན་པའི་རེ་བ་བསྐྱེད་དེ་སྦེ་འདུག། ཞིང་ཆུ་ཡུར་བ་འདི་མགྱོགས་སུ་ཅིག་སྦེ་ལོག་བཅོ་ཁ་རྐྱབ་མ་ཚུགས་པ་ཅིན་ང་བཅས་འཚོ་བ་གཙོ་བོ་བྱཱ་ལུ་བརྟེན་སྡོད་ནི་དེ་གིས་ང་བཅས་ལུ་སྟབས་མ་བདེཝ་སྦོམ་ར་ཐོན་ནི་མས། བྱ་གཞི་ཚུ་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་གནང་གནངམ་ཅིག་འབད་ནི་དེ་གིས་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འབད་འོང་ཟེར་མནོཝ་མས། ཏེ་མི་སེར་ཚུ་གིས་རེ་བ་བསྐྱེད་དོ་བཟུམ་སྦེ་ར་རྒེད་འོག་གི་གཡུས་ཚན་གཉིས་ཀྱི་ཞིང་ཆུའི་ཡུར་བ་ལོག་བཅོ་ཁ་རྐྱབ་ནི་གི་དོན་ལུ་མ་དངུལ་ས་ཡ་4་མ་ལངམ་ཅིག་བགོ་བཀྲམ་འབད་ནུག། ཕུན་ཚོགས་ཐང་རྒེད་འོག་ནང་ལས་ལོ་རེ་ནང་ཆུམ་སྣུམ་འཁོར་ཊཱག་130་ལྷགཔ་ཅིག་གིས་རྡོ་བསྡུ་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་ཐེངས་13པའི་གི་ནང་ལས་རཏྣ་སྡེ་ཚན་གྱིས་རྒྱལ་ཁ་ཐོབ་ཅི། ཏེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་སྟེ་སྦེ་ལྷོད་པའི་གི་མཐའ་དཔྱད་འགྲན་བསྡུར་དེ་ནང་ལུ་སྡེ་ཚན་འདི་གིས་ལ་ཡ་སྡེ་ཚན་འདི་ཕམ་བཏང་ཡོདཔ་ཨིན་པས། ཏེ་རྒྱལ་ཁ་ཐོབ་མི་འདི་ཚུ་ལུ་གསོལ་རས་སྦེ་རིང་ཚད་ཨིན་ཅི་12འབད་མི་གི་བསྟན་པའི་གི་སྐུ་འདྲ་རེ་བྱིན་ཏེ་ཡོདཔ་ད་ཨང་གཉིས་པ་ཐོན་མི་འདི་ཚུ་ལུ་ཏེ་ཨིན་ཅི་9འབད་མི་གི་བསྟན་པའི་སྐུ་འདྲ་རེ་བྱིན་ནུག། ཏེ་ད་རེས་ཀྱི་འགྲན་བསྡུར་དེ་ནང་ལས་རྒྱལ་ཁབ་ནང་འཁོད་ལུ་ཏེ་སྡེ་ཚན་20་ལྷགཔ་ཅིག་གིས་གྲལ་ཁར་གཏོགས་ཏེ་སྦེ་ལྷོདཔ་ད་སྡེ་ཚན་རེ་ནང་ལུ་ཏེ་མདའ་རྩེདཔ་13་རེ་ལྷོདཔ་ཨིན་པས། ཏེ་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་ཡང་མི་དབང་མངའ་བདག་རིན་པོ་ཆེ་གསེར་ཁྲི་མངའ་གསོལ་ཞུ་བའི་གི་དུས་སྟོན་བརྩི་སྲུང་ཞུ་ཐབས་ལུ་འགོ་དང་པ་ར་སྤྱི་ལོ་2008ལུ་འགོ་འདྲེན་འཐབ་ཡོདཔ་ཨིན་པས། ད་རྒྱལ་སྤྱིའི་གནས་ཚུལ་ཞུ་བ་ཅིན། རྒྱ་ནག་ལུ་ཞི་ཅིན་ཕིང་འདི་ལོག་སྟེ་ར་ཏེ་གནས་ཡུན་གསུམ་པའི་གི་དོན་ལུ་རྒྱལ་ཁབ་ཀྱི་འགོ་ཁྲིདཔ་སྦེ་བཙག་འཐུ་གྲུབ་སྟེ་འདུག། ཏེ་ཞི་ཅིན་ཕིང་གིས་སྤྱི་ལོ་1976ལུ་གཤགས་མི་གི་མའོ་ཙེ་ཏུང་གི་ཤུལ་ལས་ར་ཏེ་དབང་ཤུགས་ཅན་གྱི་འགོ་ཁྲིདཔ་ཅིག་སྦེ་ཐོན་ཏེ་སྦེ་ལྷོདཔ་ཨིན་པས། རྒྱ་ནག་གི་ཀོམ་མིའུ་ནིསཊ་ཚོགས་པའི་ཚོགས་ཆུང་གིས་ད་རེས་ཞི་ཅིན་ཕིང་འདི་ལོ་ལྔ་གི་དོན་ལས་ཡོངས་ཁྱབ་དྲུང་ཆེན་སྦེ་བཙག་འཐུ་འབད་དེ་འདུག། དེ་འབདཝ་ལས་ཞི་ཅིན་ཕིང་འདི་གནས་ཡུན་གསུམ་པའི་དོན་ལུ་རྒྱ་ནག་གི་སྲིད་འཛིན་སྦེ་བཙག་འཐུ་འབད་ནི་ཨིནམ་ད་ཁོང་ར་གཞུང་འབྲེལ་དུ་སྲིད་འཛིན་སྦེ་སང་ཕོད་སྤྱི་ཟླ་གསུམ་པའི་ནང་གསལ་བསྒྲགས་འབད་ནི་ཨིན་མས། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ད་རུང་ཀོམ་མིའུ་ནིསཊ་ཚོགས་པ་གིས་ཞི་གི་འགོ་ཁྲིད་འབད་དེ་ཡོད་མི་འཐུས་མི་བདུན་ཡོད་པའི་ཚོགས་ཆུང་ཅིག་ཡང་གཞི་བཙུགས་འབད་དེ་འདུག་ཟེར་ཨིན་མས། ཏེ་ཚོགས་ཆུང་དེ་གིས་བཤད་མི་ནང་རྒྱ་ནག་ལུ་དཔལ་འབྱོར་གྱི་གནས་སྟངས་སྐྱོ་དྲགས་འགྱོ་མི་དང་མི་ཚུ་ནད་ཡམས་ཚོད་འཛིན་གྱི་ལམ་ལུགས་ཚུ་ལས་བརྟེན་སྦུག་སྒམ་དགོཔ་ཐོན་མི་དེ་ལས་སྲིད་འཛིན་ཞི་གིས་ར་ཤི་ཡ་གི་སྲིད་འཛིན་པུ་ཊིན་ལུ་རྒྱབ་སྐྱོར་འབད་མི་ལུ་ནུབ་ཕྱོགས་རྒྱལ་ཁབ་ཚུ་གིས་མ་དགའཝ་བསྐྱེད་དེ་མཐུན་ལམ་མེདཔ་སྦེ་བཟོ་མི་དེ་གིས་ཞི་ཅིན་ཕིང་འདི་ལོག་སྟེ་ར་སྲིད་འཛིན་སྦེ་བཙག་འཐུ་འབད་ནི་ལུ་ཐོ་མ་ཕོག་པར་ཡོད་ཟེར་ཨིན་མས། ད་རུང་ཞི་ཅིན་ཕིང་གིས་དམག་སྡེ་ཁྲི་འཛིན་སྦེ་འཕྲོ་མཐུད་དེ་ར་ཕྱག་ཞུ་འོང་ཟེར་གསལ་བསྒྲགས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ས་ཞུ་བ་ཅིན། མི་དབང་མངའ་བདག་རིན་པོ་ཆེ་གིས་ད་རེས་ཏེ་ལ་ཡ་ལུ་སྦེ་བསྟན་འཛིན་ཆོས་འཕེལ་འདི་མགར་ས་རྫོང་བདག་གསརཔ་སྦེ་བསྐོ་བཞག་གནང་ཡི། བུམ་ཐང་ཆུ་མིག་འཕྲུལ་རིག་སྦྱོང་བརྡར་སྤེལ་ཁང་གིས་འབྲུག་པའི་གི་ཏེ་ཁྱིམ་དྲོད་བལྟ་ནི་གི་དཔེ་སྟོན་བཟོ་བཀོད་ཅིག་རྐྱབ་སྟེ་འདུག། དུས་ཅི་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་ནང་ལས་རཏྣ་སྡེ་ཚན་གྱིས་རྒྱལ་ཁ་ཐོབ་ཅི། ད་གནས་ཚུལ་གཙོ་དོན་འདི་ལོག་ཞུཝ་ད་གཅིག་ཁར་ལུ་ཏེ་ནཱ་བུ་ལུ་ཐུགས་ཀྱི་གསོལ་འདེབས་ཞུ་དོ་ཞུ་འབད་བ་ཅིན་ད་ལྟོ་ང་བཅས་ཀྱི་ཏེ་ད་དེ་ནང་ལུ་ཡོད་པའི་གི་ཏེ་གནས་ཚུལ་གཙོ་དོན་དང་འབྲེལ་བའི་གི་པར་འདི་ཚུ་ཨ་ཙི་གཟིགས་ཕུལ་ཕུལ་མ་ཚུགས་མི་ཚུ་ལུ་ག་ར་གིས་ཐུགས་ཀྱི་བཟོད་པ་བཞེས་གནང་ཞུ་ནི། ད་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་མང་ཤོས་ཅིག་ར་ས་སྨུག་སྤུབས་ཏེ་གི་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་ཏེ་ལྷོ་དང་ཤར་དེ་ལས་དབུས་ཕྱོགས་ཁ་ཐུག་གི་ས་གནས་དེ་ཚུ་ནང་ལུ་ཡང་ཏེ་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་གཞན་མི་གི་ས་གནས་དེ་ཚུ་ནང་ལས་ཕར་ལུ་ས་སྨུག་ཨ་ཙི་རེ་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡང་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་8པའི་གི་29བཟང་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ནི་སྦེ་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གསོན་གཤིན་གྱི་མོ་རྩིས་བཏབ་ནི་དང་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་8པའི་གི་གནམ་གང་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་རྟེན་འབྲེལ་བརྩི་ནི་དང་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་ཏེ་གནམ་བཟང་ངན་གྱི་སྐོར་ལས་དེ་ལས་དེ་བཟུམ་སྦེ་ནངས་པ་དང་གནངས་ཚེ་གི་ཏེ་གཟའ་སྐར་འཕྲོད་སྦྱོར་ཚུ་ཐམས་ཅད་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་དང་ཁ་བཏགས་སྦེ་རྒྱང་བསྒྲགས་ཞུ་ཞིནམ་ལས་དེ་གི་ཤུལ་ལས་ཨ་ལུ་ལུ་རྩུབ་སྤྱོད་དང་འབྲེལ་བའི་གི་གནད་དོན་གྱི་སྐོར་ལས་གོ་བརྡའི་ལས་རིམ་བཟོ་སྟེ་ཡོད་མི་ཚུ་གོ་མི་ཤེས་འདུག་པས་ཟེར་ན། ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་24ལས་སྣུམ་འཁོར་གྱི་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་ཐོན་ཏེ་ལམ་ཁར་ཐོ་ལུས་མི་ཚུ་གི་དོན་ལུ་འབྲུག་ཚོང་འབྲེལ་ལས་འཛིན་གྱི་འགྲུལ་སྐྱེལ་ཞབས་ཏོག་ལྟེ་བ་གིས་སྦེ་སྣུམ་འཁོར་ཝེན་དང་འཕྲུལ་རིག་ཚུ་བཏང་ནི་གི་ཞབས་ཏོག་ཅིག་འགོ་བཙུགས་ནི་ཟེར་ཨིན་མས། ཨིན་རུང་ཞབས་ཏོག་དེ་སྐབས་གཅིག་གི་དོན་ལུ་འབྲུག་ཚོང་འབྲེལ་ལས་འཛིན་ལས་མཁོ་སྒྲུབ་འབད་ཡོད་པའི་སྣུམ་འཁོར་ཊོ་ཡོ་ཊ་དང་ཊ་ཊ་ཨའི་ཀར་དང་ཨེསི་ཨེམ་ཨེལ་ཨའི་ཚུ་ལུ་རྐྱངམ་ཅིག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17922137 དང་77922137 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའི་ཁྱོད་ག་ཅི་འབདཝ་སྨོ། ང་བཅས་ར་ཞིང་ནང་བླུག་ནི་གཤེར་ཁུའི་ལུད་བཟོཝ་ཨིན། ཨའི་གཤེར་ཁུའི་ལུད་ཟེར་མི་འདི་ག་ཅི་ཨིན་ན་སྨོ། ཁྱོད་ར་ལེགས་ཤོམ་སྦེ་ཉན་ཤིག། གཤེར་ཁུའི་ལུད་ཟེར་མི་འདི་ཧོན་རྡོག་དང་སྔོ་ཤིང་སྒོ་ནོར་སེམས་ཅན་ཚུ་གི་རྒྱུ་ལྷག་ལས་ཧེ་འདི་བཟོ་བའི་ལུད་འདི་ལུ་སླབ་ཨིན། གཤེར་ཁུའི་ལུད་བཟོ་ཐངས་ལེ་ཤ་ཡོད། ཏེ་གཤེར་ཁུའི་ལུད་ང་བཅས་སོ་ནམ་པ་ཚུ་གིས་འཇམ་ཏོང་ཏོ་སྦེ་བཟོ་ཚུགས་མི་བཟོ་ཐངས་གཉིས་ཀྱི་སྐོར་ལས་ང་གིས་སླབ་བྱིན་གེ། ང་གནམ་མེད་ས་མེད་སྤྲོ་བ་ཐོན་ཡི། ཧིང་སངས་ས་སྦེ་ཤེས་སླབ་གནང་མས། གཤེར་ཁུའི་ལུད་བཟོ་ཐངས་དང་པམ་འདི་འཇམ་ཤོས་ཅིག་ཨིན་མི་འདི་ཡང་ནོར་གྱི་ཨ་ཝ་དང་ཆུ་དེ་ལས་ཧེ་རྡོག་དང་སྔོ་ཤིང་ཚུ་ཧེ་བཅུག་སྟེ་བཟོ་མི་འདི་ཨིན། བཟོ་ཐངས་གཉིས་པམ་འདི་རྡོ་ཡི་པ་ཅུ་དང་རྩི་ས་ཚུ་ལས་བཟོ་བའི་ཆུ་ཐབ་ཀྱི་ཧོད་བའི་ཨོ་ཌའི་ཇེསི་ཊར་ཟེར་མི་ནང་ལུ་ཧེ་རྡོག་དང་སྔོ་ཤིང་དེ་ལས་ནོར་གྱི་ཨ་ཝ་དང་ཆུ་ཚུ་ཧེ་བཅུག་སྟེ་ཐོན་མི་འཚོ་བཅུད་འདི་ཨིན། ང་གིས་ལེགས་ཤོམ་སྦེ་ཧ་གོ་མ་ཚུགས། ཨའི་གིས་གོ་བ་བཤད་དེ་སླབ་གནང་མས། ཡ་ཡ། གཤེར་ཁུའི་ལུད་བཟོ་ནིའི་དོན་ལུ་རྫས་འགྱུར་ཚུ་ཡང་ནོར་གྱི་ཨ་ཝ་ཀེ་ཇི་3དང་ནོར་གྱི་ཆུ་ལི་ཊར་3་ཧེ་རྡོག་ཀེ་ཇི་3་དེ་ལས་ཆུ་ཚུ་དགོཔ་ཨིན། དང་པ་ར་ཧེ་རྡོག་ཚུ་རིང་ཚད་ཐུང་ཀུ་སྦེ་བརྫམ་སྟེ་ལི་ཊར་20འབད་མི་རྡོབ་ཅིག་ནང་བླུག་དགོ། ནོར་གྱི་ཨ་ཝ་དང་ནོར་གྱི་ཆུ་ཚུ་སླ་བསྲེ་སྟེ་ལེགས་ཤོམ་སྦེ་དཀྲུག་དགོ། དེ་ལས་འབོར་ཚད་ཡོངས་བསྡོམས་རྡོབ་ཁའི་ཤེལ་ནང་ལས་ཨིན་ཆི་2ཚུན་བཟོ་ནི་གི་དོན་ལུ་ཆུ་བླུག་དགོ། བསྲེ་སྦྱོར་འདི་བདུན་ཕྲག་དང་པའི་སྐབས་ལུ་ཉིནམ་རེ་ལུ་ཚར་གཉིས་རེ་དཀྲུག་དགོ། བདུན་ཕྲག་གཉིས་པ་ལས་བཞི་པ་ཚུན་ཉིནམ་རེ་ནང་ཚར་རེ་དཀྲུག་དགོ། དཀྲུག་ཚར་ཞིནམ་ལས་བསྲེ་སྦྱོར་གྱི་རྡོབ་འདི་ཕད་ཙི་ནང་ཁ་བསྡམ་བཞག་དགོ། གཤེར་ཁུའི་ལུད་བཟོཝ་ད་ག་དེ་མང་མང་དཀྲུག་ཚུགས་པ་ཅིན་སྤུས་ཚད་ཡང་ལེགས་ཤོམ་འོངམ་ཨིན། བཀའ་དྲིན་ཆེ་ཨའི། དེ་འབདཝ་ད་བའི་ཨོ་ཌའི་ཇེསི་ཊར་ལས་གཤེར་ཁུའི་ལུད་འདི་ག་དེ་སྦེ་བཟོཝ་ཨིན་ན་སྨོ། ཚོད་ཤིང་ནང་ལས་ཐོན་པའི་སྐྱེ་ལྡན་ནུས་རྫས་ཚུ་ཧོང་སྒྱུར་འཐབ་ནིའི་དོན་ལུ་རྡོ་ཡི་པ་ཅུ་དང་རྩི་ས་ཚུ་ལས་བཟོ་བའི་ཆུ་ཐབ་ཀྱི་ཧོད་ལུ་སྐྱེ་ལྡན་རྫས་ཤུགས་ནུས་ཆེ་བའི་ཨོ་ཌའི་ཇེསི་ཊར་ཟེར་སླབ་ཨིན། ཞིང་ས་ནང་ལས་ཐོན་པའི་ཧོན་རྡོག་དང་སྔོ་ཤིང་ཚུ་ལས་གཤེར་ཁུའི་ལུད་བཟོ་མི་འདི་ལྡུམ་རའི་ས་བཅུད་ཡར་སེང་དང་རྒྱུན་སྐྱོང་དེ་ལས་སའི་གཏིང་ལས་གཏེར་རྫས་ཚུ་བཏོན་ཚུགས་པའི་ཐབས་ལམ་མཁས་ཤོས་དང་ནུས་ཤུགས་ཅན་ཅིག་ཨིན། གཤེར་ཁུའི་ལུད་བཟོ་ནི་གི་དོན་ལུ་སྔོ་ཤིང་ཧོནམ་ཚུ་དང་སེམས་ཅན་གྱི་ལུད་དེ་ལས་ནོར་གྱི་ཆུ་ཚུ་དགོ། རྒྱུ་དངོས་འདི་ཚུ་གིས་མཛོད་ཁང་ཚུན་གངམ་སྦེ་བླུག་དགོ། དེ་ལས་ནོར་ལུད་མཐོ་ཚད་སེན་ཊི་མི་ཊར་15འབད་མི་བང་རིམ་གཅིག་ཁྱབ་གདལ་འབད་དགོ། དེ་གི་ཁ་ལས་ནོར་གྱི་ཆུ་ག་དེ་མང་མང་བླུག་དགོ། ནོར་གྱི་ཆུ་མེད་པ་ཅིན་འཐུང་ཆུ་ལག་ལེན་འཐབ་རུང་བཏུབ། ཆུ་རྫས་འདི་ཆརཔ་དང་ཉིམ་ལས་སྲུང་ནི་གི་དོན་ལུ་ཁྱིམ་ཐོག་འདི་རྩྭ་གིས་ཐགས་ཏེ་བཀབ་དགོ། རྒྱུ་དངོས་འདི་ཉིན་གྲངས་30དང་45འི་ནང་འཁོད་ལུ་རུལ་ཚརཝ་ཨིན། གཤེར་ཁུའི་ལུད་བསྡུ་གསོག་འབད་ནིའི་དོན་ལུ་བླུགས་རྫས་ཀྱི་གཤམ་ལས་ཕྱི་སྒོ་ཅིག་པེག་བཞག་བཏུབ། དེ་འབདཝ་ད་གཤེར་ཁུའི་ལུད་འདི་ག་དེ་སྦེ་ལག་ལེན་འཐབ་དགོཔ་སྨོ། གཤེར་ཁུའི་ལུད་ཅ་གཅིགཔ་འདི་ཆུ་ཅ་དགུ་དང་གཅིག་ཁར་ལྷོད་དེ་ལོ་ཐོག་ཚུའི་འདབ་མ་དང་ཞལ་ལག་གུ་གཏོར་བཏུབ་ཨིན། ཨའི་བཟོ་ནི་འདི་གནམ་མེད་ས་མེད་ལཱ་ཁག་ཅིག་མིན་འདུག་སྨོ། ཏེ་ལག་ལེན་འཐབ་པ་ཅིན་ཁེ་ཕན་ག་ཅི་ར་ཡོདཔ་སྨོ། གཤེར་ཁུའི་ལུད་འདི་འཚོ་བཅུད་ཐེབས་སྦྱོར་ལྷན་ཐབས་སྦེ་ལག་ལེན་འཐབ་བཏུབ། ཞལ་ལག་དང་འདབ་མ་གཏོར་མི་ཚུ་ལས་ལོ་ཐོག་ཚུ་འཚོ་བཅུད་བྱིནམ་ཨིན། ལོ་ཐོག་ཚུ་ནད་འབུབ་དང་ནད་གཞི་ལས་ཉེན་སྲུང་འབདཝ་ཨིན། རྫས་ལུད་དང་འབུབ་སྨན་ཚུ་བཟོ་བཅོས་ཀྱི་རྫས་སྦྱོར་ལག་ལེན་འཐབ་ནི་ལས་བཀག་འཛིན་འབདཝ་ཨིན། ས་གནས་ནང་གི་ཐོན་སྐྱེད་ཚུ་ཁྱད་ནུས་ཅན་སྦེ་ལག་ལེན་འཐབ་ཚུགསཔ་ཨིན། ལོ་ཐོག་ཐོན་སྐྱེད་ཀྱི་ཟད་སོ་མར་ཕབ་འབད་ནི་ལུ་ཕན་ཐོགསཔ་ཨིན། འབྱོར་ཐང་ཚུ་མཐའ་འཁོར་གནས་སྟངས་དང་བསྟུནམ་ལས་ཕན་གྲོགས་ཅན་གྱི་སྲོག་ཆགས་ཚུ་བདག་འཛིན་འབདཝ་ཨིན། སོ་ནམ་པ་ཚུ་རང་མགོ་རང་འདྲོངས་སྦེ་སྡོད་ཐབས་ཀྱི་དབང་ཆ་བྱིནམ་ཨིན། ཨའི་གནམ་མེད་ས་མེད་བཀའ་དྲིན་ཆེ། སྐུ་གཟུགས་བཟང་པོ། ད་ལས་མར་ལུ་ང་བཅས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་དོ་ལགས། ད་ད་རིས་ཀྱི་ལས་རིམ་འདི་ནང་ལུ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་རིས་ཟེར་ཞུ་ནི་མེད། ང་བཅས་ཀྱིས་ཏེ་ད་ཏེ་ཏེ་སྦེ་ར་ང་བཅས་ར་ན་གཞོན་བུམོ་ཚུ་དང་ཨམ་སྲུ་ཚུ་ལུ་ཏེ་སྟབས་མ་བདེཝ་འདི་ཚུ་ཐོན་ཞིནམ་ལས་ཏེ་དེ་ནང་ལུ་ང་བཅས་ར་གི་ཏེ་གནས་ཚུལ་འདི་ཚུ་ཏེ་ག་ར་གིས་གསན་དོ་འོང་གོ་དོ་འོང་། ཨ་ནི་འབདཝ་ད་ལུ་ཏེ་དེ་གི་གནད་དོན་ཅིག་སེལ་ནི་གི་དོན་ལུ་སྦེ་ང་བཅས་ཀྱིས་ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ནང་ལས་ཏེ་ཁོང་ར་བསླབ་སྟོན་པ་གཉིས་ནཱ་ལུ་བཞུགས་ཏེ་ཡོད། ཏེ་ཁོང་གི་ཁ་ཐུག་ལས་ཏེ་ད་གཙོ་བོ་འདི་ར་ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ནང་ལུ་སྙན་ཞུ་འབད་མི་ཚུ་ག་དེ་སྦེ་ཐོནམ་མས་ག། སྙན་ཞུ་འབད་མི་གི་གནས་སྟངས་འདི་ག་བཟུམ་ཅིག་སྦེ་ར་ཐོན་ཏེ་སྦེ་འོངམ་མས་ག་ཅིག་དང་ཏེ་སྙན་ཞུ་འབད་ཚར་བའི་ཤུལ་ལུ་ཁོང་ཁ་ཐུག་ལས་ཏེ་རྒྱབ་སྐྱོར་དང་གྲོགས་རམ་འདི་ཚུ་དེ་ལས་དེ་བཟུམ་སྦེ་ཏེ་མ་འོངས་པའི་ནང་ལུ་ཏེ་དེ་བཟུམ་གྱི་ཏེ་སྟབས་མ་བདེཝ་འདི་ཚུ་བཀག་ཐབས་ཀྱི་དོན་ལུ་ཏེ་ཐབས་ལམ་དང་ལམ་སྟོན་ཚུ་ཡང་ག་དེ་སྦེ་ར་གནང་ནི་ཡོད་ག་དེ་ཅིག་གསན་ནི་གི་དོན་ལུ་སྦེ་ཏེ་ད་རིས་ལས་རིམ་བརྩམས་ཏེ་སྦེ་ཕུལ་དོ། ད་དེ་གི་དོན་ལུ་ག་དང་ག་བྱོན་ཏེ་གོ་ཞུ་དོ་འབད་བ་ཅིན་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ལས་ཏེ་བསླབ་སྟོན་པ་བཀྲ་ཤིས་དབངམོ། དེ་ལས་དེ་བཟུམ་སྦེ་ཞིནམ་ལས་དོ་རུང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ནང་ལས་ར་ཨིན། ཏེ་བསླབ་སྟོན་པ་ཏེ་མོ་ར་གི་མཉམ་རོགས་སྦེ་བྱོན་མི་ཅིག་འདི་ཏེ་སྐལ་བཟང་སྒྲོལ་དཀར་ཁོང་ར་གཉིས་ནཱ་ལུ་བྱོན་ཏེ་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ང་ནཱ་བསླབ་སྟོན་པ་བཀྲ་ཤིས་དབངམོ་ལུ་སྦེ་འགོ་བཙུགས་དགོ་ནི་མས་ལགས། ད་ཁ་ཙ་ཁ་ཉིནམ་ཅིག་ཁར་ལུ་ང་ར་གིས་ཏེ་ད་ལས་རིམ་འདི་ཨིན་ཟེར་དེ་གི་ནང་ལུ་ང་བཅས་ཀྱིས་ཚ་ཁ་ཚུད་མ་ཚུགས། ཏེ་ད་འབད་ཞུ་རུང་ཏེ་ཚར་གཅིག་ཞུ་ད་པ་ཁྱད་མིན་འདུག་ལགས། ད་རིས་ཟླཝ་གི་ཨིན་ཚེས་11ལུ་ང་བཅས་ཀྱིས་གསལ་བསྒྲགས་ཅིག་ནཱ་བུ་གནང་སྟེ་ཡོད་པའི་གི་གསལ་བསྒྲགས་ཅིག་ལུ་མཇལཝ་འདྲཝ་ཅིག་འབད་བ་ཅིན་ང་བཅས་ར་ན་གཞོན་བུམོ་ཚུ་ལུ་ཨ་ལུ་ཨམ་སྲུ་བུམོ་ཚུ་ལུ་ཏེ་ཉམས་སྲུང་འབད་དགོ་པའི་གི་ག་ཅི་ལོ་ཉེན་སྲུང་འབད་དགོ་པའི་གི་ཐབས་ལམ་དང་འབྲེལ་བའི་གི་ཏེ་ད་ཉིནམ་གཅིག་བརྩི་སྲུང་འབད་དེ་ཡོད་པའི་གི་ཏེ་གནས་ཚུལ་ཅིག་གོ་བའི་འབདཝ་ད་ལུ་ད་དེ་གུ་ལས་སྦེ་འགོ་བཙུགས་ད་ལུ་དང་པ་ར་ལོ་ལྟར་བཞིན་དུ་ར་ཉིནམ་འདི་བརྩི་སྲུང་འབད་དེ་ཡོད་པས་ན་ཅིག་ད་དུས་ཅི་ལས་འགོ་བཙུགས་ཏེ་སྦེ་བརྩི་སྲུང་འབདཝ་ཨིན་ན་ཅིག་ད་ནཱ་གིས་གསལ་གནང་ཚུགས་པ་ཅིན། ལགས་སོ་ལགས། ད་རིས་ནཱ་ལུ་ཨ་ནི་བཟུམ་ཅིག་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ད་འཛམ་གླིང་སྨོ་ལགས་རྒྱལ་སྤྱི་ཨམ་སྲུ་གི་ཨམ་སྲུ་མེན་པར་ད་རྒྱལ་སྤྱི་ཨ་ནི་བུམོ་གི་ཉིནམ་སྦེ་ཨ་ནི་ག་ཅི་ལོ་བརྩི་སྲུང་ཞུ་དགོ་མི་འདི་དུས་ཅི་འདི་འགོ་དང་པ་ཨིན་པས་ཟེར་ཞུ་ནི་ཨིན་ལགས། ང་ར་གིས་ཤེས་ཤེསཔ་བཟུམ་སྦེ་འབད་བ་ཅིན་ལགས། ཏེ་འདི་ཡང་ད་ག་ཅི་སྦེ་དེ་བཟུམ་གྱི་བརྩི་སྲུང་འདི་ཞུཝ་ཨིན་ན་ཟེར་སླབ་པ་ཅིན་ལགས། ད་ང་བཅས་ཀྱི་སྨོ་ལགས་འཛམ་གླིང་ནང་ལུ་ད་བུམོ་ཚུ་ག་དེམ་ཅིག་ཏེ་ང་བཅས་ལུ་ཁག་ཆེ་ཏོག་ཏོ་ཨིན་ན་ཨ་ནི་འདི་ཚུ་ཧ་གོ་ནི་གི་དོན་ལས་ཨིན་པས་ཟེར་ཞུ་ནི། ཏེ་འདི་དང་ཅོག་གཅིག་སྦེ་ལགས། ད་བུམོ་ཚུ་སྨོ་ལགས་ད་འདྲཝ་མ་འདྲཝ་ད་རྩུབ་ཅིག་འདྲཝ་མ་འདྲཝ་ལེ་ཤ་ནང་འབྱུང་མི་འདུག་ཟེར་ཞུ་ནི་ལགས། སོ་ཨ་ནི་སྦེ་འབདཝ་ད་ལུ་ད་རྩུབ་ཅིག་འབྱུང་ཚར་བའི་གི་སྐབས་སུ་ལུ་ད་ང་བཅས་ཀྱི་མི་སྡེ་ནང་ལུ་ཞབས་ཏོག་འདི་ད་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་པ་ལགས། སོ་ཨ་ནི་ཁག་ཆེ་ནི་གི་དོན་ལས་ད་ཏེ་བུམོ་འདི་ཚུ་གིས་ཡང་ཏེ་དེ་བཟུམ་གྱི་མི་སྡེ་གི་ཞབས་ཏོག་འདི་ཨ་ནི་སྦེ་ཕུལ་མི་ཅིག་འདུག་ཟེར་མི་འདི་ཏེ་ཧ་གོ་ཚུགས་ནི་གི་དོན་ལས་ཨིན་ཟེར་ཞུ་ནི་ལགས། ད་ཏེ་ག་ཅི་སྦེ་ཟེར་བ་ཅིན་སྨོ་ལགས་ལོ་ན་ཆུང་ཀུ་སྒང་ལས་ར་ཏེ་ང་བཅས་ཕམ་འདི་ཚུ་གིས་ཏེ་ང་བཅས་ཨ་ལུ་ཨེས་པེ་ཤལ་ལི་བུམོ་འདི་ཚུ་ཏེ་ལེགས་ཤོམ་སྦེ་བདག་འཛིན་མ་འཐབ་པ་ཅིན་ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ལུ་ཏེ་དཀའ་ངལ་འདྲཝ་མ་འདྲཝ་ལེ་ཤ་ཐོནམ་མས་ཟེར་ཞུ་ནི་ལགས། སོ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་སྨོ་ལགས་མི་སྡེ་ནང་ལུ་ད་ང་བཅས་ཀྱི་ན་གཞོན་བུམོ་འདི་ཚུ་གིས་ཏེ་ཧ་གོ་ནི་དང་དེ་ལས་ཏེ་དེ་ལས་ཨ་ནི་གིས་འབད་སྦེ་དེ་ལས་ང་བཅས་ཀྱི་ཞབས་ཏོག་ག་ཏེ་ག་ཏེ་ལུ་ར་ཕུལ་ཏེ་འདུག་ག་ཨ་ནི་འདི་ཚུ་ལེགས་ཤོམ་སྦེ་ཏེ་ཨ་ནི་ག་ཅི་ལོ་ད་ཁོང་གིས་ཞབས་ཏོག་ཞུ་ཚུགས་ནི་གི་དོན་ལས་ཏེ་ཨ་ནི་གི་མནོ་བསམ་བཏང་སྦེ་ཨིན་ཟེར་ཞུ་ནི་ལགས། ལགས། བསླབ་སྟོན་པ་སྐལ་བཟང་སྒྲོལ་དཀར་ལུ་ཞུ་དགོ་ནི་མས། ཨ་ནི་བཟུམ་སྦེ་འབདཝ་ད་ཉིནམ་བརྩི་སྲུང་ཅིག་འབད་སྦེ་འབདཝ་ད་ལུ་ཉིནམ་དེ་ལས་བརྟེན་ཏེ་སྦེ་ང་བཅས་ར་དམིགས་བསལ་གྱི་ཏེ་ད་གོ་བརྡ་སོ་སོ་ཅིག་འཕྲོད་དོ་བཟུམ་མའི་གི་ཏེ་ད་ཚོར་སྣང་ཅིག་མཇལཝ་མས་ག། ག་ཅི་སྨོ་ཟེར་བ་ཅིན་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ཁ་ཐུག་ལས་ད་དེ་གཞི་བཙུགས་འབད་བའི་ཉིནམ་ལས་འགོ་བཙུགས་ཞིནམ་ལས་ལོ་ལྟར་བཞིན་དུ་ར་དེ་བཟུམ་གྱི་ཨེ་ཝེར་ནེསི་པོརོ་གརམ་ཟེར་ང་བཅས་ར་གི་བསླབ་སྟོན་གྱི་ལས་རིམ་དང་གོ་བརྡ་གི་ལས་རིམ་འདི་ཚུ་སྤེལཝ་སྤེལ་ས་ར་ཡོད། ད་རུང་དམིགས་བསལ་གྱི་ཉིནམ་སོ་སོ་ཅིག་བཏོན་ཏེ་སྦེ་ཏེ་དེ་བཟུམ་གྱི་ཏེ་གོ་བརྡ་ཅིག་སྤེལ་མི་འདི་གིས་ཕན་ཐོགས་སོ་སོ་ཅིག་སྦེ་ར་བྱུང་དོ་བཟུམ་ཚོརཝ་མས་ག་ཅིག་ལགས། ལགས། ད་དམིགས་བསལ་གྱི་ཉིནམ་ཨ་ནི་སྦེ་བཏོན་ཏེ་གིས་སྦེ་ཡོད་སྦེ་འབདཝ་ད་ལུ་འདི་གནམ་མེད་ས་མེད་འདི་གིས་ང་བཅས་མི་སྡེ་ནང་འབད་དེ་འབད་རུང་ཡང་འདི་གི་ཉིནམ་འདི་བཟུམ་ཡོད་པའི་སྒང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་བརྩི་སྟེ་གིས་སྦེ་དེ་ལས་ང་བཅས་ཀྱི་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་འབད་དེ་འབད་རུང་ར་ཉིནམ་འདི་ཁ་ལུ་བྱིན་མི་འདི་དང་དེ་ལས་ཨ་རྟག་ར་གོ་བརྡ་སྤྲོད་མི་འདི་ཨ་ཙི་ཅིག་མི་འདྲ་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ཨ་ནི་བཟུམ་གྱི་ཉིནམ་འདི་ཁ་ལུ་གོ་བ་བརྡ་སྤྲོད་སྦེ་འབད་བ་ཅིན་དེ་ལས་ང་བཅས་ར་སྨོ་ལགས་མི་སྡེ་ནང་ལུ་སྡོད་མི་མི་སྡེ་ཚུ་གིས་འབད་དེ་འབད་རུང་ར་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་དེ་སྦེ་ཐུགས་བསམ་བཞེས་ཏེ་གིས་སྦེ་གནམ་མེད་ས་ཨ་ནི་ཁག་ཆེ་ཏོག་ཏོ་སྦེ་བརྩི་སྲུང་འབད་གནངམ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་ནཱ་ར་འཕྲོ་མཐུད་དེ་སྦེ་ཞུ་དགོ་མས། ད་ནཱ་བུ་གིས་ཨ་ནི་སྦེ་མཇལ་སྦེ་འབདཝ་ད་ལུ་ང་བཅས་ཀྱི་གནས་ཚུལ་ནང་ཕར་ལུ་ཁྲིག་ཁྲི་ར་མཐོངམ་མས་ལགས། རྫོང་ཁག་ཁག་ལས་ཕར་ལུ་ང་བཅས་ར་བུམོ་ཚུ་ལུ་ཏེ་ད་འདོད་སྤྱོད་དང་འབྲེལ་བའི་གི་རྩུབ་སྤྱོད་དེ་ལས་དེ་བཟུམ་སྦེ་གཞན་མི་གི་ཏེ་རྩུབ་སྤྱོད་དེ་འབད་བའི་གི་གནས་ཚུལ་འདི་ཚུ་ཏེ་ཁྲིག་ཁྲི་ར་མཇལ་ནི་འདུག། དེ་འབདཝ་ད་གནས་ཚུལ་ནང་ཐོན་མི་གི་ཆ་གཅིག་དང་མ་ཐོན་མི་ཆ་གཉིས་སྦེ་ལུས་དོ་འོང་ག་མི་ཤེས། ཏེ་དེ་ཚུ་གི་ནཱ་བུ་ལུ་སྙན་ཞུ་ཡོད་དོ་འོང་མས་ལགས། ཨ་ནི་འབདཝ་ད་ལུ་ནཱ་བུ་ཁ་ཐུག་ལས་འབད་བ་ཅིན་ ལོ་ལྟར་བཞིན་དུ་གི་ཡར་སེང་མར་ཕབ་ཅིག་ཁར་འགྱོ་དོ་བཟུམ་སྦེ་མཐོངམ་མས་གོ་ལགས་སྙན་ཞུ་འདི། ལགས་སོ་ལགས། ད་ང་བཅས་ཨ་ནི་ན་གཞོན་བུམོ་འདི་ཚུ་དང་འབྲེལ་བའི་གི་དཀའ་ངལ་འདི་ལགས་ལོ་ལྟར་བཞིན་དུ་ཡར་སེང་འགྱོ་དེས་ཟེར་ཞུ་ནི་སྦེ་ཨིན་ལགས། ང་བཅས་ནཱ་རི་ནིའུ་ནང་ལུ་ག་ཅི་ལོ་ཀམ་པི་ལེནསི་སྨོ་ལགས། ཀམ་པི་ལེནསི་ལྷོད་མི་གི་ནང་ལུ་བལྟ་སྦེ་འབད་བ་ཅིན་ལོ་ལྟར་བཞིན་དུ་ང་བཅས་ན་གཞོན་བུམོ་འདི་ཚུ་དང་འབྲེལ་བའི་གི་དཀའ་ངལ་ཐོན་མི་འདི་ལོ་ལྟར་བཞིན་དུ་ཡར་སེང་འགྱོ་དེས་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་དཀའ་ངལ་འདི་མང་ཆེ་ཤོས་ཅིག་ག་ཅི་བཟུམ་གྱི་ནང་ལུ་ཐོནམ་མས་ཟེར་བ་ཅིན་ད་གཅིག་འདི་ང་བཅས་འཁྲིག་ཆ་དང་འབྲེལ་བའི་གི་རྩུབ་སྤྱོད་སྨོ་ལགས། དེ་ལས་དེ་བཟུམ་སྦེ་སེམས་ཁམས་དང་འབྲེལ་བའི་གི་རྩུབ་སྤྱོད་ཀྱི་ནང་ལུ་མང་ཆེ་ཤོས་ཅིག་མང་སུ་སྦེ་ཐོན་དོ་ཟེར་ཞུ་ནི་སྦེ་ཨིན་ལགས་ང་བཅས་ཀྱིས། ལགས་སོ། ནཱ་ལུ་ཞུ་གེ། ད་རིགས་བསྒྲེས་ཏེ་ར་ཞུ་དོ། ཨ་ནི་དཀའ་ངལ་ཐོན་མི་འདི་ང་བཅས་ར་འཁྲིག་ཆ་དང་འབྲེལ་བའི་གི་སེམས་ཁམས་དང་འབྲེལ་བའི་གི་མས་པ་ལགས། ད་ཁོང་ལུ་དཀའ་ངལ་ཨ་བཟུམ་ཐོན་ཏེ་ཐོན་མི་གི་མི་བཟུམ་འདི་ག་བཟུམ་ཅིག་ལུ་བྱུངམ་མས་གོ་ལགས། ང་བཅས་གོ་དོ་བཟུམ་འབད་བ་ཅིན་ད་ནངས་པ་ང་བཅས་ར་ཕམ་ཡ་བྲལ་འགྱོ་བའི་གི་གནས་སྟངས་ལས་བརྟེན་ཏེ་སྦེ་ཐོནམ་མས་ཟེར། ལ་ལུ་ཅིག་ང་བཅས་ར་ཕམ་འདི་ཚུ་ཕྱི་རྒྱལ་ཁབ་ནང་ལུ་ཕར་ལུ་ཏེ་རང་རང་སོ་སོ་གི་ཏེ་ད་སྟབས་བདེ་ཏོག་བཟོ་བར་འགྱོ་སྦེ་འབདཝ་ད་ལུ་ཏེ་ན་གཞོན་བུམོ་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཕར་དང་ཚུར་གཏམ་བཞག་སྦེ་འབདཝ་ད་ལུ་དེ་དང་འབྲེལ་བའི་གི་གནས་སྟངས་ལས་བརྟེན་ཏེ་སྦེ་དེ་བཟུམ་གྱི་སྟབས་མ་བདེཝ་ཐོནམ་མས་ཟེར་བའི་གི་ལོ་རྒྱུས་སྦེ་འདི་གོཝ་མས། དེ་འབདཝ་ད་ཏན་ཏན་སྦེ་རང་གིས་ཏེ་གསལ་ཏེ་སྦེ་ཞུ་བ་ཏེ་ད་ཡོདཔ་བཟུམ་ཅིག་མེད་པར་ཞུ་ཐབས་མིན་འདུག་པ། ཨ་ནི་འབདཝ་ད་ལུ་ནཱ་བུ་ཕྱག་ལུ་ད་ནཱ་བུ་གིས་ལེགས་ཤོམ་སྦེ་གསན་གསནམ་འོང་མས། དེ་ཅིག་ག་དེ་སྦེ་ཨིན་ན་གསུང་གནང་ཟེར་ཞུ། ད་ལྟོ་ནཱ་སར་འཆི་མེད་ཀྱིས་གསུངས་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་གི་ད་ཨ་ལུ་གི་རྩུབ་སྤྱོད་ཀྱི་དཀའ་ངལ་འདི་ད་ཕརསཊ་འགོ་དང་པ་དང་པ་ར་འདི་ད་རང་གི་ཁྱིམ་ནང་ལས་འབད་འབད་ར་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནི་ད་ལ་ལུ་སྨོ་ལགས་ཕམ་འདི་ཚུ་ཡ་བྲལ་འགྱོ། དེ་ལས་གཉིས་པ་འབད་འབདཝ་ད་ལུ་ད་ཡང་ཅིན་ཨ་པ་འབད་རུང་འདྲ་ཨའི་འབད་རུང་འདྲ་ཆང་ལུ་གནམ་མེད་ས་མེད་ལོངས་སྤྱོད་སྨོ་ལགས་ཤུགས་ཐལ། ཏེ་ཨ་ནི་འབད་འབདཝ་ད་ལུ་ཏེ་ཨ་ལུ་ལུ་ཏེ་སྣང་མེད་བཅུག་སྦེ་བཞགཔ་མས་པ་ལགས། ད་ནེམ་ཅིག་ཏེ་ཨ་ལུ་བདག་འཛིན་མ་འཐབ། ཆ་རོགས་འབད་ས་ཅིག་རུང་འདྲ་ལགས། ད་ག་དང་གཅིག་ཁར་ཆ་རོགས་འབད་མི་གིས་ཡང་ད་ནེམ་ཅིག་མི་ཤེས་པས་ཟེར་ཞུ་ནི་ལགས་ཕམ་གིས། ཏེ་གཉིས་པ་འབད་འབདཝ་ད་ལུ་ད་ཨ་ནི་ལགས་ད་རུང་འབབ་ཁུངས་སྨོ་ལགས། ཨ་ནི་དཔལ་འབྱོར་གྱི་འབབ་ཁུངས་ཨ་ཙི་ཙི་ཨ་ནི་ཉུང་དྲགས་ཨིན་མས་ལགས། ད་ཨ་ནི་འདི་ཚུ་འབད་འབད་བ་ཅིན་ཏེ་ཨ་ནི་གིས་ཡང་ཏེ་ཨ་ལུ་འདི་ཚུ་མངམ་རྩུབ་སྤྱོད་ཀྱི་ནང་ལུ་ཐོནམ་མས་ཟེར་ཞུ་ནི་ལགས། ད་ཁོང་ཐོན་ཁུངས་མངམ་མེད་ལྕོགས་གྲུབ་མེད། ཨ་ནི་ག་ཅི་ལོ་ཕམ་གྱི་ལྕོགས་གྲུབ་མེད་འབད་བའི་སྐབས་སུ་ལུ་ད་ཨ་ནི་དཔལ་འབྱོར་གྱི་རྩུབ་སྤྱོད་ཡང་ཏེ་ཨ་ལུ་དང་འདྲ་བའི་གི་ནང་ལུ་ཡང་ཐོནམ་མས་ཟེར་ཞུ་ནི། དེ་ལས་གསུམ་པ་འབད་འབདཝ་ད་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་སྨོ་ད་རེས་ནངས་པ་ཏེ་ད་ཕྱི་རྒྱལ་ཁབ་ནང་འགྱོ་ནི་གི་ནང་ལུ་ཐད་ཀར་ལྷོད་དེ་ར་ལྷོད་པ་ཨ་ནི་ལྷོད་ནི་གི་ནང་ལུ་ཨ་ནི་ག་ཅི་གནས་སྟངས་འདི་ནང་ལུ་བལྟ་འབད་འབད་བ་ཅིན་ཏེ་དེ་ལུ་ཡང་ཏེ་གནམ་མེད་ས་མེད་དཀའ་ངལ་དང་ཨ་ནི་དཀའ་ངལ་དང་གདོང་ལེན་འཐབ་མས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ནཱ་ལུ་སྨོ་ཏེ་རང་གི་ད་ཨ་རྒས་འབད་རུང་འདྲ་ཨང་རྒས་འབད་རུང་འདྲ་ཡང་ན་ཨ་ཞིམ་ཨིན་ན་ནུམོ་ཨིན་ན་ཨ་ནི་བཟུམ་ནང་ལུ་བཞག་མི་བཏུབ་པ་ལགས་ཨ་ལུ། དེ་ཡང་ཏེ་ཆུང་ཀུ་སྒང་ལས་ར་བཞག་སྦེ་ཏེ་ཨ་ནི་བཟུམ་གྱི་ཨོསི་ཊྲེ་ལི་ཡ་ལས་ཕར་འགྱོ་མི་བཏུབ་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ནང་ཡང་ཏེ་དཀའ་ངལ་ལེ་ཤ་ཐོན་ཏེ་ར་ཡོད་ཟེར་ཞུ་ནི་ལགས། ད་རྩུབ་སྤྱོད་བྱུང་མི་གི་བུམོ་འདི་ཚུ་གི་གནས་སྟངས་འདི་ག་ཅི་བཟུམ་ཅིག་ཨིན་ན་ནཱ་གིས་གསལ་སྟོན་གནང་སྟེ། རྩུབ་སྤྱོད་འབད་མི་གི་གནས་སྟངས་འདི་གི་ཐད་ཁར་ཡོདཔ་ད་ལུ་སྦེ་ཞུ་རུང་ཏེ་ལ་ལུ་འབད་བ་ཅིན་ཏེ་སྨྱོ་ཆང་དང་སྨྱོ་རྫས་འདི་ཚུ་གིས་ཏེ་བཟི་སྟེ་སྦེ་ཡོད་མི་འདི་ཚུ་གིས་མང་ཤོས་ཅིག་དེ་གིས་ར་འབདཝ་མས་ཟེར་བའི་གི་ལོ་རྒྱུས་རེ་གོཝ་མས། ལ་ལུ་ཅིག་གནམ་མེད་ས་མེད་བློ་ཤུགས་སྦེ་གཏད་ཞིནམ་ལས་རང་ཕམ་ཨིན་མི་གི་ནང་ལས་ལྷག་སྟེ་གི་སྦེ་བློ་གཏད་དེ་སྦེ་ཡོད་མི་འདི་གིས་མི་ཚུ་གིས་འབད་དེ་སྦེ་འདུག་ཟེར་བའི་གི་ལོ་རྒྱུས་རེ་གོཝ་མས་པ་ལགས། ནཱ་བུ་འབད་བ་ཅིན་དེ་ཅིག་ག་དེ་སྨོ་ལགས། རྩུབ་སྤྱོད་འབད་མི་གི་དབང་དུ་བཏང་བ་ཞུ་བ་ཅིན། ད་ཨ་ནི་གི་ཐད་ཁར་ལྷོད་སྦེ་འབད་བ་ཅིན་ལགས། ད་ང་བཅས་ཀྱི་ད་འཁྲིག་སྤྱོད་ཀྱི་རྩུབ་སྤྱོད་ཀྱི་ནང་ལུ་ལོ་རྒྱུས་སླབ་སྦེ་འབད་བ་ཅིན་ལགས། ད་འཁྲིག་སྤྱོད་ཀྱི་རྩུབ་སྤྱོད་འབད་མི་འདི་ད་མི་ད་གཞན་མི་གི་སྨོ་ལགས། གཞན་མི་གི་ས་ཁོངས་ལས་འོང་སྦེ་ནཱ་ལུ་འབད་མི་འདི་མིན་འདུག་ཟེར་ཞུ་ནི་ལགས། ཨ་ནེམ་ཅིག་གནས་སྟངས་ཨ་ནེམ་ཅིག་མི་འབྱུང་ཟེར་ཞུ་ནི། ད་ཨ་ནི་འཁྲིག་སྤྱོད་ཀྱི་རྩུབ་སྤྱོད་ནང་གི་ཐད་ཁར་ལྷོད་སྦེ་ད་འདི་ད་མང་ཤོས་མང་ཤོས་ར་རང་གི་ཁྱིམ་ནང་གི་མི་ལགས། ཡང་ཅིན་རང་གི་སྨོ་ལགས་ཨ་ཞང་དང་འབད་རུང་འདྲ་ཡང་ཅིན་ཨ་ནི་བཟུམ་ཅིག་རང་གི་ཁྱིམ་ནང་གི་བཟའ་ཚང་གི་མི་ཨ་ནི་འདི་ཚུ་གིས་འབད་མི་གི་འདུག་ཟེར་ཞུ་ནི། ཏེ་གཉིས་པ་འབད་འབདཝ་ད་ལུ་རང་གི་ཁྱིམ་ཚང་ལགས། སོ་ཨ་ནི་སྦེ་འབད་འབདཝ་ད་ལུ་ཏེ་ད་ཨ་ལུ་དང་འབྲེལ་བ་ལེགས་ཤོམ་ཡོད་མི་དང་ཏེ་རང་གི་ཕམ་དང་གཅིག་ཁར་ཡང་ཏེ་འབྲེལ་བ་ལེགས་ཤོམ་ཡོད་མི་མི་དང་མི་གིས་ར་ཏེ་ཨ་ནི་བཟུམ་གྱི་རྩུབ་སྤྱོད་ནང་ལུ་འབདཝ་མས་ཟེར་ཞུ་ནི་ལགས། ཨེས་པེ་ཤ་ལི་ང་བཅས་ཀྱི་འཁྲིག་སྤྱོད་ཀྱི་རྩུབ་སྤྱོད་ཀྱི་ནང་ལུ་ལོ་རྒྱུས་སླབ་སྦེ་འབད་བ་ཅིན་ལགས། ལགས། ནཱ་ལུ་ཞུ་དགོ་མས། ད་ཅི་ད་རྩུབ་སྤྱོད་བྱུང་མི་འདི་ཏེ་བདའ་ཚུགས་མི་འདི་དག་པ་ཅིག་དང་བདའ་མ་ཚུགས་མི་འདི་ལུས་དོ་འོང་མས་ལགས། ད་ཨ་ནི་འབདཝ་ད་ལུ་ཏེ་བདའ་ཚུགས་མི་ཚུ་ཏེ་ད་སྙན་ཞུ་འབད་ར་བསླབ་སྟོན་གནང་ར་ད་བདའ་མ་ཚུགས་མི་འདི་ཚུ་ཏེ་ཐང་ཐང་བཞག་པ་མི་བཏུབ་པས་སྨོ་ཤིག་ལགས། ཁོང་ལུ་ཏེ་ལ་ཕར་ལུ་ཏེ་མི་ཚེ་གཅིག་གི་ནང་ལུ་སྟབས་མ་བདེཝ་ཐོན་ནི་དང་ཏེ་ད་སེམས་ཁམས་དང་འབྲེལ་བའི་གི་ཏེ་ད་ན་ཚ་ཐོབ་ནི་འབད་རུང་འདྲ་གཞན་མི་སྟབས་མ་བདེཝ་ཚུ་ཐོན་སྡོད་ནི་གི་ཉེན་ཁ་ར་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ནཱ་བུའི་ཁ་ཐུག་ལས་ནཱ་བུ་བཞུགས་ས་བཅར་མི་འདི་རྐྱངམ་ཅིག་མེན་པར་ཞིནམ་ལས་གཞན་མི་ནང་ལུ་ཕར་ལུ་ཡང་ག་དེ་སྦེ་ཁ་བསྐོར་ཏེ་སྦེ་འདི་དོ་ག་ཅིག་ལགས། ལགས་སོ། ད་འདི་གི་ཐད་ཁར་ལྷོདཔ་ད་ལུ་འདི་ང་བཅས་གཅིག་འདི་ད་ང་བཅས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་གོ་བ་བརྡ་སྤྲོད་གུ་ལུ་གནམ་མེད་ས་མེད་གཙོ་བཏོན་མི་འདི་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཉམས་རྒུད་ཨ་ལུ་འདི་ཚུ་གི་ཐད་ཁར་ལྷོད་སྦེ་འབདཝ་ད་ལུ་ཨ་ལུ་འདི་ཚུ་གིས་ང་བཅས་འབད་ས་སྨོ་ལགས་སྙན་ཞུ་འབད་བ་དེ་སྦེ་མི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ཀྱིས་གོ་བ་བརྡ་སྤྲོད་འདི་མི་སྡེ་ནང་ལུ་འབད། དེ་ལས་ང་བཅས་ར་གི་རིག་ནུས་ཀྱི་ཁས་བླངས་པ་ཡོད་ལགས། ཁས་བླངས་པ་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་འདི་ཚུ་བྱིན་འབད་ཞིནམ་ལས་དེ་ལས་མི་སྡེ་ནང་ལུ་ཁོང་གིས་འབད་ཁོང་ལུ་ཏེ་སྐབས་སྙན་ཞུ་ཁོང་ལུ་འོང་། ཁོང་གིས་སྦེ་ང་བཅས་ལུ་ཨ་ནི་སྦེ་སྙན་ཞུ་འབད་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་སྐབས་འདི་ང་བཅས་སློབ་གྲྭ་ནང་ལས་ཕར་སྨོ་ལགས་དཀའ་ངལ་དང་སྟབས་བདེཝ་མ་བདེཝ་འདི་ཚུ་ཐོན་འབདཝ་ད་ལུ་སློབ་གྲྭ་གི་སློབ་དཔོན་འདི་ཚུ་གིས་འབད་ང་བཅས་ལུ་ཞབས་ཏོག་འཚོལ་ཏེ་གིས་སྦེ་ང་བཅས་ཀྱི་ནང་ལས་སར་བི་སེས་འདི་ཚུ་ལེན་ཏེ་གིས་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས། སློབ་གྲྭ་གི་ཐད་ལུ་བལྟམ་དོ་བཟུམ་ཅིག་ང་བཅས་སློབ་གྲྭ་ནང་ཕར་ཀའུན་སི་ལར་ཟེར་ང་བཅས་ར་སློབ་སྟོན་པ་འདི་ཚུ་ཡང་སློབ་གྲྭ་ཏེ་ད་ག་ར་ནང་ཡོད་ག་འདི་ཞུ་ནི་མེད། དེ་འབདཝ་ད་ང་བཅས་ཀྱི་ཏེ་ཤེས་ཤེས་མཐོང་མཐོངམ་གྱི་སློབ་གྲྭ་ནང་ཕར་ལུ་འདི་རུང་སློབ་སྟོན་པ་དམིགས་བསལ་གྱིས་སྦེ་ར་ཚུད་དེ་གིས་སྦེ་འདུག་པ། དེ་ཚུ་དང་གཅིག་ཁར་ལུ་དཀའ་ངལ་བྱུང་མི་གི་ན་གཞོན་འབད་རུང་འདྲ་སློབ་ཕྲུག་འདི་ཚུ་ཏེ་མང་ཤོས་ཅིག་འབྲེལ་བ་སློབ་གྲྭ་དང་འཐབ་དགོ་པས་སྨོ་ཤིག་ལགས། ནཱ་བུ་དང་གཅིག་ཁར་ལུ་འབྲེལ་བ་ཉུང་སུ་ཅིག་ལས་བརྒལ་མེད། སྟབས་མ་བདེཝ་ད་རྐྱངམ་ཅིག་ནཱ་བུ་འབད་སར་བཅར་དོ་འོང་། དེ་འབདཝ་ད་ལུ་སྟབས་བདེ་ག་མ་བདེ་ག་ཤེས་མི་འདི་སློབ་གྲྭ་ནང་ཡོད་མི་གི་རུང་སློབ་སྟོན་པ་འདི་ཚུ་གིས་མས་པ་ལགས་སྨོ་ཤིག་ལགས། ཨ་ནི་འབདཝ་ལས་ཏེ་ནཱ་བུ་གིས་སློབ་གྲྭ་ཁག་གི་སློབ་སྟོན་པ་འདི་ཚུ་གཅིག་ཁར་ལུ་ག་དེ་སྦེ་ཅིག་འབྲེལ་བ་འཐབ་དོ་ག་ཅིག་ལགས། ལགས་སོ། ད་ང་བཅས་ཨ་ནི་བཟུམ་གྱི་གནས་སྟངས་ཀྱི་ནང་ལུ་ལྷོད་འབདཝ་ད་ལུ་ང་བཅས་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་རྐྱངམ་ཅིག་གིས་སྦེ་འབད་ཚུགས་ག་ཟེར་བ་ཅིན་དེ་ཡང་ང་བཅས་ཀྱིས་སྨོ་ལགས་ཨ་ནི་བཟུམ་ཨ་ལུ་དང་དྲག་པའི་གི་དཀའ་ངལ་དང་རྩུབ་སྤྱོད་འདི་ཚུ་འདི་ང་བཅས་རྐྱངམ་ཅིག་གིས་འདི་རྩ་མེད་བཏང་མི་ཚུགས་འབད་མི་ཚུགས་ལགས་ང་བཅས་ཀྱིས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ག་ཅི་འབད་དོ་ཟེར་བ་ཅིན་ང་བཅས་ཀྱི་མི་སྡེ་ནང་ལུ་སློབ་གྲྭ་ནང་ལས་ཕར་དེ་ལས་དེ་བཟུམ་མའི་སློབ་གྲྭ་གི་སྨོ་ལགས་བསླབ་སྟོན་པ་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཕྱག་ལཱ་འདི་ཚུ་ག་ར་མ་ཐུབ་ཐུབ་སྦེ་གཅིག་ཁར་སྦེ་ར་མཉམ་འབྲེལ་གྱི་ཐོག་ལས་སྦེ་ར་མཛད་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་ནང་ལུ་ལྷོདཔ་ད་ལུ་འདི་ལགས། ལགས། ལགས། ཨ་ནི་གི་ནང་ལུ་ལགས། ད་མོ་གིས་ད་འཕྲོ་མཐུད་སྦེ་ཨ་ནི་སླབ་པ་ཅིན་ལགས། ད་ང་བཅས་ཀྱི་ཡར་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ལུ་ཏེ་ང་བཅས་ཀྱིས་མང་ཤོས་མང་ཤོས་ར་བཟའ་ཚང་གི་དཀའ་ངལ་ནང་ལུ་སྦེ་སྨོ་ལགས། ཕོ་དང་མོ་གི་བར་ན་ལུ་དཀའ་ངལ་ཡོད་མི་འདི་ནང་ལུ་ང་བཅས་ཀྱིས་ཞབས་ཏོག་ཕུལ་དོ་པ་ལགས། ཏེ་ཨ་ནི་གི་སྐབས་སུ་ལུ་ང་བཅས་ཀྱིས་ད་ཕམ་དང་གཅིག་ཁར་ཁ་སླབ་པའི་གི་སྐབས་སུ་ལུ་འདི་ནང་ལུ་རྩུབ་སྤྱོད་འདྲཝ་མ་འདྲཝ་ལེ་ཤ་བྱུང་ད་ལུ་སྨོ་ལགས། ཨ་ལུ་ལུ་གནོད་ནུག་ཟེར་མི་འདི་ང་བཅས་ཀྱིས་ཡང་ཏེ་ཧ་ལམ་ཅིག་ལུ་ཁ་སླབ་ཅིག་སླབ་ཅིག་འབད་འབདཝ་ད་ལུ་ཧ་གོ་ཡི་ཟེར་ཞུ་ནི་ཨིན་ལགས། ཕམ་དང་གཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ། སོ་ཨ་ནི་གི་ནང་འདི་ནང་ལུ་འབད་འབད་བ་ཅིན་ད་ང་བཅས་ཀྱིས་ཨ་ནི་ཨ་ལུ་འདི་ལུ་ཡང་ཏེ་ཨ་ཙི་ཐོ་ཕོག་ནུག་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་གི་ཨ་ལུ་འདི་གི་ད་སློབ་གྲྭ་འདི་ག་ཏེ་ཨིན་པས་ག་ཏེ་ཚར་ཅིག་བལྟ་སྦེ་ལགས། དེ་ལས་ཨ་ལུ་དང་གཅིག་ཁར་ལུ་ད་ང་བཅས་ཀྱིས་འཕྲོ་མཐུད་སྦེ་སྦེ་ཏེ་ཡར་ལས་ར་ཞབས་ཏོག་ཕུལ་གེ་ཟེར་བ་ཅིན་ཏེ་ད་དུས་ཚོད་ཅིག་མི་ཐོབ་པས་པ་ལགས། ཨ་ལུ་ར་སོ་སོ་སྦེ་ར་ཡར་འོང་དགོ་པས། སོ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་བསླབ་སྟོན་པ་འདི་ཚུ་དང་གཅིག་ཁར་ལུ་ཁ་སླབ་སྦེ་སྦེ་དེ་ལས་ཨ་ནི་ཨ་ལུ་འདི་གི་དཀའ་ངལ་ཨ་ནི་བཟུམ་ཅིག་འདུག། ཏེ་ཁྱོད་སློབ་གྲྭ་གི་ཧོངས་ལས་སྦེ་སྦེ་ཏེ་ཆ་རོགས་ཅིག་འབད་གནང་ཟེར་ཀའུན་སི་ལིང་གི་སེ་ཤཱན་ཅིག་ཅེཀ་སྦེ་སྦེ་འབད་གནང་། ཏེ་ཕམ་འདི་གིས་ཏེ་ང་བཅས་ཀྱིས་འབད་དོ་ཟེར་ཨ་ནི་བཟུམ་གྱི་སྦེ་སྦེ་གཅིག་གིས་གཅིག་ལུ་རེ་ཕར་རལ་སྦེ་སྦེ་ཏེ་ང་བཅས་ཀྱིས་ཨ་ནི་སྦེ་ལཱ་འབད་དོ་ཟེར་ཞུ་ནི། ད་ཅི་ཨ་ནི་ཨ་ལུ་དཀའ་ངལ་བྱུང་མི་གི་གནས་སྟངས་འདི་བུམོ་ན་གཞོན་བུམོ་ཚུ་ལུ་དེ་བཟུམ་མའི་གི་རྩུབ་སྤྱོད་དང་འབྲེལ་བའི་གི་གནས་སྟངས་བྱུང་མི་འདི་ནངས་པ་ཨ་ནི་སྦེ་གཟིགསཔ་འདྲཝ་ཅིག་འབད་བ་ཅིན་གནས་སྟངས་ག་དེ་བཟུམ་ནང་ལུ་ཁྱབ་ཆེ་ཤོས་དོ་བཟུམ་སྦེ་གཟིགས་མས་གོ་ལགས། ང་བཅས་ར་ཁྲོམ་དང་གྲོང་གསེབ་སྦེ་ཡོདཔ་སྨོ་ཤིག་ལགས། ད་ནཱ་བུ་གི་སྙན་ཞུ་རེ་བསྡུ་སྒྲིག་འབད་འབདཝ་ད་ལུ་ཁྲོམ་ཁ་ལུ་མངམ་བྱུང་དོ་བཟུམ་སྦེ་ཚོར་མས་གོ། དེ་ལས་ང་བཅས་ར་ཁྲོམ་ལས་ལྷག་སྟེ་གི་སྦེ་གྲོང་གསེབ་ཀྱི་ས་གོ་ནང་ཕར་ལུ་མང་སུ་ཅིག་དཀའ་ངལ་དེ་བཟུམ་གྱི་གནས་སྟངས་རྩུབ་སྤྱོད་བྱུང་དོ་བཟུམ་སྦེ་གཟིགས་མས་ག་ཅི། ད་ཨ་ནི་ལུ་ཨ་ནི་བཟུམ་སྦེ་བལྟ་སྦེ་འབདཝ་ད་ལུ་ད་རྩུབ་སྤྱོད་འདི་ད་ན་གཞོན་བུམོ་འདི་ཚུ་ལུ་འབྱུང་དགོ་མི་གི་ས་གོ་འདི་ད་མང་ཤོས་མང་ཤོས་ར་ང་བཅས་ཀྱི་ནང་ལུ་སྨོ་ལགས། ཨ་ནི་ག་ཅི་ལོ་ད་ང་བཅས་ཀྱི་ད་ལྟོ་ནཱ་སི་ཊི་གི་ནང་ལུ་སྦེ་སྦེ་འབྱུང་དོ་བཟུམ་སྦེ་ཚོར་མས་ཟེར་ཞུ་ནི་ཨིན་ལགས། བཊ་ཨ་ནི་ག་ཅི་ལོ་ད་ནཱ་ལུ་འབྱུང་དོ་བཟུམ་སྦེ་ད་མཐའ་ཟུར་གྱི་གཡུས་སྒོ་ནང་ལས་ཕར་ཡང་མ་པ་ལས་ར་མ་འབྱུང་འབྱུངམ་ཨིན་ན་ཟེར་བ་ཅིན་དེ་ཡང་མེན་ཟེར་ཞུ་ནི་ཨིན་ལགས། ད་ཕར་མཐའ་ཟུར་གྱི་གཡུས་ཁར་ཡང་ཏེ་གནམ་མེད་ས་མེད་དཀའ་ངལ་འབྱུང་འབྱུངམ་གི་འདུག་ཟེར་ཞུ་ནི་ཨིན་ལགས། ད་དཔྱེ་སྦེ་འབད་བ་ཅིན་ད་ན་གཞོན་བུམོ་འདི་ཚུ་འདི་ད་མང་ཤོས་ར་སྨོ་ལགས། ད་ཊི་ནེཇ་པི་རེག་ནེན་སི་སྦེ་སྦེ་ད་ལོ་ན་ཚ་མ་ལངམ་ལས་ར་ཨ་ལོ་ཆགས་འབད་མི་གི་དཀའ་ངལ་ཅིག་ཐོན་ཏེ་སྦེ་སྦེ་ཏེ་ཨ་ནི་བཟུམ་ཅིག་གི་ནང་ཡང་ད་བྱ་སྟབས་མ་བདེཝ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ཡང་ད་ཁྲོམ་ནང་ཡང་མ་ཚད་པར་ད་རང་གི་ཕར་གཡུས་སྒོ་ནང་ལས་ཕར་ཡང་འབྱུང་སྟེ་འདུག། དེ་ལས་གཉིས་པ་སྦེ་འབདཝ་ད་ལུ་སྨོ་ལགས། ད་རང་གི་ཁྱིམ་ནང་ལུ་འབད་བའི་སྒང་ལས་ད་རྒན་ཤོས་ཅིག་བལྟ་མི་མེད་པའི་སྒང་ལས་ཏེ་མང་ཤོས་ཀྱིས་ར་ད་བུམོ་འདི་ད་ར་དྲག་ཟེར་ད་རྒན་ཤོས་བདག་འཛིན་འབད་ནི་འདི་བུམོ་འདི་ར་དྲག་ཟེར་སླབ་སྦེ་སྦེ་དེ་ལས་ཏེ་ཕམ་འདི་ཚུ་གིས་ཡང་ཏེ་དེ་ལུ་ཤེས་ཡོན་སྦྱང་ནི་གི་དེ་ལས་ཏེ་གོ་སྐབས་འདི་ཨ་ཙི་ཉུང་སུ་ཅིག་ཏེ་ཨ་ནི་བཟུམ་ཅིག་གི་ནང་ལུ་ཡང་ཏེ་དཀའ་ངལ་ཐོན་དོ་བཟུམ་སྦེ་ཚོར་མས་ཟེར་ཞུ་ནི། དེ་ལས་གསུམ་པ་སྦེ་འབདཝ་ད་ལུ་ད་གཙོ་བོ་གཙོ་ར་ང་བཅས་ཀྱི་ཨམ་སྲུ་འདི་ད་བུམོ་འདི་ཚུ་འདི་ཆུང་ཀུ་སྒང་ལས་ར་ད་ཤེས་ཡོན་སྦྱང་ནི་གི་ད་ཏེ་ལྕོགས་གྲུབ་ཡར་རྒྱས་གཏང་དགོཔ་འདི་གནམ་མེད་ས་མེད་ཁག་ཆེ་ལགས། སོ་ཨ་ནི་གི་ནང་ལུ་ཏེ་ང་བཅས་ཀྱིས་སྨོ་ལགས། ད་དང་པ་དང་པ་ར་ཕམ་གྱི་ནང་ལས་རྒྱབ་སྐྱོར་འོང་དགོ་པས་ཟེར་ཞུ་ནི་ལགས། རི་བོང་སྦེ་ར། སོ་ཨ་ནི་བཟུམ་ཅིག་གི་ནང་ལུ་འབད་བ་ཅིན་ང་བཅས་ག་ར་གིས་ར་ཏེ་འདི་ལུ་ ཐུགས་བཞེད་གནང་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ལགས། ལགས། བསླབ་སྟོན་པ་སྐལ་བཟང་སྒྲོལ་དཀར་ལུ་དོ་རུང་ཅིག། ད་ནཱ་བུ་འབད་སར་ལྷོད་པའི་གི་སྙིགས་བཅུད་ཡོད་མི་འདི་ཚུ་སྙིགས་བཅུད་བསྡུ་སྒྲིག་འབད་ཞིནམ་ལས་ག་ཅི་མཛད་དོ་གོ། དེ་ལགས། ད་ནཱ་བུ་ད་སྟབས་མ་བདེཝ་ཅིག་རྩུབ་སྤྱོད་དང་འབྲེལ་བའི་སྟབས་མ་བདེཝ་དེ་ལས་གཞན་མི་གི་ཏེ་ད་ན་གཞོན་བུམོ་ཚུ་ལུ་སྟབས་མ་བདེ་བའི་གནས་སྟངས་ཅིག་ནཱ་བུ་སར་སྙིགས་བཅུད་མཛད་ད་ནུག་སྨོ་ལགས། སྙིགས་བཅུད་མཛད་ཞིནམ་ལས་དེ་ཐོ་བཀོད་འབད་བཞག་ནི་རྐྱངམ་ཅིག་མེན་སྨོ། མ་གཞན་མི་ཕྱག་ལཱ་ཡོད་དོ། དེ་ག་ཅི་མཛད་དོ། ད་ང་བཅས་ཨམ་སྲུ་ཆ་བཞག་ད་ལྕོགས་གྲུབ་ཡར་རྒྱས་ལས་སྡེ་འབད་ས་སྙན་ཞུ་ཨ་ལུ་དང་འདྲ་བའི་གི་རྩུབ་སྤྱོད་ལྷོད་སྦེ་འབད་ཞིནམ་ལས་དེ་ལས་ང་བཅས་ཀྱི་གནས་སྟངས་འདི་སྨོ་ལགས། ག་དེ་སྦེ་བྱུང་བྱུངམ་ཨིན་ན་ག་དེ་སྦེ་ཨིན་ན་ཨ་ནི་འདི་འཛིན་སྐྱོང་འབད་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཨ་ནི་སྦེ་འབད་ཞིནམ་ལས་དེ་ལས་ང་བཅས་ཀྱིས་ཨ་ལུ་འདི་དང་ཨ་ལུ་འདི་ལུ་སྨོ་ལགས། ཨ་ལུ་འདི་ལུ་ཞབས་ཏོག་ག་ཅི་བཟུམ་ར་སྤྲོད་དགོཔ་འདུག་ག་ལགས། ཡང་ཅིན་ང་བཅས་ཀྱིས་སྨོ་ལགས་བསླབ་སྟོན་གྱི་ཞབས་ཏོག་རེ་སྤྲོད་དགོཔ་ཐོན་ག་ཡི་ལགས་མི་ཤེས། དེ་ལས་ཡང་ན་ཨ་ལུ་འདི་ཁྱིམ་ནང་གི་གནས་སྟངས་འདི་ལེགས་ཤོམ་མེད། དེ་ལས་དེ་བཟུམ་སྦེ་སློབ་གྲྭ་ནང་ལུ་ཡང་གནས་སྟངས་གནམ་མེད་ས་མེད་ལེགས་ཤོམ་མེད་སྦེ་འབད་བ་ཅིན་དེ་ལས་ང་བཅས་ཀྱིས་འདི་དང་འདྲ་བའི་གི་སེམས་ཁམས་དང་འདྲ་བའི་གི་ཞབས་ཏོག་རེ་སྤྲོད་དགོཔ་སྦེ་འབད་བ་ཅིན་དེ་ལས་ང་བཅས་ཀྱིས་འདི་སྨན་ཁང་ནང་ལུ་སྦེ་སྨན་ཁང་ནང་ལུ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་དེ་བཟུམ་སྦེ་ད་ཨ་ལུ་འདི་གི་ཁྱིམ་ནང་གི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་སྦེ་ཡོད། དེ་ལས་ཁྱིམ་ནང་གི་བཟའ་ཚང་ནང་མི་བཟའ་ཚང་འདི་ཚུ་གིས་ཨ་ལུ་འདི་ལུ་སྨོ་ལགས་རྒྱབ་སྐྱོར་དང་ཨ་ནི་བཟུམ་འདི་ཚུ་ག་ནི་མེད་སྦེ་འབད་ཞིནམ་ལས་དེ་ལས་ཨ་ལུ་འདི་སྡོད་ས་དང་ཨ་ནི་བཟུམ་བཞག་ས་གི་ས་གོ་མེད་སྦེ་འབད་བ་ཅིན་དེ་ལས་དེ་བཟུམ་སྦེ་ང་བཅས་ཀྱིས་ཤེལ་ཊར་གྱི་སཔོར་ཊི་ཡང་བྱིན་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་དེ་བཟུམ་སྦེ་གཅིག་འདི་ང་བཅས་ཨ་ལུ་འདི་སྨོ་ལགས་རྩུབ་སྤྱོད་དང་འདྲ་བའི་གི་དཀའ་ངལ་བྱུང་། དེ་ལས་འདི་མེན་འདི་འབད་དེ་འབད་རུང་ཨ་ལུ་འདི་གི་གནས་སྟངས་འདི་གནམ་མེད་ས་མེད་ཚབས་ཆེན་སྦེ་ཡོད་ཚབས་ཆེན་སྦེ་ཡོད་འདི་གིས་འབད་བ་ཅིན་ལགས། ཏེ་དེ་ལས་ཨ་ལུ་འདི་ལུ་དཔེ་ཆ་ལྟ་ནི་གི་གོ་སྐབས་འདི་ཨ་ལུ་འདི་ལུ་དཔེ་ཆ་ལྟ་ནི་གི་གནམ་མེད་ས་མེད་སྤྲོ་བ་ཡོད་འདི་གིས་འབད་དེ་འབད་རུང་ར་ཟད་འགྲོ་བཏང་མི་མེད་སྦེ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནི་གི་ནང་ལུ་ལྷོདཔ་ད་ལུ་ཡང་སི་ཀོ་ལར་ཤིཔ་གི་སཔོར་ཊི་རེ་པྲོ་བའིཌ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཅིག་མས་ལགས། ད་ལྟོ་ཁྱེད་ཀྱི་གནས་སྟངས་ནང་ནས་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་རྩུབ་སྤྱོད་བྱུང་མི་གི་ཨ་ལུ་ག་དེམ་ཅིག་ནཱ་བུ་དང་གཟིགསཔ་འདྲཝ་ཅིག། ལགས་ལགས། ད་ལྟོ་གི་གནས་སྟངས་ནང་ལུ་འབད་བ་ཅིན་ང་བཅས་ཀྱིས་ད་མ་ཤེལ་ཊར་གྱི་ནང་ལུ་ལྷོད་སྦེ་འབདཝ་ད་ལུ་འདི་ཨ་ནི་སྦེ་རྩུབ་སྤྱོད་བྱུང་སྟེ་གི་ཡོད་མི་གི་ཨ་ལུ་ཁོང་28་དེ་ཅིག་ང་བཅས་དང་གཅིག་ཁར་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ལུ་ང་བཅས་ཀྱིས་བདག་འཛིན་འབད་དེ་ལས་ཁོང་ལུ་ང་བཅས་ཀྱིས་སྨོ་ལགས་སློབ་གྲྭ་ནང་ལུ་ཨ་ནི་འབད་དེ་གི་སྦེ་ཆ་རོགས་འབད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་ལུ་ཞུ་དགོ། ད་རུང་སློབ་གྲྭ་ནང་འཛུལ་དགོ་མི་ཚུ་འདི་ནཱ་བུ་གིས་ཏེ་ད་སློབ་གཉེར་གྱི་གྲོགས་རམ་སི་ཀོ་ལར་ཤིཔ་འདི་ཚུ་གནང་སྟེ་ཡོད་པས། ཏེ་ལ་ལུ་ཅིག་སློབ་གྲྭ་ནང་ཏེ་ད་འཛུལ་ནི་གི་སྤྲོ་བ་མེད་མི་འདི་ཚུ་ཏེ་ནཱ་ལས་ཕར་མི་ཚེ་གཅིག་ར་ནཱ་བུ་གིས་གསོ་སྟེ་སྦེ་བཞག་མི་ཚུགས་འོང་ལགས། ཨ་ལུ་28་དེ་ཅིག་འདུག། ཨ་ལུ་སྦེ་སྡོདཔ་ད་གསོ་ད་སྦེ་སྦོམ་ལམ་དང་ལམ་སྟོན་ཚུ་གི་ས་གོ་ཅིག་དགོ་པས་སྨོ་ཤིག་ལགས། དཔེ་ཆ་ལྟ་ནི་གི་སྤྲོ་བ་མེད་དེ་འབད་རུང་གཞན་མི་གི་ཐབས་ལམ་འདི་ཚུ་སྟོན་ཏེ་སྦེ་སྤྲོ་བ་ཡོདཔ་བཟོ་དགོཔ་དང་འགོ་སྟོན་དགོཔ་ཁག་ཆེ་བས་སྨོ་ཤིག་ལགས། འདི་ཅིག་ག་ཅི་འཆར་གཞི་དང་འདི་ཚུ་ག་དེ་སྦེ་ཡོད་ག་ཅིག། སོ་ཨ་ནི་གི་ནང་ལུ་ཐད་ཀར་ཧེ་སྦེ་འབདཝ་ད་ལུ་ང་བཅས་ཀྱི་མ་གི་ཁྱིམ་ཚབ་ཀྱི་འདི་ནང་ལུ་ང་བཅས་ཀྱིས་ལའིབ་ལི་ཧུཌ་སི་ཀིལསི་གི་ཊེ་ནིང་ཡང་བྱིན་དོ། རྣམ་པ་སྣ་ཚོགས་ལེ་ཤ་བྱིན་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་ནང་ལུ་ཚེམ་རྐྱབ་ནི་གི་ཡང་ཁབ་ཟས་བཟོ་ནི་གི་དེ་ལས་ཨ་ནི་ག་ཅི་ལོ་ད་ཨ་ནི་ཝེསཊ་གིས་སྦེ་ག་ཅི་གུ་ཅི་བཟོ་ནི་གི་འོང་མས་པ་ལགས་ཁོང་། ཨ་ནི་གིས་སྦེ་དེ་ལས་ང་བཅས་མེ་ཏོག་གི་ལཱ་འབད་ནི་གི་ཏེ་ང་བཅས་ཀྱིས་ཧམ་པ་ལེ་ཤ་ང་བཅས་ཀྱིས་སྦྱོང་བརྡར་ཕུལ་དོ་ཟེར་ཞུ་ནི་ཨིན་ལགས་མར་ལུ། སོ་ང་བཅས་ཀྱིས་ད་ཨ་ནི་ཨ་ལུ་འདི་གིས་ད་མ་པ་ལས་ར་ད་དཔེ་ཆ་འདི་ནང་ལུ་ཨ་ནེམ་ཅིག་ཞུགས་མི་ཨ་ནི་བཟུམ་ཅིག་སྦེ་འབད་བ་ཅིན་ད་ང་བཅས་ཀྱིས་ཁོང་ལུ་ལྕོགས་གྲུབ་ག་ཅི་འདུག་ག་བལྟ། ཏེ་ཁོང་ལུ་སྤྲོ་བ་ག་ཅི་འདུག་ན་ལེགས་ཤོམ་སྦེ་བལྟ་འབད་ཞིནམ་ལས་ཏེ་ང་བཅས་ཀྱིས་འདི་ལུ་ཏེ་ཨ་ནི་ཁོ་གི་ལྕོགས་གྲུབ་འདི་ཡར་རྒྱས་བཏང་ནི་གི་དོན་ལས་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་གི་ལའིབ་ལི་ཧུཌ་སི་ཀིལསི་གི་ནང་ལུ་ང་བཅས་ཨིན་རོལ་འབད་དོ་ཟེར་ཞུ་ནི། ལགས་ལགས། ད་རུང་ནཱ་ལུ་ཞུ་དགོ་མས། ཁྲིད་ཁྲིད་སྦེ་ང་བཅས་ཀྱི་ལོ་རྒྱུས་རེ་མ་པ་བདེན་རྫུན་ག་དེ་སྦེ་ནཱ་ཞུ་ནི་མེད། དེ་ལོ་རྒྱུས་རེ་གོ་སྦེ་འབདཝ་ད་ལུ་ང་བཅས་ར་ག་ཅི་ར་ཏེ་ད་སྲུང་སྐྱོབ་འབད་ག་ཅི་ར་ཏེ་ད་ཉེན་སྲུང་གི་ཐབས་ལམ་འདི་ཚུ་སྟོན་རྒྱབ་སྐྱོར་འདི་ཚུ་ཕུལ་རྒྱབ་ཁ་ལས་ཐོན་མི་ལེ་ཤ་ཐོན་སྦེ་འབདཝ་ད་ལུ་རེ་རེ་གཉིས་གཉིས་ཀྱིས་ཚུལ་མིན་གྱི་སྒོ་ལས་སྦེ་ཏེ་འདོད་སྤྱོད་མ་འབད་རུང་འབད་ད་ཡི་ཟེར་གནོད་སྤྱོད་མ་འབད་རུང་འབད་ད་ཡི་ཟེར་རྩུབ་སྤྱོད་མ་འབད་རུང་འབད་ད་ཡི་ཟེར་བའི་གི་ཏེ་ད་བཤད་དེ་གིས་སྦེ་ཏེ་ག་ནང་སོ་ཕར་ལུ་སྙན་ཞུ་འབད་མི་ཟེར་བའི་ལོ་རྒྱུས་རེ་ཐོན་ནི་འདུག། སྙན་ཞུ་འབད་རུང་འབད་ས་ཅིག་ག་དེ་སྦེ་ར་དབྱེ་ཞིབ་མཛད་དོ་ག་ཅིག་ནཱ་གིས་གསུངས་ཤིག་ལགས། ལགས་སོ་ལགས། ད་འདི་གི་ཐད་ཁར་ལྷོདཔ་ད་འདི་ཐད་རི་བ་རི་བདེན་ཟེར་ཞུ་ནི་སྦེ་ཨིན་ལགས། ལ་ལུ་ཅིག་གིས་སྨོ་ལགས་ང་བཅས་ཨ་ནི་བཟུམ་གྱི་ལས་སྡེ་དང་ལས་ཁུངས་འདི་ཚུ་ཡོད་སྦེ་འབདཝ་ད་ལུ་ཨ་ནི་བཟུམ་གྱི་རྒྱབ་སྐྱོར་འབད་མི་འདུག་ཟེར་ཨེཌ་ཝན་ཊེཇ་ཊེཀ་འབད་དེ་གིས་སྦེ་ག་ཅི་ལོ་སྙན་ཞུ་འབད་མི་འདུག་པ་ལགས། ཏེ་ལ་ལུ་ཅིག་འདི་རུང་མ་པ་ལས་ར་སྟབས་བདེཝ་མ་བདེཝ་དང་དཀའ་ངལ་ཐོན་ཏེ་གིས་སྦེ་འབད་མི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་བཟུམ་གྱི་གནས་སྟངས་ང་བཅས་འབད་ས་སྙན་ཞུ་འབད་འོང་པའི་གི་ནམ་དེ་ལུ་ང་བཅས་ཀྱིས་ ཨེ་སེསི་མེནཊ་ཟེར་སླབ་མས་ལགས། ཨ་ནི་འདི་མ་བཏུབ་བཏུབ་སྦེ་མཛད་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་མཛད་སྦེ་འབད་ཞིནམ་ལས་ད་ཐད་རི་བ་རི་ར་བྱུང་སྟེ་གི་འདུག་ཟེར་བ་ཅིན་དེ་ལས་འདི་ད་འཁྲིལ་འཁྲིལ་བའི་གི་ང་བཅས་ཀྱིས་ཞབས་ཏོག་དང་ཨ་ནི་བཟུམ་འདི་ཚུ་ཕུལ་དོ་ཟེར་ལགས། ཏེ་ག་དེམ་ཅིག་སྦེ་ད་ཨ་ནི་བཟུམ་ཅིག་མ་བྱུང་པས་ཟེར་བ་ཅིན་ཏེ་འདི་ང་བཅས་ཀྱིས་ནཱ་སྙན་ཞུ་འབད་མི་འདི་ལུ་ཡང་ལེགས་ཤོམ་སྦེ་ཁ་གསལ་ཏེ་གི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་ག་དེ་སྦེ་ར་ཐོན་ཡི་གོ་ལགས། ད་ལྟོ་ཚུན་ཚོད་ཀྱི་ནང་ལུ་ང་བཅས་ཀྱི་ནང་ལུ་འདི་ད་ཨ་ནི་སྦེ་ཕོལསི་ཨིན་ཕོར་མེ་ཤཱན་ཟེར་སྨོ་ལགས། ཨ་ནི་བཟུམ་འདི་གནམ་མེད་ས་མེད་ཅིག་འདི་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི། ལགས། ད་ནཱ་ལུ་ཞུ་དགོ་མས། ད་ཅི་ད་རི་ནིའུ་རྐྱངམ་ཅིག་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་རྐྱངམ་ཅིག་གིས་མེན་པར་ཞིནམ་ལས་དེ་ནང་འབྲེལ་བ་ཡོད་མི་ལེ་ཤ་ར་ཡོད་སྨོ་ཤིག་ལགས། དཔེར་ན་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་བཟུམ་དེ་ལས་དེ་བཟུམ་སྦེ་ང་བཅས་ར་NCWC་སྨོ་ལགས། ད་རྫོང་ཁ་ནང་ང་ཐད་ཀར་དུ་ཐོན་མ་བཏུབ་གོ་མ་ཁྲིད། དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ཁྲིམས་སྲུང་གི་ནང་འབད་རུང་ཏེ་སྡེ་ཚན་ཚུ་སོ་སོ་སྦེ་བཙུགས་ཏེ་གི་སྦེ་ར་ཏེ་ནཱ་བུ་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་མི་གི་སྡེ་ཚན་ཅིག་ཡོད་པའི་ལོ་རྒྱུས་རེ་གོ་སྦེ་འབདཝ་ད་དེ་ཚུ་གི་བར་ན་ལུ་ཡང་ག་དེ་སྦེ་ཅིག་འབྲེལ་བ་འཐབ་སྟེ་སྦེ་ཕྱག་ལཱ་མཛད་དོ་ག་ལགས། གཅིག་གིས་འབད་མི་འདི་གཅིག་གིས་མ་མཁྱེན། གཅིག་གིས་འབད་མི་འདི་གཅིག་གིས་མ་མཁྱེན། འཕྲལ་འཕྲལ་སྦེ་ལཱ་འདི་གཅིག་གིས་འབད་མི་འདི་གཅིག་གིས་མཛད་ད་འཕྲལ་འཕྲལ་སྦེ་གཅིག་གིས་མ་མཛད་པས་ཟེར་གཞན་མི་འདི་གིས་ཤུལ་ལུས་སོ་སྦེ་འབད་ནི་གི་ཉེན་ཁ་འདུག་པ། དེ་ཅིག་ག་དེ་སྦེ་ཅིག་འབྲེལ་བ་མཛད་དོ་ག་ཅིག་ལགས། ད་ཨ་ནི་ཐད་ཁར་ཧེ་མ་འབདཝ་ད་ལུ་ལགས། ད་ལྟོ་ཚུན་ཚོད་འདི་ང་བཅས་ཀྱིས་ད་ལྟོ་མཉམ་འབྲེལ་འབད་མི་འདི་ད་ཨ་ནི་ནང་ལུ་འདི་ད་ཨ་ནེམ་ཅིག་སྦེ་གདོང་ལེན་འདི་མ་འོང་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་སྨོ་ལགས། ད་ཨ་ནི་བཟུམ་གྱི་རྩུབ་སྤྱོད་ཤུགས་ཐོན་སྦེ་འབདཝ་ད་ལུ་འདི་ང་བཅས་ཀྱིས་ཐད་ཀར་དུ་ཁྲིམས་སྲུང་འགག་པ་དང་གཅིག་ཁར་ལུ་འབྲེལ་བ་འཐབ་དགོ་པས་ཟེར་ཞུ་ནི། ཏེ་ཨ་ནི་སྐབས་སུ་ལུ་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ལས་རིམ་འདི་ནང་ལུ་ཏེ་ང་བཅས་ཀྱིས་ཁྲིམས་སྲུང་འགག་སྡེ་གི་ནང་ལུ་ཏེ་ཕྱག་ལཱ་གི་ནང་ལུ་ཐད་ཁར་ལྷོདཔ་ད་ལུ་ཁོང་གི་ནང་ལུ་ང་བཅས་གོ་བ་བརྡ་སྤྲོད་འབད་ནི་གི་ནང་ལུ་ད་གོ་སྐབས་ཅིག་འདུག་ཟེར་བ་ཅིན་ཏེ་ང་བཅས་ཁོང་དེ་ཡང་ལེན་འབད་སྦེ་ཏེ་ང་བཅས་ཀྱིས་ཨ་ནི་ཀོ་ཨོར་ཌི་ནེ་ཤཱན་སྨོ་ལགས། གཅིག་གིས་གཅིག་ལུ་ག་དེ་སྦེ་རྒྱབ་སྐྱོར་འབད་ནི་ཨིན་ན་དེ་ཏེ་ང་བཅས་ཀྱིས་གནམ་མེད་ས་མེད་ཨ་ནི་ག་ཅི་ལོ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་ནང་ལུ་ད་ད་ལྟོ་ཚུན་ཚོད་འདི་ང་བཅས་ཀྱི་NCWC་འབད་རུང་འདྲ་ཏེ་ཁྲིམས་སྲུང་འགག་སྡེ་འབད་རུང་འདྲ་ལགས། དེ་ལས་ང་བཅས་ཀྱི་མི་སྡེ་ནང་ལུ་མི་སྡེ་འགོ་ཁྲིདཔ་ཡོདཔ་སྨོ་ལགས། ཨ་ནི་འདི་ཚུ་དང་གཅིག་ཁར་འབད་རུང་འདྲ་ད་ལྟོ་འདི་མ་པ་ང་བཅས་ཀྱིས་ལེགས་ཤོམ་སྦེ་ར་མཛད་དེ་ཡོད་ཟེར་ཞུ་ནི་ལགས། ག་ར་གིས་ང་བཅས་ལུ་རྒྱབ་སྐྱོར་འབད་དེ་ར་ཡོད། ཏེ་དེ་འབདཝ་ད་ལུ་ཐེངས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 ་སྦེ་ང་བཅས་ཀྱིས་སྨོ་ལགས་མི་འདི་ཚུ་ལ་ལུ་འདི་ད་འབད་བ་ཅིན་ད་ང་བཅས་ཀྱི་ཡར་ས་གནས་གཞུང་གིས་འབད་བ་ཅིན་ཏེ་ལོ་ལྔ་ལས་འབད་འབད་ད་རྒས་གསོ་འབད་དེ་སོ་སོ་ཅིག་འཛུལ་ནི་འདུག་པ་ལགས། སོ་ཨ་ནི་འབད་འབད་ད་རུང་ང་བཅས་ཀྱིས་ཨ་ནི་ཨེཌ་ཝོ་ཀེ་སི་ལགས་གོ་བ་བརྡ་སྤྲོད་དེ་ཨ་ནི་གི་བརྒྱུད་ཅིག་འབད་འབད་འགྱོ་དགོ་པས། ཨ་ནི་བཟུམ་སྦེ་འབད་ཨ་ནི་སྦེ་འབད་དོ་ཟེར་ཞུ་ནི། སོ་ཨ་ནི་སྦེ་འབད་ད་ད་ལྟོ་ཚུན་ཚོད་འདི་ང་བཅས་མཉམ་འབྲེལ་གྱི་ཐོག་ལས་འབད་འབད་ཏེ་ཕྱག་ལཱ་ལེགས་ཤོམ་སྦེ་ར་མཛད་དེ་ཡོད་ཟེར་ཞུ་ནི་ལགས། ད་ལྟོ་གི་ཐད་ཁར་ལྷོདཔ་ད་ཏེ་མཇུག་ར་ང་ནཱ་གོ་སྐབས་ཕུལ་དོ་གེ་ལགས། ད་རིས་ང་བཅས་ར་ན་གཞོན་བུམོ་ཆུང་འདི་ཚུ་ཏེ་བདག་འཛིན་འཐབ་དགོ་པའི་སྐོར་ལས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཨིན། ཏེ་བུམོ་ཆུང་འདི་ཚུ་བདག་འཛིན་མ་འཐབ་འགྱོ་བ་ཅིན་ཁོང་ཤུལ་མ་ང་བཅས་ར་གི་ཏེ་ད་རྒྱལ་ཁབ་ནང་གི་ཨའི་ཅིག་ལུ་འགྱུར་ནི་མས། ཨའི་གི་སེམས་ཁམས་དང་འཕྲོད་བསྟེན་འདི་ར་ལེགས་ཤོམ་མེདཔ་འགྱོ་བ་ཅིན་ཨ་ལུ་ག་དེ་སྦེ་འབྱུང་ནི་ན་ག་དེ་སྦེ་འབྱུང་ནི་ན་འདི་ག་ར་མཁྱེན་ས་དང་གཟིགས་ས་མས། དེ་འབདཝ་ལས་བརྟེན་ཏེ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་རུང་གོ་བརྡ་གི་ལས་རིམ་ཨིན་ལགས། ལགས་སོ་ལགས་སོ། ད་ང་བཅས་ད་རིས་སྨོ་ལགས་རྒྱང་མཐོང་གཟིགས་ཏེ་བཞུགས་མི་ཚུ་ལུ་ལགས་ང་བཅས་ཨ་ལུ་དང་འདྲ་བའི་གི་དཀའ་ངལ་བུམོ་ཆུང་དང་འདྲ་བའི་གི་དཀའ་ངལ་འདི་ཚུ་བྱུང་སྟེ་གི་ཡོད་པས་འབད་བ་ཅིན་ཆ་རོགས་འཚོལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་འགོ་དང་འགོ་ལས་ར་ཆ་རོགས་འདི་མ་འཚོལ་བར་སྦེ་སྦེ་བཞག་ད་འབད་བ་ཅིན་དེ་ལས་འདི་དང་འདྲ་བའི་གི་སྨོ་ལགས་སེམས་ཁམས་ཀྱི་རྩུབ་སྤྱོད་འདི་མང་ཆེ་ཤོས་ཅིག་སྦེ་ར་འགྱོ་ནི་གི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབད་ནི་འདི་གིས་ད་ག་དེམ་ཅིག་སྦེ་ནཱ་བུ་སྨོ་ལགས་དཀའ་ངལ་རེ་བྱུང་གདོང་ལེན་རེ་ཐོན་སྦེ་སྦེ་འབད་བ་ཅིན་ཞབས་ཏོག་འདི་འཚོལ་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ནཱ་གི་ཁ་ཐུག་ལས། ལགས་སོ། ད་ང་བཅས་ཀྱི་ད་སྨོ་ལགས་ན་གཞོན་ང་བཅས་ན་གཞོན་བུམོ་འདི་ཚུ་ལུ་ཏེ་མ་པ་ང་བཅས་ཀྱི་ད་རྩུབ་སྤྱོད་འདི་ད་ཨ་ནི་བཟུམ་ཅིག་ད་ཅི་ནཱ་ང་བཅས་ཀྱི་ང་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ཨིན་ཟེར་ཞུ་ནི་ལགས། ད་རྩུབ་སྤྱོད་ག་དེ་བཟུམ་ཅིག་ཐོན་རུང་ཏེ་གསང་སྦེ་མ་བཞག་པར་ཏེ་ཕྱི་ཁར་འཐོན་སྦེ་ཏེ་ཆ་རོགས་འཚོལ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། ཏེ་དེའི་ཐོག་ཁ་ལུ་ལགས་ཏེ་ད་ལྟོ་ལས་ར་ང་བཅས་ཀྱིས་ད་རྩུབ་སྤྱོད་འདི་ནང་ལུ་ཏེ་ད་ལྟོ་ལས་ར་ང་བཅས་ཀྱིས་ཆ་རོགས་མ་འབད་འབད་བ་ཅིན་ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ལུ་དེ་ལུ་དཀའ་ངལ་དང་གདོང་ལེན་ལེ་ཤ་ཐོནམ་མས་ཟེར་ཞུ་ནི་ཨིན་ལགས། སོ་ཨ་ནི་སྦེ་འབད་ནི་འདི་གིས་ད་ཧེ་མ་ར་ཏེ་རང་གི་སེམས་འདི་རང་གིས་ར་ལེགས་ཤོམ་སྦེ་བདག་འཛིན་འབད་ནི་དང་དེ་ལས་རང་གི་གཟུགས་འདི་ཏེ་རང་གིས་ར་བདག་འཛིན་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་དེ་ནང་དུ་ལས་ང་བཅས་ཀྱིས་ད་བུམོ་འདི་ཚུ་ལུ་ལགས་ད་རང་གི་ལྕོགས་གྲུབ་འདི་ཏེ་རང་གིས་ཏེ་སྨོ་ལགས་ཡར་རྒྱས་གཏང་ནི་གི་དོན་ལས་ཏེ་ཨ་ནི་བཟུམ་ཅིག་གི་མནོ་བསམ་ལེགས་ཤོམ་སྦེ་ཏེ་གཏང་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་དེའི་ཐོག་ཁ་ལུ་ལགས་ད་ད་རིས་ནངས་པ་ཏེ་ག་ཚོད་ག་ཏེ་འབད་རུང་འདྲ་ལགས་ད་མང་ཤོས་མང་ཤོས་ཀྱིས་ར་ད་བུམོ་འདི་ཚུ་ལུ་ར་སྨོ་ལགས་ད་ཨ་ནི་བཟུམ་ཅིག་སླབ་སྲོལ་འདུག་པ་ལགས། ད་ཨ་ཕི་བུམོ་འདི་གིས་ར་ད་བྱ་བ་སྤྱོད་ལམ་ཨ་ནི་བཟུམ་ཅིག་འདུག། དེ་ལས་ཨ་ནི་འབད་ནི་འདི་གིས་དེ་བཟུམ་ཅིག་དཀའ་ངལ་ནང་འབྱུངམ་མས་ཟེར་ཏེ་མི་འདི་ཚུ་གིས་ཁ་བཏང་མི་ཡང་ཏེ་ཨ་ནི་བཟུམ་ཐོནམ་མས་ཟེར་ཞུ་ནི་ཨིན་ལགས། སོ་ཨ་ནི་ནང་ལུ་ང་བཅས་མི་སྡེ་གིས་ཆ་རོགས་ག་བཟུམ་ཅིག་འབད་ཚུགས་ག་འདི་ལུ། ཏེ་ཨ་ནི་བུམོ་ཆུང་འདི་ད་ལེགས་ཤོམ་སྦེ་སྦེ་ ཏེ་ཡར་རྒྱས་གོང་འཕེལ་འགྱོ་ནི་གི་དོན་ལས་ཏེ་ང་བཅས་ག་ར་གིས་མཉམ་འབྲེལ་གྱི་ཐོག་ལས་འབད་སྦེ་ཏེ་དེ་བཟུམ་གྱི་ཕྱག་ལཱ་ཡང་ཏེ་ལེ་ཤ་གནང་དགོཔ་འདི་ཏེ་གནམ་མེད་ས་མེད་འདུག་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་རིས་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ནང་ལས་ནཱ་བསླབ་སྟོན་པ་གཉིས་ནཱ་བྱོན། གཙོ་བོ་འདི་ར་ད་རིས་ནངས་པ་ང་བཅས་རའི་ཏེ་ད་ཤེས་ས་དང་མཐོང་ས་མས། ཏེ་ད་མི་སྡེ་བརྡ་བརྒྱུད་ནང་ཕར་འབད་རུང་འདྲ་གནས་ཚུལ་ལས་ཁང་འདི་ཚུ་ནང་ཕར་འབད་རུང་འདྲ་གཙོ་བོ་ཅིག་ང་བཅས་རའི་ན་གཞོན་བུམོ་ཆུང་འདི་ཚུ་ལུ་ཏེ་དབང་བཙོང་འདོད་སྤྱོད་འབད་ད་པའི་ལོ་རྩུབ་སྤྱོད་འབད་ད་པའི་ལོ་ཏེ་དེ་བཟུམ་གྱི་གནས་ཚུལ་འདི་འདྲཝ་མ་འདྲཝ་མ་ཧེམ་ལེ་ཤ་ར་གོཝ་མས། དེ་ཅིག་བཀག་ཐབས་ཀྱི་དོན་ལུ་ནཱ་བུའི་ཁ་ཐུག་ལས་ཕྱག་ལཱ་ག་དེ་སྦེ་ར་མཛད་དོ་ག་ཅིག་དང་དེ་ལས་དེ་བཟུམ་གྱི་བཀག་ཐབས་ཀྱི་དོན་ལུ་ཏེ་ཕྱག་ལཱ་མཛད་པ་མ་གཏོགས་ཕྱག་ལཱ་རྒྱབ་སྐྱོར་ག་དེ་སྦེ་འཚོལ་དགོཔ་ཨིན་ན་ཅིག་ཏེ་ནཱ་བུ་ཧིང་སངས་ས་སྦེ་ར་གསུང་མ་བྱོན་གནང་ཡི། དེ་བཟུམ་སྦེ་ར་ང་བཅས་ར་ན་གཞོན་བུམོ་ཆུང་ཚུ་གིས་འབད་རུང་འདྲ་ཏེ་ད་སྟབས་མ་བདེཝ་བྱུང་མི་ཚུ་གི་ཁ་ཐུག་ལས་རྒྱབ་སྐྱོར་འཚོལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་འདུག། དེ་འབདཝ་ད་ལུ་རྒྱབ་སྐྱོར་འཚོལ་ནི་གི་འོས་འབབ་ཡོད་པའི་ས་གོ་ནང་ལུ་རྒྱབ་སྐྱོར་འཚོལ་ནི་དང་རྒྱབ་སྐྱོར་འཚོལ་ནི་གི་འོས་འབབ་ཡོད་པའི་གི་གནད་དོན་གྱི་ར་ཐོན་སོངམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་རྒྱབ་སྐྱོར་འཚོལ་ནི་དང་དེ་མེན་པ་ཅིན་ཏེ་ཚུལ་མིན་གྱི་ཐོག་ལས་སྦེ་ཏེ་རང་སྡོད་ས་ཐོན་ནི་གི་དོན་ལུ་རོགས་ནཱ་ལྟོ་ས་བཙུགས་ནི་གི་དོན་ལུ་ཏེ་རྒྱབ་སྐྱོར་འཚོལཝ་འདྲཝ་ཅིག་འབད་བ་ཅིན་དེ་ཚུ་ར་དབྱེ་ཞིབ་འདི་ར་ཁོང་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ཁ་ཐུག་ལས་དྲི་དཔྱད་འདི་ཚུ་མ་ཐུབ་ཐུབ་སྦེ་འབད་ཞིན་ན་དབྱེ་བ་མ་ཐུབ་སྦེ་དཔྱད་ཞིན་ན་སྦེ་ཏེ་དེ་བཟུམ་གྱི་ཏེ་ད་གནད་དོན་འདི་ཚུ་ཏེ་ལྟ་རྟོག་འབད་ཏེ་ད་རྒྱབ་སྐྱོར་ཕུལ་དགོ་མི་ཚུ་ལུ་རྒྱབ་སྐྱོར་འདི་ཚུ་མ་ཐུབ་ཐུབ་སྦེ་ར་ཕུལ་ཏེ་ཟེར་བའི་གི་ཏེ་གནས་ཚུལ་ཅིག་ནཱ་སྦེ་གསུངས་ཏེ་སྦེ་གནང་ཡི། ཏེ་ལེགས་ཤོམ་སྦེ་མཁྱེན་མཁྱེནམ་འོང་མནོ་བའི་རེ་བ་དང་ང་བཅས་ར་ལས་རིམ་འགོ་འདྲེན་འཐབ་མི་ཁ་ཐུག་ལས་འབད་དེ་སྦེ་ཞུ་རུང་ད་ཅི་ང་ར་ཞུ་དོ་བཟུམ་སྦེ་ཏེ་ན་གཞོན་བུམོ་ཆུང་འདི་ཚུ་རྒྱུ་སྦོམ་འགྱོཝ་ད་ང་བཅས་ར་གི་མ་ཨིན་མས་ལགས། མ་ཟེར་མི་འདི་ཨའི་མས། ཏེ་ཨའི་གི་སེམས་ཁམས་འཕྲོད་བསྟེན་འདི་ད་ལྟོ་ཆུང་ཀུ་ལས་ར་མེདཔ་བཏང་དཔ་འདྲཝ་ཅིག་འབད་བ་ཅིན་སྦོམ་ལངམ་ད་འདི་ཚུ་གིས་ཏེ་རང་གི་མི་ཚེ་འདི་ག་དེ་སྦེ་ཏེ་ད་སྐྱོང་ཚུགས་ནི། ཏེ་རང་གི་ཨ་ལུ་འདི་ཚུ་གི་གནས་སྟངས་ནང་ལུ་སྟབས་མ་བདེཝ་ཏེ་ལེ་ཤ་ར་ཐོན་ནི་གི་ཉེན་ཁ་འདུག། དེ་འབདཝ་ལས་བརྟེན་ཞིན་ན་སྦེ་ག་རའི་ཁ་ཐུག་ལས་ཏེ་རྩུབ་སྤྱོད་དང་ཏེ་གནོད་འཚེ་དེ་ལས་དེ་བཟུམ་སྦེ་ཏེ་འདོད་སྤྱོད་ཀྱི་གནོད་སྐྱེལ་འདི་ཚུ་འབད་ནི་ལས་ག་དེ་དྲག་དྲག་འཛེམ་སྟེ་སྦེ་བཀའ་དྲིན་བསྐྱང་གནང་ཟེར་བའི་གི་གསོལ་འདེབས་ཕུལ་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་བཤལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་2-322-7700 དང་322-6000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་ཇ་བརྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་ཇ་བརྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་UPS སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2-322-6000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སོ་ནམ་ལས་སྦེ་དུས་ཅི་ང་བཅས་ཀྱི་ལོ་ཐོག་ཚུ་ལེགས་ཤོམ་རྩ་ལས་ར་སྐྱེ་མི་བཏུབ་པས་ལགས། ལོ་དག་པ་ཅིག་གི་ཧེ་མ་འབད་བ་ཅིན་ཨེ་མ་དང་ཀེ་བ་ཚུ་ལེགས་ཤོམ་སྦེ་ར་ཚོགསཔ་ཨིན། ནཱ་གིས་ང་བཅས་དཀའ་ངལ་འདི་སེལ་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། སློབ་དཔོན་ནཱ་བྱོན་མི་འདི་ང་བཅས་ལུ་ཆ་རོགས་མཛད་པར་བྱོནམ་མས་ཏེ། ཚ་གྱང་མ་ལང་། ང་བཅས་ཚུ་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་ལཱ་མཉམ་གཅིག་འབད་བ་ཅིན་དཀའ་ངལ་འདི་སེལ་ཚུགས། དེ་འབད་ནི་འདི་གིས་ང་ད་རེས་ནཱ་འོང་ཡི། མ་པ་ཁྱེད་ཀྱི་ལོ་ཐོག་ཚུ་ག་ཅི་སྦེ་ལེགས་ཤོམ་མ་སྐྱེཝ་ཨིན་ན་ཤེས་ཅི་ག། ང་བཅས་ཀྱིས་འདི་མི་ཤེས་པས་ལགས། ང་བཅས་ཀྱི་ལོ་ཐོག་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ལུ་དབྱེ་ཞིབ་འབདཝ་ད་ཁྱེད་ལོ་ཐོག་བཏབ་ས་གི་ས་ནང་ལུ་རླུང་ནའི་ཊོ་ཇེན་ཉུང་སུ་སྦེ་འདུག། དེ་ལས་བརྟེན་ལོ་ཐོག་ལེགས་ཤོམ་སྦེ་སྐྱེ་མ་བཏུབ་ཨིན་པས། འདི་ག་ཅི་ཨིན་ན་སྨོ་ལགས། ཁྱོད་ར་ཚུ་ལེགས་ཤོམ་སྦེ་ཉན་ཤིག། ཁྱེད་ཚུ་གིས་འཇམ་ཏོང་ཏོ་སྦེ་ཧ་གོ་ཚུགས། ལགས་སོ་ལགས། ནའི་ཊོ་ཇེན་འདི་སོ་ནམ་ཞིང་ལཱ་འབད་ས་གི་ས་གུ་ག་ཅི་དེ་ཁག་ཆེ་བའི་འཚོ་རྫས་ཅིག་ཨིན། ས་གཞི་མང་ཤོས་ནང་ར་ནའི་ཊོ་ཇེན་ཉུང་སུ་སྦེ་འོངམ་ཨིན། ལོ་ཐོག་ཚུ་ལེགས་ཤོམ་སྦེ་སྐྱེ་ནི་གི་དོན་ལས་ནའི་ཊོ་ཇེན་ལྷན་ཐབས་འབད་དགོཔ་འདི་ཁག་ཆེ། དེ་ཡང་ལོ་ཐོག་ལུ་ཁག་ཆེ་བའི་ནའི་ཊོ་ཇེན་ལྷན་ཐབས་འབད་ཐངས་ཧམ་པ་གསུམ་ཡོད། དང་པ་ཞིང་ནང་ལས་ཐོན་པའི་ལུད་ནང་ལས། གཉིས་པ་རྫས་ལུད་གཏོར་སྨན་འདི་ཨིན། ཨིན་རུང་དེ་གོང་ཚད་མཐོ་དྲགས་ཨིན། གསུམ་པ་ལོ་ཐོག་སེམས་ཅན་གྱི་རིགས་ཚུ་ཞིང་ནང་བཏབ་པ་ཅིན་ནའི་ཊོ་ཇེན་ས་ནང་བཙུགསཔ་ཨིན། བར་སྣང་རླུང་ཁམས་ནང་ལུ་བརྒྱ་ཆ་80་དེ་ཅིག་ནའི་ཊོ་ཇེན་ཡོད་རུང་རླུང་འདི་ལོ་ཐོག་ཚུ་གིས་འཇམ་ཏོང་ཏོ་སྦེ་ལེན་མི་ཚུགསཔ་ཨིན། ལོ་ཐོག་སེམས་ཅན་གྱི་རིགས་ཚུ་གིས་ས་ནང་ལུ་ཡོད་པའི་ཆག་སྒོ་གི་རྒྱབ་སྐྱོར་འབད་ཐོག་ལས་བར་སྣང་རླུང་ཁམས་ཀྱི་ནའི་ཊོ་ཇེན་སྐྱེ་ཤིང་ལོ་ཐོག་ཚུ་གིས་ལག་ལེན་འཐབ་ཚུགསཔ་བཟོཝ་ཨིན། སེམས་ཅན་གྱི་རིགས་ས་ཁར་བཏབ་སྟེ་ར་ཏོ་ས་ཡི་འོག་ལུ་འཕེལ་བའི་སྐབས་ས་ནང་ཡོད་པའི་ཆག་སྦུག་རའི་ཛོ་བི་ཡམ་ཟེར་མི་དེ་གིས་ལོ་ཐོག་གི་ར་ཏོ་ནང་ལུ་ཡོད་པའི་སྤུ་གུ་ནད་འབུ་ཞིནམ་ལས་རྫིཔ་ཆགསཔ་ཨིན། ད་ལས་རྫིཔ་ཚུ་ནའི་ཊོ་ཇེན་བཟོ་ས་གི་འཕྲུལ་ཁང་བཟུམ་ཅིག་ལུ་འགྱུར་ཏེ་བར་སྣང་རླུང་ཁམས་ཀྱི་ནའི་ཊོ་ཇེན་དེ་སྔོ་ཤིང་ཚུ་གིས་ལག་ལེན་འཐབ་ཚུགསཔ་བཟོཝ་ཨིན། ལོ་ཐོག་སེམས་ཅན་གྱི་རིགས་ཀྱིས་དེ་སྦེ་བཙུགས་པའི་གི་ནའི་ཊོ་ཇེན་དེ་ཡང་ཤུལ་མ་བཏབ་ནི་ཨིན་པའི་གི་ལོ་ཐོག་ཚུ་གི་དོན་ལས་ས་ཡི་ནང་ལུ་ར་ལུསཔ་ཨིན། དེ་འབདཝ་ལས་ལོ་ཐོག་སེམས་ཅན་གྱི་རིགས་ལས་ཐོན་པའི་སྔོ་ཤིང་ཚུ་རྩ་བ་ལས་སྤོ་བཀོ་ནི་དང་མེ་བཏང་ནི་མི་འོང་། སེམས་ཅན་ཚུ་བསྡུ་ཚར་ཞིནམ་ལས་སྔོ་ཤིང་ཡན་ལག་གཞན་ཚུ་ལེགས་ཤོམ་སྦེ་བཏོག་སྟེ་ས་ནང་བླུག་དགོ། དེ་གིས་ས་ཡི་བཅུད་ཡར་སེང་བཏངམ་ཨིན། དེ་འབདཝ་ལས་སེམས་ཅན་གྱི་རིགས་ལོ་ཐོག་གཞན་དང་གཅིག་ཁར་དང་ཡང་ཅིན་ལོ་ཐོག་སོ་བཏབ་འབད་མི་དེ་གིས་བར་སྣང་རླུང་ཁམས་ཀྱི་ནའི་ཊོ་ཇེན་སྔོ་ཤིང་ཚུ་གིས་ལག་ལེན་འཐབ་ཚུགསཔ་བཟོ་བའི་གི་ཐབས་ལམ་འཇམ་ཏོང་ཏོ་དང་རིན་ཐང་ཆུང་མི་ཅིག་ཨིན། ལོ་ཐོག་སེམས་ཅན་གྱི་རིགས་བཏབ་པའི་ཁེ་ཕན་ཚུ་ཡང་བར་སྣང་རླུང་ཁམས་ཀྱི་ནའི་ཊོ་ཇེན་ས་ནང་བཙུགསཔ་ལས་ས་ཡི་ཟས་བཅུད་ཡར་དྲག་བཏངམ་ཨིན། དེ་ལས་བརྟེན་ཏེ་རང་བཞིན་ལུད་ཀྱི་ས་བཅུད་ཡར་དྲག་བཏངམ་ཨིན། དེ་མ་ཚད་ལས་མེད་དང་ཟད་འགྲོ་སྐྱེལ་འདྲེན་དང་འབྲེལ་བའི་གི་ལཱ་ཚུ་མར་བབས་འགྱོཝ་ཨིན། སེམས་ཅན་གྱི་རིགས་གོང་ཡང་ལེགས་ཤོམ་ཐོབ་ལས་དཔལ་འབྱོར་གྱི་ཁེ་ཕན་སྦོམ་ཡོད། དེ་དང་འདྲཝ་སྦེ་སེམས་ཅན་གྱི་རིགས་རང་ཟ་བ་ཅིན་ཟས་བཅུད་མངམ་སྦེ་ཐོབ་ཚུགས། སོ་ནམ་པ་ཚུ་གིས་ཡང་ལོ་ཐོག་དེ་ཚུ་བཏབ་སྟེ་ས་བཅུད་ཡར་དྲག་བཏང་ནི་གི་ཐབས་ལམ་འཇམ་ཏོང་ཏོ་འབད་ཚུགས། དེ་འབདཝ་ལས་སོ་ནམ་པ་ཚུ་གིས་ས་བཅུད་ཡར་དྲག་བཏང་ནི་དང་དཔལ་འབྱོར་འོང་འབབ་ཡར་སེང་ད་ལས་རང་བཞིན་གནས་སྟངས་སྲུང་སྐྱོབ་ལུ་དམིགས་ཏེ་ལོ་ཐོག་སེམས་ཅན་གྱི་རིགས་ག་དེ་མང་མང་འཛུགས་སྐྱོང་འབད་དགོ། གནམ་མེད་ས་མེད་བཀའ་དྲིན་ཆེ་ལགས། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇི་འཐབ་པའི་སྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་འདི་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་དྲན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་འདི། མི་དབང་མངའ་བདག་རིན་པོ་ཆེ་གིས་ད་རེས་ལ་ཡ་ལུ་སྦེ་བསྟན་འཛིན་ཆོས་འཕེལ་འདི་མགར་ས་རྫོང་བདག་གསརཔ་སྦེ་བསྐོ་བཞག་གནང་ཡི། བུམ་ཐང་ཆུ་མིག་འཕྲུལ་རིག་སྦྱོང་བརྡར་སྤེལ་ཁང་གིས་འབྲུག་པའི་གི་ཁྱིམ་དྲོད་བཏང་ནི་གི་དཔེ་སྟོན་བཟོ་བཀོད་ཅིག་རྐྱབ་སྟེ་འདུག། དུས་ཅི་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་ནང་ལས་རཏྣ་སྡེ་ཚན་གྱིས་རྒྱལ་ཁ་ཐོབ་ཅི། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ལ་ཡ་ལུ་སྦེ་བསྟན་འཛིན་ཆོས་འཕེལ་འདི་མགར་ས་རྫོང་བདག་གསརཔ་སྦེ་བསྐོ་བཞག་གནང་ཡི། ཏེ་ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་ལུ་མགར་ས་རྫོང་བདག་གི་ངོ་ཚབ་སྦེ་ཕྱག་ཞུ་ནུག། ད་རེས་མི་དབང་མཆོག་གིས་ལ་ཡ་ལུ་རྒྱལ་འཛིན་ལ་ཁའི་དགའ་སྟོན་བརྩི་སྲུང་ཞུ་ས་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་10པའི་གི་སྤྱི་ཚེས་23དང་24ལུ་འགོ་འདྲེན་འཐབ་རྩལ་ལྷོད་པའི་གི་རྒྱལ་འཛིན་ལ་ཁའི་དགའ་སྟོན་ནང་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། ཏེ་དགའ་སྟོན་འདི་ཡང་མི་དབང་མངའ་ཞབས་མཆོག་གིས་ཏེ་གཞན་དང་མ་འདྲ་བའི་གི་ལ་གང་སྲུང་གི་མི་སེར་ཚུ་གི་ལམ་སྲོལ་ཁྱད་ཆོས་འདི་ཚུ་གསལ་སྟོན་འབད་ནི་གི་དོན་ལུ་སྦེ་ལོ་ལྟར་གྱི་ལས་རིམ་ཅིག་སྦེ་ཏེ་སྤྱི་ལོ་2016ལུ་འགོ་བཙུགས་ཏེ་གནང་ཡོདཔ་ཨིན་པས། ལ་ཡ་ལུ་སྦེ་འགོ་འདྲེན་འཐབ་མི་དགའ་སྟོན་འདི་ནང་རྫོང་ཁག་10གྱི་ནང་ལས་ལ་གང་སྲུང་གི་མི་སྡེ་ཚུ་གིས་གྲལ་ཁར་གཏོགས་དོ་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་ཁོང་རའི་གྱོན་ཆས་དང་ཐོན་སྐྱེད་ཚུ་གསལ་སྟོན་འབད་དོ་ཡོདཔ་ཨིན་མས། ཏེ་རྒྱལ་འཛིན་ལ་ཁའི་དགའ་སྟོན་འདི་ཡང་ལ་ཁ་མཐོ་སར་སྡོད་མི་ཚུ་གི་དཔལ་འབྱོར་དང་ཡུན་བརྟན་འཚོ་བའི་གནས་སྟངས་འདི་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ཨིན་མས། དགའ་སྟོན་འདི་ཡང་ལྟ་བཤལཔ་ཚུ་གིས་ལ་ཁ་མཐོ་སའི་འཚོ་བའི་གནས་སྟངས་དང་གྱོན་ཆས་ཚུ་གི་སྐོར་ལས་ཉམས་མྱོང་ལེན་ནི་གི་གོ་སྐབས་ཅིག་ཨིནམ་ད་ལ་གང་སྲུང་གི་མི་ཚུ་གིས་འབད་བ་ཅིན་རྒྱལ་སྤྱི་དང་ནང་འཁོད་ལྟ་བཤལཔ་ཚུ་བརྒྱུད་དེ་འོང་འབབ་བཟོ་ནི་གི་གོ་སྐབས་ཅིག་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མཁས་མཆོག་ཚུ་དང་འཁྲིལ་བ་ཅིན་ཁྱིམ་དྲོད་བཏང་ནི་གི་མཐུན་རྐྱེན་བཙུགས་མི་འདི་གིས་ཏེ་ཐབ་ཤིང་དང་ས་སྣུམ་དེ་ལས་གློག་མེ་སྤྱོད་ནི་འདི་མར་ཕབ་འབད་ཚུགས་ཟེར་ཨིན་པས། ཏེ་འབྲུག་ལུ་ཁྱིམ་དང་སྒྲིང་ཁྱིམ་འདི་ཚུ་ནང་ལས་ཕར་ལུ་དྲོད་བཏང་ནི་གི་མཐུན་རྐྱེན་བཙུགས་ནི་འདི་འཕྲུལ་རིག་གི་ཐབས་ལམ་གསརཔ་ཅིག་སྦེ་ཐོན་ཡོདཔ་ཨིན་པས། དེ་འབདཝ་ལས་བརྟེན་ཏེ་སྦེ་རྒྱལ་ཁབ་ནང་ལུ་ཐབས་ལམ་དང་ཏེ་འཕྲུལ་རིག་འདི་གོང་འཕེལ་བཏང་ནི་གི་དོན་ལུ་སྦེ་བུམ་ཐང་ལུ་ཡོད་པའི་གི་ཆུ་མིག་འཕྲུལ་རིག་སྦྱོང་བརྡར་སྤེལ་ཁང་གིས་བར་སྐབས་ཅིག་ཁར་ལུ་ཏེ་འབྲུག་པའི་གི་ཁྱིམ་དྲོད་བཏང་ནི་གི་དཔེ་སྟོན་ཅིག་བཟོ་སྟེ་སྦེ་ཡོདཔ་ཨིན་པས། ཏེ་དངུལ་ཀྲམ་ས་ཡ་གསུམ་གནས་པའི་གི་བཟོ་བཀོད་འདི་ཡང་ཧེ་མ་གི་ཏེ་བདུན་ཕྲག་ནང་ལས་ལ་ཡོག་དྲུང་ཆེན་གྱིས་སྒོ་འབྱེད་མཛད་གནང་ནུག། ནང་ན་ལུ་ང་བཅས་ཀྱི་ཨིན་སུ་ལེ་ཤཱན་ཡར་ལགས་ང་བཅས་ཀྱི་ནང་ན་ལུ་ཕོར་ལེ་ཡརསི་ལགས། སི་ལིང་གི་སའིཌ་ནང་ལུ་ཕོར་ལེ་ཡརསི། མར་གྱི་ཝོལ་གྱི་སའིཌ་ནང་ལུ་ང་བཅས་ཕོར་ལེ་ཡརསི་ལགས། སོ་ནང་ན་འཛུལཝ་ད་ལུ་ང་བཅས་ཀྱིས་ཉིནམ་འབད་བ་ཅིན་ཇཱན་ཝ་རི་སྦུག་ཁར་ར་ཕུ་མ་དགོཔ་སྦེ་ལགས། ཨ་ནི་སྦེ་ང་བཅས་ཀྱིས་ཨ་ནི་ནང་ན་གི་ཨ་ནི་ཚ་ཏོག་ཏོ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ང་བཅས་ཀྱིས་ཨ་ནི་ཨིན་སུ་ལེ་ཤཱན་སེ་ར་མིག་ཕའི་བར་ཨིན་སུ་ལེ་ཤཱན་ཟེར་མི་ཅིག་མར་ལས་ནང་འདྲེན་འབད་སྦེ་བཙུགས་ཡི་ལགས། ང་བཅས་ཀྱིས་ཕོར་ལེ་ཡརསི་ལགས། ཨིན་སུ་ལེ་ཤཱན་འདི་བཙུགས་ཚར་ཞིནམ་ལས་ཕྱི་ཁ་ལས་ད་རུང་ཨ་ནི་ཁ་ཤ་ཅིག་གིས་སྤུབས་སྦེ་དེ་ལས་ཕྱི་ཁ་ལས་བ་ཀལ་རྐྱབ་སྦེ་ཌི་ཛའིན་འབད་རུང་དེ་ལས་ཨ་ནི་པི་ལེ་ནིང་འདི་ཚུ་ག་ར་མར་ཕྱི་རྒྱལ་ལས་འོང་མི་མཱསི་ཊར་ཨེགསི་པརཊ་ཟེར་གཉིས་འོང་ཡི་ལགས། ཅེཀ་རི་པབ་ལིཀ་ལས། ནང་ལུ་ཨ་ནི་ཊི་ཊེག་གི་ནང་ལུ་སི་ཊཱཕ་གཉིས་ལགས། ཤིང་བཟོ་དང་རྡོ་བཟོ་གི་ནང་ལུ་ང་བཅས་སློབ་དཔོན་གཉིས་ཁོང་གི་ཀའུན་ཊར་པཱརཊ་སྦེ་གཅིག་ཁར་སྦེ་བསྡོམས་སྦེ་ང་བཅས་ཀྱིས་ལཱ་འབད་ཟེར་ཞུ་ནི་ལགས། ནང་ན་གི་ཨ་ནི་བུ་ཁ་རི་ཚར་གཅིག་ཕུ་ད་ལུ་བུ་ཁ་རི་གི་འབྲས་ཀྱིས་སྦེ་ལགས་ག་ར་ནང་ན་གི་ཨ་ནི་ས་གོ་འདི་ཚུ་ག་ར་འབྲས་བཏགས་སྦེ་གནམ་མེད་ས་མེད་ཅིག་ཕུ་མ་དགོ་པས། དེ་ལས་ཤིང་འདི་ཚུ་ཡང་མ་རྫོགས་པས། གནམ་མེད་ས་མེད་ང་བཅས་ཀྱིས་གནམ་མེད་ས་མེད་ཨེཌ་ཝན་ཊེཇ་ཡོད་ཟེར་ཞུ་ནི་ལགས། ད་ཚར་གཅིག་ང་བཅས་ཨ་ནི་རྐྱབ་ཚར་ཞིནམ་ལས་འདི་ཤུལ་ལས་འདི་ཏི་རུ་འདི་མངམ་འགྱོ་ནི་མེད་པས། ཨེ་ནར་ཇི་ཨེ་ཕི་ཤེན་སི་སླབ་མི་འདི་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་མི་འདི་ཚུ་གིས་མངམ་ར་གསུངས་དེས་ལགས། ད་རྐྱབ་ད་ལུ་ང་བཅས་ཀྱི་མ་དངུལ་འདི་ཡར་ད་འདུག་རྐྱབ་མི་ཚུགས་པས་ཟེར། ད་ང་བཅས་ཀྱིས་ད་འབུམ་30འགྱོ་དགོ་པའི་ཁུངས་འདི་ལགས། ཡུ་རོབ་ལས་ཁྱད་ཆོས་ཀྱི་འདི་ག་ར་རོགས་ཨ་ནི་ཨིན་ཌི་ཡ་ཡུ་རོབ་ནང་ལས་ང་བཅས་ཅ་ལ་འདི་ཚུ་ལེན་སྦེ་འབག་འོང་ཡི་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་མངམ་ར་ཟད་འགྲོ་འགྱོ་མི་འདི་ཨ་ནི་ལགས། ང་བཅས་ནང་འཁོད་ནང་གི་ཡོད་མི་གི་ཅ་ལ་དཔེར་ན་འབད་བ་ཅིན་ང་བཅས་ཀྱིས་སྨོ་ལགས་རྒྱ་གི་སྲུང་མ་འདི་ཚུ་བར་ན་བཙུགས་སྦེ་ཨ་ནི་འབད་དེ་འབད་རུང་ཨ་ནི་གིས་ཡང་ང་བཅས་ཀྱིས་བཏུབ་ཟེར་ཨ་ནི་སྦེ་སླབ་དེས་ཟེར་ཞུ་ནི་མས་ལགས་ཁྱད་ཆོས་ཀྱིས། དེ་ལས་མཁྱེན་པ་ཤིང་གི་དེ་ལས་ང་བཅས་ཀྱི་སྡོང་པོ་ཤིང་གི་འདབ་མ་འདི་ཚུ་ཨ་ནི་བཙུགས་སྦེ་ནང་འཁོད་ནང་འབད་བ་ཅིན་འདི་ང་བཅས་གོང་ཚད་འབད་རུང་མར་ཕབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་སུ་ལེ་ཤཱན་ནང་འཁོད་ནང་བཙུགསཔ་ད་ལུ་ལགས་ལྕགས་ཉོ་སྦེ་ཏེ་ཕེ་རེམ་བཟོ་སྦེ་ཨ་ནི་བཙུགས་ལགས། ཨ་ནི་འབདཝ་ད་ལུ་ང་བཅས་གོང་ཚད་ཨ་ཙི་ཡར་འགྱོ་མི་ཅིག་འདི་ཨ་ནི་ཟེར་ཞུ་ནི་སྦེ་ཨིན་ལགས། ཤིང་གི་ལྕངམ་འདི་ཚུ་ལགས་ཨ་ནི་གིས་བཟོ་སྦེ་བཙུགས་རུང་ར་བཏུབ་ཟེར་ཞུ་ནི་སྦེ་ཨིན་ལགས། སོ་སོ་གི་ཨ་ནི་ཅ་ལ་འདི་ཚུ་གི་ཨ་ནི་ཨི་ཊ་དང་རྡོ་གི་ནང་འཁོད་ནང་ང་བཅས་ཀྱིས་ད་རུང་ར་ཨ་ནི་ཨིན་སུ་ལེ་ཤཱན་འདི་ཚུ་བཙུགས་སྦེ་ཨ་ནི་བཟུམ་འབད་ཚུགས་པ་ཅིན་ཨ་ནི་བ་མངམ་ཤིང་བ་འདི་ཨ་ནི་བ་མངམ་ཚ་ཏོག་ཏོ་འོང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ང་བཅས་ཀྱི་ད་བཟོ་རིག་སྤེལ་ཁང་ནང་རྐྱངམ་ཅིག་མེན་པར་ལགས་ང་བཅས་ཀྱི་གཡུས་ཁ་ལས་མཐའ་ཟུར་ལས་ཕར་བྱང་རྩེ་ས་གོ་ནང་ག་ར་སྤེལ་ནི་གི་སེམས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་གནད་དོན་འདི་གུ་ལུ་ང་བཅས་ཀྱིས་ཚར་ཅིག་ཏེ་དེ་བཟུམ་གྱི་གནས་སྐབས་དང་ཐབས་ཤེས་འདི་ཚུ་ག་དེ་སྦེ་ཐོབ་ཅི་ག་ཅིག་དང་དེ་ལས་དེ་བཟུམ་སྦེ་ཞིནམ་ལས་གཞན་མི་གི་ཏེ་དོགས་པ་ཆུང་ཀུ་ཅིག་སེལ་ནིའི་དོན་ལུ་སྦེ་ང་བཅས་ཀྱི་ཏེ་ཆུ་སྨད་བཟོ་རིག་སྦྱོང་བརྡར་སྤེལ་ཁང་གི་དབུ་འཛིན་སངས་རྒྱས་ཆོས་འཕེལ་དང་གཅིག་ཁར་ལུ་ཏེ་ནཱ་ལས་མར་སངས་རྒྱས་ཚེ་དབང་དང་གཅིག་ཁར་ལུ་དགོངསམ་མ་ཁྲེལ། སངས་རྒྱས་ཚེ་དབང་དང་གཅིག་ཁར་ལུ་ང་བཅས་ཀྱིས་ཡོངས་འབྲེལ་ཛུམ་གྱི་ཐོག་ལས་སྦེ་ཚར་ཅིག་འབྲེལ་བ་འཐབ་གེ་ཞུ་ནི་ལགས། ལགས་སོ། དབུ་འཛིན་གྱིས་ང་ར་གིས་ཞུ་མི་འདི་གསན་ཚུགསཔ་འདྲཝ་ཅིག་འབད་བ་ཅིན་ལགས། ལེགས་ཤོམ་སྦེ་གསན་ཚུགས་པས་ལགས། ལགས་སོ། བཀའ་དྲིན་ཆེ། དུས་ཚོད་བཏོན་ཏེ་སྦེ་ང་བཅས་ཀྱི་གནས་ཚུལ་གྱི་ཏེ་ལས་རིམ་ཆུང་ཀུ་ཅིག་ཕུལ་ནི་ཡོད་མི་ནང་ལུ་བཅའ་མར་གཏོགས་མི་རྣམས་ལུ་བཀའ་དྲིན་ཆེ། ད་མར་ཅིག་ཨ་ནི་ཞུ་དགོ་ནི་མས། དེ་བཟུམ་གྱི་ཐབས་ལམ་འདི་ཏེ་ད་རེས་འགོ་དང་པ་ང་བཅས་རྒྱལ་ཁབ་ནང་ལུ་བཏོནམ་མེན་པ་ལགས། ཁྱིམ་དྲོད་བཏང་ནི་གི་ཏེ་ད་ཐབས་ལམ་འདི་ཨ་ནི་གི་རིག་པ་ཅིག་དང་པ་ར་ག་ཏེ་ལས་དཔེ་བལྟ་ཡི་ག་ཅིག་དང་ཡང་ན་རིག་པ་གསརཔ་ཅིག་ཐོན་ཏེ་སྦེ་ཏེ་ད་ནཱ་བུ་ཁ་ཐུག་ལས་ངོ་སྤྲོད་འབདཝ་ཨིན་ན་གསུང་གནང་ཟེར་བ་ཅིན། ལགས་སོ་ལགས། ད་དང་པ་ར་ད་ནཱ་གི་དྲི་བ་གི་ལན་མ་ཕུལ་ནི་ཡང་མ་ད་འབྲུག་རྒྱང་བསྒྲགས་གཟིགས་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ད་གཉིས་པ་དུ་རྒྱང་བསྒྲགས་ལས་འཛིན་ལུ་ཡང་ད་ང་ར་ཁ་ཐུག་ལས་གོ་སྐབས་གནང་མི་འདི་ལུ་ད་གནམ་མེད་ས་མེད་བཀའ་དྲིན་ཆེ་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ད་གནས་སྐབས་འདི་ག་དེ་སྦེ་ཐོབ་ཅི་ག་ཟེར་བ་ཅིན་ད་ན་ཧིང་འབདཝ་ད་ལུ་ང་བཅས་ར་གི་ནཱ་འཕྲུལ་རིག་སྦྱོང་བརྡར་སྤེལ་ཁང་ནང་ལུ་སྦེ་ད་ཕྱི་གི་སློབ་སྟོན་པ་ད་ཅེཀ་རི་པབ་ལིཀ་ནང་ལས་སྦེ་ཁོང་ད་ནཱ་ཅིག་ནཱ་སློབ་སྟོན་འབད་བར་དེ་སྦེ་འོང་ཡི་ཟེར་དེ་སྦེ་ཞུ་ནི་ཨིན་ལགས། ད་ཁོང་གི་ཁྱད་ཆོས་ཡང་ད་ཁྱིམ་དྲོད་བཏང་ནི་གི་དེ་སྦེ་ཁྱད་ཆོས་ཨིན་པས། ད་ཨ་ནི་ཁྱད་ཆོས་འདི་ང་བཅས་ནཱ་ལུ་ཡང་ད་བཙུགས་ད་པ་ཅིན་ཟེར་ད་དེ་སྦེ་ཁོང་ར་གི་ཁྱད་ཆོས་བསྟན་པ་ལས་བརྟེན་ཏེ་གནས་སྐབས་གསརཔ་བསྟན་པ་ལས་བརྟེན་ཏེ་དཔྱེ་འབད་བ་ཅིན་ང་བཅས་ནཱ་བུམ་ཐང་མེན་པ་ཅིན་གནམ་མེད་ས་མེད་བསིལ་ས་ཨིན་པས་ལགས། ད་ཨ་ནི་བཟུམ་ཅིག་གི་བསིལ་ས་ནང་ལུ་ད་ཁྱིམ་དྲོད་བཏང་ནི་གི་ཁྱིམ་ཅིག་རྐྱབ་ད་པ་ཅིན་ད་ནཱ་ནང་ན་སྡོད་ད་ལུ་གནམ་མེད་ས་མེད་དྲོ་ཏོག་ཏོ་སྦེ་སྡོད་ནི་གི་དགའ་ཏོག་ཏོ་སྦེ་སྡོད་ནི་གི་ལགས། དེ་སྦེ་ཐོག་མ་ལས་བརྟེན་ཏེ་དེ་སྦེ་གཞི་བཙུགས་འབད་འབདཝ་ཨིན་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་དེ་མ་པ་ད་ཁྱིམ་དྲོད་བཏང་ཚ་ཏོག་ཏོ་སྦེ་སྡོད་ནི་འདི་ཐོབ་འགྱོ་བ་ཅིན་ག་ར་ཏེ་དེ་བ་དགའཝ་ག་ནི་མིན་ནུག། གནམ་གྱང་བའི་སྐབས་སུ་ལུ། དེ་འབདཝ་ད་ལུ་གོང་ཚད་ཀྱི་དབང་ལུ་བཏངམ་འགྱོ་བ་ཅིན་ད་དེ་ནང་ལུ་ཏེ་ད་འབུམ་30ཟེརཝ་ད་ལུ་ཏེ་གནམ་མེད་ས་མེད་ཀྱི་གོང་ཚད་མཐོ་ཤོས་ཅིག། དཔེར་ན་ཁྱིམ་ཆུང་ཀུ་རྐྱབ་འགྱོ་བ་ཅིན་ཁྱིམ་གྱི་གོང་ལས་ལྷག་སྟེ་གི་སྦེ་དྲོད་བཏང་ནི་གི་ཏེ་ད་མཐུན་རྐྱེན་བཙུགས་ནི་གི་གོང་ཚད་སྤྲོད་དགོཔ་སྦེ་འབདཝ་ད་ལུ་ཨ་ཙི་ཙི་དེ་ལུ་གདམ་ཁ་རྐྱབ་མི་དང་ཏེ་དེ་བཙུགས་ནི་གི་ཏེ་ད་དགའ་ཚོར་སྐྱེ་མི་འདི་ཉུང་སུ་ཅིག་འོང་ནི་བཟུམ་སྦེ་མཇལ་ཡི། དེ་ཅིག་ག་དེ་སྦེ་ཚོར་དོ་གོ་ལགས། མ་པ་ད་ལྟོ་འགོ་བཙུགས་ཀྱི་གནམ་འདི་ད་འདི་དེ་སྦེ་ར་ད་གདམ་འཐུ་རྐྱབ་མི་དང་དེ་ལས་སྤྲོ་བ་སྐྱེ་མི་འདི་མི་འོང་ཟེར་དེ་སྦེ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དེ་ཁྱིམ་རྐྱབ་ད་ལུ་ད་ཁྱད་ཆོས་འདི་ག་ཅི་འདུག་སྨོ་ཟེར་བ་ཅིན་ད་ནང་ན་ལུ་ད་ཨིན་སུ་ལེ་ཤཱན་ཟེར་དེ་སྦེ་ཨིན་སུ་ལེ་ཊིང་མེ་ཊི་རི་ཡལ་ཟེར་ད་ཤགཔ་དེ་སྦེ་བཙུགས་ཏེ་རྐྱབ་དགོ་པ་ལུ་དེ་ཅ་ཆས་འདི་ག་ར་ད་ང་བཅས་ནཱ་འབྲུག་རྒྱལ་ཁབ་ལུ་མ་ཐོབ། དེ་ལས་ནང་འདྲེན་འབད་དགོཔ་འབདཝ་ད་ལུ་ད་ཨ་ནི་གི་ད་གོང་ཚད་དེ་སྦེ་འགྱོཝ་ཨིན་མས་ཟེར་དེ་སྦེ་ཞུ་ནི་ཨིན་ལགས། ད་ཨིན་དེ་ར་འབད་རུང་ད་ཤགཔ་བཙུགས་ནི་འདི་ད་ཕྱི་རྒྱལ་ཁབ་ལས་ར་ད་ནང་འདྲེན་འབད་བ་ང་བཅས་ནང་འཁོད་ནང་ལས་ར་ད་དཔྱེ་འབད་བ་ཅིན་ཤིང་གི་འདབ་མ་མཁན་པ་འདབ་མ་ཨ་ནི་བཟུམ་སྦེ་ ད་བཙུགས་ཐབས་ཀྱི་གནས་སྐབས་ཡང་འདུག་ཟེར་དེ་སྦེ་ཞུ་ནི། ད་ཨ་ནི་སྦེ་བཙུགས་ད་པ་ཅིན་ད་གོང་ཚད་འདི་མར་ཕབ་སྦེ་འགྱོ་ནི་ཨིན་པས། ད་ཨ་ནི་སྦེ་གོང་ཚད་མར་ཕབ་འགྱོཝ་ད་ལུ་ང་བཅས་ར་གི་མི་ཆ་ཁྱབ་ཀྱིས་མི་སེར་ཆ་ཁྱབ་ཀྱིས་དེ་ལུ་སྤྲོ་བ་དང་དང་ལེན་མི་འཐོན་ག་ཟེར་དེ་སྦེ་མནོ་བསམ་མས་ཟེར་ཞུ་ནི་ལགས། ད་ཕྱི་ཁ་གི་ཅ་ལ་ར་བཙུགས་དགོ་པ་ཅིན་ད་ཨ་ཙི་གོང་ཚད་འདི་ད་མང་སུ་ཅིག་སྦེ་ང་བཅས་རྒྱལ་ཁབ་ནང་ལས་འཐོན་ནི་མེད་ནི་འདི་གིས། ད་གཅིག་འདི་སྒོ་ཅུང་དང་སྒོ་ཆ་ཁྱབ་ཡང་ད་ད་ལྟོ་ང་བཅས་ར་གི་སྤྱིར་བཏང་གི་ཁྱིམ་བཟུམ་ཅིག་མེན་པར་ཌ་བཱལ་གླེ་ཛིང་ཟེར་ཏེ་ད་ཨ་ནི་སྦེ་བཙུགས་དགོཔ་གི་གནས་སྐབས་ཨིནམ་ལས་བརྟེན་ཏེ་ཨ་ནི་གི་གོང་ཚད་ཅིག་དེ་སྦེ་ཡར་འགྱོཝ་མས་ཟེར་དེ་སྦེ་ཞུ་ནི་སྦེ་ཨིན། དེ་ར་འབད་རུང་ད་ང་བཅས་འཕྲུལ་རིག་འཇོག་དབང་དང་སྤེལ་ཁང་ནང་ལུ་འབད་བ་ཅིན་དེ་ཡང་ཏེ་ང་བཅས་ཀྱིས་ཐབས་ལམ་བཏོན་ཏེ་དེ་སྦེ་བཟོ་སྟེ་ཡོད་པས་ལགས། གོང་ཚད་ཨ་ཙི་ཉུང་སུ་ཅིག་སྦེ། ད་ཨ་ནི་བཟུམ་སྦེ་ད་གནས་སྐབས་འདི་བཏོན་ད་པ་ཅིན་ད་ང་བཅས་ར་གི་མི་སེར་ཆ་ཁྱབ་ཀྱིས་དེ་སྤྲོ་བ་དང་དང་འདོད་ཡོད་པ་ཅིན་ཁོང་གིས་ད་རེས་འདི་ཏེ་གང་ཚུགས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ནི་མ་པ་ད་འཕྲུལ་ཆས་འདི་ཚུ་བཙུགས་ཏེ་སྦེ་འབདཝ་འདྲཝ་ཅིག་འབད་བ་ཅིན་ཉེན་སྲུང་འདི་མ་པ་ཡོད་དོ་འོང་། དེ་འབདཝ་ད་ལུ་ད་ལྟོ་ནཱ་གིས་གསུང་དོ་བཟུམ་སྦེ་གོང་ཚད་མར་ཕབ་ཀྱི་དོན་ལུ་ཤིང་གི་དྭངས་མ་ལོ་དེ་ལས་ད་ཅི་ང་བཅས་ཀྱི་གནས་ཚུལ་ནང་ལུ་རུང་ཕར་ལས་ཏེ་ཐུགས་འཆར་བཀོད་མི་གི་ཁ་ཐུག་ལས་འབད་རུང་ཏེ་གཅིག་འདི་ང་བཅས་ར་ནི་སོག་མ་སྐམ་འདི་ཚུ་བཙུགས་ཏེ་འབད་རུང་ཏེ་ཤིང་གི་དྭངས་མ་སྐམ་ཚུ་བཙུགས་ཏེ་འབད་རུང་དེ་གིས་དྲོད་བཏང་ནི་ལུ་ཁེ་ཕན་ཡོད་ཟེརཝ་ད་ལུ་ཏེ་དྲོད་བཏང་ནི་གི་མཐུན་རྐྱེན་ཅིག་མས། ཏེ་དྲོད་བཏང་ནི་གི་དོན་ལུ་ད་ཅི་ང་བཅས་ཀྱིས་ད་གནས་ཚུལ་ནང་གོ་དོ་བཟུམ་འབད་བ་ཅིན་ཏེ་བུ་ཁ་རི་དེ་ཚར་གཅིག་ཕུ་ཞིནམ་སྦེ་ཏེ་དྲོད་བཏང་དགོ་པའི་གི་ཚར་གཅིག་དྲོད་དེ་གིས་སྦེ་བཏང་དགོ་པའི་གི་གནས་ཚུལ་ཅིག་དང་བསམ་འཆར་ཅིག་དེ་སྦེ་བཀོད་དེ། ཨ་ནི་འབདཝ་ད་ལུ་ཉེན་སྲུང་གི་ཐད་ཁར་འབདཝ་ད་ལུ་ཏེ་ཤིང་སྐམ་དེ་ལས་ཤིང་གི་དྭངས་མ་སྐམ་དང་སོག་མ་སྐམ་ལ་སོགས་པ་དེ་ཚུ་བཙུགས་དཔ་འདྲཝ་ཅིག་འབད་བ་ཉེན་སྲུང་གི་ནང་ལུ་ཨ་ཙི་ཙི་ག་དེ་སྦེ་བརྟན་ཏོག་ཏོ་ཅིག་འོང་ག་ཟེར་བའི་དོགས་པ་ཅིག་ཟ་ནི་མས་ལགས། ལགས་ལགས། འདི་བདེན་ལགས། དེ་འབདཝ་ད་ལུ་འདི་རྐྱབ་པའི་གི་གནམ་འདི་ནང་ལུ་ཉེན་སྲུང་འདི་ག་དེ་སྦེ་ཡོད་སྨོ་ཟེར་བ་ཅིན་ང་བཅས་བུ་ཁ་རི་རྐྱབ་བཙུགས་ད་ལུ་ད་བུ་ཁ་རི་གི་ཏེ་དུང་ཆུང་འདི་ཏེ་ད་རེས་ནངས་པ་ཁྱིམ་བཟུམ་ཅིག་མེན་པར་ང་བཅས་ཀྱིས་གནམ་མེད་ས་མེད་སེཕ་ཊི་ལགས་ནི་ལགས་ཉེན་སྲུང་ག་ར་དེ་སྦེ་བཙུགས་ཏེ་ཡོད་ལགས། ད་ཨ་ནི་འབདཝ་ད་ལུ་གྱང་འདི་ཡང་ཏེ་ད་རེས་ང་བཅས་ཤིང་གི་གྱང་མེན་པར་ད་ཕྱི་ཁ་གི་རོགས་ཅ་ཆས་ལག་ལེན་འཐབ་སྦེ་དེ་སྦེ་བཟོ་ཐབས་སྦེ་འདུག་པ་ལགས། ཨ་ནི་འབདཝ་ད་ལུ་ད་ཨ་ནི་གི་ད་ཉེན་སྲུང་འདི་མེ་མེན་པར་ཁོང་གིས་འདི་དྲོད་རྐྱངམ་ཅིག་ཕར་ད་འགྱོ་ནི་གི་ད་ཁེ་ཕན་འདུག་པ་ལགས། ད་འདི་ལུ་ཊེཀ་ནོ་ལོ་ཇི་སྦེ་ཨ་ནི་འདུག་ལགས། ད་ད་ལྟོ་བུ་ཁ་རི་འབད་བ་ཅིན་ང་བཅས་མེ་འགྱོཝ་མེད་པར་ང་བཅས་ཀྱིས་ད་ལྟོ་གི་ནཱ་བུ་ཁ་རི་བཙུགས་ད་ལུ་ད་དུ་པ་དང་མེ་འདི་ཡར་ད་འགྱོ་སྦེ་ཁོ་ར་གི་དྲོད་རྐྱངམ་ཅིག་ཕར་ད་འགྱོ་ནི་གི་ད་དེ་སྦེ་ག་ཅི་ལོ་ལགས་ད་ཁྱད་རིག་དེ་སྦེ་འདུག་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ཨ་ནི་འབདཝ་ད་ལུ་ཉེན་སྲུང་འདི་ག་ཅི་བཙུགས་ཏེ་འབད་རུང་ཉེན་སྲུང་འདི་འདི་དང་འཁྲིལ་ཏེ་ཉེན་སྲུང་འདི་ལམ་ལུགས་འདི་དེ་སྦེ་བརྟེན་ཏེ་འགྱོ་འོང་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ཅི་ནཱ་བུ་གིས་དཔེ་སྟོན་གྱི་ཁྱིམ་ཅིག་རྐྱབ་སྟེ་ཡོད་མི་ལྟཝ་འདྲཝ་ཅིག་འབད་བ་ཅིན་ཁྱིམ་ཐོག་གཅིག་འབད་མི་ཅིག་གིས་དཔེ་སྟོན་གྱི་ཁྱིམ་རྐྱབ་སྟེ་སྦེ་ད་ཏེ་ང་བཅས་ར་ཏེ་ཁྱིམ་ནང་འཁོད་ནང་ལུ་དྲོད་བཏང་ནི་གི་ཏེ་ཐབས་ལམ་འདི་ཨ་ནི་དཔེ་སྟོན་གྱི་ཁྱིམ་འདི་ནང་ལུ་རྐྱབ་སྟེ་གི་སྦེ་འདུག་པ་ལགས། ཏེ་ག་དེམ་ཅིག་འབད་རུང་གདམ་ཁ་རྐྱབ་མི་འདི་ཚུ་གིས་ད་ནངས་པ་ཏེ་ད་རང་སོའི་འབྱོར་པ་དང་བསྟུན་ཏེ་གི་སྦེ་སྒྲིང་ཁྱིམ་ཐོག་ལྔ་ལྔ་དྲུག་དྲུག་རྐྱབ་མི་དེ་ལས་ཏེ་གཞན་མི་ཏེ་ད་རེས་ནངས་པ་གི་ཏེ་ད་བཟོ་བཀོད་དང་འབྲེལ་བའི་གི་ཁྱིམ་རྐྱབ་མི་ཚུ་ནང་ལུ་དེ་བཟུམ་གྱི་མཐུན་རྐྱེན་འདི་གིས་བཙུགས་ནི་གི་འོས་འབབ་འདི་ཚུ་ག་དེ་སྦེ་ཡོད་གོ་ལགས། མ་པ་ད་འོས་འབབ་འདི་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ད་ལྟོ་འབད་བ་ཅིན་ང་བཅས་སྤེལ་ཁང་ནང་ལུ་ག་ཅི་ཡོད་སྨོ་ཟེར་བ་ཅིན་ད་ཉམས་བཅོས་སྒྲིང་ཁྱིམ་གསུམ་ཡོད་པའི་ནང་ལས་ད་གཅིག་འདི་ཉམས་བཅོས་འབད་དོ་ལགས། ཨ་ནཱ་ཡང་ཏེ་ཨེ་ནར་ཇི་ཨེ་ཕི་ཤེནཊ་གི་ད་ཨ་ནི་བཟུམ་སྦེ་གཤགས་བཙུགས་སྦེ་དེ་སྦེ་རྐྱབ་སྟེ་ཡོད་པས་ལགས། མར་ར་ཏོ་ཁ་ལས་ར་དེ་སྦེ་སྦོམ་སྦེ་དེ་སྦེ་རྐྱབ་སྟེ་ཡོད་ལགས། ཨ་ནི་འབདཝ་ད་ལུ་གཙོ་བོ་འདི་ར་ད་བཟོ་བཀོད་དང་དེ་ལས་ཅིག་འབད་བ་ཅིན་ཌི་ཛའིན་ཨིན་པས། ཨ་ནི་ཚུ་ར་ལེགས་ཤོམ་ཡོད་འབད་བ་ཅིན་འདི་རྐྱབ་མ་ཚུགས་པའི་གི་དཔེ་མིན་འདུག་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ཅི་ད་ཟད་འགྲོ་ལུ་ལྟཝ་འདྲཝ་ཅིག་འབད་བ་ཅིན་ལེགས་ཤོམ་སྦེ་འདྲ་དང་སྤུས་དག་སྦེ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ད་འབུམ་30་དེ་ཅིག་གནས་པས་ཟེར་མས་པ་ལགས། ཨ་ནི་འབུམ་30་ཟད་འགྲོ་བཏང་ཞིནམ་སྦེ་རྐྱབ་མི་འདི་གིས་ནཱ་ལས་ཕར་ལུ་དུས་ཡུན་ག་དེམ་ཅིག་གི་རིང་ལུ་འགོ་ཚུགས་ག་ཟེར་བའི་གི་ཏེ་ད་དོགས་པ་ཅིག་སེལ་གནང་དགོ་ནི་མས། ག་ཅི་སྨོ་ཟེར་བ་ཅིན་འབུམ་30་ཟད་འགྲོ་བཏང་སྟེ་སྦེ་ནངས་པ་ལོ་ལྔ་དང་དྲུག་ལས་བརྒལ་མ་ཐུབ་འདྲཝ་ཅིག་འབད་བ་ཅིན་གདམ་ཁ་དེ་རྐྱབ་འོང་སྟེ་ཏེ་ད་ལྟོ་ཡོད་མི་གི་ང་བཅས་ར་ཏེ་ད་གློག་མེ་ལུ་བརྟེན་མི་དང་ས་སྣུམ་ལུ་བརྟེན་མི་འདི་ཁེ་ནི་བཟུམ་ཅིག་སྦེ་ཚོརཝ་མས་པ་ལགས། ལགས་ལགས། ད་འདི་རྐྱབ་པའི་གི་གནམ་དུས་ལས་ར་ང་བཅས་ར་གི་ཨ་ནི་ཁྱིམ་འདི་ད་ཆརཔ་མ་རེག་ཆུ་མ་རེག་སྦེ་དེ་སྦེ་རྐྱབ་སྟེ་ཡོད་པ་ལགས། ད་ཨ་ནི་བཟུམ་འབད་ནི་འདི་གིས་ད་ད་ལྟོ་ལོ་ཚད་འབད་བ་ཅིན་ཨ་ནི་ཁྱིམ་འདི་གིས་ད་ལོ་ཚད་30་དང་50་དེ་ཅིག་འདི་སྡོད་ནི་གི་དེ་སྦེ་ཡོད་ཟེར་དེ་སྦེ་ང་བཅས་ར་གི་མཁས་མཆོག་གིས་དེ་སྦེ་སླབ་དེས་ལགས། གཙོ་བོ་འདི་ར་ག་ཅི་དགོཔ་སྨོ་ཟེར་བ་ཅིན་ད་ཆརཔ་དང་ཆུ་མ་རེག་སྦེ་ཕྱི་ཁ་གི་འདི་ཨེན་ཏ་ཨིན་མ་པ་བ་ཀལ་ཨིན། ཨིན་དེ་ར་འབད་རུང་ད་ཆརཔ་དང་ཆུ་མ་རེག་པ་ཅིན་ད་ཨ་ནི་གི་འདི་ལོ་30་དང་50་འདི་དེ་སྦེ་ཐལ་ཟེར་དེ་སྦེ་ད་ང་བཅས་ར་མཁས་མཆོག་གིས་དེ་སྦེ་སླབ་དེས་ཟེར་དེ་སྦེ་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ད་བཟོ་བཀོད་འདི་ད་ལྟོ་འདི་ང་བཅས་དཔེ་སྟོན་འདི་བ་ཀལ་གྱི་དེ་སྦེ་བཞག་མ་གཏོགས་ད་གཞན་མི་གི་ད་རྩི་ས་དང་ཨ་ནི་ཚུ་གི་རྐྱབ་པའི་གི་ཁེ་ཕན་དེ་ལས་གོ་སྐབས་ཡོདཔ་སྦེ་དེ་སྦེ་འདུག་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་མཇུག་ར་ང་ནཱ་ལུ་ཅིག་ག་ཞུ་ནི་སྨོ་ཟེར་དོ་ཟེརཝ་འདྲཝ་ཅིག་འབད་བ་ཅིན་ད་ག་དེམ་ཅིག་སྦེ་ང་བཅས་ར་མི་སེར་འདི་ཚུ་གིས་འདི་གདམ་ཁ་རྐྱབ་ཞིནམ་སྦེ་འདི་བཙུགས་ནི་གི་ཞབས་ཏོག་འདི་ལེན་དཔ་འདྲཝ་ཅིག་འབད་བ་ཅིན་ཨ་ནི་ཚར་གཅིག་ཁྱིམ་འདི་ཁྱིམ་ནང་འཁོད་ནང་ལུ་ཨ་ནི་བུ་ཁ་རི་ཕུ་ཞིནམ་ལས་དྲོད་བཏང་མི་འདི་གིས་ནངས་པ་ལུ་དུས་ཡུན་འབད་བ་ཅིན་ཆུ་ཚོད་ག་དེམ་ཅིག་གི་རིང་ལུ་ཏེ་དྲོད་བཏང་སྟེ་ར་སྡོད་ཚུགས་ནི་ན་ག་དེམ་ཅིག་རྒྱབ་ལས་དོ་རུང་ལོག་སྟེ་ར་དྲོད་བཏང་དགོཔ་ཨིན་ན་ཅིག་གསུང་གནང་ཟེར་བ་ཅིན། ལགས། ད་ད་ལྟོ་ང་བཅས་ཀྱིས་དཔེ་འབད་ནི་འདི་གིས་ཨ་ནི་བཟུམ་སྦེ་དཔེ་སྟོན་འབད་སྦེ་ད་ལྟོ་ང་བཅས་ཀྱི་དྲོད་ཚད་ཀྱི་ཨ་ནི་འདི་ང་བཅས་ཀྱིས་ད་ལྟོ་མཇལ་མ་ད་ལགས། ཨིན་དེ་ར་འབད་རུང་ ད་ཉིནམ་ཁམ་ཅིག་ཁར་ལུ་ཉིམ་ཤར་བའི་སྒང་ལས་ད་སྦུག་ཁོ་རེ་ཕུ་མི་དགོ་ལགས། ད་ཉིམ་གི་དྲོད་ཀྱིས་སྦེ་ད་རླུང་མར་ཕྱི་ཁ་གི་རླུང་བསིལ་བསིལ་ཏོང་ཏོ་འདི་ནང་ན་མ་བསིལ། ནང་ན་གི་རླུང་འདི་ད་ཕྱི་ཁར་འཐེན་མ་འགྱོ་འབད་ནི་འདི་གིས་ད་ཨ་ནི་གིས་ར་ད་ཉི་མ་གི་དྲོད་འདི་གིས་ར་ཉིམ་གི་དྲོད་འདི་གིས་ར་ཏེ་ཧ་ལམ་ཅིག་ད་སྡོད་ཚུགས་པས་ཟེར་སྦེ་ཞུ་ནི་སྦེ་ཨིན་ལགས། ད་སྦུག་ཁ་རེ་ཕུ་ད་པ་ཅིན་ད་འདི་གིས་འདི་ད་ཧ་ལམ་ཅིག་འདི་སྡོད་འོང་ཟེར་དེ་སྦེ་ཞུ་ནི་སྦེ་ལགས། ཨིན་དེ་ར་འབད་རུང་ད་ལྟོ་ང་བཅས་ཀྱིས་སྒོ་འབྱེད་ཅིག་སྒོ་འབྱེད་འདི་ཏན་ཏན་འབད་ཡི་ལགས། ཨིན་དེ་ར་འབད་རུང་ང་བཅས་ནང་འཁོད་ནང་ད་ལྟོ་ང་བཅས་ཀྱིས་མ་བདེ་ལགས། ཨ་ནི་འདི་གི་ལན་འདི་ཐད་ཀར་དུ་ང་བཅས་ད་ལྟོ་ཞུ་མི་ཚུགས་པས་ཟེར་དེ་སྦེ་ཞུ་ནི་སྦེ་ལགས། དུས་ཡུན་འབད་བ་ཅིན་ག་དེམ་ཅིག་སྡོད་འོང་ག། ད་ཨ་ནི་འདི་ད་ལྟོ་ང་བཅས་ཀྱིས་ནང་འཁོད་ནང་ལུ་མི་མ་བཙུགས་ནི་འདི་གིས་འདི་ད་ཐད་རི་བ་རི་སྦེ་དེ་སྦེ་ཞུ་མི་ཚུགས་པས། ཨིན་དེ་ར་འབད་རུང་ད་ག་འདྲ་དྲུག་དེ་ཅིག་འདི་དེ་སྦེ་སྡོད་ཚུགས་པའི་གི་ནུས་པ་འདུག་ཟེར་དེ་སྦེ་ཞུ་ནི་སྦེ་ལགས། ལགས་སོ། བཀའ་དྲིན་ཆེ། ནཱ་དབུ་འཛིན་གྱི་ཁ་ཐུག་ལས་ང་བཅས་ཀྱི་ད་རེས་ཀྱི་འཕྲུལ་རིག་གི་ཐབས་ལམ་གསརཔ་བཏོན་ཏེ་ཡོད་མི་གི་གནད་དོན་འདི་གུ་ལུ་ད་ཐུགས་ཆ་བསྐྱོན་ནི་གི་ཞལ་གྱིས་བཞེས་གནང་བའི་དུས་ཚོད་སྟོན་མི་ལུ་བཀའ་དྲིན་ཆེ། ད་ནཱ་ལས་མར་ལུ་ང་བཅས་ཀྱིས་གནས་ཚུལ་འཕྲོ་མཐུད་དེ་སྦེ་ཞུ་གེ་ལགས། བསམ་རྩེ་རྟ་སྡིངས་རྒེད་འོག་པན་བ་རིག་ལུ་ཐོག་གཅིག་འབད་མི་གི་ཁྱིམ་ཅིག་མེ་གིས་འཚིག་པའི་རྐྱེན་ངན་འདི་ནང་ལུ་ཏེ་དངུལ་ཀྲམ་ས་ཡ་གཅིག་གནས་པའི་གི་རྒྱུ་ཅ་ལག་འདི་ཚུ་འཚིག་སྟེ་ཡོདཔ་ཨིན་པས། ཏེ་རྐྱེན་ངན་འདི་ཡང་པན་བ་རིག་གསོ་བའི་གི་གཞི་རྟེན་ལྟེ་བའི་གི་ཉེ་འདབས་ལུ་ཁ་ཙ་ཕྱི་རུ་ཆུ་ཚོད་ཕྱེད་དང་དགུ་དེ་ཅིག་ཁར་ལུ་བྱུང་སྟེ་ཡོདཔ་ཨིན་པས། ཏེ་ཁྱིམ་གྱི་ཇོ་བདག་འདི་ཏེ་ཇོ་ཐལ་ཏེ་སྦེ་ལྷོདཔ་ཨིན་རུང་མོ་ར་ཁྱིམ་དེ་ནང་ལུ་བཟའ་ཆས་ཀྱི་ཚོང་ཁང་བཙུགས་ཏེ་སྦེ་སྡོད་ཡོདཔ་ལས་བརྟེན་ཏེ་སྦེ་ཡོདཔ་ཅིག་མོ་གི་ཚོང་ཆས་དང་ཏི་རུ་ཚུ་ཡང་ག་ར་འཚིག་སོཔ་ཨིན་པས། ཏེ་མེ་འདི་ཡང་ཏེ་བསམ་རྩེ་གི་ཁྲིམས་སྲུང་འགག་པ་གིས་ཕུན་ཚོགས་གླིང་གི་ཁྲིམས་སྲུང་མི་སེར་སྡེ་ཚན་དང་ས་གནས་ཀྱི་འགོ་དཔོན་ཚུ་ལས་རྒྱབ་སྐྱོར་ལེན་ཞིནམ་ལས་དྲོ་པ་ཆུ་ཚོད་ཕྱེད་དང་གཉིས་དེ་ཅིག་ཁར་ལུ་བསད་ཚུགས་ནུག། ཏེ་མེ་རྐྱེན་འདི་ག་ཅི་ལས་བརྟེན་ཏེ་སྦེ་བྱུང་སྟེ་ཡོདཔ་ཨིན་ན་ད་ལྟོ་ཤེས་མ་ཚུགསཔ་ཨིན་པས། གསར་སྤང་རྫོང་ཁག་གསར་སྤང་བྲག་ལུ་སྡོད་མི་འདི་ཚུ་ནང་འཁོད་ཀྱི་འཁོར་ལམ་ཉམས་བཅོས་ཀྱི་ལཱ་འདི་ཚུ་མཇུག་བསྡུ་ནི་ལུ་སྒུག་པའི་ཁར་ལྷོདཔ་ཨིན་པས། ཏེ་མི་ཚུ་གིས་སླབ་མིའི་ནང་ལུ་འཁོར་ལམ་ཉམས་བཅོས་ཀྱི་ལཱ་འདི་ཚུ་ཞག་དུས་ཁ་ལས་ལོ་གཅིག་ལྷགཔ་ཅིག་གི་ཕྱིས་སོ་ཡི་ཟེར་ཨིནམ་ད་ཏེ་མཇུག་བསྡུ་ནི་ར་མིན་འདུག་ཟེར་ཨིན་པས། ཏེ་ཉམས་བཅོས་ཀྱི་ལཱ་གི་ནང་ལུ་ཏེ་འཁོར་ལམ་རྒྱ་སྐྱེད་བཏང་ནི་དང་རྩི་ནག་བཏང་ནི་དེ་ལས་ཆུ་གཡུར་འདི་ཚུ་བསལ་ནི་གི་ལཱ་ཚུ་ཚུདཔ་ཨིན་པས། ཀི་ལོ་མི་ཊར་ཕྱེད་དང་བཞི་འབད་མི་ནང་འཁོད་འཁོར་ལམ་གྱི་ལཱ་ཚུ་ཡང་སྤྱི་ལོ་2019ལུ་འགོ་བཙུགས་མི་དང་བསྟུན་ན་ཧིང་མཇུག་བསྡུ་དགོཔ་ཅིག་ཨིན་མས། ཨིན་རུང་ཁག་འབགཔ་འདི་གིས་ཞག་དུས་ཚར་གཉིས་བརྗེ་སོངམ་ལས་ས་གནས་ཀྱི་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཀོན་ཊེཀ་འདི་ག་དེ་སྦེ་ཨིན་ན་ང་བཅས་ཨ་ཙི་ཧ་གོ་མ་ཚུགས་ལགས། ཏེ་ད་ཀོན་ཊེཀ་འདི་ཧེ་མ་སྦོམ་ཅིག་གིས་ལེན་དེ་ལས་གཞན་མི་ལུ་སྤྲོད་གཞན་མི་གིས་ད་རུང་གཞན་མི་ལུ་སྤྲོད་ག་ནི་སྦེ་འབད་དོ་ཡོདཔ་འདྲས་ལགས། ཏེ་ཨ་ནི་འབད་ནི་འདི་ཏེ་ཏི་རུ་མ་དངུལ་འདི་ལེགས་ཤོམ་སྦེ་ཐོབ་མ་ཚུགས་པར་ཁོང་ཨ་ཙི་ཅིག་ཨ་ནི་ལཱ་འདི་ཨ་ནི་སྦེ་ལུས་སོཔ་མེན་ན་ཟེར་ང་བཅས་སེམས་ལུ་ཨ་ནི་སྦེ་ཚོརཝ་མས་ཟེར་ཞུ་ནི་སྦེ། टाइममा नसक्दाखेरि चाहिँ अब हामीलाई बाटोले गर्दा चाहिँ ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པའི་སྒང་ལས་ང་བཅས་ལུ་སྟབས་མ་བདེཝ་ཐོནམ་མས། सजिलो, अलि राम्रो हुन्थ्यो। अब टाइममा चाहिँ सक्दैन रहेछ। ལཱ་འབད་ནི་འགོ་བཙུགས་ཏེ་གི་ཅིག་ལོ་མང་རབས་ཡར་སོ་ཡི་ཟེར་ཞུ་ནི་ལགས། ཨིན་རུང་འདི་འདི་ནང་ལུ་ཏེ་ད་ལཱ་ལུ་ཚར་ཡི་ཟེར་མིན་འདུག། ཡང་ཅིན་ད་སྦྱིན་བདག་ར་ག་དེ་སྦེ་འབད་ད་པིན་ན་སྦྱིན་བདག་སོར་ད་པིན་ན་ག་དེ་སྦེ་ཨིན་ན་མི་ཤེས་པས་ཟེར་ཞུ་ནི་ལགས། ཏེ་ད་ང་བཅས་ནཱ་འགྲོ་འགྲུལ་འབད་ད་ང་བཅས་གླ་འཁོར་བཏང་མི་ཅིག་འབདཝ་ད་ལུ་ཏེ་ད་མི་འབག་ཕར་དང་ཚུར་ད་ནདཔ་འདི་ཚུ་འབག་འགྱོཝ་ད་འདི་གནམ་མེད་ས་མེད་དཀའ་ངལ་ཡོད་ལགས་ང་བཅས་ལུ། ད་ག་རི་ཤུགས་སྦེ་འགྱོ་མ་བཏུབ། ག་གིས་ཧ་གོ་ག་སྦེ་ཏེ་ཡང་ཅིན་ཏེ་ཨ་ནི་བཟུམ་སྦེ་ད་ལྟོ་གི་ཨ་ནཱ་གི་ཡོད་མི་བཟུམ་སྦེ་བེསི་པོསཊ་ཅིག་རྐྱབ་སྦེ་འབད་ད་རུང་ཏེ་ཨ་ཙི་ཅིག་སྟབས་བདེ་ཏོག་ཏོ་འདུག། ད་རེས་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་མཇུག་བསྡུ་སྟེ་ཡོདཔ་མ་ཚད་ཆུ་གཡུར་བསལ་ནི་གི་ལཱ་ཚུ་ཡང་ཡོདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན་མས། ཨིན་རུང་ཁག་འབགཔ་འདི་གིས་རྩི་ནག་བཏང་ནི་གི་ལཱ་ཚུ་འགོ་ར་མ་བཙུགས་པར་འདུག། ཏེ་ཁག་འབགཔ་འདི་གིས་སླབ་མིའི་ནང་ཁོ་གི་ཁ་ཐུག་ལས་ལཱ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་འདི་ཡང་ཧེ་མའི་ལོ་གཉིས་ནང་གསར་སྤང་ལུ་འགྲོ་འགྲུལ་བཀག་དམ་ཚུ་ཡུན་རིངམོ་སྦེ་ར་འབད་ནི་འདི་གིས་ཨིན་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་ནད་ཡམས་ཀྱི་དུས་ཚོད་ཁར་ཁོ་ལུ་ལགཔ་མ་ལང་པའི་དཀའ་ངལ་ཡང་ཐོན་ཡི་ཟེར་ཨིན་མས། ཨིན་རུང་ཁོ་གིས་འབད་བ་ཅིན་ལཱ་ཚུ་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་དངུལ་ཀྲམ་ས་ཡ་16ལྷགཔ་ཅིག་གནས་པའི་ལས་འགུལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་རྒྱ་གར་གཞུང་གིས་འབད་དོ་ཡོདཔ་ཨིན་མས། གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་དུང་དཀར་གླིང་གཡུས་ཚན་གྱི་ནང་ལུ་ཞིང་ཆུ་གི་གཡུར་བ་གཅིག་ལས་བརྒལ་ཏེ་སྦེ་མེད་མི་འདི་དུས་ཅི་ལྕང་ལཱ་རྐྱབ་རན་པའི་གི་དུས་ཚོད་ཁར་ལུ་ས་རུད་དང་ཆུ་རུད་ཀྱིས་ཁྱབ་འབག་ནུག། དེ་གིས་སྦེ་དུས་ཅི་གཡུས་ཚན་དེ་གི་ནང་ལུ་བྱ་ཞིང་ཨེ་ཀར་30ལྷགཔ་ཅིག་གི་ནང་ལུ་ལྕང་ལཱ་རྐྱབ་མ་ཚུགས་པར་ས་གཞི་འདི་ཚུ་སྟོངམ་སྦེ་བཞག་དགོཔ་ཐོན་ཏེ་ཡོདཔ་ཨིན་པས། དུས་ཅི་ལྕང་ལཱ་རྐྱབ་མི་ཚུ་གི་གྲས་ལས་གཅིག་སྐྱེས་ལོ་72ལང་མི་རྒནམ་པོ་ཨིན་མས། དེ་ཡང་དུས་ཅི་ཞིང་ཆུའི་གཡུར་བ་ས་རུད་དང་ཆུ་རུད་ཀྱིས་ཆག་འབག་སྟེ་ཆུ་མེད་ནི་དེ་གིས་ཁོང་གིས་བྱ་ཞིང་ཨེ་ཀར་ཕྱེད་དང་གསུམ་དེ་ཅིག་ཡོད་མི་ཚུ་ལྕང་ལཱ་རྐྱབ་མ་ཚུགས་པས། ཟླཝ་དག་པ་ཅིག་ལང་པའི་བྱ་སྐྱེས་ཡོད་དེ་འབད་རུང་སང་ཕོད་ལས་ག་ཅི་བཟའ་ན་མ་ཤེས། དུས་ཅི་ཞིང་ཆུ་མེད་པར་ལྕང་ལཱ་རྐྱབ་མ་ཚུགས། ཏེ་ཀི་ལོ་མི་ཊར་ 3 འབད་མི་ཞིང་ཆུའི་ཡུར་བ་འདི་སྤྱི་ལོ་ 1980 གི་ལོ་གྲངས་ལུ་བཏོན་ཡོདཔ་ཨིན་མས། ཨིན་རུང་དང་ཞག་གནམ་བྱཱར་ཆརཔ་ཤུགས་སྦེ་རྐྱབ་མི་དེ་གིས་ཞིང་ཆུའི་ཡུར་བ་མི་ཊར་ 200 ལྷགཔ་ཅིག་ཆག་འབག་ཡོདཔ་ལས་གཡུས་ཚན་དེ་ནང་གི་ཁྱིམ་གུང་པ་ 15 ལྷགཔ་ཅིག་དུས་ཅི་ལྕང་ལ་རྐྱབ་མ་ཚུགསཔ་ཨིན་མས། མ་པ་ཆེད་ལས་ག་དུས་ཚོད་ཏིག་ཏང་ཐུ་མ་རན་ཅི་ལ་འོང་ཉ་ག་ལ། ང་བཅས་ལྕང་ལ་གི་དོན་ལས་ལྕངམ་ཚུ་གྲ་སྒྲིག་ཚུད་དེ་ར་ཡོད་རུང་ལྕང་ལ་རྐྱབ་རན་པའི་སྒང་ལས་ཞིང་ཆུའི་ཡུར་བ་ས་རུད་དང་ཆུ་རུད་ཀྱིས་མེདཔ་བཏང་སྟེ་སྦེ་ཆུ་ལངམ་སྦེ་ཐོབ་མ་ཚུགས། दोमा छ, त्यहाँबाट पनि अलिअलि आउँछ सर सालमा। ང་བཅས་ཀྱིས་རྡོ་མ་བཙོང་སྟེ་འོང་འབབ་དངུལ་ཀྲམ་ 50000 ལས་ 90 དེ་ཅིག་གི་བར་ན་བཟོ་ཚུགས་ཅི། ཨིན་རུང་བྱ་ལཱ་འདི་ང་བཅས་ཀྱི་དངུལ་ཐོག་གཙོ་བོ་ཅིག་འབད་རུང་དུས་ཅི་ལྕང་ལ་འདི་རྐྱབ་མ་ཚུགས། रोप्न सकिनँ, यस्तै नै भयो सर अब। ད་རུང་དང་ཞག་གནམ་བྱཱར་གྱི་ཆརཔ་དེ་གིས་སོལ་མ་ཐང་གཡུས་ཚན་ནང་ལུ་ཡང་ཞིང་ཆུའི་ཡུར་བ་མེདཔ་བཏང་དཔ་ལས་བྱ་གཞི་ཨེ་ཀར་ 3 ལྷགཔ་ཅིག་ལྕང་ལ་རྐྱབ་མ་ཚུགས་པས། ཨིན་རུང་མི་སེར་ཚུ་གིས་ཁོང་གི་ཞིང་ཆུའི་ཡུར་བ་ཚུ་རྒེད་འོག་བདག་སྐྱོང་གིས་མགྱོགས་སུ་ཅིག་སྦེ་ཉམས་བཅོས་འབད་བྱིན་པའི་རེ་བ་བསྐྱེད་དེ་སྦེ་འདུག། ཉམས་བཅོས་ད་མ་པ་ར་ཕི་ལི་ཁེ་ལ་མི་ལ་སར་ཉམས་བཅོས་མ། ཞིང་ཆུའི་ཡུར་བ་འདི་མགྱོགས་སུ་ཅིག་སྦེ་ལོག་བཅོ་ཁ་རྐྱབ་མ་ཚུགས་པ་ཅིན་ང་བཅས་འཚོ་བ་གཙོ་བོ་བྱཱ་ལུ་བརྟེན་སྡོད་ནི་དེ་གིས་ང་བཅས་ལུ་སྟབས་མ་བདེཝ་སྦོམ་ར་ཐོན་ནི་མས། བྱ་གཞི་ཚུ་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་གནང་གནངམ་ཅིག་འབད་ནི་དེ་གིས་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འབད་འོང་ཟེར་མནོཝ་མས། རྒེད་འོག་བདག་སྐྱོང་འབད་གེ་ཏིག་ཏ་རེ་རོགས་རམ་ཨ་ཙི་ང་སེམས་ཨིན་ཅ་ལགས། ཏེ་མི་སེར་ཚུ་གིས་རེ་བ་བསྐྱེད་དོ་བཟུམ་སྦེ་ར་རྒེད་འོག་གིས་གཡུས་ཚན་གཉིས་ཀྱི་ཞིང་ཆུའི་ཡུར་བ་ལོག་བཅོ་ཁ་རྐྱབ་ནི་གི་དོན་ལུ་མ་དངུལ་ས་ཡ་ 4 མ་ལངམ་ཅིག་བགོ་བཀྲམ་འབད་ནུག། ཕུན་ཚོགས་ཐང་རྒེད་འོག་ནང་ལས་ལོ་རེ་ནང་ཆུམ་སྣུམ་འཁོར་ཊཱག་ 130 ལྷགཔ་ཅིག་གིས་རྡོ་བསྡུ་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། འབྲུག་པའི་གི་འཁྲབ་རྩེདཔ་ཅིག་ཨིན་མི་ཨོ་རྒྱན་ཆོས་སྒྲོན་གྱིས་བལ་པོ་གི་གློག་བརྙན་དུ་ཡི་ནམ་བ་རི་ཟེར་མི་གི་ནང་ལུ་འཁྲབ་རྩེདཔ་སྦེ་རྩིས་ཏེ་སྦེ་འདུག། ཏེ་གློག་བརྙན་འདི་ཡང་བལ་པོ་ལུ་ཡོངས་གྲགས་ཅན་གྱི་བཀོད་ཁྱབ་མདོག་ཅན་ཅིག་ཨིན་མི་གི་དི་པེན་དྲ་བླ་མ་གིས་བཀོད་ཁྱབ་འབད་དེ་སྦེ་ཡོདཔ་ད་ཏེ་གློག་བརྙན་འདི་ཧེ་མ་གི་ཟླཝ་ནང་ལས་སྟོན་ནི་འགོ་བཙུགས་ཏེ་འདུག། ཏེ་གློག་བརྙན་འདི་སྟོན་ནི་འགོ་བཙུགས་ཏེ་སྦེ་བདུན་ཕྲག་གཉིས་ཀྱི་ནང་འཁོད་ལུ་ར་བལ་པོ་གི་རུ་པི་ས་ཡ་ 72 ལྷགཔ་ཅིག་ཐོབ་སྟེ་སྦེ་ཡོདཔ་ཨིན་པས། तपाईँलाई यो खाना मिठो भएन? བལ་པོ་གི་འཁྲབ་རྩེདཔ་ཡོངས་གྲགས་ཅན་ཡོད་མི་ཚུ་གི་གློག་བརྙན་འདི་ནང་ཨོ་རྒྱན་ཆོས་སྒྲོན་གྱིས་མོ་ར་འབྲུག་ལས་ལྟ་བཤལཔ་ཅིག་ཨིནམ་སྦེ་འཁྲབ་རྩེདཔ་འབད་དེ་ཡོདཔ་ཨིན་མས། ཏེ་དུས་ཡུན་ཆུ་ཚོད་ 2 འབད་མི་གློག་བརྙན་འདི་ཡང་ཤ་རོགསཔ་གཉིས་ཀྱི་སྐོར་ལས་ཡོདཔ་ཨིན་མས། གློག་བརྙན་འདི་ནང་ཨོ་རྒྱན་འདི་གནམ་གྲུ་ཐུག་རྐྱེན་ནང་མོ་རའི་ཕམ་གཉིས་གྱོངས་མི་གི་དོན་ལུ་སྨོན་ལམ་ཚུ་བཏབ་པར་གཡུས་ཁར་འགྱོ་བའི་སྐབས་ཤ་རོགསཔ་ཅིག་གི་མདའ་འདི་མོ་ལུ་ཕོགཔ་ཨིན་མས། འབྲུག་རྒྱལ་ཁབ་འདི་དམ་ཅིག་ནང་པའི་གི་རྒྱལ་ཁབ་ཅིག་སྦེ། དེ་མ་ཚད་ང་བཅས་ར་མངའ་བདག་རིན་པོ་ཆེ་གི་སྐུ་ཚེ་དབང་ཐང་དང་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ང་བཅས་རའི་འབྲུག་རྒྱལ་ཁབ་ཀྱི་ལམ་སྲོལ་བཟང་པོ་འདི་གནམ་མེད་ས་མེད་ཕྱུགཔོ་ཡོདཔ་ལས་བརྟེན་ཏེ་གི་སྦེ་དེ་རུང་མར་བལ་ཡུལ་གྱི་རྒྱལ་ཁབ་ནང་གནམ་མེད་ས་མེད་ངོས་ལེན་སྦོམ་སྦེ་ར་འདུག་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་ག་ཅི་སྨོ་གྱོན་ཆས་ལམ་སྲོལ་བཟང་པོ་འདི་ཚུ་གློག་བརྙན་འདི་ནང་མཇལ་ཚུགས་ཟེར་ཞུ་ནི་ནཱ་བུ་གིས། དེ་འབདཝ་ལས་བརྟེན་ཏེ་གི་སྦེ་ངོས་ལེན་འདི་ཁོང་གི་ཨོ་ཌི་ཡེནསི་ཟེར་ཞུ་མི་སྨོ་ལགས། ད་མར་གྱི་བལ་ཡུལ་གྱི་རྒྱལ་ཁབ་ཀྱི་མི་སེར་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ར་གནང་ཡི་ཟེར་ཞུ་ནི་ལགས། मेरो फोन हराएछ। कता खस्यो भनेर खोज्न जान लागेको। མོ་གིས་བལ་པོ་གི་གློག་བརྙན་འདི་མོ་ར་དུས་སྟོན་ཅིག་ནང་འགྱོ་བའི་སྐབས་གློག་བརྙན་གྱི་བཀོད་ཁྱབ་མདོག་ཅན་དང་གཅིག་ཁར་ཕྱད་པའི་ཤུལ་མ་རྩེ་ཚུགས་ཏེ་སྦེ་འདུག། ཁོ་གིས་ང་བཅས་ཀྱི་ཀལ་ཅར་དང་ཊེ་ཌི་ཤཱན་གནམ་མེད་ས་མེད་དགའ་ནུག། ཏེ་དེཊ་ཊའིམ་ཁོ་གིས་སླབ་དེས་ལགས། ངེ་གི་ནང་སྲུང་ཅིག་ཡོད། ཁྱོད་གནམ་མེད་ས་མེད་ཕིཊ་འབད་ནི་མས། འབྲུག་རྒྱལ་ཁབ་ཧེ་མ་འབྲུག་རྒྱལ་ཁབ་ཀྱི་གནམ་གྲུ་ཅིག་ནང་ལུ་ཀེ་རེཤ་འགྱོ་ནུག་མེན་ན། ཨ་ནཱ་ལུ་མི་ 18 19 དེ་ཅིག་གྱོངས་ནུག་ཟེར། ཏེ་ཨ་ནི་གི་ཐོག་ཁར་སྲུང་ཅིག་ཡོད་པའི་ཏེ་བྷུ་ཊ་ནིསི་གི་ཨེག་ཊེསི་ཅིག་དགོ་པས་ཟེར་མནོ་སྡོད་དེ། ཏེ་ཁྱོད་ཀྲིག་ཀྲི་ར་འདི་ནང་ཕིཊ་འབད་ནི་མས། ཏེ་ཨ་ནཱ་ལས་ཏེ་ང་བཅས་པི་ལེན་འབད་ནི་འགོ་བཙུགས་སྦེ་ཏེ་ཁོང་གིས་ང་ལུ་སི་ཀི་རིཔཊ་པི་རེ་ཛེནཊ་འབད་ཡི་ལགས། बिरामीको राम्रो केयर गर्ने हुँदो रहेछ। आमा धेरै खट्नुभयो है। ཨིན་རུང་མོ་ལུ་ཁ་སྐད་དང་འབྲེལ་བའི་སྟབས་མ་བདེཝ་ལས་བརྟེན་གློག་བརྙན་འདི་རྩེ་བའི་སྐབས་དཀའ་ངལ་ཚུ་ཐོན་ཏེ་འདུག། ཏེ་མོ་གིས་བལ་པོ་གི་ཁ་སྐད་ལྷབ་ནིའི་དོན་ལུ་ཟླཝ་གཉིས་ཀྱི་རིང་སྦྱོང་བརྡར་ཚུ་འབད་དགོཔ་ཐོན་ནུག། ཏེ་མོ་གི་གློག་བརྙན་འདི་འབྲུག་ལུ་ཡང་སྟོན་ནི་གི་ཐད་ཁར་ད་རེས་འབྲུག་གློག་བརྙན་ཚོགས་པ་དང་གཅིག་ཁར་ཁ་སླབ་པའི་སྒང་ར་ཡོདཔ་ཨིན་མས། འབྲུག་གློག་བརྙན་ཚོགས་པ་གི་ཁ་ཐུག་ལས་ཨ་ནི་ད་ཤུལ་མ་ལས་འདི་རྒྱབ་སྐྱོར་འབད་འོང་ཟེར་མནོཝ་མས་ལགས། ཏེ་མོ་གི་གློག་བརྙན་འདི་ལུ་མི་སྡེ་བརྡ་བརྒྱུད་ཚུ་ནང་འབྲུག་དང་བལ་པོ་གི་མི་ཚུ་གི་ཁ་ཐུག་ལས་ངོས་ལེན་ལེགས་ཤོམ་སྦེ་ཐོབ་སྟེ་འདུག། ཀརྨ་བསམ་གཏན་དབང་གྲགས་དང་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་ཐེངས་ 13 པའི་གི་ནང་ལས་རཏྣ་སྡེ་ཚན་གྱིས་རྒྱལ་ཁ་ཐོབ་ཅི། ཏེ་ཐིམ་ཕུག་ལྕང་གླིང་མའི་ཐང་གི་འབའ་ཐང་ནང་སྦེ་རྩེད་འགྲན་འདི་འགོ་འདྲེན་འཐབ་སྟེ་ཡོད་པའི་གི་མཐའ་དཔྱད་འགྲན་བསྡུར་འདི་ནང་ལུ་ཏེ་སྡེ་ཚན་འདི་གིས་ལ་ཡ་གི་སྡེ་ཚན་འདི་ཕམ་བཏང་ཡོདཔ་ཨིན་པས། ཏེ་རྒྱལ་ཁ་ཐོབ་མི་འདི་ཚུ་ལུ་གསོལ་རས་སྦེ་རིང་ཚད་ཨིན་ཅི་ 12 འབད་མི་གི་བསྟན་པའི་གི་སྐུ་འདྲ་རེ་བྱིན་ཏེ་ཡོདཔ་ད་ཨང་གཉིས་པ་ཐོན་མི་ཚུ་ལུ་ཨིན་ཅི་ 9 འབད་མི་གི་བསྟན་པའི་གི་སྐུ་འདྲ་རེ་བྱིན་ནུག། ཏེ་ད་རེས་ཀྱི་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ལས་སྡེ་ཚན་ 20 ལྷགཔ་ཅིག་གིས་གྲལ་ཁར་གཏོགས་ཏེ་སྦེ་ཡོདཔ་ཨིན་པས། ཏེ་གསེར་ཁྲི་མངའ་གསོལ་གྱི་ཟླ་རྩིས་འགྲན་བསྡུར་འདི་ཡང་མི་དབང་མངའ་བདག་རིན་པོ་ཆེ་གསེར་ཁྲི་མངའ་གསོལ་ཞུ་བའི་གི་དུས་སྟོན་བརྩི་སྲུང་ཞུ་ཐབས་ལུ་འགོ་དང་པ་ར་སྤྱི་ལོ་2008ལུ་འགོ་འདྲེན་འཐབ་ཡོདཔ་ཨིན་པས། རྒྱལ་སྤྱིའི་གནས་ཚུལ་ཞུ་བ་ཅིན། རྒྱ་ནག་ལུ་ཞི་ཅིན་ཕིང་འདི་ལོག་སྟེ་ར་ཏེ་གནས་ཡུན་གསུམ་པའི་གི་དོན་ལུ་རྒྱལ་ཁབ་འདི་གི་འགོ་ཁྲིདཔ་སྦེ་ཏེ་བཙག་འཐུ་གྲུབ་སྟེ་སྦེ་འདུག། ཏེ་ཞི་ཅིན་ཕིང་གིས་སྤྱི་ལོ་1976ལུ་གཤགས་མི་གི་སྲིད་འཛིན་མའོ་ཙེ་ཏུང་གི་ཤུལ་ལས་ཏེ་དབང་ཤུགས་ཅན་གྱི་འགོ་ཁྲིདཔ་ཅིག་སྦེ་ཐོན་ཏེ་ཡོདཔ་ཨིན་པས། རྒྱ་ནག་གི་ཀོ་མིའུ་ནིསཊ་ཚོགས་པའི་ཚོགས་ཆུང་གིས་ད་རེས་ཞི་ཅིན་ཕིང་འདི་ལོ་ལྔ་གི་དོན་ལས་ཡོངས་ཁྱབ་དྲུང་ཆེན་སྦེ་བཙག་འཐུ་འབད་དེ་འདུག། དེ་འབདཝ་ལས་ཞི་ཅིན་ཕིང་འདི་གནས་ཡུན་གསུམ་པའི་དོན་ལུ་རྒྱ་ནག་གི་སྲིད་འཛིན་སྦེ་བཙག་འཐུ་འབད་ནི་ཨིནམ་ད་ཁོང་ར་གཞུང་འབྲེལ་དུ་སྲིད་འཛིན་སྦེ་སང་ཕོད་སྤྱི་ཟླ་གསུམ་པའི་ནང་གསལ་བསྒྲགས་འབད་ནི་ཨིན་མས། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ད་རུང་ཀོ་མིའུ་ནིསཊ་ཚོགས་པ་གིས་ཞི་གི་འགོ་ཁྲིད་འབད་དེ་ཡོད་མི་འཐུས་མི་བདུན་ཡོད་པའི་ཚོགས་ཆུང་ཅིག་ཡང་གཞི་བཙུགས་འབད་དེ་འདུག་ཟེར་ཨིན་མས། ཏེ་ཚོགས་ཆུང་དེ་གིས་བཤད་མི་ནང་རྒྱ་ནག་ལུ་དཔལ་འབྱོར་གྱི་གནས་སྟངས་སྐྱོ་དྲགས་འགྱོ་མི་དང་མི་ཚུ་ནད་ཡམས་ཚོད་འཛིན་གྱི་ལམ་ལུགས་ཚུ་ལས་བརྟེན་སྦུག་སྒམ་དགོཔ་ཐོན་མི་དེ་ལས་སྲིད་འཛིན་ཞི་གིས་ར་ཤི་ཡ་གི་སྲིད་འཛིན་པུ་ཊིན་ལུ་རྒྱབ་སྐྱོར་འབད་མི་ལུ་ནུབ་ཕྱོགས་རྒྱལ་ཁབ་ཚུ་གིས་མ་དགའཝ་བསྐྱེད་དེ་མཐུན་ལམ་མེདཔ་སྦེ་བཟོ་མི་དེ་གིས་ཞི་ཅིན་ཕིང་འདི་ལོག་སྟེ་ར་སྲིད་འཛིན་སྦེ་བཙག་འཐུ་འབད་ནི་ལུ་ཐོ་མ་ཕོག་པར་ཡོད་ཟེར་ཨིན་མས། ད་རུང་ཞི་ཅིན་ཕིང་གིས་དམག་སྡེ་ཁྲི་འཛིན་སྦེ་འཕྲོ་མཐུད་དེ་ར་ཕྱག་ཞུ་འོང་ཟེར་གསལ་བསྒྲགས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། མི་དབང་མངའ་བདག་རིན་པོ་ཆེ་གིས་ད་རེས་ལ་ཡ་ལུ་སྦེ་བསྟན་འཛིན་ཆོས་འཕེལ་འདི་མགར་ས་རྫོང་བདག་གསརཔ་སྦེ་བསྐོ་བཞག་གནང་ཡི། བུམ་ཐང་ཆུ་མིག་འཕྲུལ་རིག་སྦྱོང་བརྡར་སྤེལ་ཁང་གིས་འབྲུག་པའི་གི་ཁྱད་ཆོས་འབྲུག་པའི་གི་ཁྱིམ་དེ་དྲོད་བཏང་ནི་གི་དཔེ་སྟོན་བཟོ་བཀོད་ཅིག་རྐྱབ་སྟེ་འདུག། ད་རེས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་ནང་ལས་རཏྣ་སྡེ་ཚན་གྱིས་རྒྱལ་ཁ་ཐོབ་ཅི། ད་ནཱ་ལས་མར་ཉིནམ་གཉིས་ཀྱི་ཏེ་གཟའ་སྐར་འཕྲོད་སྦྱོར་དེ་ཞུ་དོ་ཞུ་འབད་བ་ཅིན། ནངས་པ་རང་ཟླ་8པའི་གི་ཏེ་29གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བཏབ་ནི་དང་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་8པའི་གི་གནམ་གང་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་ཚེས་བཅུ་ཕུལ་ནི་རྐྱངམ་ཅིག་མ་གཏོགས་རབ་གནས་འབད་ནི་ལྷ་བསང་གསོལ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་རྟེན་འབྲེལ་བརྩི་ནི་དང་ཁྱིམ་ཐོག་བཀབ་ནི་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ལྷོ་ནུབ་ཁ་ཐུག་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་གཟའ་སྐར་འཕྲོད་སྦྱོར་ཙམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་སྒྲིག་ལམ་རྣམ་གཞག་གི་སྐོར་ལས་ལས་རིམ་གཙོ་དོན་ཡོད་མི་ཚུ་གོ་རིམ་བཞིན་དུ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 600 00དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། སོ་ནམ་དང་ནགས་ཚལ་ལྷན་ཁག་དགེ་ལེགས་ཕུག་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་23ལོའི་དོན་ལུ་ལྷན་ཐབས་མཁོ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སོ་ནམ་དང་ནགས་ཚལ་ལྷན་ཁག་ཡོངས་འབྲེལ་འཆར་སྒོ་ www.moaf.gov.bt གི་ཐོག་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཚོང་འབྲེལ་འགོ་དཔོན་གོངམ་ཡོན་ཏན་ཀུ་མར་ཀ་ཕ་ལེ་དང་གཅིག་ཁར་ཀླད་ཀོར་6251008ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་ཐོག་འབྲུག་དབང་རྒྱལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་11པའི་སྤྱི་ཚེས་7ལས་ལྕང་གླིང་མི་ཐང་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་10པའི་སྤྱི་ཚེས་21ལས་སྤྱི་ཟླ་11པའི་སྤྱི་ཚེས་4གི་ཉི་མ་ཆུ་ཚོད་12ཀྱི་ནང་འཁོད་འཛུལ་འཐུས་དངུལ་ཀྲམ་སྟོང་ཕྲག་10སྤྲོད་ཐོག་ལས་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་འབད་བའི་ཉིནམ་མཇུག་གི་ཚེ་ གླང་མཇུག་ཕར་ཁ་ཟླ་ཚེས་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་ཉིནམ་ཆུ་ཚོད་3དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834 དང་173553དང་17682411་17686824དང་776555117935425 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། པདྨ་དགའ་ཚལ་རྫོང་ཁག་ན་ནོང་རྒེད་འོག་གསེར་རིམ་ཁ་ལས་ཨིན་མི་ངོམ་དབང་འདུས་སྐྱེས་ལོ་67ལང་མི་འདི་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་9དེ་ཅིག་ཁར་ཐིམ་ཕུག་ལྕང་གི་ད་ཕུ་ལས་རྗེས་དྲན་མཆོད་རྟེན་སྐོར་ར་རྐྱབ་པ་ཨིན་ཟེར་འགྱོ་ཞིནམ་ལས་ལོག་ཁྱིམ་ནང་མ་འོང་པར་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་17666602དང་17736376 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། ཨམ་ཟམ་ཁྱོད་ཚ་གྱང་ཅིག་ཤུགས་སྦེ་ར་ལང་ལངམ་བཟུམ་འདུག་ས། ག་ཅི་འབད་དཔ་སྨོ། བུང་སྐམ་སི་སི་ཅིག་ཨིན་མས་མེན་ན་ཨཔ་ཀ་རྡོ། ངེའི་ཞིང་ནང་གི་ལོ་ཐོག་ཕྱེད་ཀ་ག་ར་འབུཔ་གིས་མེདཔ་བཏང་སོ་ནུག། ནཱ་ལྟ་ཤིག། ཨ་ནི་འདི་རྩ་མེད་ར་བཟོ་ད་ནུག་ཏེ། ཨིན་པས་ཏེ། དེ་འབདཝ་ད་ཁྱོད་ཀྱིས་གནོད་འབུཔ་དང་ནད་གཞི་བཀག་ཐབས་འབད་ནི་གི་སྐོར་ལས་མི་ཤེས་པོ། ང་གིས་མི་ཤེས་ཏེ། ག་དེ་སྦེ་ར་འབད་དགོཔ་སྨོ། ནད་འབུཔ་མང་བའི་སྐབས་ལུ་སོན་དང་ལྕངམ་ཚུ་བཙུགས་ནི་ལས་འཛེམ་དགོ། ལོ་ཐོག་སྣ་མང་སྦེ་བཙུགས་ཏེ་ལཱ་འབད་དགོ། སྔོ་ཤིང་ཚུ་གི་བར་ན་ས་སྟོང་ལངམ་སྦེ་བཞག་དགོ། ལོ་ཐོག་ཚུ་སོས་སོས་ར་བཏབ་དགོ། ཆུ་ལེགས་ཤོམ་སྦེ་འཛིན་སྐྱོང་འཐབ་སྟེ་ཆུ་ལས་བརྟེན་པའི་ནད་གཞི་བཀག་སྲུང་འབད་དགོ། ནད་གཞི་འཛིན་པའི་སྔོ་ཤིང་ཚུ་གཏན་བཀོ་དགོ། ས་གནས་ཀྱི་གནས་སྟངས་དང་མཐུན་པའི་སྔོ་ཤིང་གི་རིགས་ལག་ལེན་འཐབ་དགོ། ནད་དང་རྐྱེན་ངན་མ་ཞུགས་པའི་སོན་དང་ལྕངམ་ཚུ་ལག་ལེན་འཐབ་དགོ། རང་བཞིན་གྱི་དགྲ་ཚུའི་གནོད་སྐྱོན་ལུ་ཕན་པའི་གནས་སྟངས་ཚུ་གསར་གཏོད་འབད་དགོ། འཕེལ་རྒྱས་རྒྱུན་བརྟན་གྱི་དོན་ལུ་ཁུ་ལུ་འདི་ལངམ་ཅིག་སྦེ་ལག་ལེན་འཐབ་དགོ། ཏེ་རང་བཞིན་གྱི་འབྱུང་ངེས་ཚུ་ཡང་ལག་ལེན་འཐབ་དགོ། ནད་འབུཔ་བཀག་འཛིན་འབད་ནི་གི་དོན་ལུ་རང་བཞིན་གྱི་དགྲ་རིགས་ལག་ལེན་འཐབ་དགོ། དཔེར་ན་ཕན་ཐོགས་ཅན་གྱི་བྱ་ཡི་རིགས་དང་འབབ་ཤེམ་ཨ་ཝ་འབུཔ་ཐོམ་འབུཔ་ཚུ་གིས་འབུཔ་གཞན་མི་ཚུ་བཟའཝ་ཨིན། ཁྱོད་ར་གོང་གི་ཐབས་ལམ་ཚུ་ལག་ལེན་འཐབ་པ་ཅིན་ལོ་ཐོག་གི་ཐོན་སྐྱེད་སྦོམ་བཟོ་ཚུགས། གནམ་མེད་ས་མེད་བཀའ་དྲིན་ཆེ་ཨཔ་ཀ་རྡོ། ད་འབདན་ངེ་གི་ལོ་ཐོག་ནད་འབུཔ་ཚུ་ལས་བཀག་སྲུང་འབད་ནི་འདི་ཤེས་ཅི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། འཛམ་གླིང་བསྐལ་པ་ཆགས་པའི་ནམ་དུས་དང་བསྟུན་འགྲོ་བ་མི་དང་སེམས་ཅན་ཚུ་འགོ་ཐོག་བྱུང་པའི་སྒང་ལས་ར་རང་སོའི་འབད་ཐངས་མ་འདྲཝ་རེ་རང་བཞིན་གྱིས་བྱུང་སྟེ་ཡོདཔ་ཨིན་མས། སྤྱིར་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་རང་སོའི་ལམ་སྲོལ་ཚུ་བཏུབ་དང་མི་བཏུབ། རུང་དང་མི་རུང་། ཆོག་དང་མི་ཆོག་གི་རྣམ་གཞག་ཚུ་ཡང་ལེགས་ཉེས་ཀྱི་དབྱེ་བ་ཕྱེ་སྟེ་རིམ་པ་བཞིན་དུ་ལག་ལེན་འཐབ་ཨིན་མས། དེ་དང་འདྲཝ་སྦེ་ང་བཅས་རའི་རྒྱལ་ཁབ་ནང་འབད་རུང་དུས་རབས་བདུན་པའི་ནང་ལས་ཚུར་ནང་པ་སངས་རྒྱས་པའི་བསྟན་པ་དར་ནི་འགོ་བཙུགས་པའི་སྐབས་ལས་ར་མི་སྡེ་དང་ལུང་ཕྱོགས་ཚུ་ནང་རང་སོའི་སྒོམ་བྱང་དང་བསྟུན་འབད་ཐངས་མ་འདྲཝ་ཡོད་མི་ཚུ་མི་རབས་ལས་མི་རབས་བརྒྱུད་དེ་ཉམས་སྲུང་གི་སྒོ་ལས་ལག་ལེན་འཐབ་མི་གི་ལམ་སྲོལ་ཅིག་འདི་སྒྲིག་ལམ་རྣམ་གཞག་འདི་ཨིན། ད་ང་བཅས་ར་འབྲུག་པའི་མི་སེར་ཆ་ཁྱབ་ཀྱིས་མནོ་བསམ་འདི་ག་དེ་སྦེ་བཏང་དགོཔ་སྨོ་ཟེར་བ་ཅིན་ད་དང་པ་ར་ང་སྡོད་ས་འདི་འབྲུག་རྒྱལ་ཁབ་ནང་ཨིན་ཟེར་ལགས། ཏེ་འབྲུག་རྒྱལ་ཁབ་ནང་སྡོད་པའི་གི་སྐབས་ལུ་འབྲུག་རྒྱལ་ཁབ་ནང་ང་ག་དགོ་སྦེ་སྡོད་ཆོག་ག་ཟེར་བ་ཅིན་འདི་རྩ་ལས་ར་མི་ཆོག་ཟེར་མི་འདི་ཤེས་དགོ་ཟེར་ཞུ་ནི་སྦེ་མཁྱེན་དགོ་ལགས་ག་ར་གིས་ལགས། ག་ཅི་སྨོ་ཟེར་བ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་དང་འཁྲིལ་བའི་གི་ལམ་ལུགས་ཡོད། འབྲུག་རྒྱལ་ཁབ་དང་འཁྲིལ་བའི་གི་ཏེ་ང་བཅས་རའི་གི་ལམ་སྲོལ་ཡོད་ཟེར་ཞུ་ནི་སྦེ་ཨིན་ལགས། ཁྲིམས་ལུགས་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་མི་ཆ་མཉམ་གྱིས་ར་ང་བཅས་ར་གི་ཁྱིམ་ནང་འབད་དེ་འབད་རུང་འདྲ་ཁྲོམ་ཁར་འབད་དེ་འབད་རུང་འདྲ་ཡིག་ཚང་ནང་འབད་དེ་འབད་རུང་འདྲ་ག་ཏེ་ར་འབད་དེ་འབད་རུང་ཏེ་ང་ར་གི་ཏེ་རང་དབང་གི་ཐོག་ལས་ག་དེ་སྦེ་སྡོད་རུང་ང་ར་གི་རང་དབང་ཨིན་ཟེར་ཏེ་མནོ་བསམ་དེ་སྦེ་བཏངམ་མས་ཟེར་ཞུ་ནི་སྦེ། ཏེ་ཨ་ནི་བཟུམ་སྦེ་མནོ་བསམ་བཏང་སྟེ་གི་སྦེ་འབད་བ་ཅིན་ཏེ་ང་བཅས་ར་འཛོལ་བ་ཨིན་ཟེར་ཞུ་ནི་སྦེ་ཨིན་ལགས། སྒྲིག་ལམ་ཟེར་བའི་གནས་སྐབས་ནང་ལུ་ཏེ་དང་པ་ར་ལུས་ཀྱི་སྒྲིག་ལམ་ཨིན་པས། གཉིས་པ་ངག་གི་སྒྲིག་ལམ་ཨིན་པས། ཏེ་དེ་ནང་ལས་གཙོ་ཆེ་ཤོས་འདི་ར་ཡིད་ཀྱི་སྒྲིག་ལམ་འདི་སེམས་ཀྱི་སྒྲིག་ལམ་འདི་ཨིན། ཏེ་ནང་ན་གི་སེམས་འདི་ཏེ་ད་རུང་ལུང་ནང་ལས་ཏེ་སེམས་ནི་ཀུན་ལ་དབང་བྱེད་རྒྱལ་པོ་ཨིན་ཟེར་གསུངས་དོ་བཟུམ་སྦེ་ཏེ་ད་ང་བཅས་ར་ལཱ་དང་བྱ་བ་ག་ཅི་ར་འབད་དེ་གི་འབད་རུང་ཏེ་རྒྱུད་སྐུལ་རྐྱབ་མི་འགོ་དང་པ་མནོ་བསམ་བཏང་མི་ཏེ་ད་ང་བཅས་ར་གི་གཟུགས་འདི་ལུ་དབང་ཆེ་ཤོས་འདི་རང་གི་སེམས་འདི་འབད་ནི་འདི་གིས་ཏེ་སེམས་ཀྱི་སྒྲིག་ལམ་འདི་གཙོ་ཆེ་ཤོས་འདི་ར་ཨ་ནི་སྦེ་ཏེ་དེ་སྦེ་ཚོརཝ་མས། དེ་ལས་རིམ་པ་བཞིན་དུ་དུས་རབས་17པའི་ནང་ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱིས་ལྷོ་ཁྲིམས་མེད་ལུ་ཁྲིམས་དང་རྫ་ལུང་མེད་ལུ་ལུང་བཏགས་ཏེ་ཆོས་སྲིད་ལུགས་གཉིས་ཀྱི་རིང་ལུགས་གཞི་བཙུགས་གནང་བའི་སྐབས་ལུ་ལུས་ངག་ཡིད་གསུམ་གྱི་སྒྲིག་ལམ་དང་བཟའ་བཅའ་འགྲོ་གསུམ་གྱི་རྣམ་གཞག་ཚུ་ཆོས་དང་མཐུནམ་སྦེ་བཟོ་གནང་ནུག། དེ་གི་ནང་ལས་ཡང་དུས་རབས་20པ་འགོ་བཙུགསཔ་དང་འབྲེལ་ལུང་བསྟན་ལྷ་ལས་བབས་པའི་དབང་ཕྱུག་རྒྱལ་སྤྱི་འཛིན་པའི་གཞུང་ལུགས་དབུ་བརྙེས་ཞིནམ་ལས་ཚུར་མངའ་བདག་ཡབ་སྲས་རིམ་བྱོན་ཚུ་གིས་མཁྱེན་རྒྱ་དང་དབུ་ཁྲིད་བཟང་པོའི་སྒོ་ལས་ལེགས་བཅོས་དང་སོར་ཆུད་གནང་སྟེ་སྒྲིག་ལམ་རྣམ་གཞག་འདི་ཆོས་དང་མཐུན་པའི་ལམ་སྲོལ་ཅིག་སྦེ་བཟོ་གནང་ཞིནམ་ལས་ཚུར་དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་ཟེར་ད་རེས་ཀྱི་བར་ན་ཡང་ཁྱད་ཆོས་གཞན་དང་མ་འདྲ་བའི་ཁར་རྒྱལ་ཁབ་རང་དབང་གི་ངོ་རྟགས་གཙོ་བོ་ཅིག་སྦེ་ཡོདཔ་ཨིན། ཏེ་ད་དང་ང་བཅས་ར་འབྲུག་རྒྱལ་ཁབ་ནང་ལུ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་བཏུབ་ག་ཅི་ཨིན་ན་མ་བཏུབ་ག་ཅི་ཨིན་ན་ཨ་ནི་འདི་ར་ང་བཅས་ར་གིས་ལེགས་ཤོམ་སྦེ་མཁྱེནམ་འདྲཝ་ཅིག་འབད་བ་ཅིན་ལགས། ཏེ་ཨ་ནི་གི་ལམ་ལུགས་འདི་དང་ཨ་ནི་གི་ཁྲིམས་ལུགས་འདི་ར་འབྲུག་མི་རེ་རེ་བཞིན་དུ་གི་སེམས་ཁ་ལུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ལམ་ལུགས་འདི་ར་ང་བཅས་ར་གི་སེམས་ཁ་ལུ་ཡོད་ནི་འདི་གིས་ཏེ་ང་བཅས་ར་གིས་ལཱ་ག་ཅི་ར་འབད་དེ་འབད་རུང་ཡང་ཏེ་ཨ་ནི་ཁྲིམས་ལུགས་འདི་ང་བཅས་ར་གིས་འབད་ཆོག་དང་མ་ཆོག་འདི་ང་བཅས་རའི་སེམས་ཁར་ཡོད་ནི་འདི་གིས་ཏེ་ལཱ་ག་ཅི་ར་འབད་རུང་ཚུལ་དང་ལྡན་ཏོག་ཏོ་སྦེ་ཨ་ནི་བཟུམ་སྦེ་ཏེ་འབད་མི་འདི་ཏེ་གཙོ་བོ་ར་ཨ་ནི་ཁྲིམས་ལུགས་འདི་ལེགས་ཤོམ་སྦེ་ཧ་གོ་ནི་འདི་གིས་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཁྲིམས་ལུགས་འདི་ར་འབད་ཆོག་དང་མ་ཆོག་པའི་གི་ཁྲིམས་ལུགས་འདི་ར་ང་བཅས་ར་གིས་ལེགས་ཤོམ་སྦེ་ཧ་གོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འབད་བཏུབ་པའི་གི་ལཱ་འདི་ར་འབད་ནི་མ་གཏོགས་འབད་མ་བཏུབ་པའི་གི་ལཱ་འདི་མེད་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་མ་བཏུབ་པའི་གི་ལཱ་འདི་མ་འབདཝ་འདྲཝ་ཅིག་འབད་བ་ཅིན་ཏེ་རང་ལུ་ཁ་གཏམ་ཡང་མི་འོང་རང་ལུ་སླབ་མི་ཟེར་མི་ཡང་མི་ཐོན་ཟེར་ཞུ་ནི་ཨིན་ལགས། ཏེ་ཨ་ནི་རང་ལུ་སླབ་མི་ཡང་མི་ཐོན་རང་ལུ་ཁ་གཏམ་ཡང་མི་ཐོན་རང་གི་སྐོར་ལས་ཡར་མར་སླབ་མི་ཡང་མི་ཐོན། ཏེ་ཨ་ནི་སྦེ་མ་ཐོན་པའི་སྒང་ལས་ཏེ་ང་བཅས་ར་ག་ར་འཆམ་ཏོག་ཏོ་སྦེ་མཐུན་ལམ་དམ་ཚིག་གི་ཐོག་ལས་སྦེ་སྡོད་ཚུགས་ཟེར་ཞུ་ནི་ཨིན་ལགས། འབྲུག་ལུངམ་འདི་ནང་ལུ་ཏེ་ཧེ་མ་ལུང་བསྟན་གྱི་བླ་མ་ཟེར་རུང་འདྲ་ལུང་བསྟན་གྱི་ལྷ་སྐལ་ཟེར་རུང་འདྲ་ཏེ་ང་བཅས་ར་གི་སྐྱབས་གནས་ངག་དབང་རྣམ་རྒྱལ་ནཱ་འབྲུག་རྒྱལ་ཁབ་ནང་བྱོན་པའི་གི་ཤུལ་ལས་ར་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྒྲིག་ལམ་རྣམ་གཞག་ལོ་ཟེར་མི་འདི་ཚུ་གཞི་བཙུགས་གནང་ནུག་པ་ལགས། ཏེ་དེ་གཅིག་ལས་བལྟ་བ་ཅིན་ད་སྒྲིག་ལམ་རྣམ་གཞག་ཟེར་མི་འདི་ཁྲིམས་ལུགས་བཟུམ་ཅིག་ཨིན་པས་ལགས། ཏེ་ཁྲིམས་ལུགས་འདི་ཏེ་དཔེར་ན་ལུ་སླབ་སྲོལ་ཅིག་འདུག་པ་ལགས་ནི། རྒྱལཔོ་ལུ་གཅེས་པ་འབངས། འབངས་ལུ་དགོས་པ་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཟེར་འབདཝ་ད་ཏེ་ད་སྒྲིག་ལམ་འདི་ཁྲིམས་ལུགས་བཟུམ་ཅིག་སྦེ་མནོ་བ་ཅིན་ཏེ་བདེ་སྐྱིད་འབྱུང་ས་གི་རྒྱུ་འདི་སྒྲིག་ལམ་འདི་ཨིན་པས་ལགས། ད་རེས་འཛམ་གླིང་གི་གནས་སྟངས་འདི་ཕྱིའི་ཚན་རིག་གི་འགྱུར་བ་དང་འཕྲུལ་རིག་གི་ནུས་ཤུགས་ཚུ་གི་གོང་འཕེལ་མགྱོགས་དྲགས་སྦེ་འགྱུར་བའི་དུས་ཚོད་ཅིག་འབདཝ་ལས་ང་བཅས་ར་ག་ར་འབད་རུང་ཆང་བ་ཆུ་ཞིམ་མི་བ་ཐལཝ་བྲོ་ཟེར་བའི་དོ་བཟུམ་སྦེ་སྔོན་ཕ་མེས་ངོ་སྒང་ལས་ཡོད་པའི་རྒྱལ་ཁབ་ཀྱི་ལམ་སྲོལ་བཟངམ་ཚུ་ལུ་བརྩི་མཐོང་དང་ཡིད་ཆེས་བསྐྱེད་མི་ཆེམ་ཅིག་ར་མེད་པར་འབྲུག་མི་རྒན་གཞོན་ཆེ་ཆུང་མེད་པར་དེ་གི་ནང་ལས་ཡང་ན་གཞོན་ཚུ་གི་མིག་ཏོ་འདི་འཛམ་གླིང་རྒྱལ་ཁབ་གཞན་གྱི་ལུགས་སྲོལ་ལུ་བལྟཝ་ཨིན་མས། དེ་གིས་འཕྲལ་རྒྱལ་ཁབ་གོང་འཕེལ་འགྱོ་བའི་ཉམས་ཤར་དོ་ཡོད་རུང་ཕུགས་ལུ་ང་བཅས་རའི་རྒྱལ་ཁབ་རང་དབང་གི་ངོ་རྟགས་སྒྲིག་ལམ་ཆོས་གསུམ་བཟུམ་མའི་ལམ་སྲོལ་བཟངམ་ཚུ་ཉམས་ནི་གི་ཉེན་ཁ་འདུག། ད་རེས་སྒྲིག་ལམ་གྱི་ཤེས་ཡོན་ཚུ་སློབ་གྲྭ་ནང་ལས་ཕར་ལྷབ་སྦྱང་ཆེམ་ཅིག་འབད་ནི་མེད་པའི་ཁར་ཡིག་ཚང་དང་མི་འཛོམས་སའི་ས་གོ་ཚུ་ནང་ཚུལ་དང་མཐུན་སྦེ་ལག་ལེན་འཐབ་མི་ཡང་དཀོན་སུ་ཅིག་གུ་ལྷོད་དེ་ཡོདཔ་ཨིན། འབྲུག་པའི་མི་འདི་ཚུ་གིས་སེམས་ཁར་བཞག་དགོཔ་ངོ་མ་འདི་ག་ཅི་སྨོ་ཟེར་བ་ཅིན་ཏེ་རང་འབྲུགཔ་ཅིག་འབད་ནི་འདི་གིས་འབྲུག་པའི་མི་ལུ་འབྲུག་པའི་ཁྱད་ཆོས་ཡོད་ཟེར་མི་འདི་མཁྱེན་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཁྱད་ཆོས་འདི་ག་ཅི་སྨོ་ཟེར་བ་ཅིན་ད་དཔེ་འབད་བ་ཅིན་ཁ་ཅིག་ བཞེས་སྒོ་ཅིག་ལས་བརྒལ་ཏེ་མ་བཟའ་སྟེ་འབད་དེ་འབད་རུང་ཡང་ད་དང་ཕུ་འབད་བ་ཅིན་ང་བཅས་རའི་གི་འབྲུག་པའི་གི་ལམ་སྲོལ་ནང་ལུ་འབད་བ་ཅིན་ལྟོ་རེ་ནང་ལུ་དེ་ལས་ལྟོ་འདི་ཚུ་ད་འདི་བཟེད། དེ་ལས་ཏེ་ལགཔ་གིས་སྦེ་ཏེ་ཨ་ཁམ་བཅམ་སྟེ་གི་སྦེ་ཨ་ནི་སྦེ་བཟའ་དགོ་ཟེར་བའི་གི་ཏེ་གནས་སྟངས་ང་བཅས་ཀྱི་དང་ཕུ་འབད་བ་ཅིན་ཨ་ནི་སྦེ་ཡོདཔ་ལགས། ཏེ་དེ་འབདཝ་ད་ལུ་ད་རེས་རྒྱལ་ཁབ་གོང་འཕེལ་གྱི་འགྱུར་བ་ལུ་བརྟེན་ཏེ་གི་སྦེ་འབདཝ་ད་ལུ་རོགས་ཕྱིའི་རྒྱལ་ཁབ་ཀྱི་ལུགས་སྲོལ་ནང་ལུ་བཟའ་འཐུང་འདི་ཚུ་ཡང་ཡར་རྒྱས་གཙང་སྦྲ་མ་འདྲཝ་སྦེ་ཨ་ནི་སྦེ་བརྟེན་ཏེ་འགྱོ་བའི་སྒང་ལས་ཏེ་ང་བཅས་འདི་ལུ་བལྟ་དགོ་ཟེར་ཞུ་ནི་ཨིན་ལགས། རྒྱལ་ཁབ་གོང་འཕེལ་དེ་སྦེ་འགྱོ་དགོ་ལགས། དེ་འབདཝ་ད་ལུ་བཞེས་སྒོ་ག་དེ་སྦེ་བཟོ་སྟེ་འབད་རུང་འདྲ། བཞེས་སྒོ་བཟའ་ས་གི་ཧོད་ག་ཅི་བཟུམ་ཅིག་ར་ཨིན་ཏེ་འབད་རུང་འདྲ། དེ་ལས་གྱོན་ཆས་ག་ཅི་བཟུམ་ཅིག་ར་ཨིན་ཏེ་འབད་རུང་འདྲ། ག་དེ་སྦེ་ར་ཨིན་ཏེ་འབད་རུང་ཨ་ནི་འདི་ཕྱིའི་རྒྱལ་ཁབ་ཀྱི་ལུགས་སྲོལ་འདི་གོང་འཕེལ་འགྱོཝ་ད་ལུ་ཁོང་བཟུམ་སྦེ་བཟའ་དགོ་ཟེར་མེན་ཟེར་ཞུ་ནི་ཨིན་ལགས། ད་རྒྱལ་ཁབ་ཡར་རྒྱས་འགྱོ་དོ་ཟེར་འཛམ་གླིང་ནམ་ནང་དོ་ཟེར་འབད་བའི་སྒང་ལས་ཏེ་ཕྱི་ཁ་གི་ལམ་ལུགས་སྲོལ་ཕྱི་ཁ་གི་འགྲོ་ལུགས་སྡོད་ལུགས་འདི་ཚུ་ག་ར་རྒྱལ་ཁབ་ནང་ལུ་མ་བཙུགས་པར་ཏེ་ང་བཅས་རའི་གི་རྒྱལ་ཁབ་ཡར་རྒྱས་རོགས་དང་འགྲན་ཟླ་སྦེ་ཐུག་ད་དགོ་པའི་སྒང་ལས་ཏེ་ལམ་ལུགས་ཅོག་འཐདཔ་སྦེ་འགྱོཝ་མས་ལགས། འགྱོ་བའི་གི་གནས་སྐབས་ནང་ལུ་ད་ང་བཅས་ར་ཨ་ནི་སླབ་སྲོལ་ཅིག་འདུག་པ་སྨོ་ལགས། ཁ་ནང་ལས་འབད་བ་ཅིན་ང་བཅས་ར་ཁ་སྐད་འདི་ལུ་འབདན་ཏེ་ད་རོགས་ཁ་མ་ཤེས་རང་ཁ་སྦྱང་ཟེར་བའི་གི་དཔྱེ་བཟུམ་སྦེ་ཏེ་ད་ཕྱི་ཁ་གི་ལམ་ལུགས་སྲོལ་དང་འགྲོ་ལུགས་སྡོད་ལུགས་འདི་ཚུ་གུ་ར་ཤུགས་ཐོབ་སྟེ་གི་ཡར་སོང་པ་ཅིན་ནམ་ཅིག་གི་ཚེ་ད་ལྟོ་ང་བཅས་ཀྱི་གནས་སྟངས་ནང་ལུ་འདི་བཏུབ་པས། ནཱ་ལས་ཕར་མི་རབས་གཉིས་གསུམ་ཅིག་གི་ཤུལ་མ་ལུ་སྒྲིག་ལམ་རྣམ་གཞག་འདི་ཚུ་ཚུལ་དང་མཐུན་ཏོག་ཏོ་སྦེ་ད་ལྟོ་ལས་དང་ལེན་འབད་མ་བཞགཔ་འདྲཝ་ཅིག་འབད་བ་ཅིན་མི་རབས་གཉིས་གསུམ་ཅིག་གི་ཤུལ་མ་ལུ་འབད་བའི་སྒང་ལས་སྒྲིག་ལམ་རྣམ་གཞག་ཟེར་མི་ཅིག་སྡོད་སྡོདཔ་མས་པ། དེ་ནང་ཨ་ནི་སྦེ་འབད་ནི་ཡོད་ཟེར་སླབ་ཅིག་གོ་ཡི་པ། ཀི་ཏབ་ནང་ལྷག་ལྟཝ་ད་ཨ་ནི་སྦེ་འདུག་པ་ཟེར་བའི་གི་ལོ་རྒྱུས་ཅིག་ལས་བརྒལ་མ་ལུས་པར་ཡར་སོངམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་ཟེར་བའི་གི་ངོ་རྟགས་འདི་ག་དེ་སྦེ་ཐོན་འོང་ག་ཟེར་བའི་གི་ཚ་གྱང་ཅིག་སྦོམ་འདི་ར་ཨ་ནི་ཨིན་ལགས། ང་བཅས་ཀྱིས་ཨ་ནི་སྦེ་བྱང་ཐང་ནང་ལས་ཕར་ལུ་ཏེ་ཨ་ཙི་རེ་མཇལ་འབདཝ་ད་ཏེ་མངའ་བདག་རིན་པོ་ཆེ་བྱོན་འབད་རུང་འདྲ། དེ་ལས་བློན་པོ་ལྷན་རྒྱས་ཚུ་བྱོན་ཏེ་འབད་རུང་འདྲ། ཏེ་ལ་ལུ་གིས་སྐམ་འདི་བཀབ། ལ་ལུ་གིས་སྐམ་འདི་མེད་འབད་འབདཝ་ད་འདི་ཏེ་ང་བཅས་ཀྱི་འཇིག་རྟེན་པའི་དཔྱེ་གཏམ་ནང་སླབ་ནི་ཡོད། འདྲིས་མེད་ཁྲེལ་མེད་ཀྱི་ལཱ་ཟེར། ད་ཨ་ནི་བཟུམ་སྦེ་ཨ་ཙི་རེ་མཐོངམ་མས་ལགས། ད་ཨ་ནི་འབདཝ་ད་ཏེ་ཨ་ཙི་རེ་འདྲིས་འདི་ཉམས་འགྱོ་དོ་བཟུམ་སྦེ་ཚོརཝ་མས། དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་འདི་རྒྱལ་བ་གོང་མའི་གསུང་དང་མཁས་པའི་ལེགས་བཤད་ཚུ་ལུ་གཞི་བཟུང་ཞིནམ་ལས་བརྩམས་གནང་སྟེ་ཡོདཔ་ལས་ཆོས་དང་མཐུན་པའི་ལམ་སྲོལ་བཟངམ་ཅིག་འབད་ནི་དེ་གིས་ལག་ལེན་ཚུལ་དང་མཐུནམ་སྦེ་འཐབ་པ་ཅིན་ནང་གི་བསམ་པ་དང་ཕྱིའི་སྤྱོད་ལམ་གཉིས་ཡ་རབས་བཟང་པོའི་ཁྱད་ཆོས་དང་ལྡནམ་སྦེ་བཞག་ཚུགས་ནི་ཨིནམ་ལས་བསོད་ནམས་བསགས་པའི་ཐབས་ལམ་ཅིག་ཡང་ཨིན་པས་ཟེར་ཞུ་ནི། ད་ང་བཅས་ར་མི་དྲག་ཞན་ཆེ་ཆུང་མེད་པར་ག་ར་གིས་སྨོ་ལགས། སྒྲིག་ལམ་རྣམ་གཞག་འདི་ཚུལ་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་གི་སྦེ་འབད་འཐབ་འདྲཝ་ཅིག་འབད་བ་ཅིན་ལགས། འདི་གི་ཕན་པ་འདི་ག་ཅི་ཡོད་ཟེར་བ་ཅིན་ཚེ་ད་རེས་དང་ཕྱི་མ་གཉིས་ཆ་ར་ལུ་ཕན་པ་ཡོད་ཟེར་ཞུ་ནི་སྦེ་ཨིན་ལགས། ཚེ་ད་རེས་འདི་ག་ཅི་གི་ཕན་པ་ཡོད་ཟེར་བ་ཅིན་ལགས། སྒྲིག་ལམ་རྣམ་གཞག་ཟེར་མི་འདི་གཙོ་བོ་གཙོ་ར་ག་ཅི་སྨོ་ཟེར་བ་ཅིན་རང་གི་ལུས་ངག་ཡིད་གསུམ་གྱི་ཐོག་ལས་འབད་བཞག་བཅའ་བཞག་ཅིག་འབད་དེ་འབད་རུང་འདྲ། ཁ་སླབ་ཐངས་ཅིག་འབད་དེ་འབད་རུང་འདྲ། ག་ཅི་ར་འབད་དེ་འབད་རུང་ཚུལ་དང་ལྡན་ཏོག་ཏོ་སྦེ་གུས་ཞབས་ཆེ་ཏོག་ཏོ་སྦེ་རོགས་ལུ་ཏེ་གནམ་མེད་ས་མེད་ཀྱི་ལཱ་ལཱ་ཞུ་ཞུ་འབད་ཤེས་པའི་གི་ཏེ་ལམ་ལུགས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་རང་གིས་རོགས་ལུ་གནམ་མེད་ས་མེད་གུས་ཞབས་འབད་དེ་གི་སྦེ་ཨ་ནི་སྦེ་འབད་འཐབ་འདྲཝ་ཅིག་འབད་བ་ཅིན་རོགས་ཀྱི་མིག་ཁར་འབབ། རོགས་ཀྱི་འབད་བཞག་འདི་ལེགས་ར་ལེགས་པས་ཟེར་ཏེ་རོགས་ཀྱི་མིག་ཁར་ཚུད་འོང་ཟེར་ཞུ་ནི་སྦེ་ཨིན་ལགས། ད་ལུང་བསྟན་ཅན་གྱི་མི་དབང་མངའ་བདག་རིན་པོ་ཆེ་བྱང་ཆུབ་སེམས་དཔའ་མིའི་གཟུགས་སུ་བྱོན་མི་ང་བཅས་ར་ག་ར་གིས་ཤེས་ས་མཇལ་ས་མཐོང་ས་ཨིན། ཏེ་ད་དཔེར་ན་ཨ་ནི་བཟུམ་ང་བཅས་ར་གི་དབུ་བླ་སྦེ་བཞུགས་གསེར་ཁྲི་གུ་ལུ་བཞུགས་སྦེ་ནམ་དུས་འདི་ལུ་ཏེ་ད་ང་བཅས་མནོ་བསམ་ཅིག་ལས་བཏང་པ་ཅིན་འབྲུགཔ་ཚུ་གིས་འདི་མ་ཤེསཔ་མ་བྱཝ་སྒྲིག་ལམ་འབད་རུང་འདྲ་ལཱ་དང་ལས་རིམ་ག་ཅི་ར་འབད་དེ་འབད་རུང་འདྲ་དཔེ་ག་ཏེ་བལྟ་དགོཔ་སྦེ་མི་མཇལ་ལགས། དཔེ་ག་ཏེ་བལྟ་མི་དགོ་པས། གསེར་ཁྲི་གུ་བཞུགས་མི་འདི་གིས་ག་ཅི་མཛད་དེ་ག། གསེར་ཁྲི་གུ་བཞུགས་མི་འདི་གི་ཐུགས་ཀྱི་ཚ་གྱང་ག་ཅི་འདུག་ག། ཁོ་གིས་ག་ཅི་བཀའ་གནང་དེ་ག། ཨ་ནི་ཡར་ལས་བཀའ་ག་གནངམ་ཅི་གསུང་བཀའ་བཞིན་སྒྲུབ་ད་པ་ཅིན་འབྲུགཔ་ཆ་ཁྱབ་ཀྱི་སྒྲིག་ལམ་ཟེར་རུང་དེམ་ཅིག་ར་ཨིན་མས་ཟེར། སྒྲིག་ལམ་ཆོས་གསུམ་འདི་རྒྱལ་ཁབ་ཀྱི་ཆབ་སྲིད་ཀྱི་ལྟ་བ་དང་གོང་འཕེལ་གྱི་གཞི་རྩ་ལས་བཅད་རུང་དགའ་སྐྱིད་དང་ཞི་བདེ་འབྱུང་ས་གི་ལམ་སྲོལ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཏེ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འབྱུང་དགོ་པ་ཅིན་མི་སྡེ་དང་ལུང་ཕྱོགས་ཀྱི་བར་ན་མཐུན་ལམ་དང་དམ་ཚིག་ཚུ་མེད་ཐབས་མེད་པའི་གཞི་རྟེན་གཙོ་བོ་ཅིག་ཨིནམ་ལས་ཕྱིའི་སྤྱོད་ལམ་དང་ནང་གི་བསམ་པ་གཉིས་གཞན་ལུ་གནོད་པ་མེད་པའི་སྒོ་ལས་དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་འདི་ལག་ལེན་ཚུལ་བཞིན་དུ་འཐབ་པ་ཅིན་དགའ་སྐྱིད་དང་ཞི་བདེ་འདི་རང་བཞིན་གྱིས་སྦེ་ར་འབྱུང་ནི་ཨིན་མས། རྒྱལ་ཁབ་ནང་ལུ་ཞི་བདེ་འདི་འགྱོ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ག་ཅི་འདི་དགོ་ཟེར་བ་ཅིན་ང་བཅས་ར་གི་མི་གི་མཐུན་ལམ་དམ་ཚིག་འདི་དགོ་ཟེར་ཞུ་ནི་སྦེ། མི་དང་གཅིག་གིས་གཅིག་གི་བར་ན་ལུ་མཐུན་ལམ་དམ་ཚིག་འདི་ལེགས་ཤོམ་སྦེ་དགོ་ཟེར་ཞུ་ནི་སྦེ་ལགས། ཨ་ནི་མཐུན་ལམ་འདི་ལུ་བརྟེན་ཏེ་གིས་སྦེ་འབད་ཞིནམ་ལས་རྒྱལ་ཁབ་ནང་ལུ་སྡོད་མི་གི་མི་འདི་ཚུ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་འཆམ་ཏོག་ཏོ་སྦེ་སྡོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་རྒྱུ་འདི་ལུ་བརྟེན་ཏེ་གིས་སྦེ་འབད་ཞིནམ་ལས་ཏེ་ང་བཅས་ར་གི་རྒྱལ་ཁབ་ཀྱི་ཞི་བདེ་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་ཟེར་འདི་འབད་རུང་ཡང་ཏེ་འདི་གིས་འགྲུབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབད་ནི་འདི་གིས་ཏེ་འབྲུག་མི་ཆ་མཉམ་གྱིས་ར་དང་པ་ར་ཏེ་རྒྱལ་ཁབ་ནང་ལུ་སྡོདཔ་ད་ལུ་རྒྱལ་ཁབ་ཀྱི་ལྟོ་བཟའ་རྒྱལ་ཁབ་ཀྱི་ཆུ་འཐུང་ཞིནམ་ལས་རྒྱལ་ཁབ་ཀྱི་ལམ་ལུགས་འདི་ག་དེ་སྦེ་ཨིན་ན་ཨ་ནི་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ཁྱིམ་གཅིག་གི་བཟའ་ཚང་གཅིག་གི་ནང་ན་ལུ་ཡང་བཟའ་ཚང་གཅིག་གི་ནང་ལུ་ཡང་ཏེ་ང་བཅས་ར་བཟའ་ཚང་གཅིག་གི་ནང་ལུ་ཡང་ཨ་པ་གིས་ཡང་ཕྱི་པ་གི་ཁ་སླབ། ཨ་ནི་ཨའི་གིས་ཡང་ཨིང་ལིཤ་གི་ཁ་སླབ། ཏེ་ཨ་ལུ་འདི་ཚུ་ཡང་ཨིང་ལིཤ་གི་ཁ་སླབ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་རྫོང་ཁ་འདི་ག་གིས་སྟོན་ནི་ལགས། ག་དེ་སྦེ་ཤེས་ནི་ལགས། ཏེ་རྫོང་ཁ་འདི་ཨ་ལུ་གིས་མ་ཤེསཔ་སྦེ་འགྱོ་བའི་སྒང་ལས་རྒྱལ་ཁབ་ཀྱི་ཁ་སྐད་འདི་ཉམས་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་དཔེར་ན་ང་བུམ་ཐང་ཨིན་པས། ང་ཀྲོང་གསར་ཨིན་པས། ང་སྐུར་སྟོད་ཨིན་པས། ཏེ་ང་ང་ར་གི་ད་ལྟོ་ཚུན་ཚོད་ང་གིས་བུམ་ཐང་ཁ་སླབ་ཀྲོང་གསར་ཁ་སླབ་མི་འདི་ག་ཅི་སྨོ་ཟེར་བ་ཅིན་ང་ང་ར་གི་ཨ་པ་དང་ཨའི་གི་ཁ་སྐད་འབད་ནི་འདི་གིས་ཨ་པ་དང་ཨའི་གིས་ང་ལུ་ཨ་ནི་འདི་སྟོན་བྱིན་ནི་འདི་གིས་ང་གིས་ད་ལྟོ་ཤེས་མི་འདི་ཨ་ནི་ཟེར་ཞུ་ནི་སྦེ་ཨིན་ལགས། ཏེ་ང་ང་ར་གི་ཨ་ལུ་འདི་ཚུ་ཡང་ག་ར་ང་ར་གི་བུམ་ཐང་ཁ་དང་ང་ར་གི་ཀྲོང་གསར་ཁ་འདི་ར་རྐྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་མི་ད་རང་གི་ཧེ་མ་གི་ལམ་ལུགས་ཚུ་ཡང་བདག་འཛིན་མ་འཐབ། དེ་ལས་སྒྲིག་ལམ་རྣམ་གཞག་འདི་ཚུ་ཡང་བདག་འཛིན་མ་འཐབ། ཏེ་ག་ཅི་འབད་དེ་འབད་རུང་རོགས་ཀྱི་ལམ་ལུགས་དང་འཁྲིལ་ཏེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ཏེ་རྒྱུ་སྟོབས་འདི་ནི་མིན་ནུག་སྨོ་ཤིག་ལགས། མི་སྟོབས་འདི་ནི་མིན་ནུག། འཕྲུལ་སྟོབས་འདི་ནི་མིན་ནུག། ཏེ་རྒྱལ་ཁབ་འཛམ་གླིང་ནང་ལུ་རྒྱལ་ཁབ་སྦོམ་གཉིས་ཀྱི་བར་ན་ཁོང་ལུ་ཏེ་ང་བཅས་ཨེབ་ལྟ་རྐྱབ་སྟེ་སྦེ་ཏེ་ད་ལྟོ་ཚུན་ཚོད་ནང་ན་དགའ་ཏོག་ཏོ་སྐྱིད་ཏོང་ཏོ་ཨ་ནི་ཅིག་ཡོད་མི་འདི་ཏེ་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་མས། དེ་ལས་ང་བཅས་ར་མངའ་བདག་རིམ་བྱོན་ཚུ་གི་སྐུ་བསོད་དབང་ཐང་མཛད་བྱ། ཏེ་ང་བཅས་ར་འབྲུག་པའི་མི་སེར་འདི་ཚུ་ཏེ་སླབ་སྲོལ་ཡོད་དོ་བཟུམ་སྦེ་འབྲུག་པའི་མི་སྤྱིར་ཆུང་ཀུ་བསོད་ནམས་སྦོམ་ཟེར་དོ་བཟུམ་སྦེ་ཏེ་ད་ལྟོ་ང་བཅས་ར་ཁ་རྗེ་བསོད་ནམས་ལུ་བརྟེན་ཏེ་སྦེ་ཏེ་ཨ་ནེམ་ཅིག་འཛམ་གླིང་ནང་ལུ་ཉམས་དགའ་ཏོག་ཏོ་སྐྱིད་ཏོང་ཏོ་ད་འཛམ་གླིང་རྒྱལ་ཁབ་གཞན་ཁ་ལུ་མི་ལུས་ཐོབ་མི་འདི་འོ་འདི་འབྲུག་རྒྱལ་ཁབ་ཀྱི་ནང་ན་ལུ་སེམས་ཅན་གྱི་ལུས་ལེན་ཏེ་འབད་ས་ཅི་རུང་ཏེ་འདྲོག་པ་དང་འཚེར་བ་ང་བསད་ད་པས་ང་བརྡུང་ད་པས་ཟེར་བའི་ཚ་གྱང་མེད་པར་སྡོད་ནི་མཐོང་མི་འདི་ཨ་ནི་ང་བཅས་ར་གི་ལམ་སྲོལ་ཏེ་སྒྲིག་ལམ་ལས་བརྟེན་ཏེ་སྦེ་སྡོདཔ་ཨིན་ཟེར་མི་འདི་མཁྱེན་དགོ་ཟེར་ཞུ་ནི་ལགས། ག་གིས་ར་འབད་དེ་འབད་ས་ཅི་རུང་། ཁ་གིས་སྒྲིག་ལམ་རྣམ་གཞག་སྒྲིག་ལམ་རྣམ་གཞག་ཟེར་སླབ་མ་གཏོགས་ཅིག་པོ་ལུ་སྒྲིག་ལམ་རྣམ་གཞག་ཟེར་མི་འདི་དོན་དག་འདི་ཧ་མི་གོ་ཡི་ཟེར་ཞུ་ནི་སྦེ་ཨིན་ལགས། ཧ་མི་གོ་ཡི་ཟེར་ཞུ་ནི་སྦེ། མང་ཤོས་ཅིག་གིས་སྒྲིག་ལམ་རྣམ་གཞག་གི་དོན་དག་འདི་ག་དེ་སྦེ་ལེནམ་སྨོ་ཟེར་བ་ཅིན་སྐབས་ནི་སྐབས་ར་ཅོ་ཅིག་སྐབས་གོ་དང་དཀྱི་ར་ཅིག་གྱོན་ཤེས་པ་ཅིན་ཏེ་སྒྲིག་ལམ་རྣམ་གཞག་ཤེས་ཡི་ཟེར་ཨ་ནི་སྦེ་སྡོདཔ་མས་པ་ལགས། ཏེ་ཨ་ནེམ་ཅིག་ཤེསཔ་ཙམ་ཅིག་གིས་སྒྲིག་ལམ་རྣམ་གཞག་ཤེས་པའི་གི་གྲངས་སུ་ཨིན་ན་ཟེར་བ་ཅིན་འདི་མེན་ཟེར་ཞུ་ནི་སྦེ་ཨིན་ལགས། འདི་མེན་ཟེར་ཞུ་ད་ལུ་འདི་ཚུ་སྒྲིག་ལམ་རྣམ་གཞག་གི་ནང་ལུ་མི་ཚུདཔ་ཨིན་ན་ཟེར་བ་ཅིན་མ་ཚུདཔ་མེན། སྒྲིག་ལམ་རྣམ་གཞག་འདི་སྒྲིག་ལམ་རྣམ་གཞག་ཨིན་ཟེར་ཞུ་ནི། དེ་འབདཝ་ད་ལུ་སྒྲིག་ལམ་རྣམ་གཞག་གི་ཏེ་ཟུར་ཅིག་ལས་བརྒལ་ཏེ་གིས་སྦེ་ཏེ་སྒྲིག་ལམ་རྣམ་གཞག་ལེགས་ཤོམ་སྦེ་ཧ་གོ་བའི་གི་གྲངས་སུ་མི་ཚུད་ཟེར་ཞུ་ནི་སྦེ་ཨིན་ལགས། ང་བཅས་རའི་མི་ཚེ་ནང་ལུ་འཕྲལ་དང་ཕུགས་ལུ་མེད་ཐབས་མེད་པའི་རྡོག་ཐོ་སྦོམ་ཤོས་ཅིག་འདི་ལྟ་བའི་མིག་ཏོ་དང་ཉན་པའི་རྣམ་ཅོ་ཟེར་རུང་ཤེས་རིག་ཡོན་ཏན་འདི་ཨིན། ལེགས་པའི་ཡོན་ཏན་ཀུན་གྱི་གཞི་རྟེན་འདི་སྒྲིག་ལམ་འདི་ཨིནམ་ལས་མ་འོངས་རྒྱལ་ཁབ་ཀྱི་འགོ་ཁྲིདཔ་ད་རེས་ཀྱི་ན་གཞོན་ཆ་ཁྱབ་ལུ་སློབ་དཔོན་དང་ཕམ་གཉིས་ཀྱིས་དཔེ་བཟངམ་ཚུ་སྟོན་དགོ་པའི་ཁར་འབྲེལ་བ་ཡོད་པའི་ཡིག་ཚང་ཚུ་གིས་འབད་རུང་དུས་དང་འཁྲིལ་བའི་ཐབས་ལམ་སྟོན་ཏེ་འཆར་གཞི་དང་ལས་རིམ་ཚུ་བཟོ་དགོཔ་འདུག། དེ་ལས་ལམ་སྲོལ་ལས་འབད་དེ་འབད་རུང་རེ་ཅིག་སྐབས་ཏེ་གནམ་མེད་ས་མེད་ཤུགས་བཏོན་དོ་བཟུམ་སྦེ་ཚོརཝ་མས། ཏེ་རེ་ཅིག་སྐབས་འདི་ཉམས་འགྱོ་དོ་བཟུམ་སྦེ་མཐོངམ་མས། ཏེ་ཨ་ནི་སྦེ་འབདཝ་ད་ཨ་ཙི་ཙི་ཧེ་མ་དང་ད་ལྟོ་གི་བར་ན་འབདཝ་ད་ད་རྒྱལ་ཁབ་གོང་འཕེལ་གྱི་འགྱུར་བ་དང་འཁྲིལ་ཏེ་ཨིན་སྨོ། ཏེ་ད་ཨ་ནི་འབདཝ་ད་ང་བཅས་ར་མནོ་བསམ་བཏང་ཐངས་འབད་དེ་འབད་རུང་འདྲ། ཏེ་འབད་བཞག་བཅའ་བཞག་འབད་དེ་འབད་རུང་འདྲ། ཏེ་དེ་ལས་ཁ་སླབ་ཐངས་འབད་དེ་འབད་རུང་འདྲ། ཨ་ཙི་ཙི་འགྱུར་བཅོས་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། སེང་གེ་ལུས་ཀྱི་འབུ་མིན་པ། སྲོག་ཆགས་གཞན་གྱིས་ག་ལ་ཟ་ཟེར། ཏེ་ད་དེའི་དོན་དག་འདི་ད་རེས་འབད་ང་མནོ་བསམ་བཏང་བལྟཝ་ད་ལུ་ཏེ་རོགས་གངས་སེང་གེ་དཀརམོ་འདི་སེམས་ཅན་གྱི་རྒྱལཔོ་ཨིན་པས། ཏེ་སེང་གེ་འདི་ལུ་གནོདཔ་བཀལ་ཚུགས་མི་འདི་སེམས་ཅན་ག་ཡང་མིན་འདུག། དེ་འབདཝ་ད་སེང་གེ་འདི་ལུ་གནོདཔ་ག་གིས་བཀལཝ་སྨོ་ཟེར་བ་ཅིན་ཁོ་ར་གི་གཟུགས་ཁར་ཡོད་མི་གི་འབུཔ་ཨ་ནི་ཆུང་ཀུ་ལ་འདི་ཚུ་གིས་སྦེ་ཁོ་ལུ་གནོདཔ་ཨིན་ཟེར་མས་པ། ཏེ་ཅི་ཨ་ནི་བཟུམ་སྦེ་ང་བཅས་ར་མི་འདི་ཚུ་ཡང་ཕོ་རྒྱས་ཨིན་རུང་ཨམ་སྲུ་ཨིན་རུང་ཕྱི་ཁ་ལུ་ཏེ་བལྟཝ་ད་ལུ་དགྲ་ལྷམ་ལ་དྲུག་གིས་གིས་སྦེ་ཡོད་དེ་འདི་སྦེ་སྡོད་དེ་འབད་རུང་ནང་ན་རང་གི་སེམས་འདི་གིས་རང་ལུ་གནོད་དོ་ཟེར། རང་གི་སེམས་འདི་གིས་ལམ་ལེགས་ཤོམ་དང་བཙུགས་དོ་ཟེར། ཨ་ནི་དབྱེ་བ་ཅིག་འདི་བལྟ་མ་ཤེསཔ་འདྲཝ་ཅིག་འབད་བ་ཅིན་སྒྲིག་ལམ་ཟེར་མི་འདི་གིས་ཨ་ནི་བྱེམ་སྦོམ་འདི་ར་ ཨ་ནཱ་ལས་སྦེ་ཕོགཔ་མས་པ། ད་མི་མང་གིས་ང་བཅས་ར་གི་ལམ་ལུགས་སྲོལ་འདི་ཧ་གོ་ཚུགསཔ་སྦེ་གི་བཟོ་ནི་གི་དོན་ལུ་ཏེ་ད་རེས་ནངས་པ་ཐབས་ཤེས་གསརཔ་མ་འདྲཝ་ག་ཅི་བཏོན་དོ་ཟེར་བ་ཅིན་ལགས། གཅིག་འདི་ང་བཅས་ར་ད་ད་རེས་ཀྱི་འཕྲུལ་ཆས་ཀྱི་ལུ་བརྟེན་པའི་གི་དེ་ལས་མི་ལུ་གོ་བརྡ་སྤེལ་ནི་གི་འདི་ཚུ་ད་དཔེ་འབད་བ་ཅིན་ཀི་དེབ་འདི་ཚུ་བཟོ། དེ་ལས་ཏེ་ཕར་བི་ཌིའོ་ཨ་ནི་ང་བཅས་ར་གི་ཏེ་གློག་བརྙན་ཐུང་ཀུ་རེ་བཟོ་སྦེ་འབད་ཞིནམ་ལས་ཏེ་ཐུང་ཀུ་ཐུང་ཀུ་འདི་བཟོ་སྟེ་གི་དཔེ་འབད་བ་ཅིན་སྐབས་ནི་སྐབས་ཐང་ག་དེ་སྦེ་ཨིན་ན། སྐབས་ནི་ཕྱག་རྐྱབ་ཐངས་ག་དེ་སྦེ་ཨིན་ན། ཕྱག་དབང་བཅའ་ཞུ་ག་དེ་སྦེ་ཨིན་ན། ཐོ་བཀོད་ཅིག་ལས་ཀྱི་སྒྲིག་དགོཔ་ཐོནམ་འདྲཝ་ཅིག་འབད་བ་ཅིན་ཐོ་བཀོད་དེ་སྒྲིག་ཐངས་ག་དེ་སྦེ་སྒྲིག་དགོཔ་ཨིན་ན། ཨ་ནི་འདི་ཚུ་ག་ར་གློག་བརྙན་ཐུང་ཀུ་ཐུང་ཀུ་རེ་བཟོ་ཞིནམ་ལས་ཏེ་ང་བཅས་ར་གི་ཏེ་ཕར་ཡོངས་འབྲེལ་གྱི་ནང་ལས་ཕར་བཀྲམ་བཏང་སྦེ་འབད་ཞིནམ་ལས་མི་གིས་ཏེ་ཐད་ཀར་དུ་ཏེ་ཨ་ནི་བཟུམ་གྱི་ཏེ་ཧ་གོ་ཚུགསཔ་སྦེ་བཟོ་ནི་གི་གཅིག་དང་། དེ་ལས་འདི་མ་ཡིན་པའི་གི་ཏེ་ང་བཅས་ར་གི་མི་འདི་ཏེ་གཙོ་བོ་གཙོ་བོ་ར་ང་བཅས་ར་གི་ལམ་སྲོལ་གྱི་གོ་བརྡ་འདི་ཏེ་ག་དེ་སྦེ་ཧ་གོ་དགོཔ་སྨོ་ཟེར་བ་ཅིན་ཨ་ནི་སྒྲིག་ལམ་རྣམ་གཞག་འདི་གི་ལུ་གི་སྦྱོང་བརྡར་འདི་ང་བཅས་ར་གི་ཏེ་རྫོང་ཁག་ཆ་མཉམ་དང་དེ་ལས་འབྲུག་མི་ཆ་མཉམ་གྱི་ལུ་སྦྱོང་བརྡར་ཏེ་ཨ་ནི་བཟུམ་སྦེ་ནཱ་ལུ་བཅའ་མར་གཏོགས་ཏེ་གི་སྦེ་ཁོང་ཆ་ཁྱབ་ལུ་སྦྱོང་བརྡར་བྱིན་ཏེ་གི་སྦེ་ཏེ་ཁོང་ལུ་ཧ་གོ་ཚུགསཔ་སྦེ་བཟོ་ནི་འདི་ཏེ་ང་བཅས་ཀྱི་དམིགས་གཏད་སྦོམ་ཤོས་འདི་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཉམས་ཏེ་སྦེ་ཡར་སོ། རོགས་ག་འབད་མི་འདི་རོགས་རྒྱལ་ཁབ་ཁྲི་སྟོབས་ཡོད་མི་རྒྱུ་སྟོབས་ཡོད་མི་ཏེ་དམག་སྟོབས་ཡོད་མི་དང་གཅིག་ཁར་རོགས་མི་ད་རང་ཡང་འབདཝ་འདྲཝ་ཅིག་སྦེ་རང་གི་ལམ་སྲོལ་འདི་ཉམས་འགྱོ་བའི་སྒང་ལས་ཏེ་ངོ་མི་ཤེས་ཏེ་ང་ལས་ལགས། ཏེ་ངོ་མ་ཤེས་པའི་སྒང་ལས་ཏེ་ད་ལྟོ་འདི་ཏེ་ཨ་ནེམ་ཅིག་གོངམ་རིམ་བྱོན་འདི་ཚུ་གིས་བདག་འཛིན་མཛད་དེ་སྦེ་ཏེ་ང་བཅས་ཀྱི་པར་རིས་སྦུག་རྩིས་སྤྲོད་བཞགཔ་མས། ཏེ་ད་ང་བཅས་ཀྱི་མནོ་བསམ་ལས་འབདཝ་འདྲཝ་ཅིག་འབད་བ་ཅིན་གྱོན་ཆས་འབད་རུང་འདྲ། སྐད་ཡིག་འབད་རུང་འདྲ། ལམ་སྲོལ་འབད་རུང་འདྲ། སྒྲིག་ལམ་འབད་རུང་འདྲ། ཕ་མ་གིས་འབད་འོང་མི་འདི་རིམ་པ་བཞིན་དུ་སྦེ་ཏེ་གྲ་མ་ཉམས་གྲུ་མ་ཆག་ཟེར་དོ་བཟུམ་སྦེ་ཏེ་མ་བུ་གཞི་ལུ་རྩིས་སྤྲོད། མི་རྒྱུད་རིམ་པ་བཞིན་དུ་རྩིས་སྤྲོད་དེ་སྦེ་ལམ་སྲོལ་དང་སྐད་ཡིག་གྱོན་ཆས་འདི་ཚུ་བདག་འཛིན་འཐབ་པ་ཅིན་ཏེ་རྒྱལ་ཁབ་འདི་སོ་སོ་ཨིནམ་ཕྱེ་ཚུགས་པ་ལགས། ངོ་ཤེས་ཚུགས། ཏེ་རྒྱལ་ཁབ་འདི་སོ་སོ་ཨིནམ་ངོ་ཕྱེ་མ་ཚུགས་པར་རོགས་ཀྱིས་ག་འབད་མི་འདི་དྲག་ཡང་མཛེས་པས་ལེགས་པས་ཟེར་ཏེ་རང་འབད་འགྱོཝ་འདྲཝ་ཅིག་འབད་བ་ཅིན་ཏེ་རང་གི་རྒྱལ་ཁབ་འདི་ནང་ལུ་ཏེ་ངོ་རྟགས་མེད། ལམ་སྲོལ་མེད། གྱོན་ཆས་མེད་པའི་སྒང་ལས་ཏེ་གཅིག་ཁར་སླ་བསྲེ་རྐྱབ་འགྱོ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི། ཨ་ནི་འབད་བའི་སྒང་ལས་ཏེ་རང་གི་རྒྱལ་ཁབ་ནང་ལུ་མ་འོངས་པ་ལུ་ཏེ་སྟབས་མ་བདེཝ་རེ་མི་ཐོན་ག་ཟེར་ཏེ་ཚ་གྱང་འདི་ལངམ་མས་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་གིས་ཐུགས་བཞེད་གནང་དགོཔ་འདི་ག་ཅི་སྨོ་ཟེར་བ་ཅིན་གོ་གནས་གོ་ས་ག་དེ་སྦེ་སྦོམ་སྟེ་འབད་དེ་འབད་རུང་ཡང་ལགས། རང་མ་ཤེས་པ་ཅིན་རང་གི་སྐོར་ལས་ལམ་ལུགས་སྲོལ་འདི་མ་ཤེས་པ་ཅིན་རོགས་ཤེས་མི་འདི་ལུ་དྲིས་ཏེ་གི་སྦེ་ལྷབ་ནི་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། འདི་ལུ་གཡང་ཟ་སྐྱེ་ནི་དང་འདི་ལུ་ཕར་ངོ་ཚ་ནི་ཨ་ནི་བཟུམ་རྩ་ལས་ཐུགས་བཞེད་གནང་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་རང་གོ་ས་གོ་གནས་སྦོམ་ཅིག་སྦེ་མི་གི་གདོང་ཁ་ལུ་དུམ་གྲ་ཅིག་འབད་བཞག་བཅའ་བཞག་འབད་རུང་ག་ཅི་ར་འབད་རུང་དུམ་གྲ་ཅིག་འཛོལ་སོངམ་འདྲཝ་ཅིག་འབད་བ་ཅིན་ཏེ་རང་ར་ཏེ་ངོ་ཚ་ནི་དང་དེ་ལས་རང་ལུ་བརྟེན་ཏེ་གི་སྦེ་ཏེ་རོགས་ང་བཅས་ཀྱི་འགོ་དཔོན་འདི་ཨ་ནི་སྦེ་འབདཝ་མས་ཟེར་རོགས་ཀྱིས་དཔེ་བལྟ་སྟེ་འབདཝ་ད་ལུ་འདི་གི་གོ་བརྡ་ཕྱེ་བཅུག་སྦེ་འགྱོ་ནི་མ་གཏོགས་ཅིག་པོ་ལུ་འདི་རྒྱལ་ཁབ་ཀྱི་ཞབས་འདྲེན་མ་གཏོགས་འདི་ཞབས་ཏོག་འདི་རྩ་ལས་ར་མེན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་གོང་མ་ལུ་གོང་མ་གི་བཀུར་ཐངས་ཀྱི་སྒྲིག་ག་དེ་སྦེ་ཡོདཔ་ཨིན་ན། འོག་མ་སྐྱོང་ཐངས་ཀྱི་སྒྲིག་ག་དེ་སྦེ་ཡོདཔ་ཨིན་ན། རང་མཉམ་འགྲོ་ལུགས་འདུག་ལུགས་ཀྱི་སྒྲིག་འདི་ཚུ་ག་དེ་སྦེ་ཨིན་ན། རང་གིས་ར་ཤེས་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ཏེ་ན་གཞོན་ལ་ལུ་ཅིག་རོགས་སྤྱོད་ལམ་འབད་དེ་འབད་རུང་མནོ་བསམ་བཏང་ཐངས་འབད་དེ་འབད་རུང་ཏེ་གོངམ་དང་འོགམ་རྒས་ཤོས་དང་གཞོན་ཤོས་ཀྱི་བར་ན་འབད་དེ་འབད་རུང་ཏེ་ལེགས་ཤོམ་སྦེ་དབྱེ་བ་ཕྱེ་ལེགས་ཤོམ་སྦེ་ཁྱད་པར་བཟོ་ཚུགས་མི་འདུག་ལགས། ཏེ་ལ་ལུ་ཅིག་རང་གི་ཕ་མའི་ངོ་མ་ཤེས། སློབ་དཔོན་ངོ་མ་ཤེས། གོང་མའི་ངོ་མ་ཤེས་འབད་མི་འདུག། ཏེ་ཨ་ནི་ཚུ་ཏེ་ལེགས་ཤོམ་སྦེ་ལགཔ་རྐྱབ་ཅིན་ཁ་བཀོད་རྐྱབ་འབད་བ་ཅིན་རོགས་སེམས་ཅན་བཏུལ་ད་མ་པ་ཏེ་མི་ལུ་འདི་ཏེ་མི་གིས་སླབ་ད་ཉན་བཏུབ་འོང་ཟེར། ཏེ་ལམ་སྲོལ་དང་སྒྲིག་ལམ་ཏེ་ང་བཅས་ར་གི་སྐད་ཡིག་གྱོན་ཆས་བདག་འཛིན་མ་འཐབ་འདྲཝ་ཅིག་འབད་བ་ཅིན་ཏེ་མཇུག་ལས་རྒྱལ་ཁབ་ཆུང་ཀུ་ཅིག་མས་སྨོ་ཤིག་ལགས། ཏེ་ད་ལྟོ་འབྲུག་རྒྱལ་ཁབ་ཨིན་ཟེར་མི་འདི་ད་ཅི་ཡར་ལྟག་ལས་མར་གསལ་ཏེ་ཞུ་དོ་བཟུམ་སྦེ་ར་ཨིན། ངོ་རྟགས་དང་གྱོན་ཆས་ཆོས་ལུགས་ལམ་སྲོལ་ལས་བརྟེན་ཏེ་སྦེ་ཏེ་སྒྲིག་ལམ་ལས་བརྟེན་ཏེ་སྦེ་སྡོདཔ་མས་པ་ལགས། རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་འདི་བརྩི་མཐོང་ཆེ་བའི་ལམ་སྲོལ་ཁྱད་པར་ཅན་ཅིག་འབད་ནི་དེ་གིས་འཕྲལ་རང་གི་བདེ་ཐབས་སྒྲིག་ནི་དང་ཕུགས་རྒྱལ་ཁབ་ཀྱི་རང་དབང་སྲུང་སྐྱོབ་རྩ་བརྟན་སྦེ་བཞག་ནིའི་དོན་ལུ་ལུགས་གཉིས་ཁྲིམས་ལུགས་ཀྱི་གཞི་རྟེན་ལམ་སྲོལ་བཟང་པོའི་སྲོག་ཤིང་དཔལ་ལྡན་འབྲུག་པའི་སྒྲིག་ལམ་ཆོས་གསུམ་འདི་ཚུལ་དང་མཐུན་པའི་ལག་ལེན་འཐབ་སྟེ་མ་འོངས་པའི་མི་རབས་ཚུ་ཡ་རབས་བཟང་པོའི་ལམ་ལུ་བརྩོན་ཚུགས་པའི་གི་ཐབས་ལམ་སྒྲིག་གེ་ཟེར་ཞུ་ནི་ཨིན། གོ་གྱོན་ནི་འདི་ཚུ་ཡང་ཐབས་ར་མེད་པར་གྱོན་དགོཔ་བཟུམ་སྦེ། སྐྱིད་ར་སྐྱིད་ནི་ཡང་ཐབས་མེད་པར། དེ་ལས་རྫོང་ནང་འགྱོཝ་ད་ལུ་བཀབ་ནི་དང་རག་ཅུ་བཀབ་ནི་འདི་ཡང་ཐབས་ར་མེད་པར་བཀབ་དགོཔ་བཟུམ་སྦེ། ཨ་ནི་བཟུམ་ཅིག་གི་ཡུདཔ་ཐེངས་ཅིག་གི་དོན་ལུ་ཙམ་ཅིག་མནོ་བསམ་བཏང་སྟེ་གི་འདི་ཁྱེད་དང་འུ་ལག་ཕོག་ཕོགཔ་བཟུམ་སྦེ་ཏེ་མནོ་བསམ་བཏང་སྟེ་གི་སྦེ་འབདཝ་མས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་རྫོང་གཞིས་ནང་ད་རྫོང་གཞིས་ནང་ལུ་འདི་ག་དེ་སྦེ་འབད་དེ་འབད་རུང་ཡང་ཧེ་མ་ལས་ར་རྫོང་གཞིས་ནང་ལུ་འགྱོཝ་ད་ལུ་འདི་ཏེ་ང་བཅས་ར་གོ་དང་སྐྱིད་ར་གྱོན་བཀབ་ནི་བཀབ་སྟེ་འགྱོ་དགོ་ཟེར་མི་འདི་མི་ག་ར་གི་སྣང་བ་ཡོད་ནི་འདི་གིས་རྫོང་ནང་ལུ་འགྱོ་དགོ་པའི་གི་དོན་དག་ཡོདཔ་ད་ཙམ་ཅིག་གོ་དང་སྐྱིད་ར་གྱོནམ་མས་ལགས། འདི་མ་ཡིན་པའི་གི་ད་དཔེ་འབད་བ་ཅིན་བདེ་ཆེན་ཕུག་གི་ལྷ་ཁང་བཟུམ་ལགས། སྤང་རི་ཟམ་པ་བཟུམ། དེ་ལས་ལྷ་ཁང་དགོན་སྡེ་གཞན་ཁ་ལས་ཕར་འབད་བ་ཅིན་ལགས། མི་འདི་ཚུ་གིས་ག་དེ་འབདཝ་སྨོ་ཟེར་བ་ཅིན་ལགས། ད་འདི་ཚུ་འདི་ང་གིས་ཤོབ་སྦེ་ཞུཝ་མེན། དངོས་སུ་སྦེ་མཐོང་མཐོངམ་ཨིན་ལགས། ག་ཅི་སྨོ་ཟེར་བ་ཅིན་དཀྱི་ར་དང་གོ་འདི་ག་རི་ནང་ལུ་བཏབ་སྦེ་འབག་འོངམ་མས་ལགས། བཀབ་ནི་འདི་ཚུ་ལགས། ལྷ་ཁང་གི་སྦོ་ལོགས་ཁར་ཚུན་ཚོད་ག་རི་ནང་ལུ་འགྱོ་སྦེ་འབད་ཞིནམ་ལས་ལྷ་ཁང་གི་སྦོ་ལོགས་ཁར་ལྷོདཔ་ད་ལུ་ག་རི་འདི་སྒོ་ཕྱེ་སྦེ་འབད་ཞིནམ་ལས་ཏེ་ནཱ་ལས་ཇིན་པེན་བཙུགས་ཏེ་འོངམ་མས། ལ་ལུ་གིས་ལ་ལུ་གིས་ཊེག་སུཊ་གི་དོམ་འདི་ཚུ་བཙུགས་ཏེ་འོངམ་མས་ལགས། ཨ་ནི་གི་ལྟག་ལུ་གོ་དང་དཀྱི་ར་འདི་བཀྱེ་སྦེ་འབད་ཞིནམ་ལས་ཡུདཔ་ཐེངས་ཅིག་ཨ་ནཱ་ལས་ཨ་ཡར་ཚུན་ཚོད་སྦེ་ཕྱག་དཔེ་གསུམ་འཚལ་ནི་གི་ཁྱད་དང་འུ་ལག་ཕོགཔ་བཟུམ་སྦེ་མནོ་བསམ་བཏང་སྟེ་གིས་སྦེ་ཏེ་ཨ་ནི་སྦེ་འགྱོ་སྦེ་སྦེ་ཏེ་ཡར་ལྷ་ཁང་ནང་ལུ་ཏེ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཕྱི་ཁ་ལས་གོ་གྱོན་ནང་ན་ལས་ཇིན་པེན་འདི་ཚུ་བཙུགས། དོམ་རིངམ་འདི་ཚུ་བཙུགས། ཏེ་ག་ར་ཨ་ནི་བཟུམ་སྦེ་ཨིན་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཚུ་འདི་ཏེ་ཐབས་ར་མེད་པར་ཏེ་ང་བཅས་ར་གི་འབྲུག་པའི་གི་ཏེ་གོ་དང་དཀྱི་ར་གྱོན་དགོཔ་བཟུམ་སྦེ་མ་གྱོན་པ་ཅིན་ཏེ་ད་ཁོ་ལུ་ཁྲིམས་སྦོམ་ཅིག་ཕོག་དོ་བཟུམ་གྱི་མནོ་བསམ་ཅིག་ལས་བརྒལ་ཏེ་ཏེ་ང་བཅས་ར་འབྲུག་པའི་གི་གོ་དང་དཀྱི་ར་ཟེར་མི་འདི་རང་དབང་རང་བཙན་གྱི་ངོ་རྟགས་ཨིན་ཟེར་མི་འདི་ལུ་ཏེ་འདི་ང་བཅས་ར་གིས་མ་གྱོན་པ་ཅིན་ག་གིས་གྱོན་ནི་ཟེར་ཨ་ནི་བཟུམ་སྦེ་མནོ་བསམ་བཏང་ནི་གྱོན་ནི་འདི་གྱོན་མི་འདི་ཏེ་གནམ་མེད་ས་མེད་སྐྱོན་དྲགས་འདུག་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་ག་ར་འབད་དེ་འབད་རུང་དྲག་ཞན་ཆེ་ཆུང་མེད་པར་ག་ར་གིས་ར་ལྷ་ཁང་དགོན་སྡེ་དང་ཨ་ནི་འདི་ཚུ་ནང་ལུ་འགྱོཝ་ད་ལུ་སེམས་ཀྱི་དད་པ་ཡོད་ནི་འདི་གིས་ལྷ་ཁང་ནང་ལུ་འགྱོཝ་ཨིན། ཏེ་ལྷ་ཁང་ནང་ལུ་འགྱོཝ་ད་ལུ་དེ་ལས་མ་པ་གྱོན་ཆས་ཀྱི་འདི་ང་བཅས་ར་འབྲུག་པའི་མི་ཅིག་འབད་ཞིནམ་ལས་ཏེ་འབྲུག་པའི་གི་མི་གི་ཏེ་ཚུལ་དང་ལྡན་ཏོག་ཏོ་སྦེ་འགྱོ་ནི་འདི་ཏེ་འབྲུག་པའི་མི་གི་འགན་ཁག་ཨིན་ཟེར་མི་འདི་ཏེ་ན་གཞོན་འདི་ཚུ་ལུ་ཡང་དེ་སྦེ་ར་དཔེ་སྟོན་དགོ། བསླབ་བྱ་ཡང་དེ་སྦེ་ར་བྱིན་དགོ། ཏེ་ག་ར་གིས་ད་ལས་ཕར་ཏེ་དེ་སྦེ་མཛད་འོང་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་འཇིག་རྟེན་པའི་སྤྱི་གཏམ་ནང་སླབ་ནི་ཡོད། རྫ་བ་རྫིཔ་མཐོ། གོ་བ་སྤུངམ་མཐོ་ཟེར། ཏེ་གོང་མ་ལུ་གོངམ་ཨིནམ་མ་ཤེས། འོག་མ་གིས་འོགམ་ཨིནམ་མ་ཤེས། འབད་འབད་སྡོདཔ་འདྲཝ་ཅིག་འབད་བ་ཅིན་ཏེ་རྫ་བ་རྫིཔ་མཐོ་ཟེར་བ་ཅིན་རྫམ་འོག་ལས་བཙུགས་རྫིཔ་ལྟག་ལས་བཀལ་བ་ཅིན་བཞེས་སྒོ་འབད་མི་བཏུབ་པས་ལགས། ཏེ་ཡར་མགུ་ཏོ་འདི་མར་སྤུངམ་འདི་མཐོ་སྦེ་སྡོད་ད་པ་ཅིན་ཏེ་ལམ་ཡང་འགྱོ་མི་བདེ་སྨོ་ཤིག་ལགས། ཏེ་ཨ་ནི་ཚུ་སེམས་ཁར་བཞག་སྟེ་སྦེ་གོང་མ་ལུ་གོངམ་ཨིནམ་ཤེས། ཕ་མ་ལུ་ཕམ་ཨིནམ་ཤེས། ཏེ་ཆ་རོགས་ལུ་ཆ་རོགས་ཨིནམ་ཤེས། སྤུན་ཆ་ལུ་སྤུན་ཆ། ཏེ་ག་ར་ཨ་ནི་སྦེ་གཉེན་དང་གྲོགས་ཀྱི་བར་ན་འབད་དེ་འབད་རུང་ཏེ་བརྩེ་གདུང་འདི་ཚུ་ལེགས་ཤོམ་སྦེ་བསྐྱེད། དམ་ཚིག་བསྟེན་སྦེ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་འདི་ཏེ་ལས་རྒྱུ་འབྲས་ལུ་གཙོ་བོ་བཏོན་མི་རྒྱལ་ཁབ་ཅིག་ཨིན་སྨོ་ཤིག་ལགས། ཆོས་ལུ་གཙོ་བོ་བཏོན་མི་རྒྱལ་ཁབ་ཅིག་ཨིན། ད་ཨ་ནི་འབདཝ་ད་ཁ་རྐྱངམ་ཅིག་གིས་ཆོས་ལྡན་གྱི་རྒྱལ་ཁབ་ཨིན་ཟེར་མ་སྡོད་པར་ཏེ་མིང་དང་དོན་མཐུནམ་སྦེ་མནོ་བསམ་ཅིག་བཏང་སྟེ་འབད་རུང་ལེགས་ཤོམ་སྦེ་བཏང་། ཏེ་བློ་ཅིག་སླབ་སྟེ་འབད་རུང་གུས་ཞབས་སྦེ་བསྐྱེད། ད་ཨ་ནི་ང་བཅས་ཀྱི་ད་རུང་རྒྱལ་སྲས་ལག་ལེན་ནང་ལས་ཐོན་མི་སྨོ་ལགས། དམན་པ་གོང་དུ་བཀུར་བ་ཟེར། ཏེ་ད་རུང་མར་ཉམ་ཆུང་སྦེ་ཡོད་མི་འདི་ཏེ་ཤུལ་ཤུལ་ལྷག་ལྷག་ཅིག་འབད་དེ་ལུ་ཆེ་བསྟོད་ཅིག་འབད་དཔ། ད་གོངམ་ལུ་འདི་དེ་རམ་ཏེ་ད་རང་གི་ཆ་རོགས་འདྲ་འདྲ་འབད་དེ་འབད་རུང་གཅིག་གིས་གཅིག་ལུ་ཆེ་བསྟོད་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་དག་སྣང་འདི་ཡོདཔ་ཏེ་ལགས། དག་སྣང་འདི་མ་ཆད་པའི་སྒང་ལས་ཏེ་གཅིག་གིས་གཅིག་ལུ་ལེགས་ཤོམ་འགྱོ། ཏེ་རྒྱལ་ཁབ་འདི་ར་སྐྱིད་ཏོང་ཏོ་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་བཟའ་ཚང་ནང་ན་སྐྱིད་ཏོང་ཏོ་ཨིན་མས་ག་ལགས། ཁྱིམ་གཅིག་གི་བཟའ་ཚང་ནང་ན་སྐྱིད་ཏོང་ཏོ་ཞི་བདེ་ཡོདཔ་འདྲཝ་ཅིག་འབད་བ་ཅིན་རྒེད་འོག་ནང་ཞི་བདེ་འབྱུང་། རྒེད་འོག་ཅིག་ཞི་བདེ་ཡོད་པ་ཅིན་རྫོང་ཁག་ལུ་ཞི་བདེ་འབྱུང་། རྫོང་ཁག་ག་ར་ཞི་བདེ་ཡོད་པ་ཅིན་རྒྱལ་ཁབ་ལུ་ཞི་བདེ་འབྱུང་མས། ད་ཨ་ནི་འབདཝ་ད་གོངམ་གིས་ཐུགས་བཞེད་གནང་མི་འདི་ང་བཅས་ར་མར་འོག་ལས་མར་སྡོད་མི་འདི་ཚུ་གིས་ཏེ་ལེགས་ཤོམ་སྦེ་སེམས་ཁར་བཞག་སྟེ་ལག་ལེན་འཐབ་ཚུགས་པ་ཅིན་ཉེན་ཁ་མི་འོང་ཟེར་ཞུ་ནི་ལགས། རང་གཟུགས་ཕམ་ལུ་འགྱུར་བའི་སྒང་ལས་ང་མནོ་བསམ་བཏང་བལྟཝ་ད་ལུ་ང་བཅས་ཕ་མ་གིས་ལེ་ཤ་སྟོན་ཚུགས་པས་ལགས། ཏེ་ཕ་མ་གིས་དྲོ་པ་ཁྱིམ་ནང་ལུ་ཨ་ལུ་ཚུ་མལ་ཆ་ནང་ལས་གཉིད་མིག་ཏོ་ཁ་ཕྱེ་གཉིད་ཚོར་བའི་སྒང་ལས་ཕམ་གཉིས་ཁོ་གཅིག་གིས་གཅིག་ལུ་ཏེ་ཁ་ཙ་ཕྱེ་ཕྱེ་བའི་གི་གཉེན་གྲོགས་བཟུམ་སྦེ་དགའ་དགའ་སྐྱིད་སྐྱིད་སྦེ་ཨ་པ་དང་ཨའི་གཉིས་ཁོ་གནམ་མེད་ས་མེད་འཆམ་ཏོག་ཏོ་མཐུན་ཏོག་ཏོ་སྦེ་འབད་ད་ཚེ་ཨ་ནི་ཨ་ལུ་ལུ་དཔེ་འདི་སྟོན་འགྱོཝ་མས་ལགས། ཏེ་དཔེ་འདི་སྟོན་འགྱོ་བའི་སྒང་ལས་ཨ་ནི་བཟུམ་གྱི་ཕམ་གྱི་སྒོ་ཁ་ལས་བཙའ་མི་ཨ་ལུ་འདི་གིས་ག་ཏེ་ར་འབད་རུང་སྟབས་མ་བདེཝ་མ་པ་ལས་བཟོ་ས་མ་མཐོང་ལགས། ག་ཏེ་ར་འབད་རུང་ཆ་རོགས་དང་འཆམ་ཏོག་ཏོ་མཐུན་ཏོག་ཏོ་སྦེ་ར་སྡོདཔ་མས་ལགས། ཏེ་ང་བཅས་ཕམ་ལ་ལུ་ཅིག་ད་ཨ་ལུ་གི་མནོ་བསམ་ཟེར་མེད་པར་དྲོ་པ་ལོང་མི་སྒང་ལས་རྨགཔ་དང་ཨམ་སྲུ་ཏེ་གཅིག་གིས་ཁྱོད་ཀྱི་སྤྱཝ་ལོ་ངེ་གི་ཐོདཔ་ལོ་ཟེར་བའི་གི་ནང་ང་གླུ་ཨ་ནི་སྦེ་ཐོན། ཏེ་ཁ་ཤ་རྐྱབ་རྒྱག་ནི་འཐབ་ནི་ཨ་ནི་སྦེ་ར་སྡོད་མི་གི་སྦུག་ན་ལས་བཙའ་བཙའ་བའི་གི་ཨ་ལུ་འདི་གིས་ག་བཟུམ་འབདཝ་སྨོ་ཟེར་བ་ཅིན་སློབ་གྲྭ་ནང་ལུ་སྟབས་མ་བདེཝ་བཟོ་མི་མང་ཤོས་ཨ་ནི་ཚུ་ཨིན་པས་ལགས། ཨ་ནི་འབདཝ་ལས་ཏེ་ང་བཅས་ཕམ་ཚུ་གིས་མནོ་དགོཔ་འདི་ང་བཅས་ཀྱི་སློབ་ཁང་ནང་བཟུམ་སྦེ་སྦྱང་ཤེས་གདོང་ཁར་བཀལ་ཏེ་གིས་དཔེ་ཆ་མ་སྟོན་རུང་ལྟ་བུ་ན་བུ་ཨ་ལུ་ཚུ་གི་སྦོ་ལོགས་ཁ་ལུ་འབད་བཞག་བཅའ་བཞག་ཁ་སླབ་ཐངས་ག་དེ་སྦེ་འབད་དོ་ག་ཨ་ནི་ཨ་ལུ་ཚུ་ལུ་ཡོན་ཏན་སྦེ་འགྱོ་དོ་ཟེར། དེ་འབདཝ་ལས་ཏེ་ཕམ་ཚུ་གིས་སེམས་ཁར་བསྐྱེད་གནམ་མེད་ས་མེད་ཚ་གྱང་འབག་སྟེ་གིས་སྦེ་ཨ་ལུ་ཚུ་གི་དོན་ལུ་དཔེ་སྟོན་ལེགས་ཤོམ་སྦེ་སྟོན་གནང་ཟེར། དེ་ལས་ཁྱེད་ན་གཞོན་ཨ་ལུ་ཚུ་གིས་འབད་དེ་འབད་རུང་ རང་གི་ཕམ་ཟེར་མི་འདི་དྲིན་ཆེཝ་ཨིནམ་ད་ལྟོ་ལས་ར་ཧ་གོ་དགོ། ཤུལ་ལས་ཁྱེད་རྒས་ཤོས་ཡར་འགྱོཝ་ད་འདི་ཤེས་འོང་། དེ་འབད་ནི་འདི་གིས་ཏེ་ད་ངེ་གི་གསོལ་འདེབས་བཟུམ་ཅིག་ཨིན། ཕ་མ་ལུ་ཕམ་ཨིནམ་ཤེསཔ་སྦེ་འབད་གནང་ཟེར། ཕམ་གྱིས་ར་འབད་རུང་ཏེ་བུ་ཚུ་ལུ་ཏེ་དཔེ་སྟོན་ཚུ་ལེགས་ཤོམ་སྦེ་མཛད་དེ་གིས་སྦེ་བཀའ་དྲིན་བསྐྱང་གནང་། ཕ་མ་གིས་དྲོ་པ་ལས་ཕྱི་རུ་ཚུན་ཚོད་ཨ་ལུ་དང་གཅིག་ཁར་འབྲེལ་བ་འཐབ་སྡོདཔ་ད་ལུ་ཁྱེད་ག་ཅི་འབད་དོ་ག་ཨ་ནི་ག་ར་ཨ་ལུ་ཚུ་གིས་ལྷབ་སྟེ་སྡོད་འོང་ཟེར། ཨ་ནི་ཚུ་སེམས་ཁར་ག་ར་གིས་ཐུགས་ལུ་བསྣམས་ཏེ་གིས་སྦེ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་24ལས་སྣུམ་འཁོར་གྱི་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་ཐོན་ཏེ་ལམ་ཁར་ཐོ་ལུས་མི་ཚུ་གི་དོན་ལུ་འབྲུག་ཚོང་འབྲེལ་ལས་འཛིན་གྱི་འགྲུལ་སྐྱེལ་ཞབས་ཏོག་ལྟེ་བ་གིས་སྦེ་སྣུམ་འཁོར་ཝེན་དང་ཊི་རིཔ་ཚུ་བཏང་ནི་གི་ཞབས་ཏོག་ཅིག་འགོ་བཙུགས་ནི་ཟེར་ཨིན་མས། ཨིན་རུང་ཞབས་ཏོག་དེ་སྐབས་གཅིག་གི་དོན་ལུ་འབྲུག་ཚོང་འབྲེལ་ལས་འཛིན་ལས་མཁོ་སྒྲུབ་འབད་ཡོད་པའི་སྣུམ་འཁོར་ཊོ་ཡོ་ཊ་དང་ཊ་ཊ་ཨའི་ཀར་དང་ཨེསི་ཨེམ་ཨེལ་ཨའི་ཚུ་ལུ་རྐྱངམ་ཅིག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17922137དང་77922137ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའི་ཁྱོད་ག་ཅི་འབདཝ་སྨོ། ང་བཅས་ར་ཞིང་ནང་བླུག་ནི་གཤེར་ཁུའི་ལུད་བཟོཝ་ཨིན། ཨའི་གཤེར་ཁུའི་ལུད་ཟེར་མི་འདི་ག་ཅི་ཨིན་ན་སྨོ། ཁྱོད་ར་ལེགས་ཤོམ་སྦེ་ཉན་ཤིག། གཤེར་ཁུའི་ལུད་ཟེར་མི་འདི་ཧོན་རྡོ་དང་སྔོ་ཤིང་སྒོ་ནོར་སེམས་ཅན་ཚུ་གི་འཇུ་ལྷག་ལས་ཧེ་འདི་བཟོ་བའི་ལུད་འདི་ལུ་སླབ་ཨིན། གཤེར་ཁུའི་ལུད་བཟོ་ཐངས་ལེ་ཤ་ཡོད། ཏེ་གཤེར་ཁུའི་ལུད་ང་བཅས་སོ་ནམ་པ་ཚུ་གིས་འཇམ་ཏོང་ཏོ་སྦེ་བཟོ་ཚུགས་མི་བཟོ་ཐངས་གཉིས་ཀྱི་སྐོར་ལས་ང་གིས་སླབ་བྱིན་གེ། ང་གནམ་མེད་ས་མེད་སྤྲོ་བ་ཐོན་ཡི། ཧིང་སངས་ས་སྦེ་ཤེས་སླབ་གནང་མས། གཤེར་ཁུའི་ལུད་བཟོ་ཐངས་དང་པམ་འདི་འཇམ་ཤོས་ཅིག་ཨིན་མི་འདི་ཡང་ནོར་གྱི་ཨ་ཝ་དང་ཆུ་དེ་ལས་ཧེ་རྡོ་དང་སྔོ་ཤིང་ཚུ་ཧེ་བཅུག་སྟེ་བཟོ་མི་འདི་ཨིན། བཟོ་ཐངས་གཉིས་པམ་འདི་རྡོ་ཡི་པ་ཅུ་དང་རྩི་ས་ཚུ་ལས་བཟོ་བའི་ཆུ་ཐབ་ཀྱི་ཧོད་བའི་ཨོ་ཌའི་ཇེསི་ཊར་ཟེར་མི་ནང་ལུ་ཧེ་རྡོ་དང་སྔོ་ཤིང་དེ་ལས་ནོར་གྱི་ཨ་ཝ་དང་ཆུ་ཚུ་ཧེ་བཅུག་སྟེ་ཐོན་མི་འཚོ་བཅུད་འདི་ཨིན། ང་གིས་ལེགས་ཤོམ་སྦེ་ཧ་གོ་མ་ཚུགས། ཨའི་གིས་གོ་བ་བཤད་དེ་སླབ་གནང་མས། ཡ་ཡ། གཤེར་ཁུའི་ལུད་བཟོ་ནིའི་དོན་ལུ་རྫས་འགྱུར་ཚུ་ཡང་ནོར་གྱི་ཨ་ཝ་ཀེ་ཇི་3དང་ནོར་གྱི་ཆུ་ལི་ཊར་3་ཧེ་རྡོ་ཀེ་ཇི་3་དེ་ལས་ཆུ་ཚུ་དགོཔ་ཨིན། དང་པ་ར་ཧེ་རྡོ་ཚུ་རིང་ཚད་ཐུང་ཀུ་སྦེ་བརྫམ་སྟེ་ལི་ཊར་20འབད་མི་རྡོབ་ཅིག་ནང་བླུག་དགོ། ནོར་གྱི་ཨ་ཝ་དང་ནོར་གྱི་ཆུ་ཚུ་སླ་བསྲེ་སྟེ་ལེགས་ཤོམ་སྦེ་དཀྲུག་དགོ། དེ་ལས་འབོར་ཚད་ཡོངས་བསྡོམས་རྡོབ་ཁའི་ཤེལ་ནང་ལས་ཨིན་ཆི་2ཚུན་བཟོ་ནི་གི་དོན་ལུ་ཆུ་བླུག་དགོ། བསྲེ་སྦྱོར་འདི་བདུན་ཕྲག་དང་པའི་སྐབས་ལུ་ཉིནམ་རེ་ལུ་ཚར་གཉིས་རེ་དཀྲུག་དགོ། བདུན་ཕྲག་གཉིས་པ་ལས་བཞི་པ་ཚུན་ཉིནམ་རེ་ནང་ཚར་རེ་དཀྲུག་དགོ། དཀྲུག་ཚར་ཞིནམ་ལས་བསྲེ་སྦྱོར་གྱི་རྡོབ་འདི་ཕད་ཙི་ནང་ཁ་བསྡམས་བཞག་དགོ། གཤེར་ཁུའི་ལུད་བཟོཝ་ད་ག་དེ་མང་མང་དཀྲུག་ཚུགས་པ་ཅིན་སྤུས་ཚད་ཡང་ལེགས་ཤོམ་འོངམ་ཨིན། བཀའ་དྲིན་ཆེ་ཨའི། དེ་འབདཝ་ད་བའི་ཨོ་ཌའི་ཇེསི་ཊར་ལས་གཤེར་ཁུའི་ལུད་འདི་ག་དེ་སྦེ་བཟོཝ་ཨིན་ན་སྨོ། འཚོ་ཤིང་ Kuzuzangpo la, you're watching BBS News with me, Kulawati Gurakai. In the headlines, His Majesty the King appoints Gasa Dzongda. Chumey TTI in Bumthang to promote energy efficient homes. And Team Ratna wins 13th edition of Coronation National Archery Tournament. His Majesty the King, while in Laya for the Royal Highland Festival, granted dar to appoint Tenzin Chophel as the new Gasa Dzongda. Tenzin Chophel has been serving as the interim Dzongda of Gasa. His Majesty the King graced the Royal Highland Festival, which is being held on 23rd and 24th October in Laya, Gasa. The Royal Highland Festival was initiated by His Majesty the King in 2016 as an annual event celebrating and showcasing the unique highland culture and beauty. The festival, held in Laya, the highest settlement in Bhutan, has participants from 10 districts of Bhutan, with highland communities, each with their unique dress, local customs and products. Bhutan's highland communities are among the most resilient people in the country, inhabiting remote, high-altitude villages rich in natural beauty and largely unchanged by the passage of time. The Royal Highland Festival is an opportunity for visitors to experience the highland way of life and for highland communities to enhance their income through international and domestic tourism. Sonam Pem for BBS News. In other news, insulating homes can significantly cut down firewood, fuel and electricity consumption, according to experts. Insulating homes or building an energy-efficient house is a fairly new concept in Bhutan. To promote the concept and the technique required to insulate a home, the Chumey Technical Training Institute in Bumthang recently built a model structure of a Bhutanese-style energy-efficient home. The Labour Secretary unveiled the 3 million ngultrum structure last week. ནང་ན་ལུ་ང་བཅས་ཀྱི་ཨིན་སུ་ལེ་ཤཱན་ཡང་ལགས་ང་བཅས་ཀྱི་ནང་ན་ལུ་ཕོར་ལེ་ཡརསི་ལགས། སི་ལིང་གི The insulation has four layers in both the ceiling and the walls, so this traps the heat inside. We don't have to lit the bukhari as much as we usually do. We used imported ceramic fiber insulation. After the insulation was fixed, we covered it with a cloth layer before finally attaching the sawn timber. All the designing and planning works were done by two master trainers from the Czech Republic. Me and our masonry instructor worked as their counterpart in building this model. If we lit the bukhari once, the heat will spread across the building, which will be able to heat the entire home. This will help reduce firewood consumption. དེ་ལས་ཤིང་འདི་ཚུ་ཡང་མ་རྫོགས་པས། གནམ་མེད་ས་མེད་ང་བཅས་ཀྱིས་གནམ་མེད་ས་མེད་ཨེཌ་ཝན་ཊེཇ་ཡོད་ཟེར་ཞུ་ནི་ལགས། ད་ཚར་གཅིག་ང་བཅས་ཨ་ནི་རྐྱབ་ཚར་ཞིནམ་ལས་ཏེ་ཤུལ་ལས་ཏེ་ཏི་རུ་འདི་མངམ། This is more like a one-time investment because we can cut down on firewood usage as this is an energy-efficient home. People were commenting about the high construction cost, but in our case, we used good quality imported materials from India and Europe as per our experts' recommendations. However, people can also use locally available materials such as paddy straw, mugwort fiber, and pine leaves, among others, to cut down on construction expenses. Moreover, we used imported metal frame instead of timber for insulation. That's why the cost escalated, but people can go for wooden frame as well, which will be cheaper. Insulation can be done on other concrete and stone structures as well. We are not just trying to keep this concept in the institute, we want to promote this in villages and cold places all over the country. ཨ་ནི་ང་བཅས་ཀྱིས་ད་བཟོ་རིག་སྤེལ་ཁང་ནང་རྐྱངམ་ཅིག་མེན་པར་ལགས་ང་བཅས་ཀྱི་གཡུས་ཁ་ལས་མཐའ་ཟུར་ལས་ཕར་བྱང་སེ་ས་གོ་ནང་ག་ར་སྤེལ་ནི་གི་སེམས་ཡོད་ཟེར་ཞུ་ནི་སྦེ་ཨིན་ལགས། And we have in the studio one of the experts, Mr. Matěj Vacek from the Czech Republic, who was involved in the building the structure from start to finish. Welcome. Could you explain to our viewers what insulating home means in simplest form? It will not be easy, but basically means how do we save as much energy as possible, as prices for energy and mainly electricity are rising rapidly in Europe, for example. And it's not only about saving energy, it's about how to be eco-friendly, as Bhutan is trying to be this carbon negative country even. It's not possible to achieve it by building houses from cement without insulation in such a high altitude as we have in Bumthang. So what kind of materials are used? The main material we have used is this so-called synthetic wool. More common known is glass wool or rock wool, but we have many options. We have only chosen what was available to bring from India. So basically, we imported materials from India. Exactly. So far, there is no production of insulation materials in Bhutan, even though it's not that complicated to make it. So we have to import it for now. So how much warmer a home would be if it's well insulated? Depends what you use for heating, but if we talk about bukhari or especially electric heater, the regular traditional electric heater makes almost no difference in non-insulated house. It's very inefficient. For such a small house, only one small heater in one room will make the house nice and warm, and it will keep the warmth for several hours. So what were the challenges faced? The first one was, of course, to import all materials from India. Second one was also this attention to detail, because it's not only about insulation, but it's also about how well finished your house is, and you basically need to have it as much airtight and perfect as possible. So how do you think Bhutan should promote? Because it's believed to be quite expensive to have an insulated home. If we talk about the additional cost only, for this house it was around 5 lakhs for the insulation, double glazed, not windows, but just double glazing. But if we talk about the house, we are building it for around 50 years, and if we save few thousand every month on electricity bill, we can calculate in how many years we'll get back our investment, and usually it's something around in between 15 to 20 years. So how long did you take to build this? It took us 5 months, but it was mainly due to COVID and lockdowns. It can be built within 3 months. Okay, since this is something new introduced, so how well trained our trainees are? Our main goal was to not to train trainees mainly, but to train local instructors. And in that, I'm pretty confident to say that they are now able to repeat the same production, because it's nothing extremely complicated to build. Okay. So what does durability of synthetic wool depend on? Oh, the one we have used, it's made out of recycled plastic, 70% recycled plastic. And so therefore, guaranteed durability is 50 years, but I believe it will last 100 years. Okay. So do you have any future projects here in Bhutan? Yes, I have just now joined Desuung Skilling Program, and we are about to start the construction of barracks for Desuups, for 48 Desuups. It will be kind of same construction. It will be less insulated. Thimphu is a bit warmer than Bumthang, and also the budget, we are trying to really maintain it much lower. Okay. Thank you so much for joining us. Thank you. Moving on, a fire destroyed a single-storied house and belongings worth nearly 1 million ngultrum at Panbari of Tading Gewog in Samtse. The accident occurred near the Panbari Primary Health Center at around 8:30 p.m. yesterday. While the lone owner of the apartment, who also runs a grocery shop inside, managed to escape unhurt, she lost almost all her household and grocery items, cash and personal belongings to the fire. The Samtse Police Station, with support from the Phuentsholing Fire Team, Gewog officials and Panbari school teachers, was able to bring the fire under control by 1:30 a.m. today. The mishap, according to the victim and eyewitnesses, is believed to have started from a short circuit in the kitchen. The cause of the fire, however, is yet to be ascertained. The only irrigation water channel in Dungkarling village of Phuntsotang Gewog in Samdrup Jongkhar broke down at a time when the farmers needed it the most. Landslides and flash floods triggered by heavy rainfall during monsoon this year damaged the irrigation channel. As a result, more than 30 acres of paddy fields have been left fallow in the village this year. 72-year-old Gempo is one of the affected farmers. Had it not been for the damaged irrigation channel, he would be harvesting paddy at this time of the year. With not enough water, he had to leave his 2.5 acres of paddy fields fallow. I have enough stock to last for the next few months, but for next year, I won't have any as I could not cultivate paddy due to irrigation channel damage. The 3-kilometer irrigation channel was completed in the early 1980s. But earlier this year, the landslide damaged more than 200 meters of the irrigation channel. Consequently, more than 15 households were not able to cultivate paddy. We cultivated paddy after 30 days of raising seedlings, But when it was time to transplant, the irrigation channel got damaged due to flash flood and landslide, and we couldn't get enough water. We also get a good earning from the sale of areca nut. We get around 50,000 to 90,000 ngultrum. However, our main cash crop is rice. Unfortunately, we couldn't cultivate paddy this time. The landslide also damaged the irrigation channel of Sormathang village this year, leaving more than 3 acres of paddy fields fallow. Meanwhile, Dungkarling residents are expecting the Gewog administration to restore the irrigation channel at the earliest. The irrigation channel needs maintenance at the earliest, otherwise it is going to be difficult for all of us here who depend on paddy cultivation for our livelihoods. The land was granted to us as Kidu by His Majesty the King. I think the Gewog administration should do something. The Gewog has allocated close to 4 million ngultrum to maintain the irrigation channels in Dungkarling and Sormathang villages for the next paddy cultivation. For Kinley Wangchuk in Samdrup Jongkhar, Sonam Pem for BBS News. Residents of Sarbangtar are eagerly waiting for the maintenance works of the internal road to complete. They said the work, which got delayed by more than 3 years, is never ending. The maintenance includes widening and blacktopping and the construction of a drainage system. The works on the 3.5 kilometer internal road network started in 2019 and was supposed to be complete by last year. The contractor missed two deadlines, and it is ultimately the residents who are facing inconveniences. ཀོན་ཊེཀ་འདི་ག་དེ་སྦེ་ཨིན་ན་ང་བཅས་ཨ་ཙི་ཧ་གོ་མ་ཚུགས་ལགས། We are not clear about the contract work. A contractor carried out the project and maybe he has subcontracted the works. That's why I think the works are getting delayed. ཏེ་མ་དངུལ་འདི་ལེགས་ཤོམ་སྦེ་ཐོབ་མ་ཚུགས་པར་ཁོང་ཨ་ཙི་ཙི་ཨ་ནི། टाइममा नसक्दाखेरि चाहिँ अब हामीलाई बाटो With the work getting delayed, it is inconvenient for us. किन टाइममा सकिदियो भने चाहिँ हामीलाई पनि सजिलो। ལཱ་འབད་ནི་འགོ་བཙུགས་ཏེ་གི་ཅིག་ལོ་མ་རབས་ཡར་སོ་ཡི་ཟེར་ཞུ་ནི་ལགས། It has been many years since the work started, and it is still not completed. I am not sure whether the works are awarded to another contractor or not. As taxi drivers, we are facing difficulty while traveling along the stretch. ཁ་ད་ཚུ་དང་ནདཔ་འདི་ཚུ་འབག་འགྱོཝ་ད་འདི་གནམ་མེད་ས་མེད་དཀའ་ངལ་ཡོད་ལགས་ང་བཅས་ལུ། For now, the widening works are completed and the construction of drain along the road is almost ready. However, the contractor has yet to start the blacktopping works. According to the contractor, he could not complete the work on time due to prolonged lockdowns in Sarpang in the last 2 years. He added that he faced labor shortage amid the pandemic. However, he is hopeful of completing the work within May next year. Indian government is supporting the project, spending over 16 million ngultrum. For Karma Wangdi in Sarpang, Tshering Zam, BBS News. Ugyen Choden, a Bhutanese actress known for her role in the movie Dangpo Dingpo, joins the list of Bhutanese actors who have acted in films outside Bhutan. She made her debut in a Nepali film, Dui Nambari, which was directed by Dipendra Lama, a well-known film director in Nepal. The movie, which was released last month, grossed over 72 million Nepalese rupees in the first 2 weeks of its release. तपाईँलाई यो खाना मिठो भएन? In the movie, which features some of the popular Nepali actors, Ugyen plays the role of a tourist from Bhutan. The 2-hour film tells the story of two amateur hunters. In the movie, Ugyen visits a village to pay respect to her parents who were killed in a plane crash. In a turn of events, Ugyen accidentally gets shot by a hunter. The comedy drama revolves around the hunter reflecting on life after he encounters Ugyen. འབྲུག་རྒྱལ་ཁབ་འདི་དམ་ཅིག་ནང་པའི་གི་རྒྱལ་ཁབ་ཅིག་སྦེ། Our country is a religious country. Moreover, His Majesty the King's leadership and our rich tradition are highly appreciated in Nepal. Our traditional dress and food are also shown in the movie. The audience applauded the movie for its unique story. I was also surprised by the support I received. ཟེར་དུས་ཚོད་ཀྱི་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ར་གནང་ཡི་ཟེར་ཞུ་ནི་ལགས། मेरो फोन हराएछ। कता खस्यो भनेर खोज्न जान लागेको। She entered the Nepali film industry after she met the director of the movie at a festival. ཁོ་གིས་ང་བཅས་ཀྱི་ཀལ་ཅར་དང་ཊེ་ཌི་ཤཱན་གནམ་མེད་ས་མེད་དགའ་ནུག། He shared his interest in hiring a Bhutanese actress for his upcoming film, which was based on the 2010 crash of the Nepali airline Tara Air, carrying 18 Bhutanese pilgrims in Nepal. ཏེ་ཁོང་གིས་ང་ལུ་སི་ཀིརིཔ་པི་རེ་ཛེནཊ་འབད་ཡི་ལགས། बिरामीको राम्रो केयर गर्ने हुँदो रहेछ। आमा But acting in a Nepali movie was quite challenging due to the language barrier. She had to attend language classes for 2 months. To screen the movie in the country for her Bhutanese fans, Ugyen is currently discussing with the Film Association of Bhutan. In the future, I hope the Film Association of Bhutan would support the artists. The movie also received positive feedback on social media from both Bhutanese and Nepali fans. For Karma Samten Wangdi, Phupki, BBS News. In sports, beating Laya, Team Ratna won the 13th edition of the Coronation National Archery Tournament at the Changlimithang. The members of both the winning team and the runners-up were awarded a Buddha statue each. Each team comprises 13 players. More than 20 teams from across the country participated in the two-day tournament. The Coronation National Archery Tournament first commenced in 2008 to commemorate the coronation of His Majesty the King. In our international news, China's President Xi Jinping has secured a historic third term as the country's leader. Xi Jinping is arguably the most powerful rural ruler since Mao Zedong, who died in 1976. The Central Committee of the Chinese Communist Party elected Xi Jinping as its General Secretary for a precedent-breaking five-year term earlier today. Xi Jinping is now certain to sail through to a third term as China's president, due to be formally announced during the government's annual legislative sessions in March next year. The Chinese Communist Party also named a seven-member standing committee led by Xi. According to media reports, the standing committee lineup is further confirmation that Xi's grip on power is undiminished by the events of a tumultuous year, including a sharp economic slowdown, frustration over his zero-COVID policy, and China's increasing estrangement from the West, exacerbated by his support for Russia's Vladimir Putin. It has been announced that Xi will also continue as chairman of the Central Military Commission, meaning he is the commander in charge of China's People's Liberation Army. Samten Dolkar, BBS News. Reminder of the headlines. His Majesty the King appoints Gasa Dzongda. Chumey TTI in Bumthang to promote energy-efficient homes. And Team Ratna wins 13th edition of Coronation National Archery Tournament. In our weather forecast from the National Centre for Hydrology and Meteorology, the weather tomorrow will be partly to mostly cloudy with light rain across the country, and Tuesday and Wednesday will be cloudy to mostly cloudy with light to moderate rain over the southern, eastern and central parts of the country. The rest of the places can expect partly cloudy weather with light rain. That is all we have from our news studio. Visit us at bbs.bt to read our stories. We are also on Facebook, Twitter, Instagram and YouTube. Thank you for joining us. Are you stranded on the road? If so, the State Trading Corporation of Bhutan Limited is introducing STCBL Mobile Service Center from 24th of October 2022, and their vans and technicians will come to your assistance. For the time being, the service shall be provided only for Toyota, Tata, Eicher and SMLI vehicles purchased from STCBL. For details, please call 17922137 or 77922137 during working hours. Mr. Wangdi, 67 years old, from Serimkha of Nanong under Pemagatshel Dzongkhag, has gone missing since 17th of October at around 9 a.m. from Changey Daphu. He was said to have wearing a black pant, jacket and a sun cap during the time of missing. Therefore, anyone coming across him may call 17666662 or 17736376, or you may report to the nearest police station. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 16th of November 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02-322-600 or email at procurementpbs.bt@gmail.com. The Bhutan Broadcasting Service would like to invite sealed bids from the eligible firms for the supply of encoder or decoder sets. The tender documents must be submitted to the procurement section at the head office of BBS Thimphu within 16th of November 2022 before 10:30 a.m. and it will be opened on the same day at 11 a.m. For further information, please call 02-322-600 during office hours or email at procurementpbs.bt@gmail.com. The Regional Agricultural Marketing and Cooperatives Office in Gelephu invites bids from eligible Bhutanese firms for the supply of value addition equipment for financial year 2022 to 2023. A complete set of documents can be downloaded from www.moaf.gov.bt. For further information, please contact Mr. Yuntin Kumar Kafle, Senior Marketing Officer, at 06-251-108 during office hours. The Bhutan Broadcasting Service is pleased to invite sealed quotations from eligible firms for the supply of maintenance-free batteries for UPS system. The complete set of bidding documents can be purchased from the procurement section during working hours, and it must be submitted to Procurement Section, Head Office, BBS in Thimphu within 7th of November 2022 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 or email at procurementpbs.bt@gmail.com during office hours or log on to www.pbs.bt. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 a.m. to the procurement section, BBS head office in Thimphu, and it will be opened on the same day at 11 a.m. For details, please contact procurement section at 02-322-600 or email at procurementpbs.bt@gmail.com during office hours. The Bhutan Broadcasting Service is pleased to invite sealed quotations for the supply, installation, testing and commissioning of broadcast equipments for BBS television from established and reputed national and international suppliers. The complete set of bidding documents can be purchased from our procurement section during working hours or can be also downloaded from our website. The bids must be submitted within 21st of November 2022 before 10:30 a.m. to our procurement section, head office, Chubachu in Thimphu, or email specified in SPD. For further information, please log on to www.bbs.bt or email at bbshdprojectmanager@gmail.com or call 02-322-770 or 02-322-600 during office hours. Kuzuzangpo la, you're watching Bhutan This Week with me, Kulati Guragai. Our top stories this week. His Royal Highness the Gyaltsab graces closing ceremony of Trans-Bhutan Trail Trek. Suspension of vehicle import and reopening borders to tourists helping country maintain foreign reserves. And Snowman Race Secretariat recognizes winners and athletes. The Trans-Bhutan Trail Trek came to an end in Trashigang on Tuesday. His Royal Highness Gyaltsab Jigme Dorji Wangchuck, accompanied by Azhi Yotsoo Lhamo, graced the closing ceremony. 24 scouts walked more than 400 kilometers from Haa to Trashigang for the last 38 days. These scouts started their journey from Haa on 10th September. The trail covers 403 kilometers across the country through nine districts, 27 gewogs and two national parks. Upon arrival, Trashigang and Trashiyangtse district officials and scout members of various schools received them. His Royal Highness Gyaltsab Jigme Dorji Wangchuck awarded medals and certificates to the participants. Through this walk, I came to realize how much our grandparents suffered in the olden days. I also got the opportunity to see a lot of animals and various beautiful flowers on the way, which I had only seen on television and in books. I'm happy that I got to experience all of this on the way. ཚོར་སྣང་མ་འདྲཝ་ཅིག་སྦེ་ར་བྱུངམ་མས་ལགས། ཨུ་ར་བརྒལ་ཏེ་གི་སྦེ་ལགས། ཨ་ནི་ང་བཅས་གྲྭ་ཚང་ཅིག་ལགས། པདྨ་གླིང་པའི་གྲྭ་ཚང་ཅིག་ལགས། After crossing Ura in Bumthang, we came to Pema Lingpa's Dratshang, where the road was muddy. So all of us collected stones and gravel and helped improve the road. ཏེ་འདུག་ཨ་ནི་ཆུ་གུ་ཆུ་གུ་འདུག་པ་ལགས། ཨ་ནི་འཐུ་ཞིནམ་ལས་ཏེ་ང་བཅས་ལམ་འདི་དམ་གཙང་མེདཔ་སྦེ་བཟོ་ཡི་ཟེར་ཞུ་ནི་ལགས། ཡར་འཛེག་ནི་མར་འབབ་ནི་གནམ་མེད་ས་མེད་ཀྱི། While we were walking through various mountains and valleys, we got tired and exhausted on the way. But every time we felt exhausted, we found motivation in His Majesty's wisdom. We were determined to complete the walk despite the exhaustion and hardships, and we did it. ཨ་ནི་འབད་ནི་འདི་སྒྲུབ་ར་སྒྲུབ་དགོ་ཟེར་མི་འདི་མནོ་བསམ་བཏང་ཡི་ལགས། The restoration of the trail was conceived by His Majesty the King to revive and promote Bhutan's ancient trail known as the Zhonglam. The restoration was supported by the Bhutan Canada Foundation and its founder in partnership with the Tourism Council of Bhutan. For Sonam Thargye in Trashigang, Tshering Zam, BBS News. Her Majesty the Queen Mother Dorji Wangmo Wangchuck has ended the royal tour in Dagana and Tsirang. Her Majesty visited places in the two districts to oversee the projects initiated by the Tarayana Foundation. Since 2003, the foundation, under the patronage of Her Majesty, has been taking an active role in uplifting the living standards of low-income families, especially in rural areas. It has constructed over 2,500 houses and initiated various livelihood projects in over 500 villages across the country. ཝའི་ད་ང་ག་དེ་སྦེ་ག་རི་ནང་འཛུལ་སྦེ་སྦེ་ག་ར་ཐིམ་ཕུག་ལུ་ང་རའི་གི་སྡོད་ས་ག་ར་བདེ་ཏོག་ཏོ་སྟབས་བདེ་ཏོག་ཏོ་དགའ་ཏོག་ཏོ་སྦེ་ཨ་ནི་གི་ཏེ་ད་ང་བཅས་རྒྱལ་ས་ལྟེ་བ་ནང་ང་ལོག་བྱོན་མས། ད་མི་སེར་ཚུ་ང་ག་དེ་སྦེ་བཀོ་བཞག་ན་ཟེར་སྦེ་སྦེ། ད་ཨ་ནི་འབད་ནི་འདི་གིས་སྦེ་ཏེ་ཏཱ་ར་ཡ་ན་འདི་འབདཝ་ཨིན། The Tarayana Foundation works in remote rural villages to bring about holistic community growth and development for needy communities. It is not just the foundation. The Tarayana clubs in the schools and colleges across the country have also been serving similar purpose. While visiting schools in Tsirang yesterday, Her Majesty stressed that the clubs were formed to inculcate the spirit of volunteerism among the youth. Her Majesty also granted seed money to the clubs in Pungtenchhu and Mendagang primary schools and Tsirangtoe Central School. ཁྱེད་རའི་གི་སེམས་ཁ་ལུ་ཏེ་གཅིག་གཅིག་གི་ཆ་རོགས་འབད་ནི་གི་ཁས་བླངས་འབད་ནི་གི་སྙིང་རྗེ་གི་ཁས་བླངས་ཆུང་ཀུ་ཁ་ལས་ར་འགོ་བཙུགས་ནི་གི་འདི་ད་ཨ་ནི་དོན་ཚན་ངོ་མ་འདི་ཨ་ནི་ཨིན། ཨ་ནི་འབདཝ་ད་ཁྱེད་ཀྱིས་ཨ་ནི་ལཱ་འབད་ཐངས་ད་མནོ་བསམ་བཏང་ཐངས་ད་འབདཝ་ད་ལུ་ང་གནམ་མེད་ས་མེད་ངལ་རངས་མས་ཟེར་སླབ་ནི་ཁྱེད་ལུ། Since the inception of Tarayana clubs, the young minds have been the main forces behind social services within and beyond the schools. The club members distribute clothes, build homes, supply monthly rations, take care of elderly people, and beautify school campuses. Including six in Tsirang, there are 128 Tarayana clubs with more than 5,000 members in the schools and colleges across the country today. For Pema Tshewang in Tsirang, this is Pema Lhaden, BBS News. Her Majesty the Queen Mother Sangye Choden Wangchuck was in Lunana, Gasa as part of a high-level advocacy tour. The tour is to address public health and social issues faced by Lunaps and to spread awareness on measures to prevent the issues. Her Majesty was accompanied by Her Royal Highness Princess Yuphelma Choden Wangchuck. Her Majesty the Queen Mother addressed the people of Lunana at the Thanza Extended Classroom today. Her Majesty's address stressed the timely utilization of health services to improve the health and well-being of mothers and children, the importance of cervical cancer screening, prevention of sexually transmitted infections and HIV and AIDS, youth issues and domestic violence. ང་ལུ་ན་ན་ལུ་འོང་དགོ་མི་གནད་དོན་གཙོ་བོ་ར་ཁྱེད་མི་སེར་ཚུ་གི་གསོ་བ་དང་འབྲེལ་བའི་དཀའ་ངལ་ཡོད་མི་ཚུ་གོ་བརྡ་སྤེལ། དེ་ལས་ཁྱེད་མི་སེར་ཚུ་གི་ཉེན་སྲུང་དང་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་སྦེ་བཞག་དགོཔ་གི་སྐོར་ལས་སླབ་པ་ཨིན། Her Majesty the Queen Mother also hosted a tokha for over 500 locals who attended the public gathering. As part of the tour, a team of health workers, including a surgeon and a gynecologist, provided general medical checkups and cancer screening for the people of Lunana. Patients with serious medical conditions requiring further assessments were referred to the National Referral Hospital. The Health Ministry, the Education Ministry, ReNEW and UNFPA officials created awareness on communicable and non-communicable diseases, gender equality, protection of women and children's rights, and the prevention of all forms of violence, sexual and reproductive health, and maternal health care. Tomorrow, Her Majesty the Queen Mother will grant an audience to students and teachers of all three primary schools of Lunana. At the event, Her Majesty will award sera and host a tokha for the students and 40 civil servants. As per a news release from Office of the Gyalyum Charitable Trust, as the UNFPA ambassador to Bhutan for over 20 years, Her Majesty the Queen Mother Sangye Choden Wangchuck continues her efforts to advocate for public health and social issues in the country. Sonam Pem for BBS News. The country still has sufficient foreign currency reserves. According to the Prime Minister, the country has about 200 million US dollars more than the minimum requirement. Prime Minister Dr. Lotay Tshering said this while talking to the media during an online press conference recently. The Prime Minister says the country currently has more than 850 million US dollars in foreign reserves. This is against the minimum foreign reserves of around 660 US dollars required to meet the country's import of essentials for a year. He added that although the foreign reserves are still depleting, the rate at which it is going down has slowed. I'm not saying we are very, very comfortable, but we are monitoring it on daily basis. Should it be of any alarm, as I told you, we have a list that will go out and we'll put some extra moratorium on imports. With all COVID restrictions fully relaxed, he said the country's economy is also picking up. The Prime Minister said there are three ways to refill the foreign reserves: through international borrowings, international grants, and trade. The second way to have dollar in the RMA account is grant ཟེར་མས། ད་ཨ་ནི་གྲཱནཊ་འདི་ད་ལྟོ་ང་བཅས་ནཱ what we are eligible to and what we are getting, it's all on its way. The extra སྦེ་གནམ་མེད་ས་མེད་མེད། Globally, you know what the whole world is facing, shortage of money མས་ལགས། So grant འདི་ང་བཅས་ཀྱིས་ཐེབས་སྦེ་ད་ལྟོ་འོང་ནི་གི་མེད། Loan ང་བཅས་ཀྱིས་explore འབད་དོ་ལགས། And the third one འདི་ཏེ་ང་བཅས་ར་གི་trading གི་ཨ་ཙི་རེ་འབག་འོང་མི་ཚུ་ཨིན་མས། The trading is picking up. Then tourism, on a very, very positive note too, is picking up. The Prime Minister, during his tour of the eastern parts of the country in July, had said that the country's foreign currency reserves had depleted to around 850 million US dollars from about 1.3 billion 2 years ago. He had stated that this would last only about 15 months if the country's economic situation did not improve. The government suspended the import of vehicles in August to protect the country's depleting foreign reserves. For Samten Dolkar, Yeshe Gyaltsuen, BBS News. The opposition party has recommended that the government to immediately lift the suspension on rural loans from the Bhutan Development Bank. According to the party, the suspension has affected the rural communities and small businesses across the country, as BDBL caters primarily to the credit need of rural people. Following a directive from the Royal Monetary Authority in May this year, Bhutan Development Bank temporarily suspended disbursing loans due to high non-performing loans. The opposition leader said the need to immediately lift the suspension on BDBL loan was one of the main issues people raised at public meetings during his recent tour to eastern and southern districts. They must lift the moratorium and make loans available to the people. Otherwise, it's going to affect the livelihood of the people. It's also going to put people more into poverty if people cannot make their living from farming. What we are requesting is government to lift the moratorium and ensure that BDBL starts giving loan to the rural communities. He added the government, during the last parliament session, said the suspension is temporary and access to loans would resume in 2 to 3 months. However, they still remain frozen. Meanwhile, during the Meet the Press session today, the Prime Minister said the government has already